ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་འབད་བ་ཅིན་རྒྱལ་ཁབ་ནང་ལུ་ཞི་བའི་མི་སྡེ་ལས་ཚོགས་ཚུ་གི་གནས་སྟངས་དང་ཏེ་ལས་ཚོགས་འདི་ཚུ་འཛིན་སྐྱོང་ག་དེ་སྦེ་ར་འཐབ་དོ་ཡོདཔ་ཨིན་ན་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གློག་ཤུགས་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འགུལ་འདི་ཁ་ཙ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་དེ་ཡོདཔ་ཨིན། ཏེ་ལས་འགུལ་རྩིས་སྤྲོད་ལེན་གྱི་རྟེན་འབྲེལ་འདི་ཐིམ་ཕུག་ལུ་སྦེ་རྩིས་ཡོདཔ་ད་འདི་ཁར་ལུ་བསྟན་རྒྱས་བློན་པོ་ལོག་ནཱཐ་ཤར་མ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ད་ལི་ལ་གིས་གྲལ་བཞུགས་གནང་ཡི། ཏེ་རྟེན་འབྲེལ་འདི་ཁར་ལུ་མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱི་འཛིན་སྐྱོང་མདོ་ཆེན་དང་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གཉིས་ཀྱི་བར་ན་ལས་འགུལ་རྩིས་སྤྲོད་ལེན་གྱི་ཡིག་ཆ་གུ་ལུ་ཏེ་མཚན་རྟགས་ཡང་བཀོད་ནུག། མང་སྡེ་ཆུ་གློག་མེ་ལས་འགུལ་འདི་སྤྱི་ལོ་2019གི་སྤྱི་ཟླ་བརྒྱད་པའི་ནང་བློན་ཆེན་བློ་གྲོས་ཚེ་རིང་དང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གཉིས་ཀྱིས་སྒོ་འབྱེད་གནང་ཡོདཔ་ཨིན། ལས་འགུལ་སྒོ་འབྱེད་འབད་མི་དེ་གིས་འབྲུག་ལུ་གློག་ཤུགས་བཏོན་ནིའི་ནུས་པ་དེ་བརྒྱ་ཆ་44གིས་ཡར་སེང་འབད་དེ་མེ་ག་ཝཊ་2300ལྷགཔ་ཅིག་གུ་བསྐྱེད་ཡོདཔ་ཨིན་མས། ཏེ་ལས་འགུལ་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཚོད་གློག་ཤུགས་ཡུ་ནིཊ་ཐེར་འབུམ་ཕྱེད་དང་10བཏོན་ཏེ་འོང་འབབ་དངུལ་ཀྲམ་ཐེར་འབུམ་36བཟོ་ཚུགས་ནུག། བསྟན་རྒྱས་ལྷན་ཁག་ལས་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་དེ་ལས་ཐོན་མི་གློག་མེ་མང་ཤོས་ཅིག་ར་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ནིའི་དོན་ལུ་ལག་ལེན་འཐབ་འོང་ཟེར་ཨིནམ་ད་དེ་ལས་ལྷག་འཕྲོ་ཐོན་མི་ཚུ་ཡུ་ནིཊ་རེ་ལུ་དངུལ་ཀྲམ་4ལྷགཔ་རེ་སྦེ་རྒྱ་གར་ལུ་བཙོང་འོང་ཟེར་ཨིན་མས། ཏེ་གློག་མེའི་གོང་ཚད་དེ་ཡང་ལས་འགུལ་གྱི་སྐྱིན་འགྲུལ་ལོག་སྟེ་བཏབ་མ་ཚར་ཚུན་ཚོད་ལོ་ལྔ་གི་བར་ན་བརྒྱ་ཆ་10རེ་ཡར་སེང་འབད་ནི་སྦེ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ལོ་ལྟར་གྱི་འོང་འབབ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གཞུང་ལུ་དང་དངུལ་ཀྲམ་ཐེར་འབུམ་ལྔ་དེ་ཅིག་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ལས་འགུལ་འདི་རྐྱབ་པའི་སྐབས་གཞུང་གིས་རྒྱ་གར་ལས་དངུལ་ཀྲམ་ཐེར་འབུམ་47སྐྱིན་འགྲུལ་ལེན་ཡོདཔ་ཨིན་མས། ལས་འགུལ་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ཐེར་འབུམ་གསུམ་བཏོན་ཚུགས་པའི་ཕོ་ཚོད་དཔག་དོ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ཐེར་འབུམ་12རེ་བཟོ་ཚུགས་ནི་ཨིན་མས། ཏེ་དེ་གུ་ལས་འགུལ་དེ་གིས་ལོ་ལྟར་བཞིན་དུ་ནགས་རླུང་གིརིན་ཧའུསི་གེསི་ཊོན་ས་ཡ་གཉིས་དང་འབུམ་བཞི་དེ་རེ་མར་ཕབ་འབད་ཚུགས་ཟེར་བཤད་ཅི། མང་སྡེ་ཆུ་གློག་མེ་ལས་འགུལ་གྱིས་ཞི་བའི་བཟོ་རིག་དང་མི་སྡེ་དང་མཐའ་འཁོར་གྱི་ལས་དོན་ཚུ་ནང་གྲུབ་འབྲས་ལེགས་ཤོམ་བཏོན་ཏེ་ཡོད་མི་ལུ་སྤྱི་ལོ་2001ལུ་ལོན་ཌོན་ལུ་ཡོད་པའི་ Institute of Civil Engineers ཟེར་མི་སྤེལ་ཁང་ལས་བྲུ་ནེལ་རྟགས་མ་ཡང་ཐོབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ཡང་ཏེ་ལོག་གཡུས་ཁ་ལུ་འོང་སྟེ་སོ་ནམ་དང་སྒོ་ནོར་གསོ་སྐྱོང་གི་ལཱ་འབད་མི་ཐོན་དོ་ཡོདཔ་ཨིན་མས། ཏེ་བཀྲ་ཤིས་སྒང་བསམ་མཁར་རྒེད་འོག་བི་ཁར་གཡུས་ཚན་ནང་ལུ་སྐྱེས་ལོ་24ལང་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཨམ་སྲུ་ཅིག་གིས་ཤ་མུ་གསོ་སྐྱོང་གི་ལཱ་འབད་ནི་འགོ་བཙུགས་ནུག། ཏེ་ལཱ་འདི་འགོ་དང་པ་འབད་བའི་སྐབས་ལུ་མོ་ར་ལུ་ཉམས་མྱོང་མེད་ནི་དེ་གིས་ལཱ་ཁག་བཏང་སྟེ་ཡོད་རུང་ཏེ་དུས་ཅི་ལོ་འགོ་བཙུགས་ཁོམ་ཅིག་ཁར་ལུ་སྦྱོང་བརྡར་ཅིག་ཐོབ་པའི་གི་ཤུལ་ད་རེས་མོ་གི་ལཱ་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། ཏེ་ད་ལས་ཕར་མོ་གིས་ཨོཡསི་ཊར་ཟེར་མི་ཤ་མུ་གི་ཚོང་ལཱ་འདི་རྒྱ་སྐྱེད་འབད་ནི་རེ་བ་འདུག། ཚེ་རིང་གཡང་འཛོམས་ཀྱིས་སྤྱི་ལོ་2020ལུ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་ཡོན་ཏན་གོང་འཕེལ་གྱི་ཤེས་ཚད་མཐར་འཁྱོལ་བའི་ཤུལ་ལོག་གཡུས་ཁར་ལྷོད་དེ་ཨོཡསི་ཊར་ཤ་མུ་གསོ་སྐྱོང་གི་ལཱ་འབད་ནི་འགོ་བཙུགས་ནུག། ཏེ་འགོ་ཐོག་ལཱ་འདི་འགོ་བཙུགས་པའི་སྐབས་མོ་ལུ་ལཱ་གི་ཉམས་མྱོང་ཚུ་མེདཔ་ལས་གྲུབ་འབྲས་སྦོམ་ཅིག་ར་སྟོན་མ་ཚུགས་པས། ཏེ་ཨིན་རུང་དུས་ཅི་ལོ་འགོ་བཙུགས་ཁོམ་ཅིག་ཁར་གཞལམ་སྒང་ལུ་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་ཟླཝ་གཅིག་གི་རིང་ལུ་ཤ་མུ་གསོ་སྐྱོང་གི་སྦྱོང་བརྡར་ཅིག་ནང་གྲལ་གཏོགས་འབད་བའི་ཤུལ་ཏེ་ད་རེས་མོ་གི་ལཱ་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་ཤ་མུ་གི་ལཱ་འབད་ནི་ནང་མོ་རའི་ཨའི་དང་ཨང་རྒས་གཉིས་ཀྱིས་སོ་མ་ཚུ་བརྩམས་ཏེ་རྒྱབ་སྐྱོར་འབད་དོ་ཡོདཔ་ད་སོ་མ་བརྩམས་མི་འདི་ཆུ་ཚན་ནང་སྦང་བའི་ཤུལ་ནང་ན་ལུ་ཤ་མུའི་སོན་བཙུགས་ཏེ་ཕྱི་ལས་འགྱིབ་ཤོག་ནང་བསྡམས་བཞགཔ་ཨིན་མས། ཏེ་འགྱིབ་ཤོག་ནང་བཏབ་མི་ཤ་མོའི་སོན་འདི་ཁང་མིག་སྟོངམ་ཅིག་ནང་དཔྱང་བཞག་སྟེ་བཏབ་ཚུགས་ཚུགསཔ་འབད་དགོཔ་ཨིན་མས། ཏེ་ན་ཧིང་མོ་ར་ལུ་དེ་བཟུམ་མའི་ལཱ་གི་ཉམས་མྱོང་མེདཔ་ལས་བརྟེན་ཏེ་ཤ་མུ་ཕྱེད་ཀ་དེ་ཅིག་མེདཔ་ཐལ་ཡོདཔ་སྦེ་བཤད་ཅི། ན་ཧིང་གི་ལོ་ནང་འབད་བ་ཅིན་ང་སྦྱོང་བརྡར་ཡང་མ་ཐོབ། དེ་ལས་ང་ཤ་མུ་གི་ལཱ་ཡང་འགོ་ཐོག་དང་པ་འབད་ནི་འདི་ཨེམ་ཅིག་བཟོ་མ་ཚུགས་ལགས། ང་གིས་ཨ་ནི་ཨེསི་ཊི་མེཊ་ཨ་ནི་ནང་ཞུ་བ་ཅིན་ང་གིས་13,000་དེ་ཙམ་ཅིག་བཟོ་ཚུགས་ཅི་ལགས། དེ་ཅིག་འདི་ང་ཊེ་ནིང་ཡང་ཐོབ་པས། ད་ག་དེ་མེན་རུང་སྟོང་ཕྲག་20་ལྷགཔ་ཅིག་བཟོ་ཚུགསཔ་མནོ་བའི་རེ་བ་ཡོད་ལགས། ཏེ་མོ་གིས་ཤ་མུའི་སྦྱོང་བརྡར་སྐབས་ལུ་ཤ་མུ་གསོ་སྐྱོང་འཐབ་ཐངས་ཀྱི་སྦྱོང་བརྡར་འབད་ནུག། ཏེ་ཚེ་རིང་གིས་ཤ་མུ་གི་ལཱ་འདི་ཨམ་སྲུ་ཚུ་གིས་འབད་ཚུགས་པའི་ལཱ་ཅིག་ཨིན་པས་ཟེར་བཤད་དེ་ཡོད་རུང་མོ་ལུ་ཤ་མུ་གི་ལཱ་རྒྱ་སྦོམ་སྦེ་འབད་ནི་གི་ས་གོ་ལངམ་མེད་པའི་སྟབས་མ་བདེཝ་ཚུ་ཡོདཔ་སྦེ་བཤད་ཅི། ད་ལྟོ་འདི་ངེའི་ཁྱིམ་ཤ་མུ་གི་ཁྱིམ་ཡང་ལེགས་ཤོམ་ཅིག་མེད་ལགས། ཏེ་ཨ་ནི་ཁྱིམ་ཡང་སྡོད་ས་གི་ཁྱིམ་ནང་བཙུགས་སྦེ་ཨ་ནི་ཨ་ཙི་ཁྱིམ་གྱི་སྟབས་མ་བདེཝ་ཐོན་སྦེ་ཨ་ནི་སྦེ་ལགས། ད་ཤུལ་མ་གི་འབད་བ་ཅིན་ཨ་ཙི་ཨེགསི་ཊེནཌ་འབད་སྦེ་སྦོམ་སྦེ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོད་ལགས། ཏེ་མོ་གིས་ཤ་མུ་ཚུ་གཡུས་ཁར་བཙོང་དོ་ཡོདཔ་ད་དེ་ཡང་ཤ་མུ་ཀེ་ཇི་རེ་ལུ་དངུལ་ཀྲམ་300་དེ་རེ་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཚེ་རིང་གིས་ཤ་མུའི་ཚོང་ལཱ་འདི་སྤྱི་ལོ་2021་ལུ་དངུལ་ཀྲམ་སྟོང་ཕྲག་10་ཟད་འགྲོ་བཏང་སྟེ་གཞི་བཙུགས་འབད་ནུག། ཏེ་དེ་དང་གཅིག་ཁར་ད་རེས་བཀང་ལུང་ལུ་ཡོད་པའི་ཁང་མ་ཤ་མུ་གསོ་སྐྱོང་ལྟེ་བ་གིས་སོན་ཚུ་བྱིན་དོ་ཡོདཔ་མ་ཚད་ད་ལས་ཕར་མོ་ལུ་ཤ་མུ་གི་ལཱ་འབད་སའི་ཁྱིམ་རྐྱབ་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་ནི་ནང་ཡང་ཆ་རོགས་འབད་ནི་ཨིན་མས། ཏེ་ཚེ་རིང་གིས་ཤ་མུའི་ལཱ་རྐྱངམ་གཅིག་གིས་མ་དོ་བར་འོང་འབབ་ཀྱི་དོན་ལུ་ཚོད་བསྲེ་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གཞལམ་སྒང་བུམ་སྦིས་ལུ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་ཏེ་ཚལ་ལུ་གི་མཁོ་བ་བཏོན་ནི་གི་ཞབས་ཏོག་འདི་འགོ་བཙུགས་ཏེ་ཡོདཔ་ལས་དེ་གིས་རྫོང་ཁག་དེ་ནང་ལུ་ཚལ་ལུ་གི་ལཱ་འབད་མི་ཚུ་སེམས་དགའ་སྟེ་སྦེ་འདུག། ཏེ་དེ་ཡང་མི་སེར་ཚུ་གིས་ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་ལོ་ཐོག་བསྡུ་གསོག་ལྟེ་བ་ནང་ལུ་ཚལ་ལུ་གི་མཁོ་བ་བཏོན་ནི་གི་དོན་ལས་ལེན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་སྤྱི་ལོ་2018་ལུ་མེ་རྐྱེན་ཤོར་བའི་གི་ཤུལ་འདས་པའི་གི་ལོ་བཞི་དེ་ཅིག་བྱིན་མ་ཚུགས་པར་ལུས་ནུག། ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་བུམ་སྦིས་རྒྱལ་ཡོངས་ལོ་ཐོག་བསྡུ་གསོག་ཡན་ལག་ལྟེ་བ་ནང་འབག་འོང་བའི་ཤུལ་ཚལ་ལུ་ཚུ་ལེགས་ཤོམ་སྦེ་འཁྱུ་སྟེ་པགས་ཀོ་བཤུབ་དེ་ལས་འཕྲུལ་ཆས་ཀྱི་ཁུ་བ་སྦེ་བརྩིཝ་ཨིན་མས། ལཱ་འདི་ཚུ་ཡང་ལྟེ་བ་གིས་སྟོང་པ་སྦེ་ཞབས་ཏོག་བྱིནམ་ཨིན་མས། ཏེ་འཕྲུལ་ཆས་འདི་གིས་ཚལ་ལུ་ཊོན་གཅིག་འདི་དུས་ཡུན་ཆུ་ཚོད་ཕྱེད་དང་གཅིག་ནང་ཁུ་བ་སྦེ་བརྩི་ཚར་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ཀྱི་པལཔ་པྲོ་ཌག་ཤཱན་གྱི་ཐད་ཁར་ད་འདི་ལགས་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་ད་ཨེགསི་པོརཊ་འབད་མ་ཚུགས་མི་ད་རི་ཇེཀ་ཊེཌ་མཱལ་སླབ་ནི་ཡོད་པ་ལགས། ཁོང་ཚུ་གིས་ཏེ་ཨེགསི་པོརཊ་ཕྱི་ཁ་ལུ་ང་བཅས་ཀྱིས་ཨེགསི་པོརཊ་འབད་མ་ཚུགས་མི་མེན་ཌ་རིནསི་འདི་ཚུ་སི་ཊྲསི་ཨོ་རེནཇེསི་འདི་ཚུ་འདི་ལགས་ང་ཚལ་ལུ་འདི་ཚུ་འདི་ནང་འབག་ཕར་མར་སི་གུ་རུབ་འདི་ཚུ་གི་ནང་འབག་སྦེ་ཏེ་ང་བཅས་ཀྱིས་ཚལ་ལུ་ཁུ་བ་སྦེ་སླབ་ཨིན་ལགས། ང་བཅས་ཀྱི་པལཔ་ལུ་ལགས་ཨོ་རེནཇ་པལཔ་ཅིག་བཟོ་ནི་ཡོད་ལགས། ཏེ་ད་རེས་ནང་འཁོད་རྒེད་འོག་ནང་ལས་སོ་ནམ་གྱི་ལཱ་འབད་མི་སྡེ་ཚན་ཅིག་གིས་ཞབས་ཏོག་འདི་ལེན་དོ་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་འདི་གིས་སྤྱི་འོག་ལྔ་གི་མི་སེར་ཚུ་ལས་ཚལ་ལུ་ཊོན་5་དེ་ཅིག་བསྡུ་ལེན་འབད་ནུག། རི་ཇེཀ་གི་མཱལ་ཚུ་ལགས་ང་བཅས་ཨ་ནི་ཚལ་ལུ་ཨ་ནི་ཆུང་ཀུ་ཚུ་ལགས་ནཱ་འབག་འོང་སྟེ་ང་བཅས་ནཱ་ལུ་ཏེ་ང་བཅས་ཨ་ནི་ན་ཤིང་འདི་ཚུ་སྨོ་ལགས་ནཱ་འཁྱིད་འབག་ལེན་ཁོང་གིས་ཨ་ལུ་དྲག་པོ་ཅིག་ལགས་རུབ་བཟོ་སྟེ་ང་བཅས་ཨ་ནི་ཚལ་ལུ་ཨ་ནི་ཁུ་བ་འདི་ཁོང་ནཱ་ང་བཅས་ཨ་ནི་རོགས་ཨ་ནི་སོ་ནམ་འགོ་དཔོན་ཚུ་གིས་རོགས་ལགས་ཆ་རོགས་འབད་དེ་གིས་ཏེ་ལཱ་འདི་ཚུ་ཨ་ནི་སྦེ་ལགས། སྡེ་ཚན་འདི་གིས་ཚལ་ལུའི་ཁུ་བ་ཚུ་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་ལུ་བཙོངམ་ཨིན་མས། ཏེ་ཚལ་ལུའི་ཁུ་བ་ལི་ཊར་རེ་ལུ་དངུལ་ཀྲམ་30་ཐོབ་དོ་ཡོདཔ་ད་ད་རུང་སྡེ་ཚན་འདི་གིས་ཚལ་ལུ་ཊོན་15་དེ་ཅིག་ཁུ་བ་བརྩི་ནི་གི་འཆར་གཞི་འདུག། དེ་ལུ་མི་ཚུ་གིས་ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་དེ་སྦེ་ར་བཞག་པ་ཅིན་བཀོ་དགོཔ་ཐོན་ནི་ཨིན་རུང་ལྟེ་བ་འདི་ལུ་བརྟེན་འོང་འབབ་དུམ་གྲ་རེ་བཟོ་ཚུགས་པས་ཟེར་བཤད་ཅི། ད་མེདཔ་ཐལ་མི་ནང་ད་ལུས་ལུས་འདི་ག་ནི་ཡང་མེད་ལགས། ཨ་ནཱ་ཤིང་ནང་ལས་བཏོགཔ་ད་ལུ་ཏེ་ག་ར་ཨ་ནཱ་སྡོང་ཆུང་ཀུ་ཐོནམ་འདི་ག་ར་མར་རི་ཇེཀ་ཨིན་པས་ལགས། ད་མར་དགེ་ལེགས་ཕུག་ལས་ལོག་ནཱ་ལུ་བསྐྱལཝ་ཨིན་ལགས། ཁེ་ཕན་འདི་ལེགས་ཤོམ་འདུག། ངེའི་ད་སྤྲོ་བ་ལྷག་མ་གོ་ལགས། ད་སྤྲོ་བ་གོ་ཅི་ནཱ་འབག་འོང་ཡི། དེ་ལས་མར་འབག་འགྱོ་བ་ཅིན་འདི་ད་ཅི་མིན་ནུག། དེ་ལས་ཆུང་ཀུ་ཟེར་ནཱ་ར་བཙུགས་ཡི། དེ་ལས་སྦོམ་འདི་མར་དགེ་ལེགས་ཕུག་བཏངམ་ཨིན་ལགས། ཏེ་ལྟེ་བ་དང་འཁྲིལཝ་ད་འཕྲུལ་ཁང་འདི་ནང་ལས་ཉིནམ་རེ་ནང་ཚལ་ལུ་ཊོན་5་ལྷགཔ་ཅིག་ཁུ་བ་སྦེ་བརྩི་དོ་ཡོདཔ་ཨིན་མས། ད་རུང་འཕྲུལ་ཁང་འདི་ནང་ལས་གཞན་མི་ཨེ་ཟེ་དང་ཁབ་ཟས་དེ་ལས་ཤིང་འབྲས་ཀྱི་མངར་ཆུ་ཚུ་ཡང་བཟོ་དོ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ལ་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་11པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ཉི་ནག་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གོང་མའི་གི་ཞབས་ས་ལུ་བཅར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་བཏུབ་པས། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་རྒྱལ་ཁབ་ནང་ལུ་ཞི་བའི་མེ་མདའི་ལས་ཚོགས་ཚུ་གི་གནས་སྟངས་དང་ལས་ཚོགས་འདི་ཚུ་ཏེ་འཛིན་སྐྱོང་ག་དེ་སྦེ་ར་འཐབ་དོ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་འོང་ཟེར་ན། དབང་འདུས་རྫོང་ཁག་དགའ་སེང་མཚོ་སྒོམ་རྒེད་འོག་མ་ཚེ་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་11པའི་ཚེས་13ལས་17ཚུན་ཉིན་གྲངས་ལྔ་ཡི་རིང་ས་གནས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ཀཿཐོག་ཞེ་ཆེན་མཆོག་སྤྲུལ་སྟངས་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་འཇམ་དཔལ་ཞི་སྒྲུབ་ཆོས་སྐོར་གྱི་དབང་ལུང་ཁྲིད་གསུམ་དང་བར་དོ་འབྲུག་ཁྲིད་ཟབ་ལམ་འཕོ་བའི་བཀའ་ཁྲིད་གཞན་ཡང་དབང་ལུང་རྩ་ཆེན་མང་རབས་ཅིག་གནང་ནི་གི་ལས་རིམ་ཡོདཔ་ལས་དང་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་ཁར་བྱོན་མི་ཚུ་ལུ་བཞུགས་གནས་གཟིམ་ཁང་དང་གསོལ་ཚོགས་དེ་ལས་གསོལ་ཇ་ཚུ་ཡང་དྲང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794080དེ་ལས་སྨན་བྱིན་མི་དང་གཅིག་ཁར་9192790117གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེལ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡང་བཞེས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་AZ ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་ས་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ང་བཅས་རའི་རྒྱལ་ཁབ་འདི་ད་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་ཟེར་ཞུ་ནི། ད་འདི་ཚུ་ཡང་དང་པ་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་བཏང་ནི་འདི་ཨིན་པས། དེ་དང་འདྲཝ་སྦེ་རང་བཞིན་མཐའ་འཁོར་ཉམས་སྲུང་འབད་ནི་འདི་ཨིན་པས། ད་འདི་བཟུམ་སྦེ་ང་བཅས་ར་ཆོས་དང་ལམ་སྲོལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི་འདི་ཨིན་པས། ཏེ་འདི་གུ་གཞུང་སྐྱོང་ལེགས་ལྡན་གོང་འཕེལ་བཏང་ནི་འདི་ཨིན་པས་ཟེར་ཞུ་ནི། ད་འདི་ཚུ་ང་བཅས་རྒྱལ་ཁབ་ཀྱི་འཛིན་སྐྱོང་གི་ཏེ་གནད་དོན་ཁག་ཆེ་ཏོག་ཏོ་ཅིག་འབདཝ་ལས་འདི་གི་འགན་ཁུར་དང་འགན་འཁྲི་འདི་གཞུང་གིས་བསྣམས་ཏེ་གིས་སྦེ་ཏེ་འདི་ཚུ་སྒྲུབ་ཐབས་ཀྱི་དོན་ལུ་ཕྱག་ལཱ་གནང་མི་ཨིན་ཟེར་ཞུ་ནི། ད་འདི་གུ་ང་བཅས་ར་ཏེ་གཞུང་གིས་འགབ་མ་ཚུགས་པའི་གི་ས་གོ་དེ་ལས་གཞུང་གིས་ལྷོད་མ་ཚུགས་པའི་གི་ས་གོ་འདི་ཚུ་ནང་ལུ་ཏེ་གཞུང་དང་ལས་སྡེ་དེ་ལས་འབྲེལ་བ་ཡོད་པའི་གི་སྒེར་གྱི་གཙུག་སྡེ་ལེ་ཤ་ཅིག་ར་འདི་ནང་ལུ་ཏེ་འབྲེལ་གཏོགས་འབད་དེ་གིས་སྦེ་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་སྒྲུབ་ཐབས་ལུ་ཏེ་བརྩོན་ཤུགས་བསྐྱེད་མི་ལེ་ཤ་ཅིག་ར་ཡོད་ཟེར། ཏེ་འདི་ཚུ་གི་གྲས་ལས་གཅིག་འདི་ང་བཅས་ར་མི་སྡེ་ལས་ཚོགས་འདི་ཚུ་ཨིན་ཟེར། ད་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་མི་སྡེ་ལས་ཚོགས་འདི་ཚུ་གི་སྲིད་བྱུས་དང་འཆར་གཞི་ལས་རིམ་དང་ཏེ་ཐབས་ལམ་འདི་ཚུ་ག་ཅི་ར་སྒྲིག་སྟེ་གིས་སྦེ་ང་བཅས་ར་མི་སྡེ་ལུ་ཞབས་ཏོག་ཕུལ་དོ་ག། ཏེ་འདི་གནད་དོན་འདི་གུ་གྲོས་བསྡུར་འབད་ནི་གི་དོན་ལུ་ཏེ་འབྲུག་མི་སྡེ་མཉམ་འབྲེལ་ལས་ཚོགས་ཀྱི་བཀོད་ཁྱབ་ཚོགས་ཆུང་གི་ཁྲི་འཛིན་ཨིན་པས། ཁོ་ར་གི་མཚན་འདི་འབད་བ་ཅིན་རིག་འཛིན་རིག་འཛིན་ཞུཝ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་རེས་མི་སྡེ་ལས་ཚོགས་དང་འབྲེལ་བའི་གི་དཀའ་ངལ་དང་ཏེ་དཀའ་ངལ་དང་འབྲེལ་བའི་གི་ཐབས་ལམ་ཚུ་ག་ཅི་ར་སྟོན་དོ་ག་གྲོས་བསྡུར་འབད་ནི་གི་དོན་ལུ་ང་ར་གིས་ནཱ་ཞུ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ཏེ་དང་པ་ར་ད་ང་བཅས་ར་སྲིད་བྱུས་དང་ཁྲིམས་བཟོའི་ཕྱག་ལཱ་གནང་མི་ཟེརཝ་འབད་ནི་མིན་འདུག། བརྡ་བརྒྱུད་དང་མི་སྡེ་ཟེརཝ་འབད་ནི་མིན་འདུག། སྤྱིར་བཏང་མི་སྡེ་ལས་ཚོགས་དང་དེ་ལས་ལས་ཚོགས་དེ་དང་རིགས་འདྲ་བའི་གི་ལས་ཚོགས་གཞན་མི་འདི་ཚུ་གི་བར་ན་ཧ་ལས་ཤུམ་གོ་མ་ཚུགས་པའི་གི་ཚོར་སྣང་རེ་བྱུངམ་མས་ཟེར། དང་པ་ར་ཨ་ནི་འབདཝ་ད་མི་སྡེ་ལས་ཚོགས་ཀྱི་ངོ་སྤྲོད་ཅིག་དང་དེ་གི་འགན་ཁུར་ཅིག་ནཱ་ལས་གསན་གནང་ཚུགས་པ་ཅིན་ཟེར། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་ད་སློབ་དཔོན་ཕུན་ཚོགས་དང་འབྲུག་རྒྱང་བསྒྲགས་ལུ་ཏེ་ད་རེས་མི་སྡེ་ལས་ཚོགས་ཀྱི་སྐོར་ལས་ལས་རིམ་ཅིག་བརྩམས་ཏེ་ཡོད་མི་འདི་ནང་ཏེ་ང་ར་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་དང་གཅིག་ཁར་ཏེ་ད་རྒྱང་མཐོང་གཟིགས་མི་ག་ར་ལུ་ཏེ་སེམས་འདུན་མི་ཀུན་ལས་ར་གུས་ཞབས་དང་བཅས་ཏེ་གིས་སྦེ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ནཱ་གིས་གསུངས་མི་འདི་བདེན་ཟེར་ཞུ་ནི་ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས། ཏེ་ད་ཧ་མ་གོ་ལེ་ཤ་ཅིག་ར་ཡོད། ད་ང་གིས་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ད་མི་སྡེ་ལས་ཚོགས་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ཟེར་བ་ཅིན་ལགས། ད་མི་སྡེ་ལས་ཚོགས་ཟེར་མི་འདི་ད་འབྲུག་གི་མི་སེར་གང་རུང་ཅིག་གིས་ཡང་མི་སེར་དག་པ་ཅིག་ད་ཁོང་ར་བསྟུན་གྲོས་སྦུག་ན་བཙུགས་ཏེ་གིས་སྦེ་ཁེན་འཆམ་སྟེ་གིས་སྦེ་ད་མི་སྡེ་ནང་ལུ་དཀའ་ངལ་ཅིག་སེལ་དགོཔ་འདུག། ཡང་ཅིན་ང་བཅས་རྒྱལ་ཁབ་ནང་ལུ་ད་དཀའ་ངལ་ཅིག་སེལ་དགོཔ་འདུག། ཡང་ཅིན་ཞབས་ཏོག་ལྷན་ཐབས་ཅིག་གཞུང་གིས་གནང་གནངམ་གུ་དེ་བཟུམ་ཅིག་ཕུལ་དགོཔ་འདུག་ཟེར་ཁོང་ཁེན་འཆམ་སྟེ་གིས་སྦེ་དེ་ལས་ཁོང་ར་གི་དམིགས་ཡུལ་དམིགས་པ་འདི་ཚུ་ག་ར་ཏེ་གཅིག་ཁར་སྦེ་སྒྲུབ་སྟེ་གིས་སྦེ་དེ་ལས་ཕྱག་ལཱ་འདི་ཚུ་ག་དེམ་གནང་ན་འཆར་གཞི་བརྩམས་ཏེ་གིས་སྦེ་དེ་ལས་ང་བཅས་ར་འབྲུག་གི་ད་མི་སྡེ་ལས་ཚོགས་ཀྱི་བཅའ་ཁྲིམས་2007་ཅན་མ་གི་དགོངས་དོན་ལྟར་དུ་སྦེ་མི་སྡེ་ལས་ཚོགས་དབང་འཛིན་ལས་ཐོ་བཀོད་གྲུབ་མི་ཅིག་ལུ་ཏེ་མི་སྡེ་ལས་ཚོགས་ཟེར་ཞུ་ཡི་ལགས། ཐོ་བཀོད་གྲུབ་མི་ཅིག་ལགས། ད་ཐོ་བཀོད་མ་གྲུབ་མི་ད་མི་སྡེ་ལས་ཚོགས་ལུ་འདི་ད་ཨིང་སྐད་ནང་འབད་བ་ཅིན་Civil Society Organizations ཞུཝ་མས་པ་ལགས། དེ་ལས་ད་གཞན་དང་གཞན་ནས་ད་མི་སྡེ་ལས་ཚོགས་སྦེ་ཐོ་བཀོད་མ་གྲུབ་མི་ཨེ་སོ་སི་ཨེ་ཤཱན་ཟེར་ལོ་སྨོ་ལགས། ལས་ཚོགས་འདི་བཟུམ། དེ་ལས་ད་Community Based Organizations ཨ་ནི་ཚུ་ལེ་ཤ་ཡོད་ལགས། ད་ད་ལྟོ་འདི་ད་མི་སེར་གྱིས་སྤྱིར་བཏང་གི་ཧ་མ་གོ་བ་འདི་ཚུ་ག་ར་སླ་བསྲེ་འགྱོཝ་མས་ཟེར་ཞུ་ནི་ལགས། ད་མི་སྡེ་ལས་ཚོགས་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་54ཡོད་ལགས། ཡོངས་བསྡོམས་ནང་54། ད་54ནང་ལས་ད་རུང་དབྱེ་བ་གཉིས་ཡོད་ཟེར་ཞུ་ནི་ལགས། གཅིག་འདི་ཨིང་སྐད་ནང་འབད་བ་ཅིན་Public Benefit Organizations ཟེར་སླབ་ཨིན་ལགས། ད་མི་སྡེ་ལུ་ཕན་ཐོགས་ནི་གི་དོན་དེ་ལས་མི་སྡེ་གི་ཞབས་ཏོག་ཞུ་ནི་ཅིག་ལུ་དམིགས་ཏེ་གིས་ཕྱག་ལཱ་གནང་མི་འདི་ལགས། དེ་ལས་གཅིག་འདི་Mutual Benefit Organizations ཟེར་ཞུ་ཡི་ལགས། འདི་འདི་བདག་གཞན་གཉིས་ཕན་ལུ་དམིགས་ཏེ་གིས་སྦེ་ད་བདག་ཟེར་བ་ཅིན་འདི་ནང་ལུ་བདག་འདི་ཁོང་ར་ཨ་ནི་ལས་ཚོགས་འདི་གི་འཐུས་མི་འདི་ཚུ་ཨིན་ལགས། གཞན་འདི་ཏེ་ང་བཅས་ད་གཞུང་དང་མི་སེར་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ད་གཙོ་བོ་ར་མི་སྡེ་ལས་ཚོགས་ཟེར་མི་འདི་ད་གཞུང་ཡང་མེན་ལགས། གཞུང་མིན་ཚོགས་པ་ཅིག་ཨིན་ལགས། མི་སྡེ་ལས་ཚོགས་འདི། དེ་འབད་ནི་འདི་གིས་མི་སྡེ་ལས་ཚོགས་འདི་ད་སྲིད་དང་འབྲེལ་གཏོགས་མེད་མི་ཅིག་ཨིན་ལགས། ག་ཅི་སྦེ་ཟེར་བ་ཅིན་མི་སྡེ་ལས་ཚོགས་ཚུ་ལུ་གཞུང་སྐྱོང་ནི་གི་དམིགས་པ་ཡང་མེད། དེ་ལས་སྤྲོ་བ་ཡང་མེད་ལགས། དེ་སྦེ་ཨིན་ལགས། ཏེ་མི་སྡེ་ལས་ཚོགས་འདི་ད་རུང་སྒེར་སྡེ་ཨིན་ན་ཟེར་ན་སྒེར་སྡེ་མེན་ལགས། སྒེར་སྡེ་མེན་ལགས། ད་སྒེར་སྡེ་མེནམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཁེབ་ས་བཟོ་ནི་ལུ་སྤྲོ་བ་མེད་ལགས། དམིགས་པ་ཡང་མེད་ཟེར་ཞུ་ནི་ལགས། ཏེ་ད་དབྱེ་བ་མདོར་བསྡུས་ཅིག་སྦེ་ཞུ་བ་ཅིན་ཨ་ནི་སྦེ་ཨིན་ལགས། ལགས། ད་མི་སྡེ་ལས་ཚོགས་འདི་ཚུ་གིས་གཞུང་གིས་ལྷོད་མ་ཚུགས་ས་གི་ས་གོ་ནང་ལས་ཕར་ལྷོད། གཞུང་གིས་ཞབས་ཏོག་རྐྱབ་མ་ཚུགས་པའི་གི་ས་གོ་འདི་ཚུ་ནང་མི་སྡེ་ལས་ཚོགས་ཀྱིས་འབད་ཡི་ཟེརཝ་ད། ད་ ད་གཞུང་དང་མི་སྡེ་ལས་ཚོགས་ཀྱི་འགན་ཁུར་འདི་གཅིག་ཨིནམ་འདྲས་མནོ་བའི་གི་དོགས་པ་ཆགས་མི་རེ་ཡང་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་གཞུང་གིས་མཛད་མི་འདི་དང་མི་སྡེ་ལས་ཚོགས་ཀྱིས་མཛད་མི་གཉིས་ཀྱི་བར་ན་ཁྱད་པར་ཅིག་ག་ཅི་ཡོད་ག་ཟེར། གསུངས་དོ་ལགས། ད་དེ་སྦེ་ཐད་ཀར་དུ་གཟིགས་པ་ཅིན་ད་ཁྱད་པར་གནམ་མེད་ས་མེད་ཅིག་མི་མཇལ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་མི་སྡེ་ལས་ཚོགས་ཚུ་གིས་ཕྱག་ལཱ་གནང་མི་འདི་ཚུ་ག་ར་གཞུང་གིས་ཕྱག་ལཱ་གནང་མི་ལུ་ལྷན་ཐབས་སྦེ་རྒྱབ་སྐྱོར་སྦེ་མཉམ་འབྲེལ་གྱི་ཐོག་ཁར་སྦེ་འདི་བཟུམ་སྦེ་འབདཝ་པ་ལགས། ཏེ་དེ་འབདཝ་ད་ད་ལེགས་ཤོམ་སྦེ་གཟིགས་པ་ཅིན་ཏེ་ཁྱད་པར་ཡོད་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་གཞུང་གིས་ལྷོད་མ་ཚུགས་མི་ལགས། འདི་ནང་ང་བཅས་ཀྱིས་ལྷོདཔ་སྦེ་འགྱོ་འོང་པ་ལགས། ང་བཅས་འདི་མི་སེར་ང་བཅས་ར་མི་སེར་འབད་ནི་འདི་གིས་ལགས། མི་སེར་ནང་ལས་སྦེ་ཨ་ནི་སྒྲུབ་སྒྲུབ་འབད་ནི་འདི་གིས་ལགས། ང་བཅས་ལས་ཚོགས་འདི་ཚུ་ད་མི་སེར་དང་གཅིག་ཁར་ཨ་རྟག་ར་མི་སེར་དང་གཅིག་ཁར་ར་ཕྱག་ལཱ་ང་བཅས་ལཱ་འབད་འོང་པ་ལགས། ད་ཅིག་བཟུམ་ཅིག་འབད་བ་ཅིན་ད་གཞུང་གིས་མི་སེར་སྡོད་ནི་གི་ཁྱིམ་མེད་མི་འདི་ཚུ་ལུ་ད་ཁྱིམ་རྐྱབ་བྱིན་ནི་གི་སྲིད་བྱུས་མེདཔ་མེན་པ་ལགས། དེ་འབདཝ་ད་མ་དངུལ་གྱིས་ལྷོད་ལང་མི་ཚུགས་པ་ལགས། ཏེ་ཁོང་ར་གིས་ལྷོད་མི་ཚུགས་པ་ལགས། དེ་འབད་ནི་འདི་གིས་མི་སྡེ་ལས་ཚོགས་ཏཱ་ར་ཡ་ན་སྨོ་ལགས། ག་ར་གིས་མཁྱེན། ཏཱ་ར་ཡ་ན་གིས་ད་ལྟོ་ཚུན་ཚོད་ལུ་ཏེ་ད་ཁྱིམ་བརྒྱ་ལས་བཅད་སྟོང་ལས་བཅད་སྦེ་རྐྱབ་སྟེ་གིས་མི་སེར་སྦ་གོ་ནང་ལས་ཕར་སྡོད་མི་འདི་ཚུ་ཏེ་ད་རེས་ནངས་པ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཁྱིམ་ཐོག་གཉིས་གཉིས་འབད་མི་འདི་ཚུ་ནང་བཞུགས་ཏེ་ཡོད་སྨོ་ལགས། འདི་ཏེ་གཞུང་གིས་མི་མཛད་ཟེར་མེན་པ་ལགས། གཞུང་གིས་ལྷོད་མི་ཚུགས་པ་ལགས། གཞུང་ལུ་མ་དངུལ་མི་ལང་པ་ལགས། ད་ཨ་ནི་འབད་ནི་འདི་གིས་ཏཱ་ར་ཡ་ན་གིས་སྦེ་མ་དངུལ་ཕྱིའི་རྒྱལ་ཁབ་ལས་འཚོལ། འདི་ནི་གཞུང་གི་མ་དངུལ་མེན་ལགས། འདི་ནང་ཕྱིའི་རྒྱལ་ཁབ་ལས་འཚོལ་ཏེ་གིས་སྦེ་དེ་སྦེ་ལགས། དེ་ལས་ད་ད་རུང་ཅིག་ཅིག་ཞུ་བ་ཅིན་ད་ང་བཅས་མི་སྡེ་ལས་ཚོགས་ནང་ལས་ཅིག་འདི་ག་ར་གིས་མཁྱེན་མི་ཅིག་མཁལ་རྡོ་ལས་ཚོགས་ཡོད་སྨོ་ལགས། འབྲུག་མཁལ་རྡོ་ལས་ཚོགས། Bhutan Kidney Foundation། ད་འདི་ནང་ཡང་ད་མཁལ་རྡོ་གི་ནདཔ་འདི་ཚུ་ལུ་ཏེ་གཞུང་གིས་མ་མཛདཔ་མེན་པ་ལགས། རིན་མེད་སྟོང་པ་སྦེ་སྨོ་ལགས། ད་སྨན་བཅོས་འདི་ཚུ་ག་ར་རིན་མེད་སྟོང་པ། ཕྱི་ཁར་ཡང་རིན་མེད་སྟོང་པ་སྦེ་བཏང་མས་ལགས། གཞུང་གིས་མཛད་ཚུགས་མི་ག་དེ་དྲག་དྲག་མཛདཔ་ལགས། འཛམ་གླིང་ག་ཏེ་མ་མཛདཔ་ང་བཅས་གཞུང་གིས་མཛདཔ་ལགས། ཨིན་དེ་འབད་རུང་ད་རུང་ར་ཏེ་ཨ་ཙི་རེ་ལྷན་ཐབས་མཛད་དགོཔ་འདུག་པ་ལགས། འདི་འདི་མཁལ་རྡོ་ཨ་ནི་གི་ཨ་ནི་བྷུ་ཊཱན་ཀིཌ་ནི་གིས་མཛདཔ་ཨིན་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ད་དཔྱེ་འབད་བ་ཅིན་ནཱ་ལུ་ད་ཕར་དཔྱེ་འབད་བ་ཅིན་མོང་སྒར་ལུ་ལྷུན་རྩེ་ལུ་བཟུམ་ལས་མཁལ་རྡོ་གི་ནདཔ་ཅིག་ནཱ་བཏངམ་མས་སྨོ་ལགས། ད་ལ་ལུ་ལུ་ཁོང་ལུ་ག་རི་གླ་ར་མི་འོང་མས་ལགས། སྣུམ་འཁོར་གྱི་གླ་སྤྲོད་ནི་ར་མི་འོང་མས་ལགས། འདི་ད་མཁལ་རྡོ་གཞི་ཚོགས་ཀྱིས་ཤེས་ཅི་བ་ཅིན་ཁོང་ལུ་སྙན་ཞུ་ལྷོད་པ་ཅིན་ཁོང་གིས་བྱིན་མས་ལགས། ཁོང་གིས་བྱིན། ཏེ་ནཱ་ཐིམ་ཕུག་ལུ་ལྷོདཔ་ད་ལུ་ཕར་སྨན་ཁང་ནང་འགྱོཝ་ད་ལུ་ག་ཏེ་འགྱོ་ནི་ར་མི་ཤེས་པས་ལགས། ད་སྨན་ཁང་སྦོམ་འདི་བྱང་ད་མས་པ་ལགས། ཨ་ནཱ་ཁོང་གིས་འཁྱིད་སྦེ་བསྐྱལ་ཡི་ལགས། དྲུང་འཚོ་འདི་ཚུ་ནང་འཁྱིད་སྦེ་བསྐྱལ། དེ་ལས་ཌའི་ལི་སིས་རེ་འབད་དགོ་ཨ་ནི་བཟུམ་འབད་དེ་ཁོང་གིས་ཆ་རོགས་སྦེ་བསྐྱལ། དེ་ལས་ནཱ་སྡོད་ནི་མེད་པ་ཅིན་སྡོད་ནི་གི་འདི་ཚུ་འཚོལ་སྦེ་ཁོང་ལུ་བྱིན། དེ་ལས་བཟའ་འཐུང་འདི་ཚུ་ལགས། ལ་ལུ་བཟའ་འཐུང་ཡང་མེད་པར་ཡོད་པ་ལགས། བཟའ་འཐུང་ར་མ་ལང་པར། འདི་ཚུ་ཁོང་གིས་བྱིན། ད་དཔྱེ་འབད་བ་ཅིན་ད་བདུན་ཕྲག་གཉིས་ཡང་མ་འགྱོ་ལགས། མཁལ་རྡོ་གཞི་ཚོགས་ཀྱི་ང་བཅས་ཆ་རོགས་འདི་ཚུ་མར་གཞལམ་སྒང་ལུ་ད་བཟའ་འཐུང་མ་གི་མཁལ་རྡོ་གི་ནདཔ་འདི་ཚུ་བཟའ་འཐུང་མ་ལང་པར་སྡོད་མི་འདི་ཚུ་ལུ་ད་བཟའ་འཐུང་འདི་ཚུ་མར་བསྐྱལ་སྦེ་ཁོང་ལོག་འོངམ་མས་ལགས། ཅིག་ཨ་ནི་བཟུམ་སྦེ་ད་ང་བཅས་མི་སྡེ་ལས་ཚོགས་ཚུ་གིས་འདི་ད་ལྷོད་མ་ཚུགས་ས་ད་གཞུང་གིས་ལྷོད་མ་ཚུགས་ས་གཞུང་གིས་སྙན་མ་བཏང་མི་འདི་ང་བཅས་ཀྱིས་གོ་སྦེ་འབད། ད་གཞུང་གིས་ལྷོད་མ་ཚུགས་ས་ང་བཅས་ཀྱིས་ད་ལྷན་ཐབས་སྦེ་ང་བཅས་ཀྱི་ཕྱག་ལཱ་འདི་ག་ར་ལཱ་འདི་ག་ར་ད་གཞུང་གིས་མཛད་མི་གུ་ད་གཞུང་གིས་མ་བཏུབ་སྦེ་ཨ་ནི་འབད་མི་ཚུགས་པས་ཟེར་མེན་ལགས། གཞུང་གིས་མཛད་ནི་གི་ཨ་ནི་ཡོད་པ་ལགས་རོགས། ཨིན་དེ་འབད་རུང་ལྷོད་མི་ཚུགས་པ་ལགས། ཏེ་ཨ་ནི་འབད་ནི་འདི་གིས་ག་ཏེ་ལྷོད་མ་ཚུགསཔ་ཅིག་ཏེ་ལྷན་ཐབས་སྦེ་ང་བཅས་ཀྱིས་མ་དངུལ་ཕྱིའི་རྒྱལ་ཁབ་ལས་འཚོལ་ཏེ་གིས་སྦེ་ལཱ་ཁག་ལཱ་ཁག་སྦེ་ལགས་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་ར་གི་རྒྱལ་ཁབ་ནང་ལུ་འཛིན་སྐྱོང་གི་ཕྱག་ལཱ་འབད་རུང་གོང་འཕེལ་གྱི་ཕྱག་ལཱ་ག་ཅི་ར་གནང་རུང་གཞི་བཞག་ས་ཅིག་འདི་མི་སྡེ་དང་ལུང་ཕྱོགས་འདྲ་མཉམ་གྱི་སྲིད་བྱུས་ཅིག་ཡོད་སྨོ་ལགས། གཞི་འདི་གུ་བཞག་སྟེ་གིས་སྦེ་འབད་ཡི་ཟེར། ད་མི་སྡེ་ལས་ཚོགས་ཚུ་གིས་ཨིནམ་འདྲཝ་ཅིག་འབད་བ་ཅིན་མི་སྡེ་ལུ་ཞབས་ཏོག་ཕུལཝ་ད་ལུ་ཁོང་གཞི་བཞག་ས་ཅིག་གནས་སྟངས་ཅིག་ཧ་གོ་དགོ་ཡོདཔ་སྨོ་ལགས། ཨ་ནི་ཅིག་གཞི་ཅིག་ག་ཅི་ལུ་བཞག་སྟེ་གིས་སྦེ་ཞབས་ཏོག་འདི་ཚུ་དེ་སྦེ་ཕུལ་དོ་ག་ཟེར། གཞི་འདི་ད་གཙོ་བོ་འདི་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་དེ་ལས་ར་ང་བཅས་ར་གི་འཆར་གཞི་ལགས། འདི་གུ་ར་བཞག་དགོ་ལགས། ག་ཅི་ད་ཅི་ཞུ་དོ་བཟུམ་སྦེ་ང་བཅས་གཞུང་དང་གཅིག་ཁར་སྦེ་ཕྱག་ལཱ་གནང་དགོ་པ་ལགས། ད་རབ་རུབ་སྦེ་དམིགས་པ་གཅིག་ར་ཨིན་པ་ལགས། གཞུང་གི་དམིགས་པ་ཟེར་རུང་མི་སྡེ་ལས་ཚོགས་ཚུ་གི་དམིགས་པ་དམིགས་ཡུལ་ཟེར་རུང་གཅིག་ར་ཨིན་པ་ལགས། ང་བཅས་འབྲུག་རྒྱལ་ཁབ་འདི་ག་དེ་དྲག་དྲག་གོང་འཕེལ་བཏང་ནི། མི་སེར་གྱི་ཞི་བདེ་འདི་ལེགས་ཤོམ་བཟོ་ནི། ཏེ་མཐུན་སྒྲིལ་གཅིག་མཐུན་འདི་ཚུ་ག་དེ་དྲག་དྲག་གོང་འཕེལ་བཏང་ནི། གཞུང་སྐྱོང་ལེགས་ལྡན་ལེགས་ཤོམ་བཟོ་ནི། ངན་ལྷད་མར་བཀག་ནི་ཟེར་དམིགས་ཡུལ་དམིགས་པ་གཞུང་དང་མི་སྡེ་ལས་ཚོགས་གཅིག་ར་ཨིན་ལགས། འདི་ནང་མ་འདྲཝ་མེད་ལགས། ད་དེ་སྦེ་ད་ཅི་ཞུ་དོ་བཟུམ་སྦེ་ད་རུང་ར་གཞུང་གིས་ལྷོད་མ་ཚུགས་ས་ང་བཅས་ལྷོད་སྦེ་ད་གཞུང་གིས་སྙན་མ་བཏང་མི་སྙན་མ་གསན་མི་མེན་ལགས། མ་བཏང་མི་འདི་ཚུ་ང་བཅས་ཀྱིས་བཏང་སྦེ་འོང་ལགས། ང་བཅས་ཀྱིས་གོ་སྦེ་འབད་དེ་གིས་ཕར་ལྷོད་ཚུགསཔ་སྦེ་ཞབས་ཏོག་ཕུལ་ཚུགསཔ་སྦེ་འབད་ལགས། འདི་ནང་འདྲ་མཉམ་དྲང་བདེན་འདི་ག་དེ་དྲག་དྲག་གོང་འཕེལ་བཏང་ནི་གུ་བརྩོན་ཤུགས་བསྐྱེད་ཡོད་ཟེར་ཞུ་ནི་ལགས། དཔྱེ་འབད་བ་ཅིན་ད་མི་སེར་ཉམས་རྒུད་པ་འདྲ་མིན་སྣ་ཚོགས་ཡོདཔ་སྨོ་ལགས། ད་ལ་ལུ་ཅིག་ད་ཅི་གོང་ལས་ཞུ་ཡི། སྡོད་ས་ཁྱིམ་མེད་མི་ལུ་ཁྱིམ་རྐྱབ་སྦེ་ཕུལ་སྨོ་ལགས། བཟའ་འཐུང་མེད་མི་ལུ་ཏེ་བཟའ་འཐུང་ང་བཅས་ཀྱིས་བསྐྱལ་ཡི། ཏེ་ད་གཞུང་གིས་མ་བསྐྱལཝ་མེན་ལགས། རོགས་མཛད་པས་ལགས། འདི་ནང་དོན་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ག་དེ་ཅིག་སྐྱིད་སྡུག་གནངམ་མས་སྨོ་ལགས། ཨིན་དེ་འབད་རུང་ཨ་ཙི་རེ་ཆད་སྦེ་ལུས་མས་པ་ལགས། ང་བཅས་ར་གི་ཏེ་འདི་ཚུ་ལགས་འདི་ཚུ་ལུ་འདི་ང་བཅས་ཀྱིས་ལྷོདཔ་སྦེ་འབདཝ་ལགས། ད་འདྲ་མཉམ་དྲང་བདེན་སྦེ་ད་ལུང་ཕྱོགས་ཟེར་རུང་མེད། ག་ཅི་འབད་རུང་འབྲུག་རྒྱལ་ཁབ་ར་ག་ར་ད་འདྲན་འདྲ་སྦེ་ཡར་རྒྱས་འགྱོ་ནི་གི་དོན་ལུ་ཏེ་ད་ང་བཅས་མི་སྡེ་གི་ཞབས་ཏོག་འདི་གཞུང་ལས་ཨིན་ནི་ག་ལས་ཨིན་ནི་ག་ར་གིས་འདྲན་འདྲ་སྦེ་ཐོབ་ནི་དོན་ལུ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི། ལགས་བཀའ་དྲིན་ཆེ། ད་ང་བཅས་ར་མི་སྡེ་གི་དཀའ་ངལ་ལུ་གཞི་བཞག་སྟེ་གིས་སྦེ་ཞབས་ཏོག་ཕུལ་འབདཝ་ད་མི་སྡེ་གི་དཀའ་ངལ་སེལ་ཐབས་ཀྱི་ཐབས་ལམ་སྒྲིག་དགོ་པས་སྨོ་ལགས། མི་སེར་གྱི་མི་སྡེ་ནང་ལས་ཀྱི་དགོས་མཁོ་བལྟ་སྟེ་གིས་སྦེ་དེ་དང་བསྟུན་ཏེ་སྦེ་གི་ཐབས་ལམ་སྟོན་དགོཔ་ཚུ་ཁག་ཆེ་ནི་མས་ཟེར། ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་སྦེ་ཡིག་ཚང་ཟེརཝ་འབད་ནི་མིན་གཞུང་ཟེརཝ་འབད་ནི་མིན་འདུག། སྒེར་ཟེརཝ་འབད་ནི་མིན་འདུག། ཏེ་རྒྱུན་སྐྱོང་འཐབ་སྟེ་གིས་སྦེ་འཛིན་སྐྱོང་ལེགས་ཤོམ་སྦེ་འཐབ་གོང་འཕེལ་འདི་ཚུ་ནང་ཏེ་ཕན་ནུས་ཅན་ཅིག་སྦེ་བཅའ་མར་གཏོགས་དགོ་པ་ཅིན་སྟབས་མ་བདེ་བའི་ལོ་རྒྱུས་ཅིག་འདི་མ་དངུལ་གྱི་སྟབས་མ་བདེཝ་འདི་ར་ཐོན་ཨིན་པས་ཟེར། ཨ་ནི་འབདཝ་ད་མི་སྡེ་ལས་ཚོགས་འདི་ཚུ་ལས་མ་དངུལ་གྱི་སྟབས་མ་བདེཝ་རེ་ཐོན་པའི་གི་གནས་སྟངས་རེ་ཤརཝ་མས་ག་ཟེར། ག་དེ་སྦེ་ཡོད་ལགས། ད་འདི་འདི་ད་ཤར་ཤར་ས་ར་ཡོད་ཟེར་ཞུ་ནི་ལགས། ང་བཅས་མི་སྡེ་ལས་ཚོགས་54ཡོད་ས་ལས་ཧ་ལམ་40དེ་ཅིག་འདི་དཀའ་ངལ་འདི་ད་ཨ་རྟག་ར་འབག་འབག་ས་ར་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་ང་བཅས་ག་དེ་དྲག་དྲག་ཐབས་ལམ་འདི་ཚུ་བཏོན་ཏེ་གིས་སྦེ་ཏེ་ང་བཅས་ར་ནང་ན་ཡང་ལགས་འཕྲལ་འཕྲལ་ང་བཅས་ཞལ་འཛོམས་འདི་ཚུ་འབད་བ་ལགས། ད་མ་དངུལ་འཚོལ་ནི་གི་ཐབས་ལམ་འདི་ཚུ་ག་དེ་སྦེ་ཨིན་ན་ད་རིག་པ་འདི་ཚུ་ཕྱི་རྒྱལ་ཁབ་ལས་ད་མཁས་མཆོག་འདི་ཚུ་ཡང་ཞུ། ཏེ་ང་བཅས་འདི་སྦྱོང་བརྡར་འདི་ཚུ་འབད་འབད་ག་དེ་དྲག་དྲག་ད་ང་བཅས་ར་ནང་ན་ཡང་གསུང་གྲོས་འདི་ཚུ་གནང་གཅིག་གིས་གཅིག་ལུ་ཆ་རོགས་འབད་འབད་ཏེ་ཕྱི་ཁ་ལས་མ་དངུལ་ཨ་ནི་འཚོལ་ནི་ལུ་དེ་སྦེ་རྒྱབ་སྐྱོར་འབད་དེ་གིས་ཏེ་ཨ་ནི་འདི་འབད་ནི་འདི་གིས་ད་གཅིག་ཁར་སྦེ་ང་བཅས་མཉམ་འབྲེལ་གྱི་ཐོག་ལས་ཧེ་མ་འབད་བ་ཅིན་མི་སྡེ་ལས་ཚོགས་འདི་ཚུ་ད་རང་རང་སོ་སོ་སྦེ་ལཱ་འབད་དེ་ནུག་པ་ལགས། རང་སོ་སོ་ཏེ་གཅིག་ཁར་སྦེ་ཨ་ནི་ད་གསུང་གྲོས་གཅིག་ཁར་གནང་བསྟུན་གྲོས་འདི་ཚུ་སྦུག་ན་བཙུགས་ཏེ་གིས་སྦེ་དེ་སྦེ་ཕྱག་ལཱ་གནང་མ་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་འབྲུག་མི་སྡེ་མཉམ་འབྲེལ་ལས་ཚོགས་འདི་ཨ་ནི་སྒྲིང་སྒྲི་སྦེ་བཟོ་ཞིནམ་ལས་ཡང་ད་ང་བཅས་གཅིག་ཁར་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ཏེ་རབ་རུབ་སྦེ་མ་དངུལ་འཚོལ་ནི་འདི་ཚུ་དེ་སྦེ་འབད་དོ། དེ་འབད་ནི་འདི་གིས་ད་དཀའ་ངལ་འདི་འབྱུང་འབྱུང་ས་ར་འདུག་མས། ཨིན་དེ་འབད་རུང་ཏེ་ཨ་ནི་དཀའ་ངལ་གྱིས་སྦེ་ཏེ་ང་བཅས་ཀྱིས་ད་མི་སྡེ་ལུ་ཞབས་ཏོག་ཕུལ་ནི་འདི་ཚུ་ལུ་འདི་ཏེ་ང་བཅས་ག་དེ་དྲག་དྲག་འདི་དཀའ་ངལ་འདི་ཚུ་ང་བཅས་སེམས་ཁར་མ་བཞག་པར་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས། ད་འཛམ་གླིང་རྒྱལ་ཁབ་གཞན་གྱི་གནས་སྟངས་ཅིག་མཇལ་སྦེ་བལྟ་བ་ཅིན་རྒྱུ་སྟོབས་ཡོད་མི་ཏི་རུ་གནམ་མེད་ས་མེད་ཡོད་མིང་གཏམ་ཐོན་མི་ལ་ལུ་ཅིག་གིས་རང་གི་རྒྱལ་ཁབ་ནང་ལུ་མི་སྡེ་ལས་ཚོགས་གཉིས་གཉིས་གསུམ་གསུམ་དེ་རེ་བདག་འཛིན་འབད་དེ་གིས་སྦེ་ཏི་རུ་ཁོང་གིས་སྤྲོད་དེ་གིས་སྦེ་ཞབས་ཏོག་དེ་སྦེ་ཕུལ་མི་ཡང་འདུག་ཟེར། ང་བཅས་རྒྱལ་ཁབ་ནང་ལུ་ཏི་རུ་ཡོད་མི་གནམ་མེད་ས་མེད་ཡོད་ཟེར་ཞུ་ནི་མེད། དེ་འབདཝ་ད་རེ་རེ་གཉིས་གཉིས་ཡོད་མི་ཡོདཔ་སྨོ་ལགས། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་རྒྱུ་སྟོབས་ཡོད་མི་ཚུ་གིས་མི་སྡེ་ལས་ཚོགས་ཚུ་ལུ་རྒྱབ་སྐྱོར་ཅིག་གནང་དོ་ག་ཟེར་གྱི་དོགས་པ་ཅིག་ཆགས་ཅི་ཟེར། གནང་བའི་གི་ལོ་རྒྱུས་ཆེམ་ཅིག་མི་གོ་ཡོདཔ་ལགས། ཨ་ནི་འབདཝ་ད་ཨ་ནི་ཚུ་གི་གནས་སྟངས་ཅིག་ཡང་ག་དེ་སྦེ་ཡོད་ལགས་ད་རེས། ད་རུང་གཞན་རྒྱལ་ཁབ་དང་ཕྱདཔ་ད་འདི་ཏེ་ང་བཅས་ནཱ་དེ་སྦེ་གནང་མི་འདི་ཉུང་ཟེར་ཞུ་ནི་ལགས། ཏེ་གནང་མི་འདི་གིས་ཨ་ཙི་བོ་རི་ཆེ་ཏོག་ཏོ་སྦེ་གནང་མི་ཨ་ཙི་ཉུང་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་རེ་རེ་གཉིས་གཉིས་ཡོད་ལགས། རེ་རེ་གཉིས་གཉིས་ཀྱིས་ཏེ་ཅིག་འབད་བ་ཅིན་ཏེ་རོགས་དྲག་ཤོས་ཨོ་རྒྱན་རྡོ་རྗེ་སྨོ་ལགས། ད་ལྷ་སྐྱིད་ཀྱི་ཨ་ནི་གི་ཏེ་འདི་གིས་ཏེ་རོགས་མི་སྡེ་ལས་ཚོགས་དག་པ་ཅིག་ལུ་བོ་རི་ཆེ་ཏོག་ཏོ་སྦེ་ར་གནང་ཡི་ཟེར་ཞུ་ནི་ལགས། འདི་བཟུམ་སྦེ་གཞན་དང་གཞན་ཡང་ཏེ་ཨ་ཙི་རེ་གནང་མི་ཡོད་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་མི་སེར་གྱིས་དེ་སྦེ་ཞལ་འདེབས་ཕུལ་ནི་འདི་ཕུལ་ནི་གི་དང་འདོད་འདི་གནམ་མེད་ས་མེད་འདུག་པ་ལགས། ད་མི་སེར་རང་བཟའ་ནི་མེད་རུང་ར་མ་ལང་རུང་ར་ལགས། ཕུལ་འོང་པ་ལགས། ཕུལཝ་ད་ལུ་གཙོ་བོ་ར་ང་བཅས་འདི་ཆོས་ཚོགས་ཚུ་ལུ་ཕུལ་མས་པ་ལགས། ལགས། ཆོས་ཚོགས་ཚུ་ལུ་ཕུལ་ནི་གི་ཨ་ནི་འདུག་པ་ལགས། འདི་ཡང་གནམ་མེད་ས་མེད་ལེགས་ཤོམ་མས་ལགས། ཨིན་དེ་འབད་རུང་ད་མི་སེར་གྱི་མཁྱེན་དགོཔ་ཅིག་འདི་འདུག་པ་ལགས། འདི་ད་བྱམས་པ་དང་བརྩེ་བ་གི་སྒོ་ལས་སྦེ་འདི་སྦྱིན་པ་གནང་མཆོད་པ་ཕུལ་ནི་འབད་བ་ཅིན་འདི་གཅིག་འདི་མི་སྡེ་ལས་ཚོགས་ཨིན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་མི་སྡེ་ལས་ཚོགས་ཚུ་འདི་མི་སེར་ཉམ་རྒུད་པ་ལེ་ཤ་ལུ་ཨ་ནི་ཆ་རོགས་འབདཝ་ལགས། ཁོང་གིས་ཞབས་ཏོག་ཞུཝ་ལགས། ཅིག་འབད་བ་ཅིན་ད་སྨད་འཚོང་ནང་ཚོང་འབྲེལ་འཐབ་མི་འདི་ཚུ་ལུ་ཆ་རོགས་འབདཝ་ག་ཡོད་ལགས། ག་ཡང་མེད། གཞུང་གིས་འབད་དགོ་མི་འདི་སྨོ་ལགས། ལགས། ད་འདི་ལཱ་འདི་ཁྲིམས་འགལ་ཅིག་འབད་ནི་འདི་གིས་འདི་ནང་མི་སྡེ་ལས་ཚོགས་ཚུ་ཡོད་པས་ལགས། ཁོང་ལུ་ཆ་རོགས་འབད་བ། དེ་ལས་ད་ཨ་ནི་ནད་གཞི་ལགས། ནད་གཞི་ཐོབ་སྦེ་ཡོད་མི་ནད་གཞི་HIV ཐོབ་སྦེ་ཡོད་མི་འདི་ཚུ་གཞུང་གིས་མི་མཛད་པས་ཟེར་མ་མཛད་པས་ཟེར་མེན་ལགས། དེ་འབདཝ་ད་གཞུང་གིས་ཨ་ནི་ད་ཨ་ཙི་རེ་ཧོ་ཁ་ལུས་མས་པ་སྨོ་ལགས། ལགས། བདག་མ་བཟུང་མི། ལགས། འདི་ཚུ་ནང་མི་སྡེ་ལས་ཚོགས་ཀྱིས་སྦེ་བདག་འཛིན་འབད་ལགས། ཁོང་ལུ་སེམས་ཀྱི་བློ་སྟོབས་སྤྲོད་ནི་ཁོང་གིས་ད་བཟའ་བཏུང་རེ་མ་ལང་རུང་ར་སྨན་བཅོས་ཀྱི་འདི་ཚུ་ནང་ད་ཆ་རོགས་འབད་དགོཔ་འདི་ཚུ་མི་སྡེ་ལས་ཚོགས་ཀྱིས་འབད་དགོ་ལགས། འདི་བཟུམ་སྦེ་ཁྱད་དོ་གི་ད་ཅི་ཞུ་ཡི་སྨོ་ལགས། ད་བཟུམ་སྦེ་ད་ཁྱིམ་མེད་མི་ལུ་ཁྱིམ་རྐྱབ་བྱིན་ནི། བཟའ་ནི་འཐུང་ནི་མེད་མི་ལུ་བཟའ་ནི་འཐུང་ནི་བསྐྱལ་ནི། དེ་ལས་ད་གྱོན་ནི་མེད་མི་ལུ་གོ་ལ་འདི་ཚུ་ཕར་དང་ཚུར་ལས་ཨ་ནི་ལྷང་ཉ་ལྷང་སྨོ་ལགས་ཚོས་སྦེ་བསྐྱལ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་སྦྱིན་པ་སྦོམ་སྦེ་ར་བཏང་དགོ་པ་ཅིན་གཅིག་མི་སྡེ་ལས་ཚོགས་ལུ་བརྒྱུད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ད་ང་ར་འབྲུག་དྭངས་གསལ་རྩོལ་སྒྲུབ་ཀྱི་རྩོལ་སྒྲུབ་ནང་ལཱ་འབདཝ་སྨོ་ལགས། ད་ངན་ལྷད་ཟེར་མི་འདི་ངན་ལྷད་ཟེར་མི་འདི་ཏེ་ག་ར་དགེ་བ་བཅུ་དང་ལྡནམ་ཅིག་མེན་ལགས། ངན་ལྷད་འདི་དགེ་བ་བཅུ་ལས་དགེ་བ་ཅིག་ཨིན་མས་ལགས། ཏེ་འདི་ནང་ད་ངན་ལྷད་ཕབ་ནི་གི་དོན་ལུ་ང་བཅས་ཀྱི་གཞུང་སྐྱོང་ལེགས་ལྡན་འདི་ཚུ་ག་དེ་དྲག་དྲག་ལེགས་ཤོམ་བཟོ་ནི་གི་དོན་ལུ་འདི་ཏེ་ད་ང་བཅས་ཀྱིས་ཨ་ནི་ད་ ངན་ལྷད་བཀག་སྡོམ་ལྷན་ཚོགས་ལུ་ལྷན་ཚོགས་ཀྱིས་མཛད་མི་གུ་ལྷན་ཐབས་སྦེ་ང་བཅས་ཀྱིས་ཡང་ཆ་རོགས་འབད་དེ་གིས་སྦེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་འབད་ནི་དེ་གིས་ད་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ཏེ་ད་མི་སྡེ་ལས་ཚོགས་ཚུ་གི་འཐུས་མི་སྦེ་འཛུལ་ཞུགས་མཛད་གནང་ཟེར་ཞུ་ནི་ལགས། དེ་ལས་མང་མང་ཉུང་ཉུང་ཅིག་ཏི་རུ་10འམ་20ཏེ་འབད་ཚུགས་པ་ཅིན་འབུམ་ཏེ་ས་དང་སྣུམ་འཁོར་རེ་གནང་གནང་རུང་ར་ཁྱད་མེད་སྨོ་ལགས། ཏེ་འདི་བཟུམ་སྦེ་ལགས། ད་དེ་སྦེ་རྒྱབ་སྐྱོར་མཛད་དགོ་གི་དུས་གུ་ལྷོད་ཅི་ཟེར་ཞུ་ནི་ལགས། རོགས་རྒྱལ་ཁབ་ནང་དེ་སྦེ་ར་འབདཝ་ཨིན་ལགས། ད་ང་བཅས་ལོགས་ཅིག་ཁ་ལས་མ་དངུལ་མ་ལང་པའི་གི་དཀའ་ངལ་སྦེ་ལོགས་ཅིག་ཁ་ལས་ཞབས་ཏོག་འདི་དགོས་མཁོ་ཡོད་མི་གི་ཞབས་ཏོག་དང་དཀའ་ངལ་སེལ་ཐབས་ཀྱི་ཐབས་ལམ་ཚུ་འདི་ཤ་ར་ར་བཏང་འགྲིག་དགོཔ་སྦེ་འབདཝ་ད་འདི་ནི་དུམ་གྲ་ཅིག་བཏང་མི་བཏུབ་པས་ཟེར། ཨ་ནི་འབདཝ་ད་མ་དངུལ་ཆེམ་ཅིག་མི་ཐོབ་པས་སྨོ། ཐོབ་མི་འདི་ཚུ་ཡང་ང་བཅས་ར་གིས་བདག་འཛིན་ལེགས་ཤོམ་སྦེ་འབད་དེ་ལག་ལེན་ལེགས་ཤོམ་འཐབ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་མི་སྡེ་ལས་ཚོགས་འདི་ཚུ་ལུ་མ་དངུལ་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་སྨོ་ལགས། དྭངས་གསལ་དང་འགན་འཁྲི་ཅན་སྦེ་ལག་ལེན་འཐབ་ག་མི་འཐབ་ག་གི་ལྟ་རྟོག་ཅིག་ག་གིས་མཛད་དོ་ག་ཟེར། འདི་ད་ཕྲང་ཕྲང་ར་དང་པ་འདི་འབྲུག་རྒྱལ་གཞུང་དངུལ་ལས་དབང་འཛིན་ལགས། ལགས། ད་ང་བཅས་བཅའ་ཁྲིམས་དང་འཁྲིལཝ་ད་ལུ་ལགས། འབྲུག་གི་མི་སྡེ་ལས་ཚོགས་ཀྱི་བཅའ་ཁྲིམས་2007ཅན་མ་དང་2022ཅན་མ་མེན་སྨོ་ལགས། ད་འདི་དང་འཁྲིལ་བ་ཅིན་ང་བཅས་ལོ་ལྟར་བཞིན་དུ་རྩིས་ཞིབ་འབད་དགོ་ལགས། འདི་ཡང་རྩིས་ཞིབ་དབང་འཛིན་གྱིས་ར་འབད་དགོ་ལགས། ཏེ་ཨ་ནི་གཞུང་གི་ཡིག་ཚང་ཅིག་དང་ཅོག་ར་འཐད་ལགས། ལོ་ལྟར་བཞིན་དུ་དེ་སྦེ་འབད་དགོ་ལགས། འདི་སྙན་ཞུ་འདི་སྙན་ཞུ་ཕུལ་དགོ་ལགས་ད་རུང་། སྙན་ཞུ་འདི་ཏེ་ང་བཅས་ལོ་ལྟར་གྱི་སྙན་ཞུ་འོང་པ་སྨོ་ལགས། ཨེ་ནུ་ཝལ་རི་པོརཊ་འདི་ནང་འཐོན་དགོ། འདི་མ་ཚད་ཏེ་ང་བཅས་ད་མི་སྡེ་ལས་ཚོགས་དབང་འཛིན་ལུ་ལོ་ལྟར་བཞིན་དུ་སྙན་ཞུ་ཕུལ་དགོ་ལགས། དེ་སྦེ་ཨིན་ལགས། དེ་ལས་ཏེ་ཨ་ནི་ཡོངས་གྲགས་ཁོང་ར་གི་ཝེབ་སའིཊ་འདི་ཚུ་ནང་དྭངས་གསལ་འབད་དགོ་ལགས། དེ་སྦེ་འབད་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། དེ་འབད་བ་ཅིན་འགན་འཁྲི་དང་དྭངས་གསལ་ཅན་སྦེ་ར་སྤྱོད་དོ་ཟེར་གྱི་ཁུངས་སྦེ་ཨིན་པས་སྨོ་ལགས། ལགས། ད་ང་བཅས་ར་གི་ལོ་རྒྱུས་བདེན་ག་རྫུན་ག་ང་ཞུ་ནི་མེད། ང་བཅས་ར་གི་རྒྱལ་ཁབ་འདི་གོང་འཕེལ་ཉུང་སུ་ཅིག་འགྱོ་བའི་རྒྱལ་ཁབ་ནང་ལས་གོང་འཕེལ་བར་ན་སྐོརམ་འགྱོ་བའི་རྒྱལ་ཁབ་ནང་ལུ་གོམ་པ་མདུན་དུ་སྤོཝ་དང་འབྲེལ་མི་སྡེ་ལས་ཚོགས་འདི་ཚུ་གིས་ཏེ་མ་དངུལ་གྱི་རྒྱབ་སྐྱོར་ཚུ་ཆེམ་ཅིག་མི་ཐོབ་པས་མནོ་བའི་གི་ཚ་གྱང་ཏེ་བཤད་བཤད་དེ་སྨོ་ལགས། མི་སྡེ་གི་ལོ་རྒྱུས་རེ་སླབ་མི་རེ་འདུག། ཨ་ནི་འབདཝ་ད་དེ་གིས་བྱེམ་ཅིག་ཕོག་འོང་ག་ལགས། ད་ང་བཅས་འགོ་ཐོག་བཟུམ་ཅིག་འབད་བ་ཅིན་ད་སང་ཕོད་དབྱིན་ཟླ་12དེ་ཅིག་ནང་ཏེ་ད་ང་བཅས་ད་འོང་འབབ་བར་ན་སྐོརམ་དེ་ཅིག་གི་སྡེ་ཚན་ནང་སྦེ་ཏེ་ང་བཅས་གོམ་པ་མདུན་དུ་སྤོ་ཡི་ཟེར་མས་པ་ལགས། ང་བཅས་རྒྱལ་ཁབ་འདི་ཏེ་འདི་མེད་ཐབས་མེདཔ་ཅིག་མས། ཏེ་ད་དེ་སྦེ་འབདཝ་ད་ང་བཅས་གྲ་སྒྲིག་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ཞིབ་འཚོལ་འབད་དོ་ཟེར། ཏེ་ང་བཅས་མི་སྡེ་ལས་ཚོགས་ལུ་ད་འདི་གི་ད་མ་དངུལ་འདི་ཚུ་ད་ཕྱི་ཁ་ལས་ཐོབ་ནི་གི་རྒྱབ་སྐྱོར་ཐོབ་ནི་གི་ད་དཀའ་ངལ་ཐོན་ག་མི་ཐོན་ག་ང་བཅས་ཞིབ་འཚོལ་འབད་བལྟཝ་ད་ལུ་ཏེ་ང་བཅས་ད་ང་བཅས་ལུ་གྲོགས་རམ་གནང་མི་གི་འདི་ཚུ་ད་གསུང་གྲོས་གནང་ཡི་ཟེར་ཞུ་ནི་ལགས། དེ་སྦེ་གནངམ་ད་ལུ་ཏེ་དཀའ་ངལ་ཐོན་དགོཔ་གནམ་མེད་ས་མེད་མི་མཇལ་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་གཞུང་ལུ་ཁོང་གིས་ཐད་ཀར་དུ་ཏེ་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཨ་ནི་ཕུལ་ནི་གི་འོས་འབབ་ཅིག་མེདཔ་འབད་བ་ཅིན་ཏེ་ཁོང་ནཱ་འབྲུག་རྒྱལ་ཁབ་ལུ་འདི་ག་ཡང་འབད་རུང་འབྲུག་རྒྱལ་ཁབ་འདི་ཁོང་གིས་སོ་སོ་ཅིག་སྦེ་མཇལཝ་མས་སྨོ་ལགས། ད་ག་ར་གིས་ཡུ་ནིཀ་ཡུ་ནིཀ་ཟེར་ར་དེ་སྦེ་སླབ་པས། ཏེ་ཨ་ནི་འབད་ནི་དེ་གིས་ཏེ་ཁོང་འདི་ཚུ་གིས་གསུངམ་མས་ལགས། ཏེ་ང་བཅས་མི་སྡེ་ལས་ཚོགས་ཀྱི་ཚུ་ལས་སྦེ་བརྒྱུད་དེ་གིས་སྦེ་འབྲུག་རྒྱལ་ཁབ་ཀྱི་མི་སེར་ད་གཞུང་ལུ་ཆ་རོགས་འབད་ནི་ཟེར། དེ་འབད་ནི་དེ་གིས་ད་ང་བཅས་སང་ཕོད་ད་རྒྱལ་ཁབ་ད་ཤང་ཀ་སྨོ་ལགས། ད་LDC་ད་ཡར་རྒྱས་གནམ་མེད་ས་མེད་མ་འགྱོ་མི་ལས་ཏེ་ད་ཨ་ཙི་ཅིག་འགྱོ་མི་གི་སྡེ་ཚན་ནང་འཛུལཝ་ད་ལུ་འདི་གིས་འདི་ད་མི་སྡེ་ལས་ཚོགས་ལུ་ད་ང་ར་གི་བསམ་འཆར་འབད་བ་ཅིན་ད་ཚུན་ཚོད་ང་ར་གིས་ཤེས་ཤེས་མཐོང་མཐོང་ཞིབ་འཚོལ་འབད་འབདཝ་གུ་བལྟཝ་ད་འདི་ཏེ་ང་བཅས་མི་སྡེ་ལས་ཚོགས་ཚུ་ལུ་འདི་འདི་གིས་ཕན་ཐོགས་མ་ཤེས་མི་ནུས་ཟེར་ཞུཝ་མས་ལགས། ཞུ་ནི་ཨིན་ལགས། ཏེ་མང་ཤོས་ཀྱིས་ང་བཅས་ལུ་འཕྲོ་མཐུད་དེ་ར་འདི་མ་ཚད་ཁ་སྐོང་རྒྱབ་སྐྱོར་མཛད་ནི་གི་ཁོང་ལུ་ཐུགས་བཞེད་དེ་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཚུན་སྨོ་ལགས་མི་སྡེ་ལས་ཚོགས་ཀྱིས་ལོ་ལྟར་བཞིན་དུ་སྙན་ཞུ་ཕུལ་དགོ་པས། རྩིས་ཞིབ་འདི་དེ་ར་རྐྱབ་ནི་འདུག། ད་ང་ར་གིས་གྲུབ་འབྲས་འདི་ཚུ་མཇལ་སྦེ་བལྟཝ་ད་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་ལས་ཚོགས་འདི་ཚུ་གིས་གྲུབ་འབྲས་སྟོན་དགོ་པ་ཅིན་ང་བཅས་ར་གི་རྒྱལ་ཁབ་ནང་འཛིན་སྐྱོང་གི་ཕྱག་ལཱ་རེ་གནང་འབདཝ་ད་འཆར་དངུལ་ལང་མ་ཚུགས་པའི་གི་དཀའ་ངལ་ཐོན་པས་སྨོ་ལགས། འཆར་དངུལ་གྱི་ལྷན་ཐབས་ཕུལ་ཚུགས་པའི་གི་ས་གོ་ཅིག་མི་སྡེ་ལས་ཚོགས་ལུ་འདུག་ཟེར། དེ་དང་འདྲཝ་སྦེ་རྒྱལ་ཁབ་ཀྱི་གནས་སྟངས་བལྟ་བ་ཅིན་དཔལ་འབྱོར་གྱི་གནས་སྟངས་ཚུ་སྒྲིང་སྒྲིང་མེདཔ་ལས་བརྟེན་ཏེ་གིས་སྦེ་ལཱ་གཡོག་མེད་པའི་གི་དཀའ་ངལ་གནམ་མེད་ས་མེད་ཐོན་མས་ཟེར། ཨ་ནི་འབདཝ་ད་ལཱ་གཡོག་དང་དཔལ་འབྱོར་དང་འབྲེལ་བའི་གི་གནས་ཚུལ་ནང་འབྲེལ་གཏོགས་ཅིག་བཅའ་མར་ཅིག་ག་དེ་སྦེ་ར་གཏོགས་ཚུགས་དོ་ག་ཟེར་མི་སྡེ་ལས་ཚོགས་ཀྱི་ཁ་ཐུག་ལས། དེ་ནང་ད་བཅའ་མར་སྦོམ་སྦེ་ར་གཏོགས་ཡོད་ཟེར་ཞུ་ནི་ལགས། ད་འདི་བཟུམ་དྲི་བ་ཧེ་མ་ད་མི་སྡེ་ལས་ཚོགས་ཚུ་ག་ཅི་ར་འབདཝ་ཨིན་ན་ཟེར་ད་ང་བཅས་ལཱ་ལེ་ཤ་འབད་དོ་བ་ལགས་སྨོ། ང་བཅས་འབད་བ་ཅིན་དཔལ་འབྱོར་གོང་འཕེལ་མི་སྡེ་གོང་འཕེལ་ད་ཨ་ནི་ལགས་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་དང་འཁྲིལ་ཏེ་གིས་ཨ་ནཱ་ག་ར་ནང་བཅའ་མར་གཏོགས་པ་ལགས་ང་བཅས། བཅའ་མར་གཏོགས་འབདཝ་ད་ལུ་དེ་འབདཝ་ད་མི་སེར་གྱིས་འདི་མི་མཁྱེན་མས། གཞུང་དེ་ད་གཞུང་གིས་མི་མཁྱེན་མས་པ་ལགས། ད་མི་སྡེ་ལས་ཚོགས་ཚུ་ག་ཅི་ར་འབདཝ་ཨིན་ན་ཟེར་སྨོ་ལགས། ཏེ་ཨ་ནི་འབད་ནི་དེ་གིས་2019་20དེ་ཅིག་ནང་རྩིས་ཅིག་ཕབ་ད་ནུག་ལགས། རྩིས་ཅིག་ཕབ་ལྟཝ་ད་ལུ་ད་མི་སྡེ་ལས་ཚོགས་ཚུ་གིས་ད་མ་དངུལ་འབད་བ་ཅིན་ད་ང་བཅས་ནང་ལུ་མ་དངུལ་ག་དེ་ཅིག་ཨ་ནི་འབྲུག་རྒྱལ་ཁབ་ནང་འབག་འོང་ཡི་ག་ཟེར་བ་ཅིན་2010དང་2019གི་སྦུག་ན་ ཐེར་འབུམ་གསུམ་དང་ས་ཡ་315་མ་དངུལ་ཨ་ནེམ་ཅིག་བཟོ་ནུག་ལགས། ལགས། མི་སྡེ་ལས་ཚོགས་ཚུ་གིས། ད་ནཱ་ལས་ད་ཚད་རྩིས་མ་འོངས་པ་ལུ་ཚད་རྩིས་ག་དེ་དྲག་དྲག་ཉམ་ཆུང་གི་སྒོ་ལས་འབད་བ་ཅིན་2020དང་2030་གི་སྦུག་ན་འདི་ཧ་ལམ་ཐེར་འབུམ་བཞི་དེ་ཅིག་འོང་འབབ་བཟོ་ནི་མས་ལགས། མི་སྡེ་ལས་ཚོགས་ཚུ་གིས། ལགས། དེ་ལས་ང་བཅས་ཀྱིས་ད་ལཱ་གཡོག་ག་དེ་ཅིག་སྤྲོད་དོ་ཟེར་བ་ཅིན་2020དང་19་གི་སྦུག་ན་འདི་མི་507་འདུག་ལགས། ང་བཅས་ནཱ་ལགས་ཕྱག་ལཱ་གནང་མི་ལགས། ད་རེས་600་ལྷགཔ་ཅིག་ཡོད་ལགས། ཏེ་ད་2020དང་30་ལུ་འདི་ང་བཅས་མི་སྡེ་ལས་ཚོགས་ཚུ་གིས་ལཱ་གཡོག་ག་དེ་ཅིག་ལུ་སྤྲོད་འོང་ཟེར་བ་ཅིན་6200་ལྷགཔ་ཅིག་ལུ་ལཱ་གཡོག་སྤྲོད་ནི་མས་ལགས། འདི་མ་ཚད་ང་བཅས་ནཱ་ད་ཁས་བླངས་པ་ལཱ་འབད་མི་གནམ་མེད་ས་མེད་ཡོད་ལགས། ཏེ་ད་2010་ལས་19་ཚུན་ཚོད་ནང་འདི་5577་འདུག་ལགས། ང་བཅས་ནཱ་ཁས་བླངས་པ་སྦེ་ལཱ་འབད་མི་ལགས། ད་མི་སྡེ་ལུ་ཞབས་ཏོག་ཞུ་མི་ལགས། ད་2020དང་30་གི་སྦུག་ན་འདི་གནམ་མེད་ས་མེད་ཡར་འཕེལ་ཡར་འགྱོ་ལགས། 68,000་དེ་ཅིག་གི་ཕྱག་ཞུ་འོང་ཟེར་ཞུ་ནི་ལགས། ཁས་བླངས་པ་སྦེ། ད་ཨ་ནི་འདི་ཚུ་ད་ཏི་རུ་གུ་ཕབ་དགོ་པས་ལགས། ད་རུང་ར་མི་འདི་ཏི་རུ་ཨ་ནི་དངུལ་ཀྲམ་ནང་ར་སྤྲོ་བ་འདུག་པ་ལགས། ད་ཏི་རུ་གུ་ཕབ་ད་པ་ཅིན་ཏེ་ཧེ་མ་5577་གི་ཁོང་གིས་ཨ་ནི་ཕྱག་ལཱ་གནང་མི་འདི་ཏི་རུ་གུ་ཕབ་ད་པ་ཅིན་ས་ཡ་420་དེ་ཅིག་མས་ལགས། དེ་ལས་ད་མ་འོངས་པ་གི་ཨ་ནི་ལོ་10་ནང་འདི་ཐེར་འབུམ་བཞི་ལྷགཔ་ཅིག་གི་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་ད་ཁེ་ཕན་ཏི་རུ་གུ་ཕབ་འབད་བ་ཅིན་འདི་ད་ཉམ་ཆུང་གི་སྒོ་ལས་སྦེ་མདོར་བསྡུས་ཅིག་སྦེ་ཨ་ནི་རྩིས་ཁྲ་ཕབ་བལྟཝ་ད་ལུ་འདི་ཏེ་ཨ་ནེམ་ཅིག་གི་ཁེ་ཕན་ཡོད་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ད་མ་འོངས་པ་ལུ་ད་ལས་ཡང་ད་ང་བཅས་ཤེས་པ་ལགས། ད་ང་བཅས་ཚ་གྱང་ཡོད་པ་ལགས། ད་གཞུང་དང་གཅིག་ཁར་ཕྱག་ལཱ་འབད་དགོ། མི་སེར་གྱི་ཞབས་ཏོག་ཞུ་དགོ་སྨོ་ལགས། དེ་འབད་ནི་འདི་གིས་ད་ང་བཅས་སང་ཕོད་ཨེལ་ཌི་སི་ལས་ཨ་ནི་གྲེ་ཇུ་ཨེཊ་འབདཝ་ད་ལགས། འབདཝ་ད་ལུ་ད་གཞུང་ལུ་ད་མ་དངུལ་རེ་ད་ཕྱི་ཁ་ལས་ཏེ་འོང་འབབ་གནམ་མེད་ས་མེད་ག་ཅི་ལོ་ལགས། ད་མ་དངུལ་ཕུལ་མི་མ་དངུལ་རྒྱབ་སྐྱོར་ཕུལ་མི་འདི་ཚུ་རྒྱབ་བཤུད་རྐྱབ་ཨ་ནི་བཟུམ་སྦེ་སྦེ་ཉུངམ་འགྱོ་བ་ཅིན་ང་བཅས་ཀྱིས་རྩ་འགྲོ་འོང་ལགས། ང་བཅས་ཀྱིས་རྡོབ་སྒྲིག་འདི་གིས་ག་དེ་དྲག་དྲག་མ་དངུལ་མངམ་སྦེ་ནང་ན་འབག་འོང་ནི་གི་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་འོང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། 2010་ལས་སྦེ་2019་ཚུན་ཚོད་འབདཝ་ད་ལུ་ཐེར་འབུམ་གསུམ་ལྷགཔ་ཅིག་བཟོ་ནུག་ཟེར་སྨོ་ལགས། ད་ད་ལས་ཕར་2030་གི་ནང་འཁོད་ནང་འབད་བ་ཅིན་དམིགས་གཏད་འདི་ཐེར་འབུམ་བཞི་དེ་ཅིག་སྦེ་འབདཝ་ད་འདི་གནམ་མེད་ས་མེད་གནས་ཚུལ་བཟང་པོ་ཅིག་ཨིན་པས་ཟེར། འདི་ལུ་གནམ་མེད་ས་མེད་ཡིད་ཆེས་དང་ངལ་རངས་ཕུལ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ད་དམིགས་གཏད་སྦོམ་སྦེ་ར་འདུག། ལཱ་གཡོག་གི་ཐད་ཁར་འབད་རུང་ད་རེས་ད་ཆེ་བ་ཅིན་ལོག་ཐབས་རྐྱབ་སྟེ་གིས་སྦེ་ཏེ་དམིགས་གཏད་དེ་སྦེ་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་བལྟ་བ་ཅིན་རྒྱལ་ཁབ་ཀྱི་འཆར་གཞི་ཟེརཝ་འབད་ནི་མིན་འདུག། སྲིད་བྱུས་ཟེརཝ་འབད་ནི་མིན་འདུག། ཁྲིམས་སྨོ་ལགས། ཐེམ་ཐད་ཁ་ལས་ཕར་འགྱུར་བ་དང་གཞི་འགྱུར་འདི་ཚུ་འབད་བའི་གི་ནམ་དུས་ཅིག་སྦེ་འབདཝ་ད་ད་རེས་ཀྱི་གནས་སྟངས་ནང་བཟུམ་སྦེ་ར་སྡོད་པ་ཡང་མི་བཏུབ་ནི་མས་ཟེར་ལགས། མི་སྡེ་ལས་ཚོགས་ཚུ་གིས་དེ་དང་བསྟུན་ཏེ་སྦེ་གི་འགྱུར་བ་དང་ཐབས་ལམ་དེ་ལས་འཆར་གཞི་འདི་ཚུ་འདྲཝ་མ་འདྲཝ་བརྩམས་ཏེ་གིས་སྦེ་མི་སྡེ་གི་དཀའ་ངལ་དང་ཐད་ཀར་དུ་འབྲེལ་བ་ཡོད་པའི་གི་ཞབས་ཏོག་འདི་ཚུ་ཕུལ་དགོ་པ་ཅིན་ནཱ་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ད་འདི་གི་སྐོར་ལས་ང་བཅས་ཚ་གྱང་འབག་སྟེ་གིས་སྦེ་ང་བཅས་མི་སྡེ་ལས་ཚོགས་ཚུ་གིས་ད་ལོ་ལྟར་གྱི་ཞལ་འཛོམས་ཅིག་འབད་ཡི་ལགས། མདང་ཞག་ཨིན་ཚེས་14་ལས་16་ཚུན་ཚོད་ང་བཅས་ཉིནམ་གསུམ་འདི་ནང་ང་བཅས་གསུང་གྲོས་མ་བཏུབ་བཏུབ་སྦེ་ཨ་ནི་གནང་ཡི་ཟེར་ཞུ་ནི་ལགས། འདི་ནང་དམིགས་པ་གཅིག་འདི་ང་བཅས་ཨ་ནི་staying relevant ཨིན་ལགས། ང་བཅས་འབྲེལ་གཏོགས་ཡོདཔ་སྦེ་སྡོད་དགོ་པས་ལགས། ང་བཅས་མི་ད་གཞུང་གི་རོགས་སྲིད་བྱུས་དང་ག་ར་ད་གནམ་མེད་ས་མེད་འགྱུར་བ་སྦོམ་སྦེ་འགྱོཝ་མས་ལགས། ཏེ་ང་བཅས་ལྟདམོ་བལྟ་སྡོད་ད་མི་བཏུབ་པས་ལགས། འདི་དང་འཁྲིལ་ཏེ་གིས་སྦེ་ག་ཅི་སྨོ་ཟེར་གྲུབ་འབྲས་འདི་གཅིག་ཁར་སྦེ་བཏོན་དགོ་པས་ལགས་གཞུང་དང་ང་བཅས། ལགས། ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་འགྱུར་བ་འོང་དགོ་པས་ལགས། ང་བཅས་ར་ནང་འཁོད་ནང་ལུ་ད་ཨ་ཙི་ཅིག་ག་ཅི་ར་འབད་རུང་ལཱ་གཡོག་ག་ཅི་ཕྱག་ལཱ་གནང་ཐངས་འདི་ཚུ་ག་ར་ཧིང་སངས་ས་བཟོ། ད་དམ་རིན་ཆེ་བ་རིན་ཆེ་བ་ལགས་སྨོ་ལགས། ད་ཨ་ཙི་ཅིག་ག་ར་རོགས་གཞུང་ནང་ར་དམ་ད་ལུ་ང་བཅས་ར་ག་ཅི་འབད་ལགས། ད་འདི་གཞུང་བ་ལྷགཔ་སྦེ་འབད་དགོ་ལགས་ང་བཅས་འདི། ལགས། འདི་འབད་ནི་འདི་གིས་ང་བཅས་ར་གསུང་གྲོས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ད་ད་ལས་ཡང་ག་དེ་སྦེ་འབད་ན་འདི་གནས་སྐབས་གསརཔ་ག་དེ་སྦེ་བཏོན་ན་ཏེ་ཕྱག་ལཱ་ག་དེ་སྦེ་གནང་ན་ང་བཅས་ར་ནང་ན་ཡང་ད་ནང་ན་ལུ་ཡང་ད་ནང་ན་གི་འཛིན་སྐྱོང་བདག་སྐྱོང་འདི་ཚུ་ཡང་ག་དེ་སྦེ་ལེགས་ཤོམ་བཟོ་ནི་ན། ད་འདི་གི་སྐོར་ལས་འདི་ང་བཅས་ཧེ་མ་ལས་གསུང་གྲོས་གནང་སྟེ་ར་ཡོད་པ་ལགས། ད་མདང་ཞག་ཨིན་ད་དང་པ་དེ་ཅིག་ཁར་ང་བཅས་ད་རུང་ར་དང་པ་གཉིས་པ་བཞི་པ་དེ་ཅིག་ཁར་མས་ལགས། ད་རུང་ང་བཅས་མི་སྡེ་ལས་ཚོགས་དེ་ལས་མི་སྡེ་ལས་ཚོགས་དབང་འཛིན་དང་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ང་བཅས་ཚུ་གཅིག་ཁར་སྦེ་ཞལ་འཛོམས་ཅིག་ཚོགས་ཡི་ལགས། ཚོགས་སྦེ་ཏེ་འདི་ནང་ང་བཅས་འབྲུག་དྭངས་གསལ་རྩོལ་སྒྲུབ་ཁོངས་གཏོགས་ལས་ད་མི་སྡེ་ལས་ཚོགས་ཚུ་གི་ནང་འཁོད་ཀྱི་འཛིན་སྐྱོང་ཨ་ནི་གཞུང་སྐྱོང་ལེགས་ལྡན་འདི་ག་དེ་སྦེ་ཡོད་ག་བསྐྱར་ཞིབ་ཅིག་འབད་བ་ལགས་ང་བཅས། ད་ག་དེ་ར་ད་ལེགས་བཅོས་འབད་ནི་གི་དོན་ལུ། ཏེ་འདི་གི་ང་བཅས་ཀྱིས་སྙན་ཞུ་འདི་ཚུ་ཕུལ་སྦེ་དེ་ལས་འདི་གི་གྲུབ་འབྲས་འདི་ག་ཅི་ཐོན་ཡི་ཟེར་བ་ཅིན་ད་འབྲུག་མི་སྡེ་ལས་ཚོགས་ཀྱི་ད་ཨ་ནི་ འགན་འཁྲི། འགན་འཁྲི། འགན་འཁྲི་གི་བཅའ་ཁྲིམས་ཅིག་འབག་འོང་དོ་ལགས། ད་ང་བཅས་འདི་ཟིན་བྲིས་འཐབ་པའི་ཁར་ཡོད་ལགས། དེ་འབད་ནི་དེ་གིས་ད་ང་བཅས་ཀྱི་དམིགས་པ་འདི་ད་ཨ་ནི་འཛིན་སྐྱོང་ འབད་ནི་དང་དེ་ལས་གཞུང་སྐྱོང་ལེགས་ལྡན་འདི་ད་མི་སྡེ་ལས་ཚོགས་ཚུ་ནང་འདི་ད་ཨ་ནི་གཞུང་བ་དྲག་སྦེ་བཟོ་ནི་སྦེ་ཨིན་ལགས་མ་པ། ཐད་ཀར་དུ་ཞུ་བ་ཅིན་དྲག་སྦེ་ག་དེ་དྲག་དྲག་ལེགས་ཤོམ་ལེགས་ཤོམ་བཟོ་ནི་སྦེ། དེ་འབད་ནི་དེ་གིས་ལྕོགས་གྲུབ་ཅན་ད་འགན་ཁུར་སྦོམ་སྦེ་ར་འབག་ཚུགསཔ་སྦེ་ར་དེ་སྦེ་བཟོ་ནི་གི་འཆར་གཞི་ཡོད། འཆར་གཞི་འདི་ཚུ་བརྩམ་དོ་ཟེར་ཞུ་ནི་ལགས། ལགས་ལགས། ད་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཕྱག་ལཱ་ཚུ་གནང་འབདཝ་ད་ལུ་གཅིག་འདི་འགྱུར་བ་གཅིག་འདི་ད་འགན་འཁྲི་གི་ཚད་གཞི་ཅིག་བཟོ་ནི་ཨིན་པས། ཨ་ནི་འབདཝ་ད་ད་རེས་དུས་ཚོད་ཀྱི་གནས་སྟངས་ཚུ་བལྟཝ་ད་ང་བཅས་ར་གི་རྒྱལ་ཁབ་ནང་ཞི་བའི་མི་སྡེ་ལས་ཚོགས་54་དེ་ཅིག་འདུག་སྨོ་ལགས། ད་ཨ་ནི་སྦེ་མཇལ་བལྟཝ་ད་ལུ་ལས་ཚོགས་ལ་ལུ་ཅིག་འགན་ཁུར་ཆ་འདྲ་སུ་ཅིག་འབད་མི་ལེ་ཤ་ཅིག་ར་འདུག་ཟེར། ཨ་ནི་ཚུ་མཉམ་བསྡོམས་འབད་དེ་གིས་སྦེ་འབད་ཚུགས་པའི་གི་གནས་སྐབས་དང་ཐབས་ལམ་ཅིག་གཟིགསཔ་མས་ག་ཟེར། ག་དེ་སྦེ་འདི་ཚུ་གསུང་གྲོས་ཅིག་ག་དེ་སྦེ་བྱུང་། གསུང་དོན་ལགས། དེ་ང་བཅས་ར་ནང་ན་གསུང་གྲོས་གནང་དོ་ཟེར་གནང་དོ་ཟེར་ཞུ་ནི་ལགས། གསུང་གྲོས་གནང་སྦེ་ད་ཐབས་ལམ་འདི་ཚུ་ཨ་ནི་ད་གཅིག་ཁར་སྦེ་སྒྲིག་དགོ་པས་ལགས། ད་ང་བཅས་ལུ་དབང་ཚད་མེད་པས་ལགས། ང་བཅས་ནང་ན་ལུ་ད་ཁྱོད་ཨ་ནི་ལས་ཚོགས་གཉིས་གཅིག་ཁར་བསྡོམ་དགོ་པས་ཟེར། ད་འདི་གཙོ་བོ་ར་མི་སྡེ་ལས་ཚོགས་དབང་འཛིན་ལས་འོང་དགོ་པས་ལགས། ལགས། དབང་འཛིན་ལས་འོང་དགོ། དེ་འབདཝ་ད་ང་བཅས་ར་ནང་ན་ཡང་ད་མི་སེར་ཚུ་ལ་ལུ་སླབ་མས་ལགས། སླབ་མས་པས་ལགས། ད་ལཱ་ཅོག་ར་འཐདཔ་དག་པ་ཅིག་གིས་འབད་འོང་མས། དེ་དོན་དག་མིན་འདུག། དེ་མ་དངུལ་ལས་ཚར་ར་ད་ཁོང་གཅིག་གིས་གཅིག་འགྲན་བསྡུར་འབད་དགོ་པས་ལགས། དེ་རྒྱ་ཆེ་ཅིག་ཅིག་མི་མཐོང་མས། དེ་ཏོག་ཏོ་ཅིག་མི་མཇལ། དེ་འདི་ཚུ་ང་བཅས་གསུང་གྲོས་གནང་དོ་ཟེར་ཞུ་ནི་ལགས། ག་དེ་དྲག་དྲག་ལེགས་བཅོས་འབད་ནི་ཨིན་ལགས། ལགས། ཆོས་དང་ལམ་སྲོལ་ང་བཅས་ར་གི་རྒྱལ་ཁབ་ནང་ཉམས་སྲུང་འབད་དགོཔ་ཏན་ཏན་ཨིན་པས། ཨིན་རུང་ལོག་ཅི་འདི་མི་སྡེ་དཔལ་འབྱོར་གོང་འཕེལ་ལུ་ར་ཤུགས་བཏོན་དགོ་པས་ཟེར། ད་ད་རེས་ང་བཅས་མི་སྡེ་ལས་ཚོགས་ཚུ་གི་གནས་སྟངས་ཅིག་བལྟཝ་ད་ལུ་ནཱ་ལས་ཕར་རྒྱལ་ཁབ་གོང་འཕེལ་གྱི་འདི་ནང་ལུ་ཐད་ཀར་དུ་བཅའ་མར་གཏོགས་ཏེ་གིས་སྦེ་མི་སྡེ་ལས་ཚོགས་འདི་ཚུ་ཡུན་བརྟན་སྦེ་བཞག་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར། ད་འདི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། རྒྱལ་ཁབ་ག་དེ་ཅིག་དཀའ་ངལ་ཐོནམ་ཅིག་དེ་ཅིག་ར་མི་སྡེ་ལས་ཚོགས་དགོ་ལགས། གཞུང་ལུ་རྒྱབ་སྐྱོར་འབད་མི། དེ་ལས་རྒྱལ་ཁབ་ག་དེ་ཅིག་ཡར་རྒྱས་འགྱོ་ཅི་ད་རུང་མི་སྡེ་ལས་ཚོགས་ལེ་ཤ་འོང་མི་ལགས། ལགས། ད་དཔྱེ་འབད་བ་ཅིན་སུའི་ཙར་ལེནཌ་ལ་སོགས་པ་སྨོ་ལགས། མི་ལྔ་གིས་འབད་མི་ལྔ་འབད་མི་ཅིག་གིས་མི་སྡེ་ལས་ཚོགས་ཅིག་བཟོ་དང་ལགས། སྟོང་ཕྲག་སྦེ་ཡོད་ལགས་ཁོང་ནང་། ནེ་དར་ལེནཌསི་ལ་སོགས་པ་སྨོ་ལགས། རྒྱལ་ཁབ་ད་ཨ་ནི་ནེ་དར་ལེནཌསི་ལ་སོགས་པ་དེ་རྒྱལ་ཡོངས་ད་དགའ་སྐྱིད་དཔལ་འཛོམས་དང་ལྡན་པའི་གི་རྒྱལ་ཁབ་འདི་ད་འབྲུག་རྒྱལ་ཁབ་བ་འདི་ཕྲང་ཞུ་བ་ཅིན་རུང་ནེ་དར་ལེནཌསི་ཨིན་མས་སྨོ་ལགས། ད་ཨ་ནི་ཚུ་ཨིན་མས། གནམ་མེད་ས་མེད་ཡར་རྒྱས་འགྱོ་སྟེ་ཕར་རོགས་ད་ཨ་ནི་ག་དེ་གནམ་མེད་ས་མེད་དགའ་ཏོག་ཏོ་མི་སེར་འདི་ཚུ་ད་ཁྲལ་སྤྲོད་མི་འདི་སྨོ་ལགས། མཐོ་ཤོས་ཕར་ཨིན་མས་ལགས། ནེ་དར་ལེནཌསི་ལུ། འདི་མི་སེར་རོགས་སེམས་ལེགས་ཤོམ་ཡོད་པའི་སེམས་དགའ་ཏོག་ཏོ་ཡོད་པའི་བདེ་ཏོག་ཏོ་ཡོད་པའི་གི་རྟགས་ཅིག་ཨིན་མས་ལགས། སྨོ་ལགས། ཏེ་འདི་ད་དེ་སྦེ་ཐལ་བ་ཅིན་ང་བཅས་འབྲུག་རྒྱལ་ཁབ་ཡར་རྒྱས་ག་དེ་འགྱོ་ཅི་མི་སྡེ་ལས་ཚོགས་དེ་ཅིག་ར་ཐོན་འོང་ལགས། ལགས། ག་ཅི་སྨོ་ཟེར་ཨ་ནི་ཁོང་གི་ཕྱག་འགན་མངམ་ཐོན་འོང་མས་ལགས། ཕྱག་ལཱ་གནང་དགོཔ། ཏེ་གཞུང་གིས་མཛད་དགོ་པའི་ལེ་ཤ་ཐོན་འོང་མས་ལགས། རྒྱལ་ཁབ་ག་དེ་ཅིག་ཡར་རྒྱས་འགྱོ་ཅི། ཏེ་གཞུང་རྐྱངམ་ཅིག་གིས་མཛད་མི་ཚུགས་པས་ལགས། ད་ང་བཅས་གཞུང་འདི་ཏེ་ག་དེ་དྲག་དྲག་ད་ཨ་ཙི་ཅིག་ཕྱག་ལཱ་གནང་མི་འདི་ཚུ་གྱངས་ཁ་ཉུང་ཤོས་ཅིག་སྦེ་ག་དེ་དྲག་དྲག་ད་ཁོང་ག་དེ་དྲག་དྲག་ལྕོགས་གྲུབ་ཅན་ཨ་ནི་བཟུམ་བཟོ་མས་པ་ལགས། ཉུང་ཤོས་ཅིག། ད་ཕྱག་ལཱ་གནང་མི་ཉུང་ཤོས་ཅིག་ཡོད་པ་ཅིན་ལཱ་འབད་མི་ཚུགས་པས་ལགས། འདི་གང་ཏེ་ལྷན་ཐབས་སྦེ་གཞུང་གི་རྒྱབ་སྐྱོར་པ་སྦེ་མི་སྡེ་ལས་ཚོགས་ར་འོང་དགོ་ཟེར་ཞུ་ནི་ལགས། ད་ད་རེས་འགོ་བདག་གི་ལས་རིམ་ཅིག་འབདཝ་ད་ང་རའི་ཁ་ཐུག་ལས་དྲི་བ་དག་པ་ཅིག་ལུས་སོ། ཨིན་རུང་ནཱ་གིས་བཅུད་བསྡུ་སྟེ་གིས་སྦེ་ངེ་གི་དྲི་བ་ནང་མ་ཚུད་མི་མི་གིས་མཁྱེན་དགོཔ་རེ་ཡོད་པ་ཅིན་ཞུ་ནི་གི་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར་ལགས། ད་གཙོ་བོ་ར་མི་སྡེ་ལས་ཚོགས་འདི་ག་ཅི་ཨིན་ན་ད་མི་སེར་གྱིས་ལེགས་ཤོམ་སྦེ་ར་མཁྱེན་དགོ་ཟེར་ཞུ་ནི་ལགས། ད་མི་སྡེ་ལས་ཚོགས་འདི་གཞན་ཐོ་བཀོད་མ་གྲུབ་པའི་གི་ད་ལས་ཚོགས་ལོ་འདི་བཟུམ་ལེ་ཤ་འདུག་སྨོ་ལགས་ཁོང་། ཏེ་འདི་ཚུ་དང་གཅིག་ཁར་ཏེ་སླ་བསྲེ་སྟེ་གིས་སྦེ་ཏེ་ད་ནཱ་འདི་ཚུ་གི་ད་གོ་བ་ལོག་སྤྱོད་སྦེ་ལེན་ཏེ་གིས་སྦེ་ཏེ་ལྐོག་ཟ་ཅིག་སོ་སོ་ཅིག་གིས་སོ་སོ་མི་སྡེ་ལས་ཚོགས་མེན་མི་ཅིག་གིས་འབད་འབདཝ་ད་ལུ་ཏེ་ཁག་འགན་འདི་ཏེ་ག་ར་མི་སྡེ་ལས་ཚོགས་ཚུ་གུ་བཀལ་སྦེ་ད་མི་སྡེ་ལས་ཚོགས་འདི་ཚུ་དེ་སྦེ་དེ་སྦེ་ཨིན་མས་ཟེར་མི་གི་ཐུགས་བཞེད་གནང་མ་ད་ཟེར་ཏེ་ལེགས་ཤོམ་སྦེ་སྨོ་ལགས། ག་ར་གིས་དབྱེ་ཞིབ་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་མི་སྡེ་ལས་ཚོགས་ཚུ་ཏེ་ནངས་པ་ཏེ་ད་དཀའ་ངལ་ཡང་ཡོད། ཨིན་དེ་འབད་རུང་ཕྱག་ཡང་ང་བཅས་མ་བཏུབ་བཏུབ་སྦེ་ཞུ་དོ། དེ་ལས་གནམ་མེད་ས་མེད་བརྩོན་ཤུགས་བསྐྱེད་ནི་གི་བསྐྱེད་དེ་གིས་ཕྱག་ཞུ་ནི་གི་ཏེ་ང་བཅས་ད་བློ་འདོད་ར་འདི་ཨིན་ཟེར་ཞུ་ནི་ལགས། ག་དེ་དྲག་དྲག་འབྲུག་རྒྱལ་ཁབ་ལུ་ཏེ་ཕྱག་ཞུ་སྟེ་གིས་ཏེ་ང་བཅས་རྒྱལ་ཁབ་འདི་ཏེ་མི་སྡེ་མི་དབང་མངའ་བདག་རྒྱལཔོ་གི་ཏེ་ཐུགས་ཀྱི་དགོངས་བཞེད་དང་ལྟར་དུ་སྦེ་ག་དེ་དྲག་དྲག་ང་བཅས་འབྲུག་རྒྱལ་ཁབ་འདི་ཏེ་སྒྲིང་སྒྲིང་བཟོ། མ་འོངས་པ་གི་ལོ་10 ཐམ 15 ཁལ་གཅིག་མང་ཤོས་པ་ཅིན་ལགས། དེ་ཅིག་ནང་ང་བཅས་འབྲུག་རྒྱལ་ཁབ་ནང་མི་སེར་སྤྱང་ཀ་ཟེར་མི་ཅིག་ཡང་མེད་པར་ག་ར་ཕྱུགཔོ་བཟོ་སྟེ་གིས་ག་ར་ད་ག་ར་ང་བཅས་ར་ནང་ན་ར་ནང་ན་ལགས་མཐུན་འབྲེལ་མཉམ་འབྲེལ་སྨོ་ལགས། ག་ར་དགའ་ཏོག་ཏོ་སྐྱིད་ཏོག་ཏོ་མཐུན་ཏོག་ཏོ་སྦེ་བཟོ་ནི་གི་དམིགས་པ་ར་ཨིན་ཟེར་ཞུ་ནི་ལགས། དེ་འབད་ནི་དེ་གིས་ད་ག་དེ་དྲག་དྲག་ད་མི་སྡེ་ལས་ཚོགས་ཚུ་ལུ་ཏེ་ད་ང་བཅས་གཞུང་དང་མི་སེར་ག་ར་གིས་ལགས་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ད་རེས་མི་སྡེ་ལས་ཚོགས་ཚུ་ནང་ལུ་དཀའ་ངལ་ག་ཅི་ཡོད་ག་དཀའ་ངལ་སེལ་ཐབས་ཀྱི་ཐབས་ལམ་ག་ཅི་སྟོན་དོ་ག་ཏེ་ནཱ་ལས་ཕར་གྱི་ལས་རིམ་དང་ཐབས་ལམ་འཆར་གཞི་འདི་ཚུ་ག་དེ་སྦེ་བསྣམ་བཀྲམ་སྟེ་ཡོད་ག་འདི་ཚུ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར། ད་རེས་ནཱ་བྱོན་ཏེ་གིས་སྦེ་མ་བཏུབ་བཏུབ་སྦེ་གསན་གནང་མི་འདི་གིས་མི་མང་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ཁྲོམ་ཁ་ལས་ཕར་ཅ་ཆས་ཚུ་གི་གོང་ཚད་ཚུ་ཡར་འཕར་འགྱོ་མིའི་དཀའ་ངལ་སེལ་ཐབས་ལུ་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་ཆ་འཇོག་ཟད་གྲུབ་དང་བསྟུན་ཡིབ་ཅི་བཅའ་དངུལ་142དེ་ཅིག་གི་ཚོང་ཁྲལ་དང་ཅ་དམ་ཁྲལ་ཚུ་ཕབ་ཆག་འབད་ཡི་ཟེར་ཨིན་མས། དེ་ལས་བརྟེན་ཅ་དམ་གྱི་རིགས་ཚུའི་གོང་ཚད་ཚུ་ཡང་མར་ཕབ་འགྱོ་འོང་ཟེར་ཨིནམ་ད་འབྲེལ་ཡོད་ཚོང་མགྲོན་པ་ཚུ་ལུ་ཁེ་ཕན་འབྱུང་ཐབས་ལུ་ཚོང་བཙོང་མི་ཚུ་གིས་གོང་ཚད་ཚུ་ཡར་སེང་མ་གནང་ཟེར་ཨིན་མས། དེ་བཟུམ་སྦེ་ཉོ་སྤྱོད་པ་ཚུ་གིས་འགྱུར་བཅོས་དེ་ལུ་དང་ལེན་འབད་དེ་ག་དེ་ཅིག་སྦེ་འོས་འབབ་དང་མ་ལྡན་པའི་གོང་ཚད་རྐྱབ་ས་མཐོང་པ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཁ་གསལ་དང་སྙན་ཞུ་འབད་ནིའི་དོན་ལུ་ཐད་ཀར་ཨང་1214དང་གློག་འཕྲིན་ཁ་བྱང་ocp@moea.gov.bt གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཉོ་སྤྱོད་ཉེན་སྲུང་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྱབ་སྤེལ་ཅ་ཆས་སྨྱུ་གུ་དང་བརྡ་དོན་འཕྲུལ་རིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་དངུལ་རྩིས་སྡེ་ཚན་དང་གཅིག་ཁར་ཀླད་ཀོར་5253་87དང་253089གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་སྒོ་གསར་གླིང་རྒེད་འོག་འཛོམས་གླིང་ཐང་ལས་སྐྱེས་ལོ་83ལང་མི་གཟུངས་སྤྲོ་འདི་སྤྱི་ཟླ་12པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30དེ་ཅིག་ཁར་ཐིམ་ཕུག་འབྱུང་བཞི་ནང་ལས་གར་སོང་མེད་པར་བྱང་ཡོདཔ་ད་ཁོ་བྱང་པའི་ཚེ་དོམ་དང་འཁྱེན་ཆ་ཧོནམ་གྱོན་ཏེ་ཡོད་ཟེར་ཨིན་མས། དེ་འབདཝ་ལས་ཁོ་ར་ག་གིས་ར་མཐོང་རུང་17649་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནེལ་ACDB DCDB དང་AVR དེ་ལས་རེཀ་ཊི་ཕ་ཡར་ཨིན་ཝར་ཊར་དང་UPS ཀེ་མི་ཀལ་ཨར་ཐིང་LPS དང་TVSS ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་31ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་གཟིགས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀར་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་177་5859དང་1798884677 77637657གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་ཨིན་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12དང་འཕྲུལ་རིགཔ་ལྔ་འཕྲུལ་རིག་འགོ་དཔོན་གསུམ་ཚོང་སྒྱུར་ངོ་ཚབ་གཅིག་དེ་ལས་ESP ནང་ལུ་ས་སྟོང་གསུམ་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་10གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt དང་ཀླད་ཀོར་2343434དང་ཐད་ཀར་ཨང་40003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་དུས་མཐུན་འབད་གནང་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་ གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17223173ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་དགའ་སེལ་ཚོགས་སྒོམ་རྒེད་འོག་མ་ཚད་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་11པའི་ཚེས་13ལས་17ཚུན་ཉིན་གྲངས་ལྔ་ཡི་རིང་ས་གནས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ཀ་ཐོག་ཞེ་ཆེན་མཆོག་སྤྲུལ་སྟང་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་འཇམ་དཔལ་ཞི་སྒྲུབ་ཆོས་སྐོར་གྱི་དབང་ལུང་ཁྲིད་གསུམ་དང་བར་དོ་དྲུག་ཁྲིད་ཟབ་ལམ་འཕོ་བའི་བཀའ་ཁྲིད་གཞན་ཡང་དབང་ལུང་རྩ་ཅན་མང་རབས་ཅིག་གནང་ནི་གི་ལས་རིམ་ཡོདཔ་ལས་དང་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་ཁར་བྱོན་མི་ཚུ་ལུ་བཞུགས་གནས་གཟིམ་ཁང་དང་གསོལ་ཚོགས་དེ་ལས་གསོལ་ཇ་ཚུ་ཡང་དྲང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་འབྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་འབྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279001187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེ་རྐྱབ་ནིའི་དོན་ལུ། གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་AZ ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་གཤིས་ཉིན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་འབྲུག་རྒྱལ་ཁབ་ནང་ལུ་སྲིད་དོན་ནང་ལུ་བཅའ་མར་གཏོགས་ཏེ་ཕྱག་ཞུ་བའི་བསྒང་ཡོད་པའི་གི་ཨམ་སྲུ་འཐུས་མི་འདི་ཚུ་གིས་ཏེ་འགན་ཁུར་འདི་ཚུ་ག་དེ་སྦེ་ར་འབག་སྟེ་ཕྱག་ཞུ་དོ་ག་དང་དེ་དང་འབྲེལ་བའི་གི་གདོང་ལེན་ཚུ་ཡང་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ། ད་འདི་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་འདི་ཞུ་གེ། གློག་ཤུགས་མེ་ག་ཝཊ་721འབད་མི་མང་སྡེ་ཆུ་གློག་མེ་ལས་འགུལ་འདི་ཁ་ཙ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་ནུག། སྤུ་ན་ཁ་ལུ་གུ་མ་རྒེད་འོག་ལ་ཁོ་ལུ་མི་སྡེའི་ཁག་འབག་སྡེ་ཚན་ཅིག་གིས་རྒེད་འོག་རིན་བསྡུར་ཚོགས་ཆུང་ལུ་ཁོང་གི་མི་སྡེ་གི་ཁག་འབག་འདི་ཁྲིམས་དང་མ་འཁྲིལ་བར་ཆ་མེད་བཏང་བའི་གི་ཉེས་འཛུགས་བཀལ་དོ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་གནམ་ལོ་གསརཔ་འདི་ནང་ལུ་ཆར་ཆུ་འབདཝ་ལས་ཞིང་ལཱ་འབད་མི་ཚུ་ལུ་ལེགས་ཤོམ་མེད་རུང་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། བོད་འབྲུག་གི་གནས་ཚུལ་ཁ་གསལ་དུ་ཞུ་གེ། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གློག་ཤུགས་མེ་ག་ཝཊ་721འབད་མི་མང་སྡེ་ཆུ་གློག་མེ་ལས་འགུལ་འདི་ཁ་ཙ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་དེ་ཡོདཔ་ཨིན། ཏེ་ལས་འགུལ་རྩིས་སྤྲོད་ལེན་གྱི་རྟེན་འབྲེལ་འདི་ཐིམ་ཕུག་ལུ་སྦེ་རྩིས་ཡོདཔ་ད་འདི་ཁར་ལུ་ བསྟན་རྒྱས་བློན་པོ་ལོཀ་ནཱཐ་ཤར་མ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལི་ལ་གིས་གྲལ་བཞུགས་གནང་ཡི། རྟེན་འབྲེལ་དེ་ཁར་ལུ་མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱི་འཛིན་སྐྱོང་མདོ་ཆེན་དང་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གཉིས་ཀྱི་བར་ན་ལུ་ལས་འགུལ་རྩིས་སྤྲོད་ལེན་གྱི་ཡིག་ཆ་གུ་ལུ་མཚན་རྟགས་ཡང་བཀོད་ནུག། མང་སྡེ་ཆུ་གློག་མེ་ལས་འགུལ་དེ་སྤྱི་ལོ་2019གི་སྤྱི་ཟླ་བརྒྱད་པའི་ནང་བློན་ཆེན་བློ་གྲོས་ཚེ་རིང་དང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གཉིས་ཀྱིས་སྒོ་འབྱེད་གནང་ཡོདཔ་ཨིན། ལས་འགུལ་སྒོ་འབྱེད་འབད་མི་དེ་གིས་འབྲུག་ལུ་གློག་ཤུགས་བཏོན་ནིའི་ནུས་པ་དེ་བརྒྱ་ཆ་44གིས་ཡར་སེང་འབད་དེ་མེ་ག་ཝཊ་2023ལྷགཔ་ཅིག་གུ་བསྐྱེད་ཡོདཔ་ཨིན་མས། ཏེ་ལས་འགུལ་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཚོད་གློག་ཤུགས་ཡུ་ནིཊ་ཐེར་འབུམ་ཕྱེད་དང་10བཏོན་ཏེ་འོང་འབབ་དངུལ་ཀྲམ་ཐེར་འབུམ་36བཟོ་ཚུགས་ནུག། བསྟན་རྒྱས་ལྷན་ཁག་ལས་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་དེ་ལས་ཐོན་མི་གློག་མེ་མང་ཤོས་ཅིག་ར་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ནིའི་དོན་ལུ་ལག་ལེན་འཐབ་འོང་ཟེར་ཨིནམ་ད་དེ་ལས་ལྷག་འཕྲོ་ཐོན་མི་ཚུ་ཡུ་ནིཊ་རེ་ལུ་དངུལ་ཀྲམ་4ལྷགཔ་རེ་སྦེ་རྒྱ་གར་ལུ་བཙོང་འོང་ཟེར་ཨིན་མས། ཏེ་གློག་མེའི་གོང་ཚད་དེ་ཡང་ལས་འགུལ་གྱི་སྐྱིན་འགྲུལ་ལོག་སྟེ་བཏབ་མ་ཚར་ཚུན་ཚོད་ལོ་ལྔ་གི་བར་ན་བརྒྱ་ཆ་10རེ་ཡར་སེང་འབད་ནི་སྦེ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ལོ་ལྟར་གྱི་འོང་འབབ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གཞུང་ལུ་དང་དངུལ་ཀྲམ་ཐེར་འབུམ་ལྔ་དེ་ཅིག་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ལས་འགུལ་འདི་རྐྱབ་པའི་སྐབས་གཞུང་གིས་རྒྱ་གར་ལས་དངུལ་ཀྲམ་ཐེར་འབུམ་47སྐྱིན་འགྲུལ་ལེན་ཡོདཔ་ཨིན་མས། ལས་འགུལ་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ཐེར་འབུམ་3བཏོན་ཚུགས་པའི་ཕོ་ཚོད་དཔག་དོ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ཐེར་འབུམ་12རེ་བཟོ་ཚུགས་ནི་ཨིན་མས། ཏེ་དེ་གུ་ལས་འགུལ་དེ་གིས་ལོ་ལྟར་བཞིན་དུ་ནགས་རླུང་གི་རིན་ཧའུསི་གེསི་ཊོན་ས་ཡ་204དེ་རེ་མར་ཕབ་འབད་ཚུགས་ཟེར་བཤད་ཅི། མང་སྡེ་ཆུ་གློག་མེ་ལས་འགུལ་གྱིས་ཞི་བའི་བཟོ་རིག་དང་མི་སྡེ་དང་མཐའ་འཁོར་གྱི་ལས་དོན་ཚུ་ནང་གྲུབ་འབྲས་ལེགས་ཤོམ་བཏོན་ཏེ་ཡོད་མི་ལུ་སྤྱི་ལོ་2021ལུ་ལོན་ཌོན་ལུ་ཡོད་པའི་Institute of Civil Engineers ཟེར་མི་སྤེལ་ཁང་ལས་བྷྲུ་ནེལ་རྟགས་མ་ཡང་ཐོབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་དགུ་མ་རྒེད་འོག་ལ་ཁོ་ལུ་མི་སྡེའི་ཁག་འབག་སྡེ་ཚན་ཅིག་གིས་རྒེད་འོག་རིན་བསྡུར་ཚོགས་ཆུང་ལུ་ཁོང་གི་མི་སྡེའི་ཁག་འབག་དེ་ཁྲིམས་དང་མ་འཁྲིལ་བར་ཆ་མེད་བཏང་བའི་གི་ཉེས་འཛུགས་བཀལཝ་ཨིན་མས། ཏེ་སྡེ་ཚན་དེ་གིས་འབད་བ་ཅིན་ཁོང་གི་ཁག་འབག་ནང་ལས་མ་དངུལ་བགོ་བཤའ་རྐྱབ་སྟེ་རྒེད་འོག་བདག་སྐྱོང་ལུ་བྱིན་མ་བཏུབ་པའི་གི་ཤུལ་ལས་ཁག་འབག་དེ་ཆ་མེད་བཏང་ཡི་ཟེར་ཨིན་མས། དེ་ཡང་སྡེ་ཚན་དེ་ལུ་དུས་ཅི་སྤྱི་ཟླ་2པའི་གི་སྤྱི་ཚེས་27གྱི་ཚེ་རྗེ་འོག་ཁ་ཞིང་ཆུ་གི་གཡུར་བ་བཅོ་ཁ་རྐྱབ་ནི་གི་ལཱ་སྤྲོད་དེ་ཡོདཔ་ཨིན་རུང་ཏེ་དེ་གི་ནངས་པ་ཟེརཝ་ད་ཁག་འབག་དེ་ཆ་མེད་བཏང་དཔ་ལས་ཧ་ལས་དགོཔ་ཐོན་ཡི་ཟེར་ཨིན་མས། ལ་ཁོ་མི་སྡེ་ཁག་འབག་སྡེ་ཚན་གྱི་འཐུས་མི་ཅིག་ཨིན་མི་རྣམ་རྒྱལ་གྱིས་འབད་བ་ཅིན་ཁག་འབག་གི་ལཱ་ཐོབ་སྟེ་དེ་གི་ནངས་པ་ཟེརཝ་ད་ཁག་འབག་གི་ཡིག་ཆ་གུ་བདག་གཅེས་འབད་དགོ་པས་ཟེར་ཞིནམ་ལས་ཁོ་རྒེད་འོག་ཡིག་ཚང་ནང་འབོ་དེས་ཟེར་ཨིན་མས། ཨིན་རུང་དེ་སྒང་རྒེད་འོག་བདག་སྐྱོང་འགོ་དཔོན་གྱིས་ཁོང་གི་ཁག་འབག་ནང་ལས་དངུལ་ཀྲམ་འབུམ་1རྒེད་འོག་བདག་སྐྱོང་ལུ་བགོ་བཤའ་རྐྱབ་དགོ་པས་སླབ་དེས་ཟེར་ཨིན་མས། ཁག་འབག་གི་ལཱ་དེ་ཡང་ཟླཝ་3གྱི་ལཱ་ཨིནམ་ད་དེ་ཡང་དངུལ་ཀྲམ་འབུམ་5སྦེ་ཨིན་མས། འབུམ་1ང་བཅས་གཞི་ལུ་ཏེ་དགོ་པས། ཏེ་ཁྱོད་ཀྱིས་ཡར་ལཱ་ནང་ལས་དེ་ཅིག་འགྱོ་ར་མི་འགྱོ། ཁྱོད་དོ་རུང་འབུམ་ཏེ་ཡར་ལཱ་འབུམ་2དེ་ཅིག་ལཱ་ལས་མིན་ནུག་ཟེར་ཨ་ནི་སྦེ་ཨེ་ཊི་ཨེམ་གྱི་རྒེད་འོག་བདག་སྐྱོང་གིས་ང་ལུ་དེ་སྦེ་སླབ་སྡོད་སྡོདཔ་ར་ཏེ་འགག་པ་གི་བློ་འདི་འཕྱོག་པ་ཤོར། ཏེ་ད་ལན་བཙག་འཐུ་གི་བློ་ཅིག་ཐོན་ཡི་ཟེར་ཞུ་ནི་ལགས། བཙག་འཐུ་བློ་འདི་ག་དེ་ཐོན་སོང་། ང་བཅས་ཧེ་མ་བཙག་འཐུ་ནང་ལུ་སྡོདཔ་ད་ཆ་ར་གིས་ཤེས་འགྲོ་སོང་ག་དེ་སྦེ་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་ད་ཨ་ཙི་ར་འཆམ་འཆམ་ར་ཕར་དང་ཚུར་ལས་བརྟེན་མ་འབད་བ་ཅིན་ཏེ་ང་བཅས་ཏེ་ཨ་ནི་ཧོ་ཀོ་འདི་བསུབ་མི་ཚུགས་ནི་མས་ཟེར་སླབ་ནི་གི་ཚིག་འོང་མས་ལགས། ཏེ་ང་གིས་རྒཔོ་ལུ་དེ་སྦེ་སྤྲོད་མི་ཚུགས་ཟེར་སླབ་ད་ཏེ་ད་ལན་རོགས་ཚོགས་པ་གི་བློ་འདི་འཕྱོག་ཐུབ་ཐུབ་ས་ར་ཏེ་སླབ་སྟེ་ད་རུང་ཁོའི་ཁ་ཐུག་ལས་ཏེ་སྤྲོད་མ་ཚུགས། ཏེ་ད་ང་བཅས་ལཱ་འདི་སོ་སོ་ནང་སྤྲོད་དགོཔ་འོང་སྟེ་ཟེར། ཨིན་རུང་རྒེད་འོག་རིན་བསྡུར་ཚོགས་ཆུང་གིས་ཁོང་ལུ་ཉེས་འཛུགས་བཀལ་མི་ཚུ་མི་བདེན་ཟེར་བཤད་ཅི། ང་རྒཔོ་དང་ཁོ་སྦེ་ཁོ་དང་ང་རའི་གི་བདག་སྐྱོང་འགོ་དཔོན་སྦེ་ཨིན་པ་ཅིན་འདི་ཏེ་ལོ་རྒྱུས་སོ་སོ་ནང་ལས་ཕར་ཡང་འགྱོ་ནི་བཟུམ་སྦེ་ཚུགས། ཨིནམ་ད་ལུ་ང་བཅས་ཚོགས་ཆུང་གི་འཐུས་མི་གིས་ར་ཁོ་ལས་ཏི་རུ་ཅིག་དགོ་པས་ཟེརཝ་ད་འདི་ད་སླབ་ནི་ཕར་བཞག་མནོ་བསམ་བཏང་སྟེ་སྦེ་མི་ཏེ་གནམ་མེད་ས་མེད་ཧ་ལས་སི་སི་ལོ་རྒྱུས་ཅིག་ཨིན་མས། ཏེ་ཨ་ནི་འབད་ནི་འདི་གིས་ར་གནད་དོན་འདི་ཁོ་གིས་སླབ་མི་འདི་བློ་པུས་མོ་གུ་ལས་ཐུག་ཐུག་པའི་བློ་ཅིག་ཏེ་ཐད་རི་བ་རི་སྦེ་ང་རའི་ཧོངས་ལས་ཆ་བཞག་ནི་ཟེར་ཞུ་ནི་ལགས། རྒེད་འོག་བདག་སྐྱོང་འགོ་དཔོན་དང་འཁྲིལ་བ་ཅིན་ཞིབ་དཔྱད་འབད་བའི་སྐབས་སྡེ་ཚན་འདི་གིས་ཡིག་ཆ་ཚུ་ཟླཝ་གཅིག་གི་ཕྱིས་ཏེ་བཙུགས་ཡོདཔ་ལས་མཐོང་བའི་ཤུལ་རིན་བསྡུར་ཚོགས་ཆུང་གིས་ཁག་འབག་འདི་ཆ་མེད་བཏང་ཡི་ཟེར་ཨིན་མས། དེ་སྒང་ལས་ཁག་འབག་གི་ལཱ་འདི་སྡེ་ཚན་དེ་ལུ་སྤྲོད་ཚར་ཏེ་ཡོདཔ་ཨིན་མས། ཏེ་རིན་བསྡུར་གྱི་དོན་ལུ་གསལ་བསྒྲགས་འདི་ན་ཧིང་སྤྱི་ཟླ་11པའི་སྤྱི་ཚེས་19ལུ་བཏང་ཡོདཔ་ད་རིན་བསྡུར་ཚུགས་ནིའི་ཚེས་གྲངས་མཇུག་འདི་སྤྱི་ཟླ་11པའི་སྤྱི་ཚེས་24ལུ་ཨིན་མས། ང་རྒཔོ་ཅིག་དང་རྒེད་འོག་བདག་སྐྱོང་འགོ་དཔོན་ཅིག་གིས་སྦེ་འབདཝ་རྩ་ལས་མེན་ཟེར་ཞུ་ནི། དེ་ནང་ལུ་འཐུས་མི་ཏེ་ང་བཅས་ཚོགས་པ་ཡོད། སོ་ནམ་ཡོད། ང་ར་ཡོད། བདག་སྐྱོང་འགོ་དཔོན་ཡོད། ད་ཨ་ནི་འབདཝ་ད་ལུ་མི་ལྔ་དྲུག་ཅིག་ཡོད། དེ་གིས་ག་ར་འཛོམས་ཐོག་ལུ་སྦེ་ཁོ་ར་ལུ་ཏེ་ཐད་ཀར་དང་བརྒྱུད་འཕྲིན་གྱི་ཐོག་ལས་ཀོལ་རྐྱབ། ཁོ་ར་འབོ་ཞིནམ་སྦེ་ཏེ་ང་བཅས་ཀྱི་ཁྱོད་ཀྱི་ལཱ་འདི་ཆ་མེད་འགྱོ་དགོ་པའི་གནད་དོན་འདི་ཏེ་ཨ་ནི་ཨིན་ཟེར་ཁོ་ར་ལུ་ཏེ་ད་གོ་བ་བཤད་བྱིན་ཞིནམ་སྦེ་ཆ་མེད་བཏང་ད་པས་ཟེར་ཞུ་ནི་ཨིན་ལགས། སྡེ་ཚན་དེ་གིས་རིན་བསྡུར་ཚོགས་ཆུང་ལུ་ཁྲིམས་ལུགས་དང་མ་འཁྲིལ་བར་ཁག་འབག་གི་ལཱ་འདི་དེ་འཕྲོ་ལས་སྤྱི་ཟླ་3པའི་སྤྱི་ཚེས་1གི་ཚེ་སྡེ་ཚན་གཞན་མི་ཅིག་ལུ་སྤྲོད་དེ་ཡོད་ཟེར་ཁག་ངེས་བཀལཝ་ཨིན་མས། ཏེ་མི་སྡེ་ཁག་འབག་གི་ལཱ་གི་དོན་ལུ་སྡེ་ཚན་གསུམ་གྱིས་རིན་བསྡུར་འབད་ནུག། ཏེ་ཏ་རིག་27གི་ཚེ་ཕྱི་རུ་ང་ར་གི་ཏེ་ད་མིས་ཏི་རི་ཟེར་སླབ་མི་ལཱ་འབད་མི་གི་ཏེ་གླ་འཐུས་ཨེཌ་ཝཱནསི་ཏེ་ང་གིས་ཏི་རུ་སྟོང་ཕྲག་ཏེ་36སྤྲོད་དེ་སྦེ་ཏེ་བར་ན་ཁོ་མི་བཙུགས་ཏེ་སྦེ་ཡི་གུ་གན་རྒྱ་བཟོ་སྟེ་ཡོད་ཟེར་ཞུ་ནི་ལགས། ད་རྩི་ས་གི་ཏེ་རྩི་ས་འདི་ང་ར་ད་ལྟོ་བིལ་འདི་ཚུ་ག་ར་ང་ར་དང་ཆགས་ཏེ་ཡོད་ཟེར་ཞུ་ནི་ལགས། རྩི་ས་ག་ར་མེདཔ་ཤོར། ཏེ་རྩི་ས་བེག་བཞི་བཞི་ལྔ་དེ་ཅིག་གི་རྩིས་ཏེ་ཨ་ནེམ་ཅིག་གུ་ཕབ་ཅི་ཟེར་ཞུ་ནི་ལགས། ཏེ་ང་བྱེམ་འདི་ཏེ་རོགས་ལས་ཉོ་ཉོ་ཡི། ཏེ་བྱེམ་ཡར་ལམ་ཁ་ར་ཏེ་ད་ཤུལ་ཡང་ག་ནི་མེད་པར་སྦེ་ཡར་འགྱོ་སྦེ་ཏེ་ག་ར་གུ་ཕབ། རིན་བསྡུར་ཚོགས་ཆུང་གིས་ཁུངས་བཀལ་མི་ལུ་བསམ་མ་བཟོ་བར་ལཱ་ཁོངས་མི་སྡེ་ཁག་འབག་སྡེ་ཚན་གྱིས་དུས་ཅི་སྤྱི་ཟླ་4པའི་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་རིན་བསྡུར་ཚོགས་ཆུང་གིས་ཁུངས་བཀལ་མི་ལུ་བསམ་མ་བཟོ་བར་ལཱ་ཁོངས་མི་སྡེ་ཁག་འབག་སྡེ་ཚན་གྱིས་དུས་ཅི་སྤྱི་ཟླ་4པའི་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་ཉོགས་བཤད་བཀོད་དེ་ཡོདཔ་ད་ད་རེས་ཞིབ་དཔྱད་འབད་ནི་ལུ་སྒུག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གཞལམ་སྒང་བུམ་སྦིས་ལུ་རྒྱལ་ཡོངས་ལོ་ཐོག་བསྡུ་གསོག་ཡན་ལག་ལྟེ་བ་གིས་ཚལ་ལུ་གི་ཁུ་བ་བཏོན་ནི་གི་ཞབས་ཏོག་འདི་འགོ་བཙུགས་ཏེ་ཡོདཔ་ལས་དེ་གིས་རྫོང་ཁག་འདི་ནང་ལུ་ཚལ་ལུ་གི་ལཱ་འབད་མི་ཚུ་སེམས་དགའ་སྟེ་སྦེ་འདུག། ཏེ་དེ་ཡང་མི་སེར་ཚུ་གིས་ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་ལོ་ཐོག་བསྡུ་གསོག་ལྟེ་བ་ནང་ལུ་ཏེ་ཚལ་ལུ་གི་ཁུ་བ་བཏོན་ནི་གི་དོན་ལས་ལེན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་སྤྱི་ལོ་2018ལུ་མེ་རྐྱེན་ཤོར་བའི་གི་ཤུལ་འདས་པའི་གི་ལོ་བཞི་དེ་ཅིག་བྱིན་མ་ཚུགས་པར་ལུས་ནུག། ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་བུམ་སྦིས་རྒྱལ་ཡོངས་ལོ་ཐོག་བསྡུ་གསོག་ཡན་ལག་ལྟེ་བ་ནང་འབག་འོང་བའི་ཤུལ་ཚལ་ལུ་ཚུ་ལེགས་ཤོམ་སྦེ་འཁྱུ་སྟེ་པགས་ཀོ་བཤུབ་དེ་ལས་འཕྲུལ་ཆས་ཀྱི་ཁུ་བ་སྦེ་བརྩིཝ་ཨིན་མས། ལཱ་འདི་ཚུ་ཡང་ལྟེ་བ་གིས་སྟོང་པ་སྦེ་ཞབས་ཏོག་བྱིནམ་ཨིན་མས། ཏེ་འཕྲུལ་ཆས་འདི་གིས་ཚལ་ལུ་ཊོན་གཅིག་འདི་དུས་ཡུན་ཆུ་ཚོད་ཕྱེད་དང་གཅིག་ནང་ཁུ་བ་སྦེ་བརྩི་ཚར་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ཀྱི་པལཔ་པྲོ་ཌག་ཤཱན་གྱི་ཐད་ཁར་འབདཝ་ད་འདི་ད་ང་བཅས་ཀྱི་གཙོ་བོ་ར་ང་བཅས་ཀྱིས་ད་ཨེགསི་པོརཊ་འབད་མ་ཚུགས་མི་ད་རི་ཇེཀ་ཊེཌ་མཱལ་སླབ་ནི་ཡོད་ལགས། ཁོང་ཚུ་གིས་ཏེ་ཨེགསི་པོརཊ་ཕྱི་ཁ་ལུ་ང་བཅས་ཨེགསི་པོརཊ་འབད་མ་ཚུགས་མི་མེན་ཌ་རིནསི་འདི་ཚུ་སི་ཊྲསི་ཨོ་རེནཇེསི་འདི་ཚུ་འདི་ལགས་ང་ཚལ་ལུ་འདི་ཚུ་ནང་འབག་ཁོང་ཕར་མརསི་གུ་རུབ་འདི་ཚུ་གི་ནང་འབག་སྦེ་ཏེ་ང་བཅས་ཀྱིས་ཚལ་ལུ་ཁུ་བ་སྦེ་ཡར་སླབ་ཨིན་ལགས། ང་བཅས་ཀྱིས་པལཔ་ལུ་ལགས་ཨོ་རེནཇ་པལཔ་ཅིག་བཟོ་ནི་ཡོད་ལགས། ཏེ་ད་རེས་ནང་སྐོར་རྒེད་འོག་ནང་ལས་སོ་ནམ་གྱི་ལཱ་འབད་མི་སྡེ་ཚན་ཅིག་གིས་ཞབས་ཏོག་འདི་ལེན་དོ་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་འདི་གིས་སྤྱི་འོག་ལྔ་གི་མི་སེར་ཚུ་ལས་ཚལ་ལུ་ཊོན་5དེ་ཅིག་བསྡུ་ལེན་འབད་ནུག། རི་ཇེཀ་གི་མཱལ་འདི་ཚུ་ལགས་ང་བཅས་ཨ་ནི་ས་དུ་ཨ་ནི་ཆུང་ཀུ་འདི་ཚུ་ལགས་ནཱ་འབག་འོང་སྟེ་ང་བཅས་ནཱ་ལུ་ཏེ་ང་བཅས་ཨ་ནི་ན་ཤིང་འདི་ཚུ་སྨོ་ལགས་ནཱ་ཁྱི་འབག་ལེན་ཁོང་གི་ཨ་ལུ་དག་པ་ཅིག་དང་གུ་བཟོ་སྟེ་ང་བཅས་ཨ་ནི་ས་དུ་ཨ་ནི་ཁུ་བ་འདི་ཁོང་ནཱ་ང་བཅས་ཨ་ནི་རོགས་ཨ་ནི་སོ་ནམ་འགོ་དཔོན་ཚུ་གིས་རོགས་ལགས་ཆ་རོགས་འབད་དེ་གིས་ཏེ་ལཱ་འདི་ཚུ་ཨ་ནི་སྦེ་ར། སྡེ་ཚན་འདི་གིས་ཚལ་ལུའི་ཁུ་བ་ཚུ་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་ལུ་བཙོངམ་ཨིན་མས། ཏེ་ཚལ་ལུའི་ཁུ་བ་ལི་ཊར་རེ་ལུ་དངུལ་ཀྲམ་30ཐོབ་དོ་ཡོདཔ་ད་ད་རུང་སྡེ་ཚན་འདི་གིས་ཚལ་ལུ་ཊོན་15དེ་ཅིག་ཁུ་བ་བརྩི་ནི་གི་འཆར་གཞི་འདུག། དེ་ལུ་མི་ཚུ་གིས་ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་དེ་སྦེ་ར་བཞག་པ་ཅིན་བཀོ་དགོཔ་ཐོན་ནི་ཨིན་རུང་ལྟེ་བ་འདི་ལུ་བརྟེན་འོང་འབབ་དུམ་གྲ་རེ་བཟོ་ཚུགས་པས་ཟེར་བཤད་ཅི། ད་མེདཔ་ཐལ་མེན་ན་ད་ལུས་ལུས་འདི་ག་ནི་ཡང་མེད་ལགས། ཨ་ནཱ་ཤིང་ནང་ལས་བཏོགཔ་ད་ལུ་ཏེ་ག་ར་ཨ་ནཱ་སྡོང་ཆུང་ཀུ་ཐོནམ་འདི་ག་ར་མར་རི་ཇེཀ་ཨིན་པས་ལགས། ད་མར་དགེ་ལེགས་ཕུག་ལས་ལོག་ནཱ་ལུ་བསྐྱལཝ་ཨིན་ལགས། ཁེ་ཕན་འདི་ལེགས་ཤོམ་འདུག། ང་གིས་10་ཊུ་པ་ལྷག་མ་བཀོ་ལགས། 10་ཊུ་པ་གོ་ཅིག་ནཱ་འབག་འོང་ཡི། དེ་ལས་མར་འབག་འགྱོ་བ་ཅིན་འདི་ད་ཅི་མིན་ནུག། དེ་ལས་ཆུང་ཀུ་སེལ་ནཱ་ར་བཙུགས་ཡི། ཏེ་དེ་ལས་སྦོམ་འདི་མར་དགེ་ལེགས་ཕུག་བཏངམ་ཨིན་ལགས། ཏེ་ལྟེ་བ་དང་འཁྲིལཝ་ད་འཕྲུལ་ཁང་འདི་ནང་ལས་ཉིནམ་རེ་ནང་ཚལ་ལུ་ཊོན་5ལྷགཔ་ཅིག་ཁུ་བ་སྦེ་བརྩི་དོ་ཡོདཔ་ཨིན་མས། ད་རུང་འཕྲུལ་ཁང་འདི་ནང་ལས་གཞན་མི་ཨེ་ཟས་དང་ཁབ་ཟས་དེ་ལས་ཤིང་འབྲས་ཀྱི་མངར་ཆུ་ཚུ་ཡང་བཟོ་དོ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ཡང་ཏེ་ལོག་གཡུས་ཁ་ལུ་འོང་སྟེ་སོ་ནམ་དང་སྒོ་ནོར་གསོ་སྐྱོང་གི་ལཱ་འབད་མི་ཐོན་དོ་ཡོདཔ་ཨིན་མས། ཏེ་བཀྲ་ཤིས་སྒང་བསམ་མཁར་རྒེད་འོག་བི་ཁར་གཡུས་ཚན་ནང་ལུ་སྐྱེས་ལོ་24ལང་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཨམ་སྲུ་ཅིག་གིས་ཤ་མུ་གསོ་སྐྱོང་གི་ལཱ་འབད་ནི་འགོ་བཙུགས་ནུག། ཏེ་ལཱ་འདི་འགོ་དང་པ་འབད་བའི་སྐབས་མོ་ར་ལུ་ཉམས་མྱོང་མེད་ནི་དེ་གིས་ལཱ་ཁག་བཏང་སྟེ་ཡོད་རུང་ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་སྦྱོང་བརྡར་ཅིག་ཐོབ་པའི་གི་ཤུལ་ལུ་ཏེ་ད་རེས་མོ་གི་ལཱ་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། ཏེ་ད་ལས་ཕར་མོ་གིས་ཨོཡསི་ཊར་ཟེར་མི་ཤ་མུ་གི་ཚོང་ལཱ་འདི་རྒྱ་སྐྱེད་འབད་ནི་གི་རེ་བ་འདུག། ཚེ་རིང་གཡང་འཛོམས་ཀྱིས་སྤྱི་ལོ་2020ལུ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་ཡོན་ཏན་གོང་འཕེལ་གྱི་ཤེས་ཚད་མཐར་འཁྱོལ་བའི་ཤུལ་ལོག་གཡུས་ཁར་ལྷོད་དེ་ཨོཡེསི་ཊར་ཤ་མུ་གསོ་སྐྱོང་གི་ལཱ་འབད་ནི་འགོ་བཙུགས་ནུག། ཏེ་འགོ་ཐོག་ལཱ་འདི་འགོ་བཙུགས་པའི་སྐབས་མོ་ལུ་ལཱ་གི་ཉམས་མྱོང་ཚུ་མེདཔ་ལས་གྲུབ་འབྲས་སྦོམ་ཅིག་ར་སྟོན་མ་ཚུགས་པས། ཏེ་ཨིན་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞལམ་སྒང་ལུ་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་ཟླཝ་གཅིག་གི་རིང་ལུ་ཤ་མུ་གསོ་སྐྱོང་གི་སྦྱོང་བརྡར་ཅིག་ནང་གྲལ་གཏོགས་འབད་བའི་ཤུལ་ཏེ་ད་རེས་མོ་གི་ལཱ་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་ཤ་མུ་གི་ལཱ་འབད་ནི་ནང་མོ་རའི་ཨའི་དང་ཨང་རྒས་གཉིས་ཀྱིས་སོ་མ་ཚུ་བརྫམ་སྟེ་རྒྱབ་སྐྱོར་འབད་དོ་ཡོདཔ་ད་སོ་མ་བརྫམ་མི་འདི་ཆུ་ཚན་ནང་སྦང་བའི་ཤུལ་ནང་ན་ལུ་ཤ་མུའི་སོན་བཙུགས་ཏེ་ཕྱི་ལས་འགྱིབ་ཤོག་ནང་བསྡམས་བཞགཔ་ཨིན་མས། ཏེ་འགྱིབ་ཤོག་ནང་བསྡམས་མི་ཤ་མུའི་སོན་འདི་ཁང་མིག་སྟོངམ་ཅིག་ནང་དཔྱང་བཞག་སྟེ་ལྟ་རྟོག་ཚུ་འབད་དགོཔ་ཨིན་མས། ཏེ་ན་ཧིང་མོ་ར་ལུ་དེ་བཟུམ་མའི་ལཱ་གི་ཉམས་མྱོང་མེདཔ་ལས་བརྟེན་ཏེ་ཤ་མུ་ཕྱེད་ཀ་དེ་ཅིག་མེདཔ་ཐལ་ཡོདཔ་སྦེ་བཤད་ཅི། ན་ཧིང་གི་ལོ་ནང་འབད་བ་ཅིན་ང་སྦྱོང་བརྡར་ཡང་མ་ཐོབ། དེ་ལས་ང་ཤ་མུ་གི་ལཱ་ཡང་འགོ་ཐོག་དང་པ་འབད་ནི་འདི་ཨེམ་ཅིག་བཟོ་མ་ཚུགས་ལགས། ང་གིས་ཨ་ནི་ཨེསི་ཊི་མེ་ཊེཌ་ཨ་ནི་ནང་ཞུ་བ་ཅིན་ང་གིས་13,000དེ་ཙམ་ཅིག་བཟོ་ཚུགས་ཅི་ལགས། དེ་ཅིག་འདི་ང་ཊེ་ནིང་ཡང་ཐོབ་པས། ད་ག་དེ་མེན་རུང་སྟོང་ཕྲག་20ལྷགཔ་ཅིག་བཟོ་ཚུགསཔ་མནོ་བའི་རེ་བ་ཡོད་ལགས། ཏེ་མོ་གིས་ཤ་མུའི་སྦྱོང་བརྡར་སྐབས་ལུ་ཤ་མུ་གསོ་སྐྱོང་འཐབ་ཐངས་ཀྱི་སྦྱོང་བརྡར་འབད་ནུག། ཏེ་ཚེ་རིང་གིས་ཤ་མུ་གི་ལཱ་འདི་ཨམ་སྲུ་ཚུ་གིས་འབད་ཚུགས་པའི་ལཱ་ཅིག་ཨིན་པས་ཟེར་བཤད་དེ་ཡོད་རུང་མོ་ལུ་ཤ་མུ་གི་ལཱ་རྒྱ་སྦོམ་སྦེ་འབད་ནི་གི་ས་གོ་ལངམ་མེད་པའི་སྟབས་མ་བདེཝ་ཚུ་ཡོདཔ་སྦེ་བཤད་ཅི། ད་ལྟོ་འདི་ངེའི་ཁྱིམ་ཤ་མུ་གི་ཁྱིམ་ཡང་ལེགས་ཤོམ་ཅིག་མེད་ལགས། ཏེ་ཨ་ནི་ཁྱིམ་ཡང་སྡོད་ས་གི་ཁྱིམ་ནང་བཙུགས་སྦེ་ཨ་ནི་ཨ་ཙི་ཁྱིམ་གྱི་སྟབས་མ་བདེཝ་ཐོན་སྦེ་ཨ་ནི་སྦེ་ལགས། ད་ཤུལ་མ་གི་འབད་བ་ཅིན་ཨ་ཙི་ཨེགསི་ཊེནཌ་འབད་སྦེ་སྦོམ་སྦེ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོད་ལགས། ཏེ་མོ་གིས་ཤ་མུ་ཚུ་གཡུས་ཁར་བཙོང་དོ་ཡོདཔ་ད་དེ་ཡང་ཤ་མུ་ཀེ་ཇི་རེ་ལུ་དངུལ་ཀྲམ་300དེ་རེ་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཚེ་རིང་གིས་ཤ་མུའི་ཚོང་ལཱ་འདི་སྤྱི་ལོ་2021ལུ་དངུལ་ཀྲམ་སྟོང་ཕྲག་10ཟད་འགྲོ་བཏང་སྟེ་གཞི་བཙུགས་འབད་ནུག། ཏེ་དེ་དང་གཅིག་ཁར་ད་རེས་བཀང་ལུང་ལུ་ཡོད་པའི་ཁང་དམར་ཤ་མུ་གསོ་སྐྱོང་ལྟེ་བ་གིས་སོན་ཚུ་བྱིན་དོ་ཡོདཔ་མ་ཚད་ད་ལས་ཕར་མོ་ལུ་ཤ་མུ་གི་ལཱ་འབད་སའི་ཁྱིམ་རྐྱབ་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་ནི་ནང་ཡང་ཆ་རོགས་འབད་ནི་ཨིན་མས། ཏེ་ཚེ་རིང་གིས་ཤ་མུའི་ལཱ་རྐྱངམ་གཅིག་གིས་མ་དོ་བར་འོང་འབབ་ཀྱི་དོན་ལུ་ཚོད་བསྲེ་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་ཏེ་གནམ་ལོ་གསརཔ་ཆུ་མོ་ཡོས་ལོ་འདི་ཆར་ཆུ་འབོལ་དྲགས་འོང་ནི་ཨིནམ་ལས་ཞིང་ལཱ་འབད་ནི་གི་དོན་ལུ་བཟང་མས་ཟེར་ཨིན་མས། ཨིན་རུང་ལོ་འདི་ནང་ལུ་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། རང་ལུགས་རྩིས་ཀྱི་ཁ་ཐུག་ལས་ལོ་གསརཔ་འདི་རང་ཟླ་11པའི་ཚེས་1ལས་འགོ་བཙུགས་ཏེ་ཡོདཔ་ཨིན། ཏེ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་དུས་ཅི་འཛམ་གླིང་ནང་ར་དཔལ་འབྱོར་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་མས་ཟེར་བཤདཔ་ཨིན་མས། སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོག་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་གནམ་མེད་ས་མེད་ལེགས་ཤོམ་འདུག། དེ་ནང་དོན་ཉིད་ལས་ཡང་ཏེ་ང་བཅས་ར་སྐྱེ་ཤིང་མེ་ཏོག་ལ་སོགས་པ་འདི་ཚུ་ཏེ་གནམ་མེད་ས་མེད་དུས་ཅི་ལོ་ནང་ལུ་ཏེ་ལེགས་ཤོམ་འོང་ནི་ཨིན་མས་ཟེར་ཞུ་ནི་ལགས། སྤྱི་ཡོངས་འཛམ་གླིང་གཅིག་གྱུར་གྱི་དེ་ལས་སྲིད་བྱུས་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དཔལ་འབྱོར་ལ་སོགས་པ་འདི་ཚུ་ལུ་ཏེ་འདི་བཟུམ་གྱི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། འདི་ཚུ་ཡང་ང་བཅས་ཀྱི་ཆུ་མོ་ཡོས་ཀྱི་ལོ་གི་ཏེ་ལོའི་གི་མངོན་ཤེས་ནང་ལས་ཏེ་དེ་སྦེ་མངོན་ཤེས་འབདཝ་ཨིན་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འདི་ཚུ་བཟློག་ཐབས་ལུ་གུ་རུ་རིན་པོ་ཆེ་གི་གསོལ་འདེབས་དང་འཇིག་རྟེན་དབང་ཕྱུག་མ་ཎི་དང་བཛྲ་གུ་རུ་ཚུ་བགྱང་ནི་ལུ་བརྩོན་དགོ་པས་ཟེར་ཨིན་མས། སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ཏེ་སྤྱིར་བཏང་ང་བཅས་ར་གི་ཡུལ་ལྷ་གཞི་བདག་འདི་ཚུ་ལུ་ཏེ་བསང་དང་གསེར་སྐྱེམས་ལ་སོགས་པ་འདི་ཚུ་ཕུལ་ནི་དང་ལྷག་པར་དུ་ཏེ་འབྱུང་བ་བཞིའི་ལྷ་མཆོག་ཨོ་རྒྱན་མ་ཧཱ་གུ་རུ་གི་ཏེ་གསོལ་འདེབས་དང་འདི་ཚུ་ལུ་གསོལཝ་བཏབ་ནི། དེ་ལས་ང་བཅས་ར་གི་འབྲུག་མི་ཡོངས་ཀྱི་ལྷ་སྐལ་ཏེ་སྐྱབས་མགོན་ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གིས་སྦེ་ཏེ་ཨ་ནི་གསུམ་གྱི་བཟློག་ཐབས་དང་དེ་གིས་མ་དོ་བར་གཡུས་སྒོ་སོ་སོ་དང་ཏེ་རང་རང་སོ་སོ་གི་སྟབས་བདེ་སྡུག་དང་བསྟུན་ཏེ་གིས་སྦེ་ཏེ་ག་ར་གིས་མ་ཎི་དང་བཛྲ་གུ་རུ་ལ་སོགས་པ་འདི་ཚུ་ལུ་འདི་ཚུ་གི་ནང་ལུ་བརྩོན་ཐབས་བཟུམ་ཅིག་འབད་བ་ཅིན་ཏེ་འདི་ཚུ་གི་རྐྱེན་ངན་འདི་ཚུ་ཏེ་བཟློག་ཚུགས་ཟེར་ཞུ་ནི་ལགས། དུས་ཅི་གི་ལོ་འདི་ནང་ར་ལོ་རྟགས་བཟང་ཤོས་སྐྱེས་པ་སྦྲུལ་ལོ་པ་ལོ་11དང་35 དེ་ལས་59ལང་མི་ཚུ་ཨིནམ་ལས་ལཱ་དང་ལས་རིམ་ག་ཅི་ར་འབད་རུང་ལོ་འདི་ཚུ་གི་འགོ་བཙུགས་པ་ཅིན་ཁེ་ཕན་ཡོད་ཟེར་ཨིན་མས། དེ་ལས་དུས་ཅི་གནམ་ལོ་ཆུ་མོ་ཡོས་ལོ་གི་ཐུན་གསུམ་འདི་ཕག་དང་ལུག་བདུན་ཟུར་འདི་ལོ་རྟགས་བྱ་འབད་མི་ཚུ་ལུ་ཕོགཔ་ལས་ཁོང་ཆ་ཁྱབ་ལཱ་ག་ཅི་ར་འབད་རུང་གཟབ་གཟབ་འབད་དགོ་ཟེར་ཨིན་མས། དེ་བཟུམ་སྦེ་དུས་ཅི་གི་དར་ནག་འདི་རང་ཟླ་གསུམ་པ་དང་དགུ་པའི་ནང་ཕོགཔ་ཨིན་མས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འགུལ་འདི་ཁ་ཙ་གཞུང་འབྲེལ་དུ་འབྲུག་སླར་འཇུག་གློག་མེ་ལས་འཛིན་ལུ་རྩིས་སྤྲོད་ནུག། སྤུ་ སྤུ་ན་ཁ་ལུ་དགུ་མ་རྒེད་འོག་ལ་ཁོ་ལུ་མི་སྡེའི་ཁག་འབག་སྡེ་ཚན་ཅིག་གིས་རྒེད་འོག་རིན་བསྡུར་ཚོགས་ཆུང་ལུ་ཁོང་གི་མི་སྡེའི་ཁག་འབག་དེ་ཁྲིམས་དང་མ་འཁྲིལ་བར་ཆ་མེད་བཏང་བའི་གི་ཉེས་འཛུགས་བཀལ་དོ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་གནམ་ལོ་གསརཔ་འདི་ནང་ལུ་ཆར་ཆུ་འབདཝ་ལས་ཞིང་ལཱ་འབད་མི་ཚུ་ལུ་ལེགས་ཤོམ་མེད་རུང་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་བྱང་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ལ་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་11པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཉི་ནག་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་8ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་སར་ལུ་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་བཏུབ་པས། དེ་ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་འབྲུག་རྒྱལ་ཁབ་ནང་ལུ་སུའི་ཌེན་ནང་ལུ་ཏེ་བཅའ་མར་གཏོགས་ཏེ་ཕྱག་ཞུ་བའི་བསྒང་ཡོད་པའི་གི་ཏེ་ཨམ་སྲུ་འཐུས་མི་དེ་ཚུ་གིས་འགན་ཁུར་དེ་ཚུ་ག་དེ་སྦེ་ར་འབག་སྟེ་ཕྱག་ཞུ་དོ་ག་དང་ཏེ་དེ་དང་འབྲེལ་བའི་གདོང་ལེན་ཚུ་ཡང་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་འོང་ཟེར་ན། དབང་འདུས་རྫོང་ཁག་དགའ་སེང་མཚོ་སྒོམ་རྒེད་འོག་མ་ཚད་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་11པའི་ཚེས་13ལས་17ཚུན་ཉིན་གྲངས་ལྔ་ཡི་རིང་ས་གནས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ཀ་ཐོག་ཞེ་ཆེན་མཆོག་སྤྲུལ་སྟངས་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་འཇམ་དཔལ་ཞི་སྒྲུབ་ཆོས་སྐོར་གྱི་དབང་ལུང་ཁྲིད་གསུམ་དང་བར་དོ་འབྲུག་ཁྲིད་ཟབ་ལམ་འཕོ་བའི་བཀའ་ཁྲིད་གཞན་ཡང་དབང་ལུང་རྩ་ཆེན་མང་རབས་ཅིག་གནང་ནི་གི་ལས་རིམ་ཡོདཔ་ལས་དང་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་ཁར་བྱོན་མི་ཚུ་ལུ་བཞུགས་གནས་གཟིམ་ཁང་དང་གསོལ་ཚོགས་དེ་ལས་གསོལ་ཇ་ཚུ་ཡང་དྲང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེ་རྐྱབ་ནིའི་དོན་ལུ། གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་AZ ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། ལགས། ད་ཟས་བཟའ་བ་ཀུན་མི་ཐོབ་ཟེར་བརྗོད་དོན་འདི་གཞི་བཞག་སྟེ་གིས་སྦེ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་ད་རིས་ཀྱི་ལས་རིམ་གྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་འཛམ་གླིང་གཅིག་གྱུར་གྱི་དུས་དང་བསྟུན་ཏེ་གིས་སྦེ་ཏེ་ཕོ་མོ་འདྲ་མཉམ་གྱི་ལྟ་བ་ཟེར་ཏེ་རྒྱལ་ཁབ་ནང་ལུ་ག་ཅི་ར་འབད་དེ་འབད་སོང་ཅི་རུང་ཕོ་མོ་འདྲ་མཉམ་སྦེ་ཏེ་འབད་དགོ་མི་འདི་ང་བཅས་ར་སྤྱིར་བཏང་འཛམ་གླིང་གཅིག་གྱུར་གྱི་ལྟ་བ་དང་འཁྲིལ་ཏེ་གིས་སྦེ་དེ་གི་ནང་དོན་ཉིད་ལས་ཏེ་ང་བཅས་ར་གོ་བ་བརྡ་སྤྲོད་འདི་ཚུ་འབད་བའི་གི་ནང་ལུ་ཏེ་ཨ་ནི་ཐུགས་རྗེ་ཅན་མི་ཡུལ་གླིང་གེ་སར་རྒྱལཔོ་འདི་ག་གིས་བཅོ་ཟེར། ཏེ་རྟ་ཁ་འདི་སེརཔོ་གིས་བཅོ་ཡི། ཕོ་ཁ་འདི་མོ་གིས་བཅོ་ཡི་ཟེར། ཏེ་གཙོ་བོ་ཕོ་འབད་ས་ལུ་ཏེ་མོ་གིས་འབད་ཚུགསཔ་ག་ཅི་ར་འབད་དེ་འབད་སོང་ཅི་རུང་དེ་སྒང་གི་ལོ་རྒྱུས་ལུ་གཞི་བཞག་སྟེ་འབད་སོང་ཅི་རུང་ལག་ཤེས་སྦོམ་སྦེ་ར་ཡོད་ཟེར་ཏེ་གིས་སྦེ་ཏེ་ང་བཅས་ར་མི་སྡེ་ལུ་གོ་བ་བརྡ་སྤྲོད་འདི་ཚུ་དེ་སྦེ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། ཕུལ་བཞིན་དུ་ཏེ་ང་བཅས་ར་ད་མི་སེར་ཡོངས་ཀྱི་ཏེ་ཐུགས་ཁར་ལུ་ཡང་ཏེ་དེ་ཨིན་མས་མནོ་བའི་གི་ཡིད་ཆེས་བསྐྱེད་དེ་གིས་སྦེ་ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་སྡེ་ནང་ལུ་འགོ་ཁྲིདཔ་ལས་བཅད་དེ་འབད་སོང་ཅི་རུང་ཏེ་ཨམ་སྲུ་འདི་ཚུ་ཏེ་ལེ་ཤ་ཅིག་ར་ཐོན་གདོང་བཟང་སྟེ་གིས་སྦེ་ཕྱག་ཞུ་དང་ཞུ་བཞིན་དུ་ཡོད། ཏེ་ད་རིས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་གཙོ་བོ་ད་ང་བཅས་ར་ད་རིས་ཏེ་དམངས་གཙོའི་རིང་ལུགས་འདི་ནང་ལུ་སྲིད་ཚོགས་འབད་རུང་འདྲ་ཏེ་དེ་བཟུམ་སྦེ་ར་ཚོགས་སྡེ་ག་ཅི་ར་འབད་དེ་འབད་སོང་ཅི་རུང་དེ་ནང་གི་འགོ་ཁྲིདཔ་འདི་བཟངམ་འདྲཝ་ཅིག་འབད་བ་ཅིན་ཏེ་དེ་གི་ལམ་སྟོན་དང་ཏེ་ཁྲིམས་འདི་ཚུ་ག་ཅི་ར་འབད་དེ་འབད་སོང་ཅི་རུང་ཏེ་མི་སྡེ་ལུ་ཕན་སྦོམ་སྦེ་ར་ཏེ་ཐོགས་ཚུགས་པའི་གི་རེ་བ་ཅིག་བསྐྱེད་དེ་གིས་སྦེ་ཞུ་ཡང་དེ་སྦེ་རྐྱབ་ཨིན་པས། ཏེ་ད་རིས་དེ་ཡང་གཞི་བཞག་སྟེ་གིས་སྦེ་ཏེ་ང་བཅས་ད་ཚོགས་འདུ་དང་ཏེ་ཚོགས་སྡེ་གཉིས་ཆ་ར་ནང་ལས་ཏེ་ང་བཅས་ར་འཐུས་མི་འདི་ཚུ་ཞུ་སྟེ་གིས་སྦེ་ཏེ་འཐུས་མི་གི་གྲས་ལས་ཨམ་སྲུ་ཚུ་ཞུ་སྟེ་གིས་སྦེ་ཏེ་དེ་ནང་ལུ་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ཏེ་གཞུང་སྐྱོང་གི་ཁ་ཐུག་ལས་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་ནང་ལས་ཏེ་ཡེ་ཤེས་སྒྲོལ་མ་ལགས། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ཚོགས་ཁང་གཉིས་ཡོད་པའི་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྷ་སྐྱིད་སྒྲོལ་མ་ལགས། དེ་ལས་ད་དེ་བཟུམ་སྦེ་ར་ཏེ་ད་ང་བཅས་ར་ལྡོག་ཕྱོགས་ཏེ་དགག་བཤེར་དང་ཚད་མཉམ་གྱི་སྐོར་ལས་ཏེ་དེ་ནང་ལུ་བརྩོན་ཤུགས་བསྐྱེད་མི་འདི་ཅིག་ཏེ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ལྡོག་ཕྱོགས་ཀྱི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་འཐུས་མི་ནོར་བུ་དབང་འཛོམས་ཏེ་གསུམ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ཏེ་ད་རིས་ད་ང་བཅས་ར་ ཚོགས་འཛོམས་ཚུ་མཇུག་བསྡུ་སྦེ་འབད་ཞིནམ་ད་ལུ་ཏེ་མི་སེར་ལུ་གོ་བ་བརྡ་སྤྲོད་འབད་ནི་གི་ཏེ་དེ་ཚུ་གི་གོ་བརྡ་སྤེལ་ནི་གི་ལས་རིམ་ལེ་ཤ་ཅིག་ར་ཡོད་དེ་འབད་ས་ཅིག་རུང་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་དང་པ་ར་ནཱ་གཞུང་སྐྱོང་ལས་སྦེ་འགོ་བཙུགས་དགོ་ནི་མས་ལགས། ད་དེ་སྒང་ད་མི་སེར་གྱི་འགོ་ཁྲིདཔ་སྦེ་ཕྱག་འགན་ཅིག་མ་བཞེས་པའི་གི་ནམ་དུས་འདི་ལུ་ཏེ་ཕོ་མོ་འདྲ་མཉམ་གྱི་ལྟ་བ་ཅིག་དགོ་པས། ཨམ་སྲུ་ཚུ་གིས་གདོང་ཁར་སྟོན་དགོ་པས་ཟེར་བའི་གི་སེམས་ཤུགས་ཅིག་ཏེ་དེ་སྦེ་ལེན་ཏེ་གིས་སྦེ་ཏེ་དེ་སྒང་བཅའ་མར་གཏོགས་པའི་སྐབས་ལུ་ཡང་ཏེ་དེ་སྦེ་ར་བཤད་དེ་གིས་སྦེ་འདུག། ད་ད་རིས་ད་འགོ་ཁྲིདཔ་ཅིག་སྦེ་ཕྱག་ཞུ་སྦེ་འབདཝ་ད་ལུ་དང་པ་ར་ང་བཅས་ར་ཕོ་མོ་འདྲ་མཉམ་གྱི་ནང་ལུ་མཐོང་སྣང་ཅིག་ག་དེ་སྦེ་གཟིགས་ཏེ་གིས་སྦེ་ཡོད་ལགས་ད་རིས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་ཏེ་གིས་སྦེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྔོན་མ་ང་ར་མཐོ་རིམ་ཤེས་ཚད་སྦྱང་ཚརཝ་ཅིག་ཏེ་ལོ་གསུམ་དེ་ཅིག་གི་རྒྱབ་ལས་ཏེ་དེ་ནང་ལུ་བཙག་འཐུ་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་ད་ད་ལྟོ་གི་གནས་སྟངས་དང་སྔོན་མ་གི་ང་ར་དཔེ་ཆ་ལྟ་སྟེ་གིས་སྦེ་སྡོད་པའི་གི་གནས་སྟངས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ད་དེ་གི་སྒང་ལུ་ང་བཅས་ཀྱིས་ད་ཚོགས་སྡེ་ནང་འབད་དེ་འབད་ས་ཅིག་རུང་ཚོགས་འདུ་ནང་འབད་དེ་འབད་ས་ཅིག་རུང་ས་གནས་གཞུང་ནང་འབད་དེ་འབད་ས་ཅིག་རུང་ཏེ་ཨམ་སྲུ་དང་པ་བཙག་འཐུ་ནང་བཅའ་མར་གཏོགས་མི་གནམ་མེད་ས་མེད་ཉུང་དྲགས་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་བཙག་འཐུ་གྲུབ་ཚུགས་ནི་གི་ནང་ལུ་ཡང་ཏེ་གནམ་མེད་ས་མེད་ལཱ་ཁག་རྐྱབ་ས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་གནམ་ལོ་2018ཀྱི་ནང་ལུ་ཏེ་ང་ར་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ང་ར་གི་ཚོགས་པ་ནང་ལུ་འབད་དེ་འབད་ས་ཅིག་རུང་ཏེ་ད་ལྟོ་གཞུང་སྐྱོང་གི་ནང་ལུ་ཏེ་ང་བཅས་ཨམ་སྲུ་ལྔ་གིས་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལྔ་ཆ་ར་ཏེ་གཅིག་ཁར་སྦེ་བཙག་འཐུ་གྲུབ་སྦེ་འབདཝ་ད་ལུ་དེ་ནང་ལུ་གནས་སྟངས་དང་མཐོང་སྣང་ཅིག་ག་དེ་སྦེ་མཇལ་ཡི་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གདོང་ཁར་ཐོན་མི་འདི་ར་ཡོད་པ་ཅིན་ང་བཅས་ཨམ་སྲུ་འདི་ཚུ་གིས་ཏེ་འབད་ཚུགསཔ་ཟེར་གདོང་ཁར་ར་ཐོན་ཏེ་གིས་སྦེ་ཡར་སོང་པ་ཅིན་ཏེ་མི་སེར་འདི་ཚུ་གི་ཁ་ཐུག་ལས་འདི་ཏེ་རོགས་རྒྱབ་སྐྱོར་མ་གནངམ་འདི་ཏེ་མེན་པས་ཟེར་བའི་གི་བསམ་འཆར་མནོ་བསམ་ཅིག་དེ་སྦེ་ཆགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་སྔོན་མ་བཟུམ་ཅིག་འབད་བ་ཅིན་ཏེ་བཙག་འཐུ་གྲུབ་པ་ཡང་གནམ་མེད་ས་མེད་ལཱ་ཁག་འདུག། ཏེ་དེ་འབདཝ་ད་ལུ་ཏེ་གདོང་ཁར་ཐོན་མི་ར་གནམ་མེད་ས་མེད་ཉུང་དྲགས་སྦེ་འབད་འབདཝ་ད་ལུ་ཏེ་དེ་ཅོག་ར་གཅིག་སྦེ་ང་བཅས་ར་གི་སྒེར་སྡེ་དང་དེ་ལས་གཞུང་གི་ལཱ་གི་གནས་སྟངས་ནང་བལྟ་སྟེ་འབད་ས་ཅིག་རུང་ད་འགོ་ཁྲིདཔ་ལེ་ཤ་ཅིག་ཨམ་སྲུ་སྦེ་ཏེ་གདོང་ཁར་ཐོན། དེ་ལས་ས་གོ་སྦོམ་ནང་ལས་ཕར་ཡང་ཨམ་སྲུ་འདི་ཚུ་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་བཅའ་མར་གཏོགས་མི་ཡོད་འབདཝ་ད་འདི་ཏེ་ད་ད་ལས་ཕར་འདི་གནས་སྟངས་འདི་ང་བཅས་ར་ཨམ་སྲུ་འདི་ཚུ་ལུ་ལྕོགས་གྲུབ་འདི་ཡོད་པ་ཅིན་འདི་རྒྱབ་སྐྱོར་འདི་ད་ནཱ་ལས་ཕར་ལོ་གཅིག་བ་ལོ་གཅིག་ཏེ་མངམ་སྦེ་ཐོབ་ནི་བཟུམ་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་འཐུས་མི་ལྷ་སྐྱིད་ལུ་ཅིག་ཞུ་དགོ་ནི་མས་ལགས། ད་དམ་སོ་ད་ཏེ་དོང་ཚང་འདི་གིས་སྦེ་བཅའ་མར་གཏོགས་བཅའ་མར་གཏོགས་པའི་གི་མཐའ་མ་མི་གི་ཁ་ཐུག་ལས་བློ་གཏད་དང་ཡིད་ཆེས་ཅིག་འདུག་ཟེར། ཏེ་ད་མི་སེར་གྱི་ཁ་ཐུག་ལས་བློ་གཏད་དང་ཡིད་ཆེས་འདུག་ཡིད་ཆེས་ཅིག་བསྐྱེད་དེ་གིས་སྦེ་དེ་ནང་ལུ་བཅའ་མར་གཏོགས་ཚར་བའི་གི་ཤུལ་ལུ་ད་དེ་ནང་ལུ་ཁྲིམས་བཟོ་གི་ལཱ་འབད་དེ་འབད་ས་ཅིག་རུང་ཏེ་མི་སེར་གྱི་སྟབས་བདེ་སྡུག་སེལ་ནི་འབད་དེ་འབད་ས་ཅིག་རུང་ཏེ་མི་སེར་གྱི་རྒྱབ་སྐྱོར་ཡོདཔ་མས། དེ་འབདཝ་ད་འབྲེལ་ཡོད་ལས་སྡེ་དང་དེ་བཟུམ་སྦེ་ར་འབད་དགོ་བཅའ་དགོ་གི་ནང་ལུ་སྟབས་བདེ་ཧིང་ཅིག་ཕོ་དང་འདྲ་མཉམ་སྦེ་ར་གོ་སྐབས་ཅིག་གཟིགས་ཅི་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་ནཱ་མཇུག་འབྲུག་རྒྱང་མཐོང་དང་ཏེ་ད་རིས་ཁྱོད་ར་ཕུར་བུ་རིག་གསལ་ཁྱོད་ར་གི་ལས་རིམ་ནང་ལུ་ཏེ་ང་བཅས་གསུམ་དེ་སྦེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ཏེ་རྒྱང་མཐོང་གཟིགས་མི་ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་གཞི་གི་ཁྱོད་ར་གིས་ད་ལྟོ་ང་རའི་མཉམ་རོགས་ཀྱིས་ཞུ་དེ་སྨོ་ལགས། ད་སྔོན་མ་དང་ཕྱདཔ་ད་གནས་སྟངས་འདི་ག་དེ་སྦེ་འགྱུར་འགྱུར་ཡི་ག། ད་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་ང་བཅས་ར་གིས་འབད་རུང་ཡང་ད་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ར་ཏེ་ད་དམངས་གཙོ་གི་རིང་ལུགས་འདི་འགོ་བཙུགསཔ་ད་ཕོ་དང་མོ་དབྱེ་བ་མེད་པར་སྦེ་ཏེ་འདྲ་མཉམ་སྦེ་ཨིན་ཟེར་ཐུགས་ཀྱི་དགོངས་བཞེད་འབད་བ་ལས་བརྟེན་ཏེ་ང་བཅས་ཚུ་གིས་གདོང་ཁར་ཐོན། གདོང་ཁར་ཐོན་མི་སེར་གྱིས་རྒྱབ་སྐྱོར་གནང་སྦེ་འབདཝ་ད་ཏེ་ད་རེས་མ་པ་ལཱ་འབད་དེ་བལྟ་བའི་གི་ནམ་དུས་རུང་ཏེ་འབྲེལ་བ་ཡོད་པའི་ལྷན་ཁག་ཨིན་རུང་འདྲ་ལས་སྡེ་ཨིན་རུང་འདྲ་གཙུག་སྡེ་ཨིན་རུང་འདྲ་ཏེ་དེ་དང་འདྲཝ་སྦེ་རང་གི་ལཱ་འབད་སའི་གི་ས་གོ་ནང་གི་མཉམ་རོགས་འདི་ཚུ་ཨིན་རུང་འདྲ་ད་དེ་ཕོ་ཨིན་མས་མོ་ཨིན་མས་ཟེར་བའི་གི་དབྱེ་བ་འདི་ཕྱེ་ས་མ་མཇལ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ང་ར་གི་གནས་ཡུན་ཡོདཔ་ཅིག་ད་ལོ་ལྔ་ལང་རན་ཏེ་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ཚོགས་ཆུང་གི་ཁྲི་འཛིན་སྦེ་ཕྱག་ཞུ་ཡི། ཁྲི་འཛིན་འོགམ་སྦེ་ཕྱག་ཞུ་ཡི། ཨ་ནི་འབདཝ་ད་ང་བཅས་ཀྱི་སྲིད་བྱུས་བསྐྱར་ཞིབ་རེ་འབད་ཁྲིམས་བཟོ་འདི་ཚུ་གི་ལཱ་འབད་བའི་སྐབས་སུ་འབྲེལ་བ་ཡོད་པའི་གཙུག་སྡེ་མ་ཧེ་བཟུམ་ཅིག་དང་ཏེ་གནམ་མེད་ས་མེད་གྲོས་བསྟུན་ཞལ་འཛོམས་འདི་ཚུ་འབད་དགོཔ་ཐོནམ་མས། ཏེ་དེ་དང་འདྲཝ་སྦེ་བསྟུན་གྲོས་འདི་ཚུ་ཞུ་དགོཔ་ཐོནམ་མས། འབདཝ་ད་ད་ལྟོ་ཚུན་ཚོད་འདི་ག་ཅི་ར་འབད་རུང་རྒྱབ་སྐྱོར་ད་མི་སེར་གྱི་ཁ་ཐུག་ལས་འདི་ཕར་བཞག་རོགས་གཙུག་སྡེ་དང་ལས་སྡེ་དེ་ལས་མཉམ་རོགས་ཚུ་གི་ཁ་ཐུག་ལས་འབད་རུང་ཏེ་གོ་སྐབས་འབད་རུང་འདྲ་དེ་ལས་མཐོང་སྣང་འབད་རུང་བརྩི་བཀུར་འབད་རུང་ཏེ་འདྲ་མཉམ་སྦེ་ར་ཏེ་དེ་བཟུམ་གྱི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ལགས། ད་ནཱ་ནོར་བུ་དབང་འཛོམས་ལུ་འཐུས་མི་ལུ་ཅིག་ཞུ་དགོ་ནི་མས་ལགས། ད་སྤྱིར་བཏང་གི་ལཱ་འབད་ནི་གི་ནང་ལུ་འདི་ཏེ་ད་དོང་ཚང་འདི་གིས་སྦེ་ཏེ་ཕྱག་ཞུ་ནི་གི་འདི་ནང་ལུ་ཏེ་རྒྱབ་སྐྱོར་ག་གིས་ག་དེ་སྦེ་ཐོབ་པས་སྨོ་ལགས། ད་ད་རིས་བཙག་འཐུ་གྲུབ་ཚར་བའི་གི་མཐའ་མ་ལུ་ལྡོག་ཕྱོགས་ཚོགས་པའི་གི་ཅིག་སྦེ་འབདཝ་ད་ལུ་ད་ང་བཅས་ར་ཨམ་སྲུ་གི་སེམས་འདི་འཇམ་སུ་སམ་ཨིན་ཟེར། ད་ག་ར་གིས་ར་ཏེ་སེམས་འདི་འཇམ་མི་འཇམ་ལས་བལྟཝ་འདྲཝ་ཅིག་འབད་བ་ཅིན་འཇམ་སུ་སམ་ཨིན་ཟེར། ཏེ་དེ་འབདཝ་ད་ད་རིས་ཀྱི་ལཱ་གི་འདི་ནང་ལྷོདཔ་ད་ལུ་དགའ་ཤེས་དང་ཚད་མཉམ་གྱི་སྐོར་ལས་ཨིནམ་ཨིན་མེནམ་མེན་ འབད་བ་ཅིན་འབད་དེ་མ་འབད་བ་ཅིན་མི་འབད་ཟེར་བའི་གི་བཀག་ཆ་འབད་དགོཔ་ཅིག་འབདཝ་ད་ལུ་ཡོདཔ་ཅིག་ཨ་ཙི་ཅིག་གདོང་ལེན་ཅན་ཅིག་སྦེ་ཚོརཝ་མས་ལགས། ང་བཅས་ར་མི་སྡེ་གི་ཁ་ཐུག་ལས་ནཱ་གིས་ད་འདི་ནང་ལུ་ད་ཕྱག་ལཱ་འདི་ཚུ་གནང་སྦེ་འབད་བའི་གི་ནམ་དུས་འདི་ལུ་ཨམ་སྲུ་ཚུ་གིས་ཨ་ནི་བཟུམ་མའི་གི་ནང་ལུ་ཡང་ཏེ་ག་དེ་སྦེ་ཅིག་དོ་འགྲན་འབད་ཚུགས་པའི་གི་ཏེ་འོས་འབབ་ཅིག་དང་དེ་ལས་གནས་སྟངས་ཅིག་ག་དེ་སྦེ་གཟིགས་ཅི་ལགས། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་ནཱ་ད་རིས་ནཱ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་རོགས་ཕྱི་གི་གཞན་གྱི་རྒྱལ་ཁབ་བཟུམ་ཅིག་མིན་འདུག་མེན་མས་ཟེར་ཞུ་ནི་ལགས། ད་ནཱ་སྲིད་བྱུས་འབད་རུང་ལམ་ལུགས་འབད་རུང་ག་ར་གི་དམིགས་གཏད་འདི་ག་ཅི་ལུ་བསྐྱེདཔ་སྨོ་ཟེར་བ་ཅིན་རང་གི་རྒྱལ་ཁབ་ཀྱི་རང་དབང་རང་བཙན་གྱི་དོན་ལུ་དང་དེ་ལས་རང་གི་རྒྱལ་ཁབ་འདི་གནམ་མེད་ས་མེད་གཅིག་མཚུངས་སྦེ་ལེགས་ཤོམ་སྦེ་བཟོ་ནི་གི་དོན་ལུ་ར་ཕྱག་ལཱ་མཛདཔ་མས་ཟེར་ཞུ་ནི་ལགས། ལགས། དེ་ནང་ལུ་བལྟཝ་ད་ལུ་ད་ལྟོ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལྡོག་ཕྱོགས་ཨིན་ཟེར་གནམ་མེད་ས་མེད་ཕར་ལུ་དགག་པ་རྐྱབ་སྟེ་འབད་ནི་མེད་ཟེར་ཞུ་ནི་ལགས། ལགས། ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་ཕྱག་ལཱ་རེ་གནང་ཨ་ནི་བཟུམ་ཅིག་འབད་བ་ཅིན་རྒྱབ་སྐྱོར་ར་ཕུལ་དོ་ཟེར་ཞུ་ནི་ལགས། ལགས། དེ་གཞན་འདི་ཅིག་ཨ་ཙི་རེ་སྟབས་མ་བདེཝ་ཅིག་ཐོན་ནི་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནི་རང་གི་མནོ་མི་འདི་ལཱ་འབདཝ་ད་ལུ་གནམ་མེད་ས་མེད་འདི་ལཱ་ཁག་འདི་མིན་འདུག་ཟེར་ཞུ་ནི་ལགས། ད་ལགས་ལགས། ད་ལྟོ་ཚུན་ཚོད་འདི་དེ་བཟུམ་གྱི་སྟབས་མ་བདེཝ་འདི་མ་ཐོན་ཟེར་ཞུ་ནི་ལགས། ལགས། ག་ཅི་འབད་རུང་ར་སྟབས་བདེ་ཏོག་ཏོ་ར་འགྱོ་དོ་བཟུམ་ཅིག་མཇལ་ཡི་ཟེར་ཞུ་ནི་ལགས། ལགས། ད་ས་ཁྲ་སྦེ་སླབ་དགོ་པའི་གི་གནས་སྟངས་ནང་ལུ་སྟབས་བདེ་ཏོག་ཏོ་ཡོདཔ་འདྲཝ་ཅིག་འབད་བ་ཅིན་འཇམ་ཏོང་ཏོ་སྦེ་འབད་དགོ་པའི་གནས་སྟངས་ནང་འདི་སྟབས་བདེ་ཏོག་ཏོ་བྱུང་ར་བྱུང་ནི་མས་ལགས། ད་ལོག་སྟེ་ར་ནཱ་ད་གཞུང་སྐྱོང་གི་ཁ་ཐུག་ལུ་ཅིག་ཞུ་དགོ་ནི་མས་ལགས། ད་ད་རེས་ཀྱི་ནང་ལུ་ལྷོད་སྦེ་འབདཝ་ད་ལུ་ང་བཅས་མི་སྡེ་ནང་ལུ་ག་ཅི་ཡར་སོང་ནུག་ཟེར་བ་ཅིན་ག་ཅི་ར་འབད་དེ་འབད་ཟེར་བཅུག་རུང་མི་དང་གཅིག་ཁར་དངོས་སུ་སྦེ་འབྲེལ་བ་འཐབ་སྟེ་གི་སྦེ་ཏེ་དེ་ལས་འགྱོ་སའི་གི་ས་གོ་ཨིན་ཏེ་འབད་ཟེར་བཅུག་རུང་ཏེ་འབད་བའི་གི་གནས་སྟངས་ཨིན་ཏེ་འབད་ཟེར་བཅུག་རུང་ཉིན་ནུབ་བྱེད་དེ་གི་སྦེ་ཨིན་རུང་མི་སེར་གྱི་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་རྐང་སྟོང་སྦེ་འགྱོ་དགོ་ཟེར་རྐང་སྟོང་སྦེ་འགྱོ་དགོ་པས། དེ་བཟུམ་སྦེ་མི་དང་གཅིག་ཁར་ག་ཅི་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་སྟེ་གི་སྦེ་ཏེ་ད་གཙོ་བོ་གཞུང་སྐྱོང་གིས་ཅིག་འབད་འབདཝ་ད་ལུ་དེ་གི་ཞིབ་འཚོལ་དང་མི་སེར་གྱི་གནས་སྟངས་འདི་ཚུ་ཧ་གོ་ནི་གི་དོན་ལུ་གནམ་མེད་ས་མེད་བརྩོན་ཤུགས་ཅིག་རྐྱབ་དགོཔ་སྦེ་འབདཝ་ད་ལུ་ཏེ་ད་ང་བཅས་ར་ནང་སེམས་ཀྱི་རིག་པ་འདི་ཚུ་གི་ཁ་ཐུག་ལས་ཕོ་དང་དབྱེ་བ་མེད་པར་ཡར་སོང་སྟེ་འབད་ཟེར་བཅུག་རུང་ཏེ་ཡོདཔ་ཅིག་ད་ང་བཅས་ར་ལུས་ཀྱིས་སྦེ་ཤུགས་རྐྱབ་སྟེ་གི་སྦེ་ཨ་ནི་སྦེ་རྐང་སྟོང་སྦེ་འགྱོ་དགོཔ་བཅའ་དགོཔ་མི་དང་གཅིག་ཁར་འབྲེལ་བ་འཐབ་དགོཔ་བཅའ་དགོཔ་སྦེ་འབདཝ་ད་ལུ་དེ་གི་ནང་ལུ་དུམ་གྲ་རེ་ཏེ་ང་བཅས་ར་སྟབས་མ་བདེཝ་དང་དེ་བཟུམ་སྦེ་ར་ཕོ་དང་འདྲ་མཉམ་སྦེ་ག་དེ་སྦེ་འབད་ཚུགས་ག་ཟེར་བའི་གི་དོགས་པ་རེ་ཆགས་སོ་ནི་མས་ལགས། མ་པ་ང་ར་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་དྲི་བ་སྦེ་འབད་དེ་འབད་ཟེར་ཅི་རུང་ཆ་རོགས་འདི་ཚུ་དང་གཅིག་ཁར་ང་བཅས་ར་འཛོམས་འདུ་རེ་རྐྱབ་སྦེ་འབད་རུང་ཏེ་ད་ཁོང་གི་ཁ་ཐུག་ལས་ཀྱི་དྲི་བ་འགོ་དང་པ་འདི་ར་ང་ལུ་འདི་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཐད་ཁར་ལུ་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་འདི་ད་ང་བཅས་ར་གཞོན་མི་གི་ལུས་ཅིག་སྦེ་འབདཝ་ད་ལུ་ཏེ་སྟབས་མ་བདེཝ་འདི་ག་ནི་ཡང་མ་བྱུང་ཟེར་ཞུ་ནི་ཨིན་ལགས། ལམ་འགྱོ་དགོ་འདི་འབད་དེ་འབད་ཟེར་ཅི་རུང་རོགས་ལྷོད་དགོ་ས་ལུ་ཏེ་ང་བཅས་ཀྱིས་ལྷོད་ཚུགསཔ་སྦེ་ར་ཏེ་རོགས་འགྱོ་ས་ལུ་ང་བཅས་ཀྱིས་འགྱོ་ཚུགས་པའི་གི་གནས་སྟངས་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདེམས་ཁོངས་ཀྱི་སྐོར་ལས་སྦེ་དཔྱདཔ་འདྲཝ་ཅིག་འབད་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་ལུ་རྫོང་ཁག་28 རྒེད་འོག་205ལས་ཏེ་ད་གནམ་མེད་ས་མེད་མཐའ་ཟུར་གྱི་ལུང་ནང་ན་ཏེ་ད་ཉེ་ལམ་ལས་འབད་བ་ཅིན་ཉེ་ལམ་ལྔ་ལྔ་དྲུག་དྲུག་སྦེ་ཏེ་ད་ལ་བརྒལ་ལུང་སྤུབ་སྟེ་གི་སྦེ་ཞག་ལམ་ཁར་སྡོད་དེ་གི་སྦེ་འགྱོ་དགོ་པའི་གི་གནས་སྟངས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་འདེམས་ཁོངས་47ལས་འབད་དེ་འབད་ཟེར་ཅི་རུང་གནམ་མེད་ས་མེད་མཐའ་ཟུར་ཏེ་ད་དཀའ་ངལ་གནམ་མེད་ས་མེད་ཡོད་པའི་གི་འདེམས་ཁོངས་ཅིག་ར་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་ར་ལུ་དེ་བཟུམ་མའི་གི་སྟབས་མ་བདེཝ་དང་དཀའ་ངལ་བྱུང་ཡི་ག་ཟེར་བ་ཅིན་ཏེ་བྱུང་མ་མྱོང་ཟེར་ཞུ་ནི་ཨིན་ལགས། ཏེ་ད་རོགས་མི་སེར་གྱི་རེ་བ་རེ་བཞིན་ད་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་ཟེར་འདི་ཏེ་ང་ར་གིས་ཞུ་ནི་མེད་ལགས། ཏེ་ང་ར་གི་བསམ་འཆར་ལས་འབད་བ་ཅིན་ཏེ་ད་ཧ་ལམ་ཅིག་99.9དེ་ཅིག་འདི་ཏེ་ང་བཅས་ཀྱི་རོགས་ཧེ་མ་གི་འདི་ཚུ་གིས་ག་དེ་སྦེ་ཕྱག་ཞུ་ཡི་འདི་ཅོག་ར་གཅིགཔ་སྦེ་ར་ཏེ་ང་ར་གིས་འདྲ་མཉམ་སྦེ་ར་ཕྱག་ཞུ་ཚུགསཔ་ཅིག་ཟེར་བའི་གི་བསམ་བཟོ་འདི་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཚོགས་སྡེ་གི་ནང་ལུ་ཁྲིམས་བཟོ་གི་འདི་གཙོ་བོ་ཏེ་ད་རིས་ཚོགས་སྡེ་གིས་མཛད་སྦེ་འབདཝ་ད་ལུ་དེ་སྒང་ལོ་རྒྱུས་འདི་ཚུ་ཐོན་སྦེ་འབདཝ་ད་ཏེ་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ཨམ་སྲུ་འདི་འདྲ་མཉམ་སྦེ་འདྲ་འདྲ་སྦེ་ཨའི་འགོ་ཁྲིད་པའི་ས་གོ་ནང་མེད་པའི་སྒང་ལས་ཁྲིམས་ག་ཅི་ར་བརྩམས་ཏེ་འབད་ཟེར་ཅི་རུང་ཨམ་སྲུ་ཁ་ཐུག་ལུ་ཨམ་སྲུ་དང་སྟབས་བདེ་ཏོག་ཏོ་གི་ཁྲིམས་འདི་དཀོན་སུ་ཙམ་ཨིན་མས་ཟེར་ཉུང་སུ་ཙམ་ཨིན་པས་ཟེར། ཏེ་ཁྲིམས་འདི་ར་སྟབས་མ་བདེ་བའི་སྒང་ལས་ལཱ་འབད་འགྱོ་ནི་གི་ནང་ལུ་ཡང་ཏེ་སྟབས་བདེཝ་མ་བདེཝ་རེ་ཐོན་མས་ཟེར་སྦེ་འབདཝ་ད་ད་རིས་ཁྲིམས་བཟོ་གི་ནང་ལུ་གཙོ་ཆེན་ཅིག་སྦེ་ཚོགས་སྡེ་གིས་གནང་སྦེ་འབདཝ་ད་ལུ་ནཱ་ཏེ་ཨམ་སྲུ་གི་འཐུས་མི་ཅིག་སྦེ་ཨམ་སྲུ་ཅིག་སྦེ་དེ་ནང་ལུ་བཙག་འཐུ་གྲུབ་ཚར་བའི་གི་ཤུལ་ལུ་ཏེ་ད་རིས་ཀྱི་ནང་ལུ་ཨམ་སྲུ་དང་འབྲེལ་བའི་གི་ཁྲིམས་བཟོ་འདི་ཚུ་ནང་ལུ་ག་དེ་སྦེ་ར་ལྷན་ཐབས་ཅིག་ག་དེ་སྦེ་ཁྱད་པར་ག་དེ་སྦེ་ཚོར་ཡི་ལགས། ལགས་ལགས། མ་པ་སྤྱིར་བཏང་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་ཨམ་སྲུ་འདི་ཚུ་ཨིན་རུང་འདྲ་ཕོ་སྐྱེས་འདི་ཚུ་ཨིན་རུང་འདྲ་ད་སྤྱིར་བཏང་འབྲུག་པའི་མི་སེར་ག་ར་ལུ་འདི་ གཞན་མི་རྒྱལ་ཁབ་དང་ཕྱདཔ་ད་ང་བཅས་འདི་ཚུ་འདི་ཁག་ཆེ་དང་བསོད་ནམས་ཡོད་སྦེ་ར་བཞག་པས་ཟེར་ཞུ་ནི་ལགས། ང་བཅས་ར་གི་རྩ་ཁྲིམས་ཆེན་པོ་ཁྲིམས་ཀྱི་ཨམ་ར་འདི་མས། དེ་ནང་ལུ་ར་ཕོ་མོ་གི་ཏེ་དབྱེ་བ་འདི་མེད། ཕོ་མོ་གི་ཏེ་དབྱེ་བ་ཕྱེ་ནི་མེདཔ་སྦེ་ཡོད་ཞིནམ་ལས་ཁྲིམས་ག་ཅི་ར་བརྩམས་ཏེ་འབད་རུང་མ་གཞི་འདི་རོགས་ཧེ་མ་གི་ཡོད་མི་འདི་ཚུ་གིས་ཏེ་བརྩམས་བཞག་མི་འདི་ཚུ་གིས་དེ་ནང་ལུ་ཏེ་ཕོ་མོ་དབྱེ་བ་ཕྱེ་སྟེ་འདི་མིན་འདུག་ཟེར་ཞུ་ནི་ལགས། ཨིན་རུང་ཁེ་ཕན་ཅིག་ག་ཅི་འདུག་ཟེར་བ་ཅིན་སྤྱིར་བཏང་གི་རོགས་འཛམ་གླིང་ནང་ལུ་ཞིབ་འཚོལ་དང་འཁྲིལ་བ་ཅིན་ཏེ་ཨམ་སྲུ་འདི་ཚུ་གིས་ད་གནད་དོན་འདི་ཅིག་འབད་རུང་སྨོ་ལགས། གནད་དོན་འདི་ཅོག་ར་གཅིག་འབད་རུང་ཕོ་སྐྱེས་དང་ཨམ་སྲུ་གིས་དེ་ལུ་བལྟཝ་ད་ལུ་དེ་གི་གོ་བ་ལེན་ཐངས་དེ་གི་ཧ་གོ་ཐངས་འདི་ཨ་ཙི་ཅིག་མ་འདྲཝ་སྦེ་ར་ཡོད་ཟེར་མས་པ་ལགས། ག་ཅི་སྨོ་ཟེར་བ་ཅིན་ཨམ་སྲུ་འདི་ག་ཅི་ར་འབད་རུང་སེམས་འཇམ་པ་དང་སྙིང་རྗེ་ཨ་ཙི་ཅིག་མང་ཆེ་སུ་ཅིག། ཏེ་དེ་ཨིན་ཅི་མིན་ཅི་ཨམ་སྲུ་ཆེ་ག་ཟེར་བ་ཅིན་དེ་མི་བདེན་སྨོ་ལགས། ཨིན་རུང་ཞིབ་འཚོལ་དང་འཁྲིལ་བ་ཅིན་ཨམ་སྲུ་འདི་ཚུ་གི་སེམས་འདི་ཨ་ཙི་འཇམ་པ་དང་བརྩེ་བ་ཆེ་སུ་ཅིག། དེ་ལས་མི་གི་སྟབས་བདེ་སྡུག་འདི་ཨ་ཙི་ཧ་གོ་ནི་ཁོང་གིས་མང་སུ་ཅིག་གོ་ཚུགས་ཟེར། དེ་ལས་མི་སེར་གྱིས་འབད་རུང་ཁོང་རའི་སྟབས་བདེཝ་མ་བདེཝ་འདི་ད་འགོ་ཁྲིདཔ་ཨིན་རུང་ག་ཅི་ཨིན་རུང་ཕོ་སྐྱེས་པ་འདི་ཨམ་སྲུ་ལུ་འབདཝ་ད་ཨ་ཙི་ཅིག་ཕྱི་ཁར་ཐོན་ཏེ་གིས་སྦེ་སླབ་ཚུགས། ཁོང་རའི་སྟབས་བདེཝ་མ་བདེཝ་འདི་ཚུ་བཤད་ཚུགསཔ་ད་ར་མི་སེར་གྱི་སྟབས་མ་ད་གཙོ་བོ་ར་ཨ་ནི་ཁ་སླབ་ཚུགསཔ་གོ་བ་བརྡ་སྤྲོད་ཨིང་སྐད་ནང་འབད་བ་ཅིན་ཀོ་མིའུ་ནི་ཀེ་ཤཱན་ཨིན་མས་ལགས། ད་ཨ་ནི་འབད་ཚུགསཔ་ད་ར་དཀའ་ངལ་ཧ་གོ་ཡ། ཧ་གོཝ་ད་ར་ཨ་ནི་དཀའ་ངལ་འདི་འབག་འོང་སྟེ་གིས་སྦེ་ཁྲིམས་བརྩམ་པའི་གི་ནམ་དུས་ལུ་ཏེ་ཧེ་མ་བརྩམས་བཞག་སྟེ་ཡོད་མི་ཨ་ཙི་རེ་མ་བདེཝ་ཡོད་མི་ཚུ་ཨ་ནི་བདེ་ཏོག་ཏོ་བཟོ་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་ཨིན་རུང་ཨམ་སྲུ་གི་དཀའ་ངལ་འདི་ཨམ་སྲུ་གིས་ཧ་གོ་ནི་འདི་གིས་དུས་ཀྱི་དེང་སང་དུས་ཀྱི་འགྱུར་བ་དང་བསྟུནམ་ད་ལུ་ད་ཕོ་དང་མོ་ལུ་དབྱེ་བ་མེད་དེ་འབད་རུང་ཨ་ཙི་ཅིག་དཀའ་ངལ་དང་སྟབས་མ་བདེཝ་མང་སུ་ཅིག་ཨམ་སྲུ་དང་ཨ་ལོ་ལུ་བྱུངམ་མས་པ་ལགས། ད་ཨ་ནི་གི་ཆ་ལས་སྦེ་ད་ཨ་ནི་གི་དཀའ་ངལ་དང་ཨ་ནི་ཚུ་མང་ཤོས་ཏེ་ཨམ་སྲུ་གི་འཐུས་མི་ཡོདཔ་ད་ལུ་དེ་གིས་ཧ་གོཝ་ད་ལུ་ཏེ་དེ་ཡང་ཁྲིམས་བརྩམ་པའི་ནམ་དུས་ལེགས་བཅོས་འབད་བའི་ནམ་དུས་དེ་ལས་ང་བཅས་ར་ཁྲིམས་འདི་བསྐྱར་ཞིབ་འབད་བའི་ནམ་དུས་ད་ཨ་ནཱ་ལུ་ཨ་ནི་སྦེ་ཚུད་དེ་འདུག། ཏེ་དེ་ནང་ལུ་ཨ་ཙི་ཅིག་ཕོ་དང་མོ་གི་ཏེ་དབྱེ་བ་ཅིག་ཕྱེ་སྟེ་གིས་སྦེ་ཨམ་སྲུ་ལུ་སྟབས་བདེ་ཏོག་ཏོ་བཟོ་དགོ་ནི་མས་ཟེར། ད་ཨ་ནི་བཟུམ་གྱི་དབྱེ་བ་ཕྱེ་སྟེ་འབདཝ་ད་དཔེར་ན་ང་བཅས་འབྲུག་གི་ཉེས་འགེལ་གྱི་ཁྲིམས་དེབ་འདི་བསྐྱར་ཞིབ་འབད་བའི་ནམ་དུས་ལུ་ཧེ་མ་གི་རོགས་ཁྲིམས་བཟོཝ་ད་ལུ་ད་ཕོ་དང་མོ་སྦེ་དབྱེ་བ་ཕྱེ་སྟེ་མིན་ནུག་ལགས། དཔེ་ཆུང་ཀུ་ཅིག་བཞག་པ་ཅིན། ཨིན་རུང་དེ་ནང་ལུ་ཏེ་ཨ་ལུ་ག་དེམ་ཅིག་སྦེ་ཨམ་སྲུ་འདི་ཨ་ལུ་སྐྱེ་ནི་འབད་ཆེ་ཏེ་ཕར་ལས་བཙན་གཡེམ་ཟེར་ང་བཅས་ཨ་ནི་དབང་བཙོང་ལུས་འབྲེལ་ཨིན་མས་ལགས། ཨ་ནི་ལས་བརྟེན་ཏེ་ཨ་ལུ་འདི་ལུ་གནོད་ད་པ་ཅིན་དེ་གི་ཁྲིམས་མིན་འདུག་པ་ལགས། ད་ཨ་ནི་ཚུ་ད་རེས་ཨམ་སྲུ་གི་འཐུས་མི་མང་སུ་ཅིག་ཡོདཔ་ད་ལུ་དེ་གི་དཀའ་ངལ་འདི་ང་བཅས་ཀྱིས་ཧ་གོ་ནི་འདི་གིས་ཨ་ནི་བཟུམ་སྦེ་བཙུགས་ཚུགསཔ་གི་དཔེ་ཨ་ནི་ཆུང་ཀུ་ཅིག་ཞུ་དོ་བཟུམ་སྦེ་ཏེ་གཞན་མི་ཁྲིམས་འདི་ཚུ་ལེགས་བཅོས་འབདཝ་ད་ཁེ་ཕན་འདི་ལེ་ཤ་ར་འདུག་ཟེར་ཞུ་ནི། གཙོ་བོ་ར་ཨམ་སྲུ་འདི་ཨ་ནི་ཨའི་གི་རང་བཞིན་ཅིག་ཡོད་ནི་འདི་གིས་ཏེ་ཨ་ནི་གི་སྤྱིར་བཏང་གི་འཛམ་གླིང་ནང་ར་རོགས་ཞིབ་འཚོལ་ནང་ལས་དེ་སྦེ་ཐོན་ཏེ་ཡོད་ནི་འདི་གིས་དེ་གིས་ང་ར་གིས་འདི་ཕན་ལ་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ཨིན། ལགས། འཕྲོ་མཐུད་དེ་ར་ཨ་ནི་དྲི་བ་ཁ་སྐོང་ཅིག་སྦེ་ཞུ་ད་གེ་ལགས། ད་ད་རེས་ཀྱི་ཨམ་སྲུ་གི་ནང་ལུ་ཏེ་སྟབས་བདེཝ་མ་བདེཝ་འདི་ད་ཕོ་སྐྱེས་དང་ཕྱདཔ་ད་ལུ་ཨ་ཙི་ཅིག་ཏེ་སྟབས་མ་བདེཝ་འདི་ཏེ་ད་ག་ཅི་གི་ཐད་ཁར་ལས་འབད་དེ་འབད་ཟེར་ཞུ་རུང་དེ་གི་ནང་དོན་ཉིད་ལས་གཙོ་བོ་འདི་ད་ང་བཅས་ར་ལུས་ལས་བུ་གཞི་ཅིག་ཆད་སྦེ་འབད་བའི་སྒང་ལས་དེ་དང་འབྲེལ་བའི་གི་གནས་སྟངས་ཚུ་ཧ་གོ་དགོཔ་སྦེ་འབདཝ་ད་ལུ་ད་ཕར་གྱི་དཀའ་ངལ་འདི་སེལ་བ་ལུ་དང་པ་ར་ད་འགོ་ཁྲིདཔ་ཚུ་གིས་སྟབས་མ་བདེཝ་འདི་སེལ་དགོ་ནི་ཨིན་པས་ལགས། ནཱ་ཡང་བུ་གཞི་གི་ཕམ་ཅིག་སྦེ་དེ་ནང་ལུ་བཅའ་མར་གཏོགས་དགོཔ་སྦེ་འབདཝ་ད་ལུ་དེ་དང་འབྲེལ་བའི་གི་སྟབས་མ་བདེཝ་འདི་མར་གྱི་ས་གོ་ནང་རྐྱངམ་ཅིག་མེན་པར་འགོ་ཁྲིད་པའི་ས་གོ་ནང་ལུ་ཡང་ཏེ་མི་གཟིགས་པས་ལགས། འགོ་ཁྲིདཔ་གི་ས་གོ་ནང་མིན་འདུག་ག་ཟེར་བ་ཅིན་འདུག་ཟེར་ཞུ་ནི་ཨིན་ལགས། ད་དཔེར་ན་ང་ར་བཟུམ་ཅིག་ལུ་ཆ་བཞག་སྟེ་འབད་རུང་ཏེ་2018ནང་ཏེ་དོ་རུང་བཙག་འཐུ་ནང་བཅའ་མར་གཏོགས་ནི་ཟེར་ཕར་མི་སེར་ལུ་ག་ར་གསལ་བསྒྲགས་འབད་ཚར། ཁས་བླངས་གསལ་བསྒྲགས་ཕྱེད་ཀ་ལྷོདཔ་ད་ང་ར་གཟུགས་མ་བདེཝ་ཆགས་ཅི་ལགས། ཏེ་ཨིན་རུང་ཡང་རྒྱབ་ཤུགས་རྐྱབ་སྡོད་པ་ཅིན་འདི་ཏེ་ང་ར་སྤུ་ན་ཁ་རྫོང་ཁག་ནང་ལས་ཨམ་སྲུ་འགོ་དང་པ་ཐོནམ་མས་སླབ་ད་ཏེ་རྒྱབ་ཤུགས་རྐྱབ་ད་པ་ཅིན་ནཱ་ལས་ཕར་ཨམ་སྲུ་ལུ་ཡིད་ཆེས་མི་འོང་ནི་མས། ད་འབད་མ་ཚུགསཔ་འདི་མི་འོང་ཟེར། ཏེ་མ་གཞི་དྲུང་འཚོ་གི་འདི་དང་པ་གི་ཟླཝ་གསུམ་འདི་གནམ་མེད་ས་མེད་ལཱ་ཁག་ཡོདཔ་སྦེ་སྨོ་ལགས། ག་དེ་དྲག་དྲག་ཏེ་འཛེམ་དགོཔ་སྦེ་སླབ་མས། ཨིན་རུང་ཏེ་དེ་ནང་ལུ་ཏེ་ཁྱིམ་ལས་ཁྱིམ་བརྒྱུད་དེ་ལམ་འགྱོ་སྟེ་གི་སྦེ་ཏེ་སྒོ་བཤལ་ཏེ་གི་སྦེ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་ག་ཨིནམ་སྦེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་ཡི་ག་ཟེར་བ་ཅིན་དེ་སྦེ་མི་འགྱོ་ལགས། ད་ཅི་ཁྱོད་ར་གསུང་དོ་བཟུམ་སྦེ་ཏེ་ཏེ་ཧེ་མ་ལས་ཨམ་སྲུ་གི་ལུས་ཨིན་པའི་གུ་ལུ་དེ་གུ་གཟུགས་གུ་སྟབས་མ་བདེཝ་ཆགས་འབདཝ་ད་དེ་ནང་ལུ་ཏེ་ཏེ་ཏེ་ཟ་ཁམ་རེ་བཀབ་མས། ཏེ་ཏེ་འུ་རེ་དུབ་མས། ཨིན་རུང་སེམས་ཤུགས་འདི་སྒྲིང་སྒྲིང་ཡོད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་ཞུ་ནི་ཨིན་ལགས། ཏེ་སྟབས་མ་བདེཝ་ཨ་ཙི་རེ་ད་དེ་ནང་ལུ་དཀའ་ངལ་ཏེ་རོགས་བཙུགས་སྡེ་གི་ཁ་ཐུག་ལས་འབད་རུང་ད་ཨ་ལུ་གི་ཏེ་ནང་ན་ལུ་ཡིག་ཚང་ནང་ན་ལུ་ཨ་ཙི་རེ་ཨ་ལུ་གི་ས་གོ་རེ་ཏེ་བཟོ་ནི་གི་འཆར་གཞི་འདི་ཚུ་ཡང་བཀྲམ་སྟེ་ཨ་ལུ་འདི་ཚུ་ཨ་ནི་བཞག་ས་སྨོ་ལགས། ECCD ཨ་ནི་འདི་ཚུ་ཡོད་པའི་འབད་བ་ཅིན་དེ་གིས་འདི་མ་པ་དཀའ་ངལ་གནམ་མེད་ས་མེད་འབད་མ་ཚུགས་པའི་དཀའ་ངལ་སྦོམ་སྦེ་འདི་མི་མཇལ་ཟེར་ཞུ་ནི་ཨིན། ལགས་ལགས། ད་འཐུས་མི་ནོར་བུ་དབང་འཛོམས་ལུ་ཅིག་ད་ད་རེས་ཀྱི་གནས་སྟངས་འདི་ནང་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ད་ཨམ་སྲུ་གི་ནང་ལས་འགོ་ཁྲིདཔ་སྦེ་བྱོན་མི་འདི་ཏེ་ལེ་ཤ་ཅིག་ར་ཡོད་ཡོད་ཟེར། ཏེ་ད་ལྕགས་སྒོ་གུ་རྐྱབ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཚོགས་སྡེ་ནང་ལུ་ཏེ་གཉིས་ར་ཨིན་མས་ལགས། ཏེ་དེ་བཟུམ་སྦེ་ར་ཏེ་ཚོགས་འདུ་གི་ནང་ལུ་ཏེ་ཡོདཔ་ཅིག་ཏེ་བདུན་གྱི་རྩིས་ཨ་ནེམ་ཅིག་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་དབང་ཚད་ཕྱེད་པའི་གི་ལམ་ལུགས་འདི་ནང་ལུ་གཙོ་རིམ་འདི་ག་ཅི་སོང་མས་ཟེར་བ་ཅིན་མང་མོས་ཀྱི་ཐོག་ལས་ཨིན་ཟེར། ག་ཅི་ར་འབད་དགོ་རུང་ཐག་བཅད་དགོ་རུང་ ཏེ་འདི་ནང་ལུ་འདི་ཚུ་འབད་འབདཝ་ད་ལུ་ཏེ་དུམ་གྲ་རེ་གྱངས་ཁ་ཉུངམ་ལས་བརྟེན་ཏེ་གིས་སྦེ་ཨམ་སྲུ་དང་འབྲེལ་བའི་གི་ཁྲིམས་ཏེ་ཁག་ཆེ་ཏོག་ཏོ་རེ་ཐོན་སྦེ་འབདཝ་ད་ལུ་དཀའ་ངལ་འདི་ཨམ་སྲུ་གིས་ཧ་གོ་སྟེ་འབད་ཟེར་བཅུག་རུང་མང་པོ་གི་ཐོག་ལས་འབད་འབདཝ་ད་ལུ་འདི་བཟུམ་མའི་གི་ནང་ལུ་གྱངས་ཁ་གི་ཐད་ཁར་མང་ཉུང་གི་ཐད་ཁར་སྟབས་བདེ་སྡུག་ཅིག་ག་དེ་སྦེ་ཟེར་སྦེ་ལགས། ལགས་སོ་ལགས། ད་ནཱ་ལུ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་མས་ལགས། ཨིན་ནི་འདི་ད་ལྟོ་ནཱ་ང་བཅས་ནཱ་ཁྲིམས་བཟོ་གི་ནང་ལུ་བཅའ་མར་གཏོགས་མི་ཕོ་སྐྱེས་དང་ཕྱེ་བ་ཅིན་ང་བཅས་ཨམ་སྲུ་འདི་ཉུང་སུ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ད་ལྟོ་ཨམ་སྲུ་ཉུང་སུ་ཡོད་མི་ཉུང་སྦེ་ཡོད་མི་འདི་ཡང་མི་སེར་གྱི་བློ་གཏད་ཧིང་གཏད་མེདཔ་མེན་པར་མ་པ་ལས་ར་བཅའ་མར་གཏོགས་མི་ར་ཉུང་སུ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ལགས། ཨིན་རུང་ར་ང་བཅས་བཅའ་མར་གཏོགས་མི་ཧ་ལམ་འབད་བ་ཅིན་ད་ལྟོ་ཨ་ནེམ་ཅིག་བཙག་འཐུ་གྲུབ་ཚུགས་མི་འདི་ཡང་མི་སེར་གྱི་གནམ་མེད་ས་མེད་བློ་གཏད་དང་ཧིང་གཏད་ཡིད་ཆེས་མེདཔ་སྦེ་མེན་པར་ཡིད་ཆེས་ཡོད་ནི་འདི་གིས་ར་ཨ་ནེམ་ཅིག་ད་ལྟོ་ལྷོད་མི་འདི་ཨ་ནི་ཨིན་མས་ཟེར་ཞུ་ནི་ཨིན་ལགས། ད་ཁྲིམས་བཟོ་གི་ཐད་ཁར་ལྷོདཔ་ད་ལུ་ད་མང་ཉུང་གི་ཐད་ཁར་འབདཝ་ད་ལུ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་སྔོན་མ་ལས་ར་ང་བཅས་ནཱ་རྒྱལ་ཁབ་ནང་ལུ་རོགས་ཕྱི་གི་རྒྱལ་ཁབ་བཟུམ་ཅིག་མེན་པར་ལགས། གཞན་གྱི་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཨམ་སྲུ་དང་ཕོ་སྐྱེས་འདི་གནམ་མེད་ས་མེད་ཁག་ཆེ་སྟེ་འདུག་ཟེར་ཞུ་ནི་ལགས། ང་བཅས་ནང་ལུ་འདི་མིན་འདུག་ཟེར་ཞུ་ནི་ཨིན་ལགས། ད་འདི་གི་ནང་དོན་ཉིད་ལས་ཡང་ད་ཅི་ནཱ་གོང་གི་ང་རའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། ང་བཅས་ནཱ་ཁྲིམས་རྩ་ཁྲིམས་ཆེན་མོ་ནང་འབད་རུང་ག་ཅི་རུང་ཕོ་མོ་གི་ནང་དབྱེ་བ་འདི་གནམ་མེད་ས་མེད་ཕྱེ་སྟེ་མིན་འདུག་ཟེར་ཞུ་ནི་ལགས། ལགས། ང་བཅས་རྒྱལ་ཁབ་ལུ་ཕན་ཐོགས་ནི་མི་སེར་ལུ་ཕན་ཐོགས་ནི་ཨ་ནི་གི་ཁྲིམས་རེ་བརྩམ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་ཕོ་རྒྱས་འདི་ཚུ་གིས་ཡང་གནམ་མེད་ས་མེད་རྒྱབ་སྐྱོར་འདི་གནང་ས་ར་མཇལ་ཡི་ཟེར་ཞུ་ནི་ཨིན་ལགས། ལགས། ད་ཨ་ཙི་རེ་སྟབས་མ་བདེཝ་ཨ་ནི་བཟུམ་ཅིག་ཐོན་ཏེ་འབད་དེ་འབད་རུང་ར་ད་ང་བཅས་ཀྱི་ད་ཨམ་སྲུ་གི་སྐྱིད་སྡུག་དཀའ་ངལ་འདི་ང་བཅས་ཀྱིས་གནམ་མེད་ས་མེད་ཧ་གོ་ལས་བརྟེན་ཏེ་ཁོང་ལུ་གནམ་མེད་ས་མེད་ཕྱི་ཁ་ནང་ན་ཚོགས་ཁང་ནང་ལུ་མེན་རུང་ར་ང་བཅས་ཕྱི་ཁ་ལུ་གནམ་མེད་ས་མེད་ཨ་ནི་གསུང་གྲོས་གནང་ནི་ཨིན་ལགས། དེའི་སྒང་ལུ་སྐྱིད་སྡུག་དང་དཀའ་ངལ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བཤད་དེ་ཁོང་ལུ་ཕུལ་བ་ཅིན་རྒྱབ་སྐྱོར་འདི་མ་ཐོབ་སྟེ་མ་པ་ལས་མེད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་ད་གྱངས་ཁ་ལས་བཅད་དེ་ཨ་ནི་བཟུམ་ཅིག་ཁྲིམས་བརྩམ་ད་ལུ་ད་ཕོ་མོ་གི་དབྱེ་བ་གིས་ད་གྱངས་ཁ་ལས་བཅད་སྦེ་ང་བཅས་ཁྲིམས་བརྩམ་ད་ལུ་སྟབས་མ་བདེཝ་འདི་ཐོན་ས་མ་མཇལ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་བ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་གཞུང་སྐྱོང་ལུ་ཁ་ཐུག་ལུ་ཅིག་ད་རྒྱལ་ཁབ་འདི་ནང་ལུ་ཨམ་སྲུ་གི་འགོ་ཁྲིདཔ་འདི་ཏེ་ཚར་གཅིག་བ་ཚར་གཅིག་ཡར་སེང་འགྱོ་སྟེ་གི་སྦེ་ཡོད་ཟེར། ཏེ་དེ་བཟུམ་སྦེ་ར་ཁྲིམས་བཟོ་གི་ཚོགས་སྡེ་དང་ཚོགས་འདུ་ནང་འབད་དེ་འབད་ཟེར་བཅུག་རུང་ལོ་གཅིག་བ་ལོ་གཅིག་ཏེ་མང་སུ་འགྱོ་སྟེ་གི་སྦེ་ཡོད་ཟེར། ཏེ་འགོ་ཁྲིད་པའི་གི་གྱངས་ཁ་འདི་ག་དེ་སྦེ་ར་ཡར་སོང་སྟེ་ཡར་འགྱོ་སྟེ་འབད་ཟེར་བཅུག་རུང་ད་ཨམ་སྲུ་གི་རྩུབ་སྤྱོད་དང་འབྲེལ་བའི་དཀའ་ངལ་མི་སྡེ་ནང་ལུ་ཨམ་སྲུ་དང་འབྲེལ་བའི་གི་དཀའ་ངལ་འདི་ཡོདཔ་ཅིག་གྱངས་ཁ་ལས་བཅདཔ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ཡར་ལོ་གཅིག་བ་ལོ་གཅིག་ཡར་འགྱོ་སྦེ་འབདཝ་ད་ལུ་སྲིད་བྱུས་བརྩམ་སའི་གི་ས་གོ་ནང་ལུ་ཨམ་སྲུ་ཡོད་དེ་འབད་ཟེར་བཅུག་རུང་དེ་གིས་དེ་ནང་ལུ་ལྷན་ཐབས་ཅིག་མི་འབདཝ་འདྲས་ཟེར་བའི་གི་དོགས་པ་རེ་ཆགསཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ཏེ་འཐུས་མི་ཅིག་སྦེ་དེ་གི་ནང་དོན་ཉིད་ལས་གཞུང་སྐྱོང་ཅིག་སྦེ་ཏེ་དེ་ནང་ལས་འཐུས་མི་ཨམ་སྲུ་ཅིག་སྦེ་འབདཝ་ད་ལུ་དེ་དང་འབྲེལ་བའི་གི་ནང་ལུ་ཅིག་གནས་སྟངས་ཅིག་ག་དེ་སྦེ་གཟིགསཔ་མས་ལགས། ལགས་སོ་ལགས། ད་མ་གཞི་གི་འདི་ད་ང་བཅས་རའི་ནང་ལུ་འདི་དམངས་གཙོ་གཞུང་གི་ལམ་ལུགས་འདི་བཙུགས་ཏེ་ཏེ་ལོ་གང་མ་འགྱོ་ཡི་ལགས། ད་རུང་ཕྱི་རྒྱལ་ཁབ་འབད་བ་ཅིན་ད་ང་བཅས་ར་ག་ར་གིས་དཔེ་ལྟ་ས་གི་རྒྱལ་ཁབ་ཨ་མི་རི་ཀ་ལས་ཕར་ཨིན་མས་ལགས། ཏེ་ཨ་ནཱ་ལས་ཕར་འབད་དེ་འབད་ཟེར་བཅུག་རུང་ཏེ་ད་ལྟོ་རྩུབ་སྤྱོད་དང་འབྲེལ་བའི་གི་དཀའ་ངལ་ཏེ་སྟབས་མ་བདེཝ་འདི་ཚུ་མིན་འདུག་ག་ཟེར་བ་ཅིན་ཏེ་ཕར་ལུ་གནམ་མེད་ས་མེད་སྦོམ་སྦེ་བྱུང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་སྦེ་ལྟ་དྲངས་ཏེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ཀྱི་གནས་སྟངས་ཅིག་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་གདོང་ཁར་ཐོན་ཏེ་ཡོད་པའི་གི་ཨམ་སྲུ་འདི་ཚུ་གིས་ཏེ་ད་ང་བཅས་ར་གི་དཀའ་ངལ་འདི་ང་བཅས་ཀྱིས་ཧ་གོ་སྟེ་གིས་སྦེ་ཏེ་མ་སེལཝ་མེན་པ་ཅིན་ན་ཏེ་ང་ར་གི་མནོ་བསམ་ལས་འབད་བ་ཅིན་ཏེ་ད་དང་པ་ཟེརཝ་ད་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་འདི་མི་རང་རང་སོ་སོ་གི་འགན་ཁུར་འབག་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རང་མི་རེ་རེ་བཞིན་དུ་གིས་ཏེ་རང་གི་སེམས་འདི་ར་དྲང་དགོཔ་བཟུམ་ཅིག་སྦེ་ཨ་ནི་སྦེ་འབདཝ་ད་ལུ་ཏེ་དང་པ་ཟེརཝ་ད་ལུ་ཏེ་ཁྲིམས་ལས་བ་ལྷག་སྦེ་ཏེ་རང་རང་སོ་སོ་གིས་སྦེ་ད་དམ་ཚིག་ལས་རྒྱུ་འབྲས་འདི་གུ་བཀལ་ཏེ་གིས་སྦེ་ཏེ་ད་རང་གི་འབད་བཞག་འདི་བཅོ་ཁ་རྐྱབ་ནི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་དེ་གིས་ཏེ་རང་གིས་རང་ལུ་དྲནམ་བཙུགས་མ་ཚུགས་པ་ཅིན་གཉིས་པ་ཟེརཝ་ད་ལུ་ཏེ་ཁྲིམས་འདི་འོངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་མ་འོངས་པའི་ཧེ་མ་ལས་ར་རོགས་ཁྲིམས་ཀྱི་ནང་ལུ་འབད་བ་ཅིན་གནམ་མེད་ས་མེད་དམ་དྲགས་གནམ་མེད་ས་མེད་ཧིང་སངས་ས་གནམ་མེད་ས་མེད་དྭངས་གསལ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ཏེ་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་རྩུབ་སྤྱོད་དང་ཏེ་བྱུང་སྟེ་འདུག་ཟེར་མི་འདི་ད་ལྟོ་ནཱ་གིས་ཞུ་དེས་ཏེ་འདི་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ང་ར་གིས་འབད་བ་ཅིན་ད་ནཱ་ལས་ཕར་ཁག་ཆེ་བ་འདི་ར་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་གོ་བ་བརྡ་སྤྲོད་འདི་གནམ་མེད་ས་མེད་ལེགས་ཤོམ་སྦེ་སྤེལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་གནས་སྟངས་ནང་ལུ་ཁྲིམས་འདི་བཟོ་སྦེ་འབད་ཞིན་ན་ཀི་ཏབ་ལུ་འགྱུར་ཀི་ཏབ་ལས་སྦེ་ཏེ་དེ་ཁ་ཕྱེ་སྟེ་གིས་སྦེ་ང་བཅས་མི་སེར་ལུ་གོ་བ་བརྡ་སྤྲོད་འདི་དུམ་གྲ་ཅིག་ལྷོད་ནི་འདི་ཕྱིས་སོཔ་མེན་ན་ཟེར་དུམ་གྲ་ཅིག་ཏེ་ང་བཅས་ཀྱིས་ག་གི་ཁ་ཐུག་ལས་ར་འབད་རུང་དུམ་གྲ་ཅིག་འཐུས་ཤོར་ཟེར་མེན་པས་ལགས། ད་དུམ་གྲ་ཅིག་གོ་བ་བརྡ་སྤྲོད་འདི་སྤེལ་མ་ཚུགསཔ་བཟུམ་ཅིག་གི་གནས་སྟངས་ལུ་སྦེ་ཏེ་ང་ར་གིས་འདི་དེ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཁྲིམས་ཀྱི་ཁ་ཐུག་ལས་འདི་རོགས་བཀོད་དགོཔ་བཅའ་དགོཔ་འདི་ཚུ་ཏེ་ད་གང་ཐོབ་ས་གང་ཐོབ་ས་ཐོབ་ ཏེ་ཧེ་མ་ཡང་དེ་སྦེ་ར་འདུག། ང་བཅས་ཀྱིས་བསྟར་ཞིབ་དང་བསྐྱར་ཞིབ་འབད་དེ་གིས་འབད་ས་ཅིག་རུང་ཏེ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་གྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་དེ་བཟུམ་སྦེ་ར་སྲིད་བྱུས་ཀྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་གཙོ་བོ་འདི་ད་རེས་ཚོགས་འདུ་གི་ཁ་ཐུག་ལས་ཏེ་འདི་ནང་ལུ་འབདཝ་ད་ལུ་གོ་བ་བརྡ་སྤྲོད་འདི་ཚུ་ཉུངམ་ཨིན་པའི་གི་གནས་སྟངས་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཨམ་སྲུ་ཅིག་ཨིན་པའི་གི་ཆ་ལས་དེ་ལུ་ཤུགས་ཅིག་ལྷན་རྒྱས་སྦེ་ར་རྐྱབ་སྟེ་གིས་སྦེ་གཞུང་ལུ་ཏེ་ད་གྲོས་འདེབས་ཕུལ་ནི་ཨིན་ཏེ་འབད་ས་ཅིག་རུང་ཏེ་བསྟུན་གྲོས་འཚོལ་ནི་འབད་དེ་འབད་ས་ཅིག་རུང་ཏེ་འདི་ཚུ་གི་ཅིག་གནང་ནི་ནང་ལུ་ག་དེ་སྦེ་ལྷན་ཐབས་ཅིག་བྱུང་ཡི། ལགས་ལགས། ད་ང་བཅས་ཀྱི་ད་ལྟོ་གི་གནས་སྟངས་ནང་ལུ་ད་ད་རེས་ཀྱི་ལོ་ལྔ་གི་འཆར་དངུལ་གྱི་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ལོ་ལྔ་གི་འབདཝ་ད་ལུ་དང་པ་གཉིས་པ་གསུམ་པ་བཞི་པ་གི་ནང་ལུ་ཏེ་གོ་བ་བརྡ་སྤྲོད་འདི་མང་སུ་ཚར་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རུང་ད་ལོ་ལྔ་པ་ནང་ལུ་མང་ཤོས་ཅིག་གྲུབ་འབྲས་སྟོན་དགོཔ་དེ་གི་གུ་ཏེ་ད་གྲུབ་འབྲས་གུ་ལྷན་ཐབས་རྐྱབ་དགོཔ་སྦེ་འབདཝ་ད་ཏེ་གནམ་མེད་ས་མེད་མཇལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ང་ར་གི་ཁ་ཐུག་ལས་འབད་བ་ཅིན་འདི་ད་འདི་ང་ར་གཅིག་གི་བསམ་འཆར་ཨིན་ལགས། གཞུང་སྐྱོང་གི་ཁ་ཐུག་ལས་སྦེ་ང་ཞུ་ནི་མེད། ང་ར་གཅིག་གི་ད་ལྟོ་ལྟ་སྣང་ལུ་ལྟཝ་འདྲཝ་ཅིག་འབད་བ་ཅིན་གནས་སྟངས་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ང་བཅས་ར་མི་སྡེ་ནང་ལུ་ཏེ་གོ་བ་བརྡ་སྤྲོད་འདི་ད་རུང་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་གི་ཁ་ཐུག་ལས་ཕར་འགྱོ་སྟེ་གིས་སྦེ་མི་སེར་ལུ་འཛོམས་འདུ་བཀུག་སྟེ་གིས་སྦེ་གོ་བ་བརྡ་སྤྲོད་སྤེལ་ནི་འདི་བ་འདི་ཏེ་ད་ང་བཅས་ར་ད་རེས་ནངས་པ་མི་སྡེ་བརྡ་བརྒྱུད་གནམ་མེད་ས་མེད་གོང་འཕེལ་འགྱོཝ་ད་བཅད་དེ་གིས་སྦེ་དཔེ་འབད་བ་ཅིན་ཕེསི་བུཀ་ཨིནསི་ཊ་གརམ་འདི་ཚུ་ནང་ལས་ཕར་ད་རུང་ཡོངས་གྲགས་ཅན་གྱི་མི་འདི་ཚུ་གིས་ལ་ལུ་ཅིག་གིས་ཁོང་ལུ་དགའ་མི་གི་མི་ཏེ་འབུམ་ལྷགཔ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་གིས་ད་དུམ་གྲ་ཅིག་རུང་འབྲེལ་བ་ཡོད་པའི་གི་ལྷན་ཁག་འདི་ཚུ་གིས་འདི་ཚུ་ལུ་ཏེ་ད་རྒྱབ་སྐྱོར་ཅིག་འཚོལ་ཏེ་གིས་སྦེ་ང་བཅས་ར་ཕེསི་བུཀ་དང་ཨིནསི་ཊ་གརམ་ཨ་ནི་འདི་ཚུ་ནང་ལས་ཕར་ལུ་ཏེ་ཁོང་གིས་དུམ་གྲ་ཅིག་འབདཝ་ད་ལུ་ཏེ་དེ་གིས་ཉིནམ་གཅིག་ནང་ར་མི་ལེ་ཤ་ལུ་ཁྱབ་ཚུགསཔ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ང་ར་གཅིག་གི་བསམ་འཆར་ཨིན། ལོག་ཤུལ་མ་ལུ་ཏེ་ད་ང་བཅས་ཀྱིས་གནས་སྐབས་ཨ་ནི་བཟུམ་རེ་སྟོན་སྦེ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་ཏེ་ད་མི་བཀུག་སྟེ་གིས་སྦེ་འབད་ནི་བ་འདི་ཏེ་ཨ་ནི་འདི་ཚུ་དུམ་གྲ་ཅིག་ཕན་ཐོགས་ཅན་ཅིག་སྦེ་ཨ་ནི་སྦེ་མཇལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་དུམ་གྲ་ཅིག་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་གེ་ལགས། ད་དེ་ལས་གནས་ཚུལ་འདི་གི་བསྟུན་ད་དེ་གིས་སྦེ་དོ་རུང་ལོག་སྟེ་ར་མཇུག་བསྡུ་འདི་ཚུ་འཕྲོ་མཐུད་དེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་མི་སྡེ་ནང་ལུ་ཨམ་སྲུ་གི་འགོ་ཁྲིདཔ་ཏེ་དེའི་ནང་དོན་ཉིད་ལས་བཙག་འཐུ་ལས་གྲུབ་མི་གི་འཐུས་མི་གི་གྲངས་སུ་ཏེ་ཨམ་སྲུ་གི་འགོ་ཁྲིདཔ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་ཁེ་ཕན་དང་དེ་གི་གནས་སྟངས་ནང་ལུ་སྟབས་བདེ་འདི་ཚུ་གི་སྐོར་ལས་ཏེ་གྲོས་བསྡུར་འདི་ཕུལ་བའི་བསྒང་ར་ཡོད། ཏེ་ལོག་སྟེ་གིས་སྦེ་གནས་ཚུལ་འདི་ཕུལ་ཚར་ཞིནམ་ད་ལུ་ལོག་མཇལ་འོང་། བཀའ་དྲིན་ཆེ་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ཁྲོམ་ཁ་ལས་ཕར་ཅ་ཆས་ཚུ་གི་གོང་ཚད་ཚུ་ཡར་འཕར་འགྱོ་མིའི་དཀའ་ངལ་སེལ་ཐབས་ལུ་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་ཆ་འཇོག་ཟད་གྲུབ་དང་བསྟུན་ཡོདཔ་ཅིག་ཅ་དངོས་142དེ་ཅིག་གི་ཚོང་ཁྲལ་དང་ཅ་དམ་ཁྲལ་ཚུ་ཕབ་ཆག་འབད་ཡི་ཟེར་ཨིན་མས། དེ་ལས་བརྟེན་ཅ་རྣམ་གྱི་རིགས་ཚུའི་གོང་ཚད་ཚུ་ཡང་མར་ཕབ་འགྱོ་འོང་ཟེར་ཨིནམ་ད་འབྲེལ་ཡོད་ཚོང་མགྲོན་པ་ཚུ་ལུ་ཁེ་ཕན་འབྱུང་ཐབས་ལུ་ཚོང་བཙོང་མི་ཚུ་གིས་གོང་ཚད་ཚུ་ཡར་སེང་མ་གནང་ཟེར་ཨིན་མས། དེ་བཟུམ་སྦེ་ཉོ་སྤྱོད་པ་ཚུ་གིས་འགྱུར་བཅོས་དེ་ལུ་དང་ལེན་འབད་དེ་ག་དེ་ཅིག་སྦེ་འོས་འབབ་དང་མ་ལྡན་པའི་གོང་ཚད་རྐྱབ་ས་མཐོང་པ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཁ་གསལ་དང་སྙན་ཞུ་འབད་ནིའི་དོན་ལུ་ཐད་ཀར་ཨང་1214དང་གློག་འཕྲིན་ཁ་བྱང་ocp@moea.gov.bt གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཉོ་སྤྱོད་ཉེན་སྲུང་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྱབ་སྤེལ་ཅ་ཆས་སྨྱུ་གུ་དང་བརྡ་དོན་འཕྲུལ་རིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་དངུལ་རྩིས་སྡེ་ཚན་དང་གཅིག་ཁར་ཀླད་ཀོར་525387དང་253089གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་སྒོ་གསར་གླིང་རྒེད་འོག་འཛོམས་གླིང་ཐང་ལས་སྐྱེས་ལོ་83ལང་མི་ཟུང་སྤྲོ་འདི་སྤྱི་ཟླ་12པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30དེ་ཅིག་ཁར་ཐིམ་ཕུག་འབྱུང་བཞི་ནང་ལས་གར་སོང་མེད་པར་བྱང་ཡོདཔ་ད་ཁོ་བྱང་པའི་ཚེ་དོམ་དང་འཁྱེན་ཆ་ཧོནམ་གྱོན་ཏེ་ཡོད་ཟེར་ཨིན་མས། དེ་འབདཝ་ལས་ཁོ་ར་ག་གིས་ར་མཐོང་རུང་1764849ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནེལ་ACDB, DCDB དང་AVR དེ་ལས་རེཀ་ཊི་ཕ་ཡར་ཨིན་ཝར་ཊར་དང་UPS ཀེ་མི་ཀལ་ཨར་ཐིང་LPS དང་TVSS ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་31་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་གཟིགས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀར་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1779་དང་17988046་7779894677 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་ཨིན་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་གི་ནང་འཁོད་77913666་དང་77822528་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12་དང་འཕྲུལ་རིགཔ་ལྔ་འཕྲུལ་རིག་འགོ་དཔོན་གསུམ་ཚོང་སྒྱུར་ངོ་ཚབ་གཅིག་དེ་ལས་ESP་ནང་ལུ་ས་སྟོང་གསུམ་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་སྤྱི་ལོ་2023་སྤྱི་ཟླ་དང་པའི་སྤྱི་ཚེས་10་གི་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt་དང་ཀླད་ཀོར་2343434་དང་ཐད་ཀར་ཨང་40003་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12་པའི་སྤྱི་ཚེས་31་གི་ནང་འཁོད་དུས་མཐུན་འབད་གནང་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3་དང་4་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539་དང་17123170་ཡང་ཅིན་གློག་འཕྲིན་ཁ་བྱང་sales@maungpa.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་དགའ་སེལ་མཚོ་སྒོམ་རྒེད་འོག་མ་ཚད་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་སྤྱི་ཟླ་12་པའི་སྤྱི་ཚེས་29་ལས་སྤྱི་ཟླ་དང་པའི་སྤྱི་ཚེས་1་རང་ཟླ་11་པའི་ཚེས་8་ལས་10་ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8་ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་གི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3་ལས་6་ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་11པའི་ཚེས་13ལས་17ཚུན་ཉིན་གྲངས་ལྔ་ཡི་རིང་ས་གནས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ཀཿཐོག་ཞི་ཆེན་མཆོག་སྤྲུལ་སྟངས་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་འཇམ་དཔལ་ཞི་སྒྲུབ་ཆོས་སྐོར་གྱི་དབང་ལུང་ཁྲིད་གསུམ་དང་བར་དོ་འབྲུག་ཁྲིད་ཟབ་ལམ་འཕོ་བའི་བཀའ་ཁྲིད་གཞན་ཡང་དབང་ལུང་རྩ་ཅན་མང་རབས་ཅིག་གནང་ནི་གི་ལས་རིམ་ཡོདཔ་ལས་དང་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་ཁར་བྱོན་མི་ཚུ་ལུ་བཞུགས་གནས་གཟིམ་ཁང་དང་གསོལ་ཚོགས་དེ་ལས་གསོལ་ཇ་ཚུ་ཡང་དྲང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226060ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་919279401187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤུས་ཚད་ཡོད་སང་གོང་ཚད་ཁེ་ཏོག་ཏོ། ཁག་ཆེ་སང་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་AZ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། གློག་ཤུགས་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འགུལ་དེ་ཁ་ཙ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་ནུག། སྤུ་ན་ཁ་ལུ་གུ་མ་རྒེད་འོག་ལ་ཁུ་མི་སྡེ་གི་ཁག་འབག་སྡེ་ཚན་ཅིག་གིས་རྒེད་འོག་རིན་བསྡུར་ཚོགས་ཆུང་ལུ་ཁོང་གི་མི་སྡེའི་ཁག་འབག་དེ་ ཁྲིམས་དང་མ་འཁྲིལ་བར་ཆ་མེད་བཏང་པའི་གི་ཉེས་འཛུགས་བཀལ་དོ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་གནམ་ལོ་གསརཔ་འདི་ནང་ལུ་ཆར་ཆུ་འབདཝ་ལས་ཞིང་ལཱ་འབད་མི་ཚུ་ལུ་ལེགས་ཤོམ་མེད་རུང་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། གནས་ཚུལ་ཁ་གསལ་ཏེ་ཞུ་གེ། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གློག་ཤུགས་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འགུལ་འདི་ཁ་ཙ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་དེ་ཡོདཔ་ཨིན། ཏེ་ལས་འགུལ་རྩིས་སྤྲོད་ལེན་གྱི་རྟེན་འབྲེལ་འདི་ནི་ཐིམ་ཕུག་ལུ་སྦེ་རྩིས་ཡོདཔ་ད་དེ་ཁར་ལུ་བསྟན་རྒྱས་བློན་པོ་ལོག་ནཱཐ་ཤར་མ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལི་ལགས་ཀྱིས་གྲལ་བཞུགས་གནང་ཡི། ཏེ་རྟེན་འབྲེལ་དེ་ཁར་ལུ་མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱི་འཛིན་སྐྱོང་མདོ་ཆེན་དང་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གཉིས་ཀྱི་བར་ན་ལས་འགུལ་རྩིས་སྤྲོད་ལེན་གྱི་ཡིག་ཆ་གུ་ལུ་མཚན་རྟགས་ཡང་བཀོད་ནུག། མང་སྡེ་ཆུ་གློག་མེ་ལས་འགུལ་འདི་སྤྱི་ལོ་2019གི་སྤྱི་ཟླ་བརྒྱད་པའི་ནང་བློན་ཆེན་བློ་གྲོས་ཚེ་རིང་དང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གཉིས་ཀྱིས་སྒོ་འབྱེད་གནང་ཡོདཔ་ཨིན། ལས་འགུལ་སྒོ་འབྱེད་འབད་མི་དེ་གིས་འབྲུག་ལུ་གློག་ཤུགས་བཏོན་ནིའི་ནུས་པ་དེ་བརྒྱ་ཆ་44གིས་ཡར་སེང་འབད་དེ་མེ་ག་ཝཊ་2300ལྷགཔ་ཅིག་གུ་བསྐྱེད་ཡོདཔ་ཨིན་མས། ཏེ་ལས་འགུལ་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཚོད་གློག་ཤུགས་ཡུ་ནིཊ་ཐེར་འབུམ་ཕྱེད་དང་10བཏོན་ཏེ་འོང་འབབ་དངུལ་ཀྲམ་ཐེར་འབུམ་36བཟོ་ཚུགས་ནུག། བསྟན་རྒྱས་ལྷན་ཁག་ལས་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་དེ་ལས་ཐོན་མི་གློག་མེ་མང་ཤོས་ཅིག་ར་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ནིའི་དོན་ལུ་ལག་ལེན་འཐབ་འོང་ཟེར་ཨིནམ་ད་དེ་ལས་ལྷག་འཕྲོ་ཐོན་མི་ཚུ་ཡུ་ནིཊ་རེ་ལུ་དངུལ་ཀྲམ་4ལྷགཔ་རེ་སྦེ་རྒྱ་གར་ལུ་བཙོང་འོང་ཟེར་ཨིན་མས། ཏེ་གློག་མེའི་གོང་ཚད་དེ་ཡང་ལས་འགུལ་གྱི་སྐྱིན་འགྲུལ་ལོག་སྟེ་བཏབ་མ་ཚར་ཚུན་ཚོད་ལོ་ལྔ་གི་བར་ན་བརྒྱ་ཆ་10རེ་ཡར་སེང་འབད་ནི་སྦེ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ལོ་ལྟར་གྱི་འོང་འབབ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གཞུང་ལུ་དང་དངུལ་ཀྲམ་ཐེར་འབུམ་ལྔ་དེ་ཅིག་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ལས་འགུལ་འདི་རྐྱབ་པའི་སྐབས་གཞུང་གིས་རྒྱ་གར་ལས་དངུལ་ཀྲམ་ཐེར་འབུམ་47སྐྱིན་འགྲུལ་ལེན་ཡོདཔ་ཨིན་མས། ལས་འགུལ་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ཐེར་འབུམ་3བཏོན་ཚུགས་པའི་ཕོ་ཚོད་དཔག་དོ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ཐེར་འབུམ་12རེ་བཟོ་ཚུགས་ནི་ཨིན་མས། ཏེ་དེ་གུ་ལས་འགུལ་དེ་གིས་ལོ་ལྟར་བཞིན་དུ་ནགས་རླུང་གི་རིན་ཧའུསི་གེསི་ཊོན་ས་ཡ་24000དེ་རེ་མར་ཕབ་འབད་ཚུགས་ཟེར་བཤད་ཅི། མང་སྡེ་ཆུ་གློག་མེ་ལས་འགུལ་གྱིས་ཞི་བའི་བཟོ་རིག་དང་མི་སྡེ་དང་མཐའ་འཁོར་གྱི་ལས་དོན་ཚུ་ནང་གྲུབ་འབྲས་ལེགས་ཤོམ་བཏོན་དོ་ཡོད་མི་ལུ་སྤྱི་ལོ་2021ལུ་ལོན་ཌོན་ལུ་ཡོད་པའི་Institute of Civil Engineers ཟེར་མི་སྤེལ་ཁང་ལས་བྷྲུ་ནེལ་རྟགས་མ་ཡང་ཐོབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་དགའ་སྐྱིད་ལྟེ་བ་འདི་སྤྱི་ལོ་2019ལུ་གཞི་བཙུགས་འབད་ཡོད་ཀྱི་ཞུ་ཡིག་ཆང་དང་སྨྱོ་རྫས་ལུ་ལང་ཤོར་ཐོན་མི་སྟོང་ཕྲག་ལྷགཔ་ཅིག་ལུ་ཆང་དང་སྨྱོ་རྫས་བཅད་ནད་ནང་ལུ་ཕན་ཐོགས་བྱུང་ནུག། ཏེ་ལྟེ་བ་འདི་གིས་གྲུབ་འབྲས་སྦོམ་སྦེ་བཏོན་ཏེ་ཡོད་རུང་ད་རེས་མ་དངུལ་གྱི་དཀའ་ངལ་གྱིས་སྒོ་བསྡམ་དགོཔ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཨ་ནི་འདི་ཕུན་ཚོགས་གླིང་ལུ་ཡོད་པའི་དགའ་སྐྱིད་ལྟེ་བ་འདི་ཨིནམ་ད་ལྟེ་བ་འདི་ནང་ཆང་དང་སྨྱོ་རྫས་ལང་ཤོར་ཐོན་མི་ཚུ་གི་མི་ཚེ་ལེགས་བཅོས་འབད་དོ་ཡོདཔ་ཨིན་མས། ཏེ་ད་རེས་ལྟེ་བ་འདི་ནང་མི་24ལུ་མི་ཚེ་ལེགས་བཅོས་ཀྱི་བསླབ་སྟོན་ཚུ་བྱིན་ཏེ་བདག་འཛིན་འཐབ་པའི་བསྒང་ར་འདུག། འདི་ནང་གཅིག་ཀྲོང་གསར་ལས་སྐྱེས་ལོ་30ལང་མི་བཀྲ་ཤིས་སྟོབས་རྒྱས་ཨིནམ་ད་ཁོ་གིས་ཆང་ལུ་ལང་ཤོར་ཐལ་བའི་ཤུལ་ལྟེ་བ་འདི་ནང་ཞབས་ཏོག་ལེན་ཏེ་ཟླཝ་དག་པ་ཅིག་སོང་ནུག། བཀྲ་ཤིས་ཁོ་ར་ཧེ་མ་ཆང་ལུ་ལང་ཤོར་ཐལ་མི་ཅིག་ཨིན་རུང་ད་རེས་ཆང་ག་ར་མ་བསྐྱལ་བར་ཟླཝ་ལྷགཔ་ཅིག་སོང་ཡོདཔ་ལས་ད་རེས་ལྟེ་བ་འདི་ནང་འཐུས་མི་ང་ཡི་ཅིག་སྦེ་ཕྱག་ཞུ་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སྐྱོ་སི་སི་འདུག་ལགས། ང་རའི་མི་ཚེ་ནང་ཏེ་ཆང་འཐུང་ཆང་མེད་པར་ཡུདཔ་ཐེངས་ཅིག་མ་ཆག་མི་གི་མི་ད་ལྟོ་ཚུན་ཚོད་ད་ཨ་ནི་སྦེ་ཟླཝ་དང་ཟླཝ་སྦེ་ཏེ་སྡོད་ཚུགསཔ་ད་ལུ་ཏེ་ང་ར་ང་ར་ཡང་ད་ཧ་ལས་མས་ཟེར་ཞུ་ནི་ལགས། བཀྲ་ཤིས་བཟུམ་སྦེ་ལྟེ་བ་འདི་ནང་འཐུས་མི་སྦེ་ལཱ་འབད་མི་ཅིག་དབང་འདུས་ཕོ་བྲང་ལས་སྐྱེས་ལོ་31ལང་མི་ཕྱག་རྡོར་རྣམ་རྒྱལ་ཨིན་མས། ཁོ་གིས་ལྟེ་བ་འདི་ལུ་བརྟེན་ད་རེས་ཆང་མ་འཐུང་པར་ལོ་ལྔ་ལང་སྟེ་ཡོདཔ་ད་ཕྱག་རྡོར་གྱིས་ཆང་བཞག་སྟེ་ཧ་ལམ་ཡར་སོང་རུང་ད་ལྟོ་ཚུན་ཚོད་ཁོ་རའི་གཡུས་ཁ་ལུ་ལོག་མ་འགྱོ་བར་ལྟེ་བ་འདི་ནང་ལུ་གཞན་མི་ཆང་དང་སྨྱོ་རྫས་བཅད་ནི་སྦེ་ཡོད་མི་ཚུ་ལུ་རྒྱབ་སྐྱོར་འབད་དེ་ར་སྡོད་ནུག། སར་བིསི་བྱིན་ནི་གི་མནོ་བསམ་དེ་ག་བཟུམ་སྦེ་འོང་ཡི་ཟེར་བ་ཅིན་ཏེ་ད་ང་ར་བཟུམ་སྦེ་ག་ལུ་ཡང་དེ་སྦེ་འོང་མ་བཅུག་ཟེར་མི་ཅིག་ལགས། སྡུག་བསྔལ་ག་ལུ་ཡང་དེ་སྦེ་འོང་མ་བཅུག་ཟེར་མི་ཅིག། ཏེ་ད་ག་ར་ཨ་ནི་སྦེ་བལྟ་འབདཝ་ད་ལུ་ང་བཅས་ཨེ་ཌིག་ཤཱན་གྱིས་འབདཝ་ད་ལུ་ཏེ་ཨ་ནི་སྦེ་ང་བཅས་ཀྱིས་མཐོངམ་ཙམ་ཅིག་གིས་ར་གནམ་མེད་ས་མེད་སེམས་ཀྱིས་བཟོད་མ་ཚུགས་པའི་གི་ན་ཟུག་ཕོགཔ་མས་ཟེར་ཞུ་ཡི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་ར་ཡང་ཨ་ནི་བཟུམ་སྦེ་ལས་རྩ་ཚོགས་སྦེ་འབད་ནི་དེ་གིས་ལགས། ཏེ་བཀྲ་ཤིས་དང་ཕྱག་རྡོར་གྱིས་ལྟེ་བ་འདི་ནང་ལུ་ལཱ་མ་བཏུབ་བཏུབ་སྦེ་འབད་དེ་ཡོད་རུང་ལྟེ་བ་འདི་མ་དངུལ་གྱི་དཀའ་ངལ་གྱིས་ཡུན་བརྟན་གནས་ནི་ནང་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། དཀའ་ངལ་འདི་འཇགས་སེ་ལགས། ང་བཅས་ལུ་ཕུ་ཌིང་གི་དཀའ་ངལ་འོང་མས། ཊཱནསི་པོར་ཊེ་ཤཱན་གྱི་དཀའ་ངལ་འོང་མས། ནཱ་ས་གོ་གི་དཀའ་ངལ་འོང་མས། ང་བཅས་ལུ་ཏེ་ནཱ་ལའིཀ་ཐེ་ཏེ་ཀ་30 35དེ་ཅིག་འོང་མས་པ་ལགས། མི་འདི་ཚུ་ནཱ་ང་བཅས་ཀ་ལའིན་འདི་ཚུ། ཏེ་ནཱ་རོགས་ཉལ་ནི་གི་དཀའ་ངལ་འོང་མས། ལ་ལུ་ལྟོ་གི་ཐོག་ཁར་ང་བཅས་ཀྱི་དཀའ་ངལ་འོང་མས། ལ་ལུ་ད་རུང་ལ་ལུ་ལུ་བཀབ་གོ་ལ་ཡང་བྱིན་དགོ་པས་ལགས་ང་བཅས་ཀྱིས། སོ་བཀབ་གོ་ལ་གི་གདོང་ཁར་ཐོག་ཁར་ཡང་ང་བཅས་ཀྱིས་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། ད་རུང་ལྟེ་བ་འདི་ནང་ལུ་ཞབས་ཏོག་ལེན་མི་མ་ཆད་པར་འོང་ནི་འདི་གིས་འཕྲལ་ཁམས་ཅིག་ལས་མི་སྡོད་སའི་ས་གོ་མ་ལང་པའི་དཀའ་ངལ་ཚུ་བྱུང་སྟེ་འདུག། ང་བཅས་ཀྱི་ནཱ་ལའིཀ་ཨེག་ཅུ་ལི་འབད་བ་ཅིན་ཀེ་པ་སི་ཊི་10-15གི་དོན་ལས་ཁོ་དོན་ལས་རྐྱངམ་ཅིག་མེན་པ་ལགས། དེ་འབདཝ་ད་ང་བཅས་ཀྱིས་10-15ལས་མངམ་བཞག་དགོ་པས། མ་བཞག་པ་ཅིན་ད་རུང་ཁོང་འདི་ཚུ་ཧེང་སྐལ་ཊའུན་ནང་ལུ་ཕར་འགྱོ་ཆང་འཐུང་འགྱོ་གེ་ཟེར་ཁྱིམ་མེད་སྨོ་ལགས། ཕེ་མི་ལི་གི་སཔ་པོརཊ་མེད། ལ་ལུ་གི་ཕེ་མི་ལི་ར་མེད། ལ་ལུ་ནཱ་ཨ་རྒས་འདི་ཚུ་ཡང་ཁོང་གི་ཕེ་མི་ལི་ར་མེད། ཏེ་ཁོང་འདི་ཚུ་ལུ་ཡང་ང་བཅས་ཀྱིས་ནཱ་ར་བཞག་སྦེ་ལགས་ཤིག་སྦེ་ང་བཅས་ཀྱིས་བཅོ་ཁ་རྐྱབ་དོ་ཟེར་ཞུ་ནི་ལགས། ཏེ་ལྟེ་བ་འདི་ནང་སེབ་ད་ཅིལ་ཌེན་དང་ན་གཞོན་ལམ་སྟོན་དེ་ལས་ཁྲོམ་སྡེ་ཡིག་ཚང་གི་ཇ་ཁང་ཅིག་བཙུགས་ཡོད་མི་འདི་གིས་འོང་འབབ་དུམ་གྲ་རེ་བཟོ་ཚུགས་དོ་ཡོད་རུང་ད་རིམ་བཞིན་དུ་ཞབས་ཏོག་ལེན་པར་འོང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་དེ་ཚུ་གི་དོན་ལུ་རྒྱ་སྐྱེད་ཀྱི་རྒྱབ་སྐྱོར་འཚོལ་དགོ་དོ་ཡོདཔ་སྦེ་ཨིན་མས། ད་རུང་ལྟེ་བ་འདི་གིས་ཁོང་ཞབས་ཏོག་ལེན་མི་ཚུ་བདག་འཛིན་འཐབ་སྟེ་བསླབ་སྟོན་འབད་དོ་ཡོདཔ་མ་ཚད་གཞན་མི་ཁག་ཆེ་བའི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་ད་རུང་ལྟེ་བ་འདི་གིས་མི་རྒན་ཤོས་བདག་འཛིན་འཐབ་མི་མེད་མི་ཚུ་ལུ་ཡང་སྡོད་ནི་དང་བཟའ་འཐུང་ཚུ་གི་རྒྱབ་སྐྱོར་བྱིན་དོ་ཡོདཔ་ཨིན་མས། ཏེ་ལྟེ་བ་འདི་གིས་དུས་ཅི་ལོ་གཅིག་གི་ནང་འཁོད་ལུ་ར་མི་500ལྷགཔ་ཅིག་ལུ་ཞབས་ཏོག་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་དགུ་མ་རྒེད་འོག་ལ་ཁུ་ལུ་ཏེ་མི་སྡེ་གི་ཁག་འབག་སྡེ་ཚན་ཅིག་གིས་རྒེད་འོག་རིན་བསྡུར་ཚོགས་ཆུང་ལུ་ཁོང་གི་མི་སྡེ་གི་ཁག་འབག་འདི་ཁྲིམས་དང་མ་འཁྲིལ་བར་ཆ་མེད་བཏང་མི་གི་ཉེས་འཛུགས་བཀལཝ་ཨིན་མས། ཏེ་སྡེ་ཚན་འདི་གིས་འབད་བ་ཅིན་ཁོང་གི་ཁག་འབག་ནང་ལས་མ་དངུལ་བགོ་བཤའ་རྐྱབ་སྟེ་རྒེད་འོག་བདག་སྐྱོང་ལུ་བྱིན་མ་བཏུབ་པའི་གི་ཤུལ་ལས་ཏེ་ཁག་འབག་འདི་ཆ་མེད་བཏང་ཡི་ཟེར་ཨིན་མས། ཏེ་དེ་ཡང་སྡེ་ཚན་འདི་ལུ་དུས་ཅི་སྤྱི་ཟླ་2པའི་གི་སྤྱི་ཚེས་27གྱི་ཚེ་སྤྱི་འོག་ཁར་ཞིང་ཆུ་གི་གཡུར་བ་བཅོ་ཁ་རྐྱབ་ནི་གི་ལཱ་སྤྲོད་དེ་ཡོདཔ་ཨིན་རུང་དེ་གི་ནངས་པ་ཟེརཝ་ད་ཁག་འབག་འདི་ཆ་མེད་བཏང་དཔ་ལས་ཧ་ལས་དགོཔ་ཐོན་ཡི་ཟེར་ཨིན་མས། ལ་ཁོ་མི་སྡེ་ཁག་འབག་སྡེ་ཚན་གྱི་འཐུས་མི་ཅིག་ཨིན་མི་རྣམ་རྒྱལ་གྱིས་འབད་བ་ཅིན་ཁག་འབག་གི་ལཱ་ཐོབ་སྟེ་དེ་གི་ནངས་པ་ཟེརཝ་ད་ཁག་འབག་གི་ཡིག་ཆ་གུ་བདག་གཅེས་འབད་དགོ་པས་ཟེར་ཞིནམ་ལས་ཁོ་རྒེད་འོག་ཡིག་ཚང་ནང་འབོ་དེས་ཟེར་ཨིན་མས། ཨིན་རུང་དེ་སྒང་རྒེད་འོག་བདག་སྐྱོང་འགོ་དཔོན་གྱིས་ཁོང་གི་ཁག་འབག་ནང་ལས་དངུལ་ཀྲམ་འབུམ་1་རྒེད་འོག་བདག་སྐྱོང་ལུ་བགོ་བཤའ་རྐྱབ་དགོ་པས་སླབ་དེས་ཟེར་ཨིན་མས། ཁག་འབག་གི་ལཱ་དེ་ཡང་ཟླཝ་གསུམ་གྱི་ལཱ་ཨིནམ་ད་དེ་ཡང་དངུལ་ཀྲམ་འབུམ་5་སྦེ་ཨིན་མས། འབུམ་1་ང་བཅས་གཞི་ལུ་ཏེ་དགོ་པས། ཏེ་ཁྱོད་ཀྱིས་ཡར་ལཱ་ནང་ལས་ཏེ་ཅིག་འགྱོ་ར་མི་འགྱོ། ཁྱོད་དེ་རེ་འབུམ་ཏེ་ཡར་ལཱ་འབུམ་2་དེ་ཅིག་ལཱ་ལས་མིན་ནུག་ཟེར་ཨ་ནི་སྦེ་ཨེ་ཊི་ཨེམ་གྱི་རྒེད་འོག་བདག་སྐྱོང་གིས་ང་ལུ་དེ་སྦེ་སླབ་སྡོད་སྡོད་པ་ར་ཏེ་འགག་པ་གི་བློ་འདི་འཕྱོག་པ་ཤོར། ཏེ་ད་ལན་བཙག་འཐུ་གི་བློ་ཅིག་ཐོན་ཡི་ཟེར་ཞུ་ནི་ལགས། བཙག་འཐུ་བློ་འདི་ག་དེ་ཐོན་སོང་། ང་བཅས་ཧེ་མ་བཙག་འཐུ་ནང་ལུ་སྡོདཔ་ད་ཆ་ར་གིས་ཤེས་འགྲོ་སོང་ག་དེ་སྦེ་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་ད་ཨ་ཙི་ར་འཆམ་འཆམ་ར་ཕར་དང་ཚུར་ལས་བརྟེན་མ་འབད་བ་ཅིན་ཏེ་ང་བཅས་ཏེ་ཨ་ནི་ཧོ་ཀོ་འདི་བསུབ་མི་ཚུགས་ནི་མས་ཟེར་སླབ་ནི་གི་ཚིག་འོང་མས་ལགས། ཏེ་ང་གིས་རྒཔོ་ལུ་དེ་སྦེ་སྤྲོད་མི་ཚུགས་ཟེར་སླབ་ད་ཏེ་ད་ལན་རོགས་ཚོགས་པ་གི་བློ་འདི་འཕྲོག་ཐུབ་ཐུབ་ས་ར་ཏེ་སླབ་སྟེ་ད་རུང་ཁོའི་ཁ་ཐུག་ལས་ཏེ་སྤྲོད་མ་ཚུགས། ཏེ་ད་ང་བཅས་ལཱ་འདི་སོ་སོ་ནང་སྤྲོད་དགོཔ་འོང་སྟེ་ཟེར། ཨིན་རུང་རྒེད་འོག་རིན་བསྡུར་ཚོགས་ཆུང་གིས་ཁོང་ལུ་ཉེས་འཛུགས་བཀལ་མི་ཚུ་མི་བདེན་ཟེར་བཤད་ཅི། ང་རྒཔོ་དང་ཁོ་སྦེ་ཁོ་དང་ང་རའི་གི་བདག་སྐྱོང་འགོ་དཔོན་སྦེ་ཨིན་པ་ཅིན་འདི་ཏེ་ལོ་རྒྱུས་སོ་སོ་ནང་ལས་ཕར་ཡང་འགྱོ་ནི་བཟུམ་སྦེ་ཚུགས། ཨིནམ་ད་ལུ་ང་བཅས་ཚོགས་ཆུང་གི་འཐུས་མི་གིས་ར་ཁོ་ལས་ཏི་རུ་ཅིག་དགོ་པས་ཟེརཝ་ད་འདི་ད་སླབ་ནི་ཕར་བཞག་མནོ་བསམ་བཏང་སྟེ་འབད་མི་ཏེ་གནམ་མེད་ས་མེད་ཧ་ལས་སི་སི་ལོ་རྒྱུས་ཅིག་ཨིན་མས། ཏེ་ཨ་ནི་འབད་ནི་འདི་གིས་ར་གནད་དོན་འདི་ཁོ་གིས་སླབ་མི་འདི་བློ་པུས་མོ་གུ་ལས་ཐུག་ཐུག་པའི་བློ་ཅིག་ཏེ་ཐད་རི་བ་རི་སྦེ་ང་རའི་ཧོངས་ལས་ཆ་བཞག་ནི་ཟེར་ཞུ་ནི་ལགས། རྒེད་འོག་བདག་སྐྱོང་འགོ་དཔོན་དང་འཁྲིལ་བ་ཅིན་ཞིབ་དཔྱད་འབད་བའི་སྐབས་སྡེ་ཚན་འདི་གིས་ཡིག་ཆ་ཚུ་ཟླཝ་གཅིག་གི་ཕྱིས་ཏེ་བཙུགས་ཡོདཔ་ལས་མཐོང་བའི་ཤུལ་རིན་བསྡུར་ཚོགས་ཆུང་གིས་ཁག་འབག་འདི་ཆ་མེད་བཏང་ཡི་ཟེར་ཨིན་མས། དེ་སྒང་ལས་ཁག་འབག་གི་ལཱ་འདི་སྡེ་ཚན་འདི་ལུ་སྤྲོད་ཚར་ཏེ་ཡོདཔ་ཨིན་མས། ཏེ་རིན་བསྡུར་གྱི་དོན་ལུ་གསལ་བསྒྲགས་འདི་ན་ཧིང་སྤྱི་ཟླ་11པའི་སྤྱི་ཚེས་19་ལུ་བཏང་ཡོདཔ་ད་རིན་བསྡུར་བཙུགས་ནིའི་ཚེས་གྲངས་མཇུག་འདི་སྤྱི་ཟླ་11པའི་སྤྱི་ཚེས་24་ལུ་ཨིན་མས། ང་རྒཔོ་ཅིག་དང་རྒེད་འོག་བདག་སྐྱོང་འགོ་དཔོན་ཅིག་གིས་སྦེ་འབདཝ་རྩ་ལས་མེན་ཟེར་ཞུ་ནི། དེ་ནང་ལུ་འཐུས་མི་ཏེ་ང་བཅས་ཚོགས་པ་ཡོད། སོ་ནམ་ཡོད། ང་ར་ཡོད། བདག་སྐྱོང་འགོ་དཔོན་ཡོད། ད་ཨ་ནི་འབདཝ་ད་ལུ་མི་ལྔ་དྲུག་ཅིག་ཡོད། དེ་གིས་ག་ར་འཛོམས་ཐོག་ལུ་སྦེ་ཁོ་ར་ལུ་ཏེ་ཐད་ཀར་ད་བརྒྱུད་འཕྲིན་གྱི་ཐོག་ལས་ཀོལ་རྐྱབ། ཁོ་ར་ཡང་འབོ་ཞིནམ་ལས་ཏེ་ང་བཅས་ཀྱིས་ཁྱོད་ཀྱི་ལཱ་འདི་ཆ་མེད་འགྱོ་དགོ་པའི་གནད་དོན་འདི་ཏེ་ཨ་ནི་ཨིན་ཟེར་ཁོ་ར་ལུ་ཏེ་ད་གོ་བ་ཞིག་བྱིན་ཞིནམ་ལས་ཆ་མེད་བཏང་ད་པས་ཟེར་ཞུ་ནི་ཨིན་ལགས། སྡེ་ཚན་འདི་གིས་རིན་བསྡུར་ཚོགས་ཆུང་ལུ་ཁྲིམས་ལུགས་དང་མ་འཁྲིལ་བར་ཁག་འབག་གི་ལཱ་འདི་དེ་འཕྲོ་ལས་སྤྱི་ཟླ་3པའི་སྤྱི་ཚེས་1་གི་ཚེ་སྡེ་ཚན་གཞན་མི་ཅིག་ལུ་སྤྲོད་དེ་ཡོད་ཟེར་ཁ་ཉེས་བཀལཝ་ཨིན་མས། ཏེ་མི་སྡེ་ཁག་འབག་གི་ལཱ་གི་དོན་ལུ་སྡེ་ཚན་གསུམ་གྱིས་རིན་བསྡུར་འབད་ནུག། ཏེ་ཏ་རིག་27གི་ཚེ་ཕྱི་རུ་ང་ར་གི་ཏེ་ད་མིས་ཏི་རི་ཟེར་སླབ་མི་ལཱ་འབད་མི་གི་ཏེ་གླ་འཐུས་ཨེཌ་ཝཱནསི་ཏེ་ང་གིས་ཏི་རུ་སྟོང་ཕྲག་ཏེ་36། སྤྲོད་དེ་སྦེ་ཏེ་བར་ན་ཁོ་མི་བཙུགས་ཏེ་སྦེ་ཡི་གུ་གན་རྒྱ་བཟོ་སྟེ་ཡོད་ཟེར་ཞུ་ནི་ལགས། ད་རྩི་ས་གི་ཏེ་རྩི་ས་འདི་ང་ར་ད་ལྟོ་བིལ་འདི་ཚུ་ག་ར་ང་ར་དང་ཆགས་ཏེ་ཡོད་ཟེར་ཞུ་ནི་ལགས། རྩི་ས་ག་ར་མེདཔ་ཤོར། ཏེ་རྩི་ས་བེག་45་དེ་ཅིག་གི་རྩིས་ཏེ་ཨ་ནེམ་ཅིག་གུ་ཕབ་ཅི་ཟེར་ཞུ་ནི་ལགས། ཏེ་ང་བྱེམ་འདི་ཏེ་རོགས་ལས་ཉོ་ཉོ་ཡང་ཏེ་བྱེམ་ཡང་ཡར་ལམ་ཁར་ར་ཏེ་ད་ཤུལ་ཡང་ག་ནི་མེད་པར་སྦེ་ཡར་འགྱོ་སྦེ་ཏེ་ག་ར་གུ་ཕབ། རིན་བསྡུར་ཚོགས་ཆུང་གིས་ཁུངས་བཀལ་མི་ལུ་བསམ་མ་རྫོགས་པར་ལཱ་ཁག་མེད་དེ་ཁག་འབག་སྡེ་ཚན་གྱིས་དུས་ཅི་སྤྱི་ཟླ་4པའི་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་ཉོགས་བཤད་བཀོད་དེ་ཡོདཔ་ད་ད་རེས་ཞིབ་དཔྱད་འབད་ནི་ལུ་སྒུག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གཞལམ་སྒང་བུམ་སྦིས་ལུ་རྒྱལ་ཡོངས་ལོ་ཐོག་བསྡུ་གསོག་ཡན་ལག་ལྟེ་བ་གིས་ཏེ་ཚལ་ལུ་གི་ཁུ་བ་བཏོན་ནི་གི་ཞབས་ཏོག་འདི་འགོ་བཙུགས་ཏེ་ཡོདཔ་ལས་དེ་གིས་རྫོང་ཁག་འདི་ནང་ལུ་ཚལ་ལུ་གི་ལཱ་འབད་མི་ཚུ་སེམས་དགའ་སྟེ་སྦེ་འདུག། ཏེ་དེ་ཡང་མི་སེར་ཚུ་གིས་ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་ལོ་ཐོག་བསྡུ་གསོག་ལྟེ་བ་ནང་ལུ་ཚལ་ལུ་གི་ཁུ་བ་བཏོན་ནི་གི་དོན་ལས་ལེན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་སྤྱི་ལོ་2018ལུ་མེ་རྐྱེན་ཤོར་བའི་གི་ཤུལ་འདས་པའི་གི་ལོ་བཞི་དེ་ཅིག་བྱིན་མ་ཚུགས་པར་ལུས་ནུག། ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་བུམ་སྦིས་རྒྱལ་ཡོངས་ལོ་ཐོག་བསྡུ་གསོག་ཡན་ལག་ལྟེ་བ་ནང་འབག་འོང་བའི་ཤུལ་ཚལ་ལུ་ཚུ་ལེགས་ཤོམ་སྦེ་འཁྱུ་སྟེ་པགས་ཀོ་བཤུབ་དེ་ལས་འཕྲུལ་ཆས་ཀྱི་ཁུ་བ་སྦེ་བརྩིཝ་ཨིན་མས། ལཱ་འདི་ཚུ་ཡང་ལྟེ་བ་གིས་སྟོང་པ་སྦེ་ཞབས་ཏོག་བྱིནམ་ཨིན་མས། ཏེ་འཕྲུལ་ཆས་འདི་གིས་ཚལ་ལུ་ཊཱན་1འདི་དུས་ཡུན་ཆུ་ཚོད་1.5ནང་ཁུ་བ་སྦེ་བརྩི་ཚར་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ཀྱི་པལཔ་པྲོ་ཌག་ཤཱན་གྱི་ཐད་ཁར་ཡོདཔ་ད་འདི་ལགས་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་ད་ཨེགསི་པོརཊ་འབད་མ་ཚུགས་མི་ད་རི་ཇེཀ་ཊེཌ་མཱལ་སླབ་ནི་ཡོད་པ་ལགས། ཁོང་ཚུ་གིས་ཏེ་ཨེགསི་པོརཊ་ཕྱི་ཁ་ལུ་ང་བཅས་ཀྱིས་ཨེགསི་པོརཊ་འབད་མ་ཚུགས་མི་མེན་ཌ་རིནསི་འདི་ཚུ་སི་ཊྲསི་ཨོ་རེནཇེསི་འདི་ཚུ་འདི་ལགས་ང་ཚལ་ལུ་འདི་ཚུ་འདི་ནང་འབག་ཁོང་ཕར་མརསི་གུ་རུབ་འདི་ཚུ་གི་ནང་འབག་སྦེ་ཏེ་ང་བཅས་ཀྱིས་ཚལ་ལུ་ཁུ་བ་སྦེ་ཡར་སླབ་ཨིན་ལགས། ང་བཅས་ཀྱིས་པལཔ་ལུ་ལགས་ཨོ་རེནཇ་པལཔ་ཅིག་བཟོ་ནི་ཡོད་ལགས། ཏེ་ད་རེས་ནང་སྐོར་རྒེད་འོག་ནང་ལས་སོ་ནམ་གྱི་ལཱ་འབད་མི་སྡེ་ཚན་ཅིག་གིས་ཞབས་ཏོག་འདི་ལེན་དོ་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་འདི་གིས་སྤྱི་འོག་ལྔ་གི་མི་སེར་ཚུ་ལས་ཚལ་ལུ་ཊཱན་5དེ་ཅིག་བསྡུ་ལེན་འབད་ནུག། རི་ཇེཀ་གི་མཱལ་འདི་ཚུ་ལགས་ང་བཅས་ཨ་ནི་ས་དུ་ཨ་ནི་ཆུང་ཀུ་འདི་ཚུ་ལགས་ནཱ་འབག་འོང་སྟེ་ང་བཅས་ནཱ་ལུ་ཏེ་ང་བཅས་ཨ་ནི་ན་ཤིང་འདི་ཚུ་སྨོ་ལགས་ནཱ་འཁྱིད་འབག་ལེན་ཁོང་གིས་ཨ་ལུ་དག་པ་ཅིག་དང་རུབ་བཟོ་སྟེ་ང་བཅས་ཨ་ནི་ས་དུ་ཨ་ནི་ཁུ་བ་འདི་ཁོང་ནཱ་ང་བཅས་ཨ་ནི་རོགས་ཨ་ནི་སོ་ནམ་འགོ་དཔོན་ཚུ་གིས་རོགས་ལགས་ཆ་རོགས་འབད་དེ་གིས་ཏེ་ལཱ་འདི་ཚུ་ཨ་ནི་སྦེ་ར། སྡེ་ཚན་འདི་གིས་ཚལ་ལུའི་ཁུ་བ་ཚུ་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་ལུ་བཙོངམ་ཨིན་མས། ཏེ་ཚལ་ལུའི་ཁུ་བ་ལི་ཊར་རེ་ལུ་དངུལ་ཀྲམ་30ཐོབ་དོ་ཡོདཔ་ད་ད་རུང་སྡེ་ཚན་འདི་གིས་ཚལ་ལུ་ཊཱན་15དེ་ཅིག་ཁུ་བ་བརྩི་ནི་གི་འཆར་གཞི་འདུག། དེ་ལུ་མི་ཚུ་གིས་ཚལ་ལུ་ཕྱིར་ཚོང་འཐབ་མ་བཏུབ་མི་ཚུ་དེ་སྦེ་ར་བཞག་པ་ཅིན་བཀོ་དགོཔ་ཐོན་ནི་ཨིན་རུང་ལྟེ་བ་འདི་ལུ་བརྟེན་འོང་འབབ་དུམ་གྲ་རེ་བཟོ་ཚུགས་པས་ཟེར་བཤད་ཅི། ད་མེདཔ་ཐལ་མི་ནང་ད་ལུས་ལུས་འདི་ག་ནི་ཡང་མེད་ལགས། ཨ་ནཱ་ཤིང་ནང་ལས་བཏོགཔ་ད་ལུ་ཏེ་ག་ར་ཨ་ནཱ་སྡོང་ཆུང་ཀུ་ཐོནམ་འདི་ག་ར་མར་རི་ཇེཀ་ཨིན་པས་ལགས། ད་མར་དགེ་ལེགས་ཕུག་ལས་ལོག་ནཱ་ལུ་བསྐྱལཝ་ཨིན་ལགས། ཁེ་ཕན་འདི་ལེགས་ཤོམ་འདུག། ང་ཡང་ད་སྤྲོ་བ་ལྷག་མ་གོ་ལགས། ད་སྤྲོ་བ་གོ་ཅི་ནཱ་འབག་འོང་ཡི། དེ་ལས་མར་འབག་འགྱོ་བ་ཅིན་འདི་ད་ཅི་མིན་ནུག། དེ་ལས་ཆུང་ཀུ་སེལ་ནཱ་ར་བཙུགས་ཡི། དེ་ལས་སྦོམ་འདི་མར་དགེ་ལེགས་ཕུག་བཏངམ་ཨིན་ལགས། ཏེ་ལྟེ་བ་དང་འཁྲིལཝ་ད་འཕྲུལ་ཁང་འདི་ནང་ལས་ཉིནམ་རེ་ནང་ཚལ་ལུ་ཊཱན་5ལྷགཔ་ཅིག་ཁུ་བ་སྦེ་བརྩི་དོ་ཡོདཔ་ཨིན་མས། ད་རུང་འཕྲུལ་ཁང་འདི་ནང་ལས་གཞན་མི་ཨེ་ཟེ་དང་ཁབ་ཟས་དེ་ལས་ཤིང་འབྲས་ཀྱི་མངར་ཆུ་ཚུ་ཡང་བཟོ་དོ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ཡང་ཏེ་ལོག་གཡུས་ཁར་འོང་སྟེ་སོ་ནམ་དང་སྒོ་ནོར་གསོ་སྐྱོང་གི་ལཱ་འབད་མི་ཐོན་དོ་ཡོདཔ་ཨིན་མས། ཏེ་བཀྲ་ཤིས་སྒང་བསམ་མཁར་རྒེད་འོག་བི་ཁར་གཡུས་ཚན་ནང་ལུ་སྐྱེས་ལོ་24ལང་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཨམ་སྲུ་ཅིག་གིས་ཏེ་ཤ་མུ་གསོ་སྐྱོང་གི་ལཱ་འབད་ནི་འགོ་བཙུགས་ནུག། ཏེ་ལཱ་འདི་འགོ་དང་པ་འབད་བའི་སྐབས་ལུ་མོ་ར་ལུ་ཉམས་མྱོང་མེད་ནི་དེ་གིས་ལཱ་ཁག་བཏང་སྟེ་ཡོད་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་སྦྱོང་བརྡར་ཅིག་ཐོབ་པའི་གི་ཤུལ་ད་རེས་མོ་གི་ལཱ་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། ཏེ་ད་ལས་ཕར་མོ་གིས་ཨོཡིསི་ཊར་ཟེར་མི་ཤ་མུ་གི་ཚོང་ལཱ་འདི་རྒྱ་སྐྱེད་འབད་ནི་གི་རེ་བ་འདུག། ཚེ་རིང་གཡང་འཛོམས་ཀྱིས་སྤྱི་ལོ་2020ལུ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་ཡོན་ཏན་གོང་འཕེལ་གྱི་ཤེས་ཚད་མཐར་འཁྱོལ་བའི་ཤུལ་ལོག་གཡུས་ཁར་ལྷོད་དེ་ཨོཡིསི་ཊར་ཤ་མུ་གསོ་སྐྱོང་གི་ལཱ་འབད་ནི་འགོ་བཙུགས་ནུག། ཏེ་འགོ་ཐོག་ལཱ་འདི་འགོ་བཙུགས་པའི་སྐབས་མོ་ལུ་ལཱ་གི་ཉམས་མྱོང་ཚུ་མེདཔ་ལས་གྲུབ་འབྲས་སྦོམ་ཅིག་ར་སྟོན་མ་ཚུགས་པས། ཏེ་ཨིན་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞལམ་སྒང་ལུ་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་ཟླཝ་གཅིག་གི་རིང་ལུ་ཤ་མུ་གསོ་སྐྱོང་གི་སྦྱོང་བརྡར་ཅིག་ནང་གྲལ་གཏོགས་འབད་བའི་ཤུལ་ཏེ་ད་རེས་མོ་གི་ལཱ་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་ཤ་མུ་གི་ལཱ་འབད་ནི་ནང་མོ་རའི་ཨའི་དང་ཨང་རྒས་གཉིས་ཀྱིས་སོག་མ་ཚུ་བརྩམས་ཏེ་རྒྱབ་སྐྱོར་འབད་དོ་ཡོདཔ་ད་སོག་མ་བརྩམས་མི་འདི་ཆུ་ཚན་ནང་སྦང་བའི་ཤུལ་ནང་ན་ལུ་ཤ་མུའི་སོན་བཙུགས་ཏེ་ཕྱི་ལས་འགྱིབ་ཤོག་ནང་བསྡམས་བཞགཔ་ཨིན་མས། ཏེ་འགྱིབ་ཤོག་ནང་བསྡམས་མི་ཤ་མུའི་སོན་འདི་ཁང་མིག་སྟོངམ་ཅིག་ནང་དཔྱང་བཞག་སྟེ་ལྟ་རྟོག་ཚུ་འབད་དགོཔ་ཨིན་མས། ཏེ་ན་ཧིང་མོ་ར་ལུ་དེ་བཟུམ་མའི་ལཱ་གི་ཉམས་མྱོང་མེདཔ་ལས་བརྟེན་ཏེ་ཤ་མུ་ཕྱེད་ཀ་དེ་ཅིག་མེདཔ་ཐལ་ཡོདཔ་སྦེ་བཤད་ཅི། ན་ཧིང་གི་ལོ་ནང་འབད་བ་ཅིན་ང་སྦྱོང་བརྡར་ཡང་མ་ཐོབ། དེ་ལས་ང་ཤ་མུ་གི་ལཱ་ཡང་འགོ་ཐོག་དང་པ་འབད་ནི་དེ་གིས་ཨེམ་ཅིག་བཟོ་མ་ཚུགས་ལགས། ང་གིས་ཨ་ནི་ཨེསི་ཊི་མེ་ཊེཌ་ཨ་ནི་ནང་ཞུ་བ་ཅིན་ང་གིས་13,000 དེ་ཙམ་ཅིག་བཟོ་ཚུགས་ཅི་ལགས། དེ་དུས་ཅི་འདི་ང་ཊེ་ནིང་ཡང་ཐོབ་པས། ད་ག་དེ་མེད་རུང་20,000་ལྷགཔ་ཅིག་བཟོ་ཚུགསཔ་མནོ་བའི་རེ་བ་ཡོད་ལགས། ཏེ་མོ་གིས་ཤ་མུའི་སྦྱོང་བརྡར་སྐབས་ལུ་ཤ་མུ་གསོ་སྐྱོང་འཐབ་ཐངས་ཀྱི་སྦྱོང་བརྡར་འབད་ནུག། ཏེ་ཚེ་རིང་གིས་ཤ་མུ་གི་ལཱ་འདི་ཨམ་སྲུ་ཚུ་གིས་འབད་ཚུགས་པའི་ལཱ་ཅིག་ཨིན་པས་ཟེར་བཤད་དེ་ཡོད་རུང་མོ་ལུ་ཤ་མུ་གི་ལཱ་རྒྱ་སྦོམ་སྦེ་འབད་ནི་གི་ས་གོ་ལངམ་མེད་པའི་སྟབས་མ་བདེཝ་ཚུ་ཡོདཔ་སྦེ་བཤད་ཅི། ད་ལྟོ་འདི་ངེའི་ཁྱིམ་ཤ་མུ་གི་ཁྱིམ་ཡང་ལེགས་ཤོམ་ཅིག་མེད་ལགས། ཏེ་ཨ་ནི་ཁྱིམ་ཡང་སྡོད་ས་གི་ཁྱིམ་ནང་བཙུགས་སྦེ་ཨ་ནི་ཨ་ཙི་ཁྱིམ་གྱི་སྟབས་མ་བདེཝ་ཐོན་སྦེ་ཨ་ནི་སྦེ་ལགས། ད་ཤུལ་མ་གི་འབད་བ་ཅིན་ཨ་ཙི་ཨེགསི་ཊེནཌ་འབད་སྦེ་སྦོམ་སྦེ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཨིན་ལགས། ཏེ་མོ་གིས་ཤ་མུ་ཚུ་གཡུས་ཁར་བཙོང་དོ་ཡོདཔ་ད་དེ་ཡང་ཤ་མུ་ཀེ་ཇི་རེ་ལུ་དངུལ་ཀྲམ་300་དེ་རེ་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཚེ་རིང་གིས་ཤ་མུའི་ཚོང་ལཱ་འདི་སྤྱི་ལོ་2021ལུ་དངུལ་ཀྲམ་10000་ཟད་འགྲོ་བཏང་སྟེ་གཞི་བཙུགས་འབད་ནུག། ཏེ་དེ་དང་གཅིག་ཁར་ད་རེས་བཀང་ལུང་ལུ་ཡོད་པའི་ཁང་མ་ཤ་མུ་གསོ་སྐྱོང་ལྟེ་བ་གིས་སོན་ཚུ་བྱིན་དོ་ཡོདཔ་མ་ཚད་ད་ལས་ཕར་མོ་ལུ་ཤ་མུ་གི་ལཱ་འབད་སའི་ཁྱིམ་རྐྱབ་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་ནི་ནང་ཆ་རོགས་འབད་ནི་ཨིན་མས། ཏེ་ཚེ་རིང་གིས་ཤ་མུའི་ལཱ་རྐྱངམ་ཅིག་གིས་མ་དོ་བར་འོང་འབབ་ཀྱི་དོན་ལུ་ཚོད་བསྲེ་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་ཏེ་གནམ་ལོ་གསརཔ་ཆུ་མོ་ཡོས་ལོ་འདི་ཆར་ཆུ་འབོལ་དྲགས་འོང་ནི་ཨིནམ་ལས་ཞིང་ལཱ་འབད་ནི་གི་དོན་ལུ་བཟང་མས་ཟེར་ཨིན་མས། ཨིན་རུང་ལོ་འདི་ནང་ལུ་ཏེ་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། རང་ལུགས་རྩིས་ཀྱི་ཁ་ཐུག་ལས་ལོ་གསརཔ་འདི་རང་ཟླ་11པའི་ཚེས་1ལས་འགོ་བཙུགས་ཏེ་ཡོདཔ་ཨིན། ཏེ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་དུས་ཅི་འཛམ་གླིང་ནང་ར་དཔལ་འབྱོར་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་མས་ཟེར་བཤདཔ་ཨིན་མས། སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོག་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་གནམ་མེད་ས་མེད་ལེགས་ཤོམ་འདུག། དེ་ནང་དོན་ཉིད་ལས་ཡང་ཏེ་ང་བཅས་ར་སྐྱེ་ཤིང་མེ་ཏོག་ལ་སོགས་པ་འདི་ཚུ་ཏེ་གནམ་མེད་ས་མེད་དུས་ཅི་ལོ་ནང་ལུ་ཏེ་ལེགས་ཤོམ་འོང་ནི་ཨིན་མས་ཟེར་ཞུ་ནི་ལགས། སྤྱི་ཡོངས་འཛམ་གླིང་གཅིག་གྱུར་གྱི་དེ་ལས་སྲིད་བྱུས་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དཔལ་འབྱོར་ལ་སོགས་པ་འདི་ཚུ་ལུ་ཏེ་འདི་བཟུམ་གྱི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། འདི་ཚུ་ཡང་ང་བཅས་ཀྱི་ཆུ་མོ་ཡོས་ཀྱི་ལོ་གི་ཏེ་ལོའི་གི་དངོས་གཞི་ནང་ལས་ཏེ་དེ་སྦེ་དངོས་གཞི་འབདཝ་ཨིན་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འདི་ཚུ་བཟློག་ཐབས་ལུ་གུ་རུ་རིན་པོ་ཆེ་གི་གསོལ་འདེབས་དང་འཇིག་རྟེན་དབང་ཕྱུག་མ་ཎི་དང་བཛྲ་གུ་རུ་ཚུ་བགྱང་ནི་ལུ་བརྩོན་དགོ་པས་ཟེར་ཨིན་མས། སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ཏེ་སྤྱིར་བཏང་ང་བཅས་ར་གི་ཡུལ་ལྷ་གཞི་བདག་འདི་ཚུ་ལུ་ཏེ་བསང་དང་གསེར་སྐྱེམས་ལ་སོགས་པ་འདི་ཚུ་ཕུལ་ནི་དང་ལྷག་པར་དུ་ཏེ་འབྱུང་བ་བཞིའི་ལྷ་མཆོག་ཨོ་རྒྱན་མ་ཧཱ་གུ་རུ་གི་ཏེ་གསོལ་འདེབས་དང་འདི་ཚུ་ལུ་གསོལཝ་བཏབ་ནི། དེ་ལས་ང་བཅས་ར་གི་འབྲུག་མི་ཡོངས་ཀྱི་ལྷ་སྐལ་ཏེ་སྐྱབས་མགོན་ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གིས་སྦེ་ཏེ་ཨ་ནི་གསུམ་གྱི་བཟློག་ཐབས་དང་དེ་གིས་མ་དོ་བར་གཡུས་སྒོ་སོ་སོ་དང་ཏེ་རང་རང་སོ་སོ་གི་སྟབས་བདེ་སྡུག་དང་བསྟུན་ཏེ་གིས་སྦེ་ཏེ་ག་ར་གིས་མ་ཎི་དང་བཛྲ་གུ་རུ་ལ་སོགས་པ་འདི་ཚུ་ལུ་འདི་ཚུ་གི་ནང་ལུ་བརྩོན་ཐབས་བཟུམ་ཅིག་འབད་བ་ཅིན་ཏེ་འདི་ཚུ་གི་རྐྱེན་ངན་འདི་ཚུ་ཏེ་བཟློག་ཚུགས་ཟེར་ཞུ་ནི་ལགས། དུས་ཅི་གི་ལོ་འདི་ནང་ར་ལོ་རྟགས་བཟང་ཤོས་སྐྱེས་པ་སྦྲུལ་ལོ་པ་ལོ་11དང་35 དེ་ལས་59ལང་མི་ཚུ་ཨིནམ་ལས་ལཱ་དང་ལས་རིམ་ག་ཅི་ར་འབད་རུང་ལོ་འདི་ཚུ་གི་འགོ་བཙུགས་པ་ཅིན་ཁེ་ཕན་ཡོད་ཟེར་ཨིན་མས། དེ་ལས་དུས་ཅི་གནམ་ལོ་ཆུ་མོ་ཡོས་ལོ་གི་ཐུན་གསུམ་འདི་ཕག་དང་ལུག་བདུན་ཟུར་འདི་ལོ་རྟགས་བྱ་འབད་མི་ཚུ་ལུ་ཕོགཔ་ལས་ཁོང་ཆ་ཁྱབ་ལཱ་ག་ཅི་ར་འབད་རུང་གཟབ་གཟབ་འབད་དགོ་ཟེར་ཨིན་མས། དེ་བཟུམ་སྦེ་དུས་ཅི་གི་དར་ནག་འདི་རང་ཟླ་གསུམ་པ་དང་དགུ་པའི་ནང་ཕོགཔ་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གློག་ཤུགས་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འགུལ་དེ་ཁ་ཙ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་ནུག། སྤུ་ན་ཁ་ལུ་གུ་མ་རྒེད་འོག་ལ་ཁུ་མི་སྡེའི་ཁག་འབག་སྡེ་ཚན་ཅིག་གིས་རྒེད་འོག་རིན་བསྡུར་ཚོགས་ཆུང་ལུ་ཁོང་གི་མི་སྡེ་གི་ཁག་འབག་དེ་ཁྲིམས་དང་མ་འཁྲིལ་བར་ཆ་མེད་བཏང་བའི་གི་ཉེས་འཛུགས་བཀལ་དོ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་གནམ་ལོ་གསརཔ་དེ་ནང་ལུ་ཆར་ཆུ་འབོལཝ་ལས་ཞིང་ལཱ་འབད་མི་ཚུ་ལུ་ལེགས་ཤོམ་ཡོད་རུང་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་བྱང་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩའི་རྒྱལ་ཁབ་ཀྱི་ལ་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཞུ་གེ། ནངས་པ་རང་ཟླ་11པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཉི་ནག་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་རྟེན་འབྲེལ་འབད་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་ལེགས་པའི་རྟེན་འབྲེལ་འབད་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། གོང་མའི་ཞབས་སར་བཅར་ནི། རིག་གནས་ཡིག་རྩིས་ལྷབ་ནི་ཚུ་བཏུབ་པས། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཏེ་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་འབྲུག་རྒྱལ་ཁབ་ནང་ལུ་སྲིད་དོན་ནང་ལུ་བཅའ་མར་གཏོགས་ཏེ་ཕྱག་ཞུ་བའི་བསྒང་ཡོད་པའི་གི་ཏེ་ཨམ་སྲུ་འཐུས་མི་ཚུ་གིས་འགན་ཁུར་ཚུ་ག་དེ་སྦེ་ར་འབག་སྟེ་ཕྱག་ཞུ་དོ་ག་དང་ཏེ་དེ་དང་འབྲེལ་བའི་གདོང་ལེན་ཚུ་ཡང་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་། གསན་གནང་། ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ཁྲོམ་ཁ་ལས་ཕར་ཅ་ཆས་ཚུ་གི་གོང་ཚད་ཚུ་ཡར་འཕར་འགྱོ་མིའི་དཀའ་ངལ་སེལ་ཐབས་ལུ་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་ཆ་འཇོག་ཟད་གྲུབ་དང་བསྟུན་ཡོདཔ་ཅིག་ཅ་དངོས་142དེ་ཅིག་གི་ཚོང་ཁྲལ་དང་ཅ་དམ་ཁྲལ་ཚུ་ཕབ་ཆག་འབད་ཡི་ཟེར་ཨིན་མས། དེ་ལས་བརྟེན་ཅ་རྣམ་གྱི་རིགས་ཚུའི་གོང་ཚད་ཚུ་ཡང་མར་ཕབ་འགྱོ་འོང་ཟེར་ཨིནམ་ད་འབྲེལ་ཡོད་ཚོང་མགྲོན་པ་ཚུ་ལུ་ཁེ་ཕན་འབྱུང་ཐབས་ལུ་ཚོང་བཙོང་མི་ཚུ་གིས་གོང་ཚད་ཚུ་ཡར་སེང་མ་གནང་ཟེར་ཨིན་མས། དེ་བཟུམ་སྦེ་ཉོ་སྤྱོད་པ་ཚུ་གིས་འགྱུར་བཅོས་དེ་ལུ་དང་ལེན་འབད་དེ་ག་དེ་ཅིག་སྦེ་འོས་འབབ་དང་མ་ལྡན་པའི་གོང་ཚད་རྐྱབ་ས་མཐོང་པ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཁ་གསལ་དང་སྙན་ཞུ་འབད་ནིའི་དོན་ལུ་ཐད་ཀར་ཨང་1214དང་གློག་འཕྲིན་ཁ་བྱང་ocp@moea.gov.bt གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཉོ་སྤྱོད་ཉེན་སྲུང་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྱབ་སྤེལ་ཅ་ཆས་སྨྱུ་གུ་དང་བརྡ་དོན་འཕྲུལ་རིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་དངུལ་རྩིས་སྡེ་ཚན་དང་གཅིག་ཁར་ཀླད་ཀོར་5253.89དང་2530.89གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་སྒོ་གསར་གླིང་རྒེད་འོག་འཛོམས་གླིང་ཐང་ལས་སྐྱེས་ལོ་83ལང་མི་གཟུངས་སྤྲོ་འདི་སྤྱི་ཟླ་12པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30དེ་ཅིག་ཁར་ཐིམ་ཕུག་འབྱུང་བཞི་ནང་ལས་གར་སོང་མེད་པར་བྱང་ཡོདཔ་ད་ཁོ་བྱང་པའི་ཚེ་དོམ་དང་འཁྱེན་ཆ་ཧོནམ་གྱོན་ཏེ་ཡོད་ཟེར་ཨིན་མས། དེ་འབདཝ་ལས་ཁོ་ར་ག་གིས་ར་མཐོང་རུང་17649ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནེལ་ACDB DCDB དང་AVR དེ་ལས་རེཀ་ཊི་ཕ་ཡར་ཨིན་ཝར་ཊར་དང་UPS ཀེ་མི་ཀལ་ཨར་ཐིང་LPSདང་TVSS ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་31ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་གཟིགས་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1779དང་179880467776 77637657གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་ཨིན་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་12དང་འཕྲུལ་རིག་ལྔ་འཕྲུལ་རིག་འགོ་དཔོན་གསུམ་ཚོང་སྒྱུར་ངོ་ཚབ་གཅིག་དེ་ལས་ESPནང་ལུ་ས་སྟོང་གསུམ་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་ཁག་ཆེ་བའི་ཡིག་ཚད་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་10གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་www.bt.bt དང་ཀླད་ཀོར་2343434དང་ཐད་ཀར་ཨང་4003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་དུས་མཐུན་འབད་གནང་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་ཧེ་མ་ཡང་རྒྱབ་སྐྱོར་གནང་སྟེ་ར་ཡོདཔ་ད་ད་ལས་ཕར་ཞབས་ཏོག་ལེགས་ཤོམ་སྦེ་བྱིན་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས། ད་རུང་ཏེ་ལོག་སྟེ་ར་ད་ང་བཅས་ར་ད་མི་སྡེ་ནང་ལུ་ཏེ་ཨམ་སྲུ་གི་འགོ་ཁྲིདཔ་འདི་གི་ནང་དོན་ཉིད་ལས་ཏེ་ད་ཚོགས་སྡེ་དང་ཚོགས་འདུ་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཨམ་སྲུ་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་ཀྱི་གནས་སྟངས་ག་དེ་སྦེ་ཡོད་ག། ནཱ་ལས་ཕར་གྱི་གནས་སྟངས་འདི་ཚུ་ག་ཅི་བཟུམ་ཁག་ཆེ་ག་གི་ཏེ་གྲོས་བསྡུར་འདི་ལོག་སྟེ་ར་ཕུལ་གེ་ཟེར་ཞུ་ནི། ཏེ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་གཙོ་བོ་ཏེ་ང་བཅས་ར་འཛམ་གླིང་སྤྱི་འགྱུར་གྱི་ཏེ་དུས་ཚོད་དང་བསྟུན་ཏེ་གི་སྦེ་ཏེ་འཛམ་གླིང་གི་ལྟ་བ་ལུ་གཞི་བཞག་སྟེ་གི་སྦེ་ཕོ་མོ་འདྲ་མཉམ་འདི་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཏེ་ད་དེ་ནང་ལུ་ཡོད་མི་ཏེ་ཕོ་མོ་གི་དབྱེ་བ་ཡོད་ཡོདཔ་སྦེ་འབདཝ་ད་ལུ་དེ་ལས་བརྟེན་པའི་གི་གནས་སྟངས་ག་ཅི་བཟུམ་ཅིག་ར་འབད་རུང་ཁེ་ཕན་ག་ཅི་བཟུམ་ཅིག་ར་འབད་རུང་འདྲ་མཉམ་སྦེ་ར་འབྱུང་དགོཔ་ལས་བརྟེན་ཏེ་གི་སྦེ་གནད་དོན་འདི་ཚུ་གཞི་བཞག་སྟེ་གི་སྦེ་ཏེ་ཕུལཝ་ཨིན་ཟེར་ཞུ་ནི། ད་ང་བཅས་ཚོགས་སྡེ་གི་འཐུས་མི་ལྷ་སྐྱིད་ལུ་ཅིག་ད་ད་རེས་ཀྱི་ནང་ལུ་དང་མི་སེར་གྱི་ཁ་ཐུག་ལས་གོ་སྐབས་གནང་ནུག་ལགས། མི་སེར་གྱི་ཁ་ཐུག་ལས་བློ་གཏད་དང་ཡིད་ཆེས་འདུག་ཟེར། ཏེ་དེ་བཟུམ་སྦེ་ར་འབྲེལ་བ་ཡོད་པའི་གི་ལས་སྡེ་དང་གཙུག་སྡེ་ཨིན་རུང་ཏེ་ཐ་ན་ཏེ་འཐུས་མི་ཆ་རོགས་ཚུ་གི་ཁ་ཐུག་ལས་ཏེ་ཨམ་སྲུ་ཨིན་ཟེར་བའི་གི་ཏེ་ཕར་ཕུལ་མེན་པར་ཞིནམ་ལས་རྒྱབ་སྐྱོར་འདི་ཚུ་ཡོད་ཡོད་ཟེར། ད་ཨ་ནི་གི་ནང་ལུ་ད་རུང་ཚུན་ཚོད་ང་བཅས་ར་ཨམ་སྲུ་གིས་འབད་ཚུགས་འབད་ཚུགས་འབད་ཚུགས་ཟེར་མི་འདི་རྐྱངམ་ཅིག་ཏེ་དེ་གུ་ལུ་གཙོ་བོ་བཟུང་ནི་མེན་པར་ཞིནམ་ལས་འབད་ཚུགསཔ་ཨ་ནི་སྦེ་འབད་ཨ་ ཨ་ནི་བཟུམ་ཅིག་འབད་ཡི་ཟེར་མི་གི་བསམ་རྫོགས་ཏོག་ཏོ་གི་ལཱ་ཤུལ་ཅིག་འོང་དགོ་ནི་མས་ལགས། ད་ནཱ་འཐུས་མི་ད་རེས་ཀྱི་འདི་ནང་ལུ་བཅའ་མར་གཏོགས་སྦེ་འབད་ཞིནམ་ད་ལུ་ང་ཨམ་སྲུ་ཨིན། ཨམ་སྲུ་གིས་འབད་ཚུགས་ཟེར་བསམ་རྫོགས་ཏོག་ཏོ་གི་ལཱ་ཤུལ་ཅིག་ག་ཅི་སྟོན་ཡི་ཟེར་ཐུགས་བསམ་བཞེས་དོ་ལགས། ད་ཁྱོད་ར་གིས་ག་དེམ་ཅིག་མཁྱེན་ལགས། ཚོགས་སྡེ་གི་ཐད་ཁར་ལྷོདཔ་ད་འདི་ཏེ་ལཱ་གི་ཤུལ་རྡོག་རྡོག་རེ་རེ་སྦེ་སྟོན་ཟེར་བ་ཅིན་ཏེ་སྟོན་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་འདི་ཚུ་འབདཝ་ད་དེའི་ནང་དོན་ཉིད་ལས་ཏེ་ཁྲིམས་བརྩམ་པའི་གི་ནམ་དུས་སྲིད་བྱུས་འདི་ཚུ་བསྐྱར་ཞིབ་འབད་བའི་གི་ནམ་དུས་ཁྲིམས་འདི་ཚུ་ལེགས་བཅོས་འབད་བའི་གི་ནམ་དུས་ལུ་མི་རང་རྐྱང་གིས་སྦེ་འདི་འགྱོ་ར་མི་བཏུབ་ལགས། ཏེ་རྒྱལ་ཡོངས་ཚོགས་སྡེ་ནང་འབད་རུང་ཡང་ཏེ་ང་བཅས་ར་མི་ངོམ་20་ཁྲི་འཛིན་ཕར་བཏོག་བཞག་པའི་འོག་ལས་མི་ངོམ་24་འདི་ཏེ་དམངས་གཙོ་གི་ལམ་ལུགས་དང་འཁྲིལ་ཏེ་ད་རང་གིས་གྲོས་དོན་ཅིག་ཕུལ་རུང་འདྲ་རང་གིས་དེ་ནང་ལུ་སྟབས་བདེཝ་མ་བདེ་བའི་གནད་དོན་ཅིག་ཏེ་སྦུག་ན་བཙུགས་ཏེ་གིས་སྦེ་བཤད་དེ་འབད་རུང་ཏེ་དེ་ཚུ་ག་ར་མཉམ་རུབ་ཀྱི་ཐོག་ལས་གཅིག་གིས་གཅིག་བསྟུན་གྲོས་འབད་དེ་འབད་ནི་འདི་གིས་རང་རྐྱངམ་གཅིག་གིས་ཤུལ་སྦེ་སྟོན་ཟེར་བ་ཅིན་སྟོན་ནི་མེད་ཟེར་ཞུ་ནི། ཨིན་རུང་རྒྱལ་ཡོངས་ཚོགས་སྡེ་གི་གནས་ཡུན་གྱི་སྐབས་ལུ་ཏེ་ད་རེས་ད་ཅི་ང་ཞུ་དོ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་རུང་ག་ར་གིས་ཏེ་ད་ཁྱོད་ར་གིས་གསུང་ཡང་གསུངས་ཏེ་རྒྱལ་ཁབ་ཀྱི་གཅིག་གྱུར་གྱི་ལྟ་བ་དེ་དང་འདྲཝ་སྦེ་ང་བཅས་ར་རྒྱལ་ཁབ་ཀྱི་དུས་ཀྱི་འགྱུར་བ་དང་བསྟུན་པའི་གི་ཁྲིམས་འདི་ཚུ་ཡོདཔ་ཅིག་ལོ་20་གི་ཧེ་མ་བརྩམས་བཞག་བཞགཔ་ལ་ལུ་ལོ་བརྩམས་ཏེ་གིས་སྦེ་ལོ་30 40་ཡར་སོངམ་ཨ་ནི་འདི་ཚུ་ཧེ་མ་བརྩམས་པའི་གི་ཁྲིམས་འདི་ད་ལྟོ་གི་དུས་ཀྱི་འགྱུར་བ་དང་བསྟུནམ་ད་ལག་ལེན་འཐབ་མ་བཏུབ། ཨ་ནི་འདི་ཚུ་ལེགས་བཅོས་འབད་འབདཝ་ཏེ་ང་བཅས་ར་ཁ་ཐུག་ལས་འདི་མ་ཧེ་བཟུམ་ཅིག་ཡོད་ཟེར་ཞུ་ནི། ཏེ་མ་གཞི་ཁ་ཙ་ཁ་ཉིནམ་ནཱ་ལུ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་མཇུག་འདི་མཇུག་བསྡུ་འབདཝ་ད་ནཱ་འཐུས་མི་མཉམ་རོགས་ཚུ་གིས་ཞུ་དེས་ལགས། ཏེ་ཨིན་རུང་གཅིག་འདི་ང་བཅས་ཨམ་སྲུ་དང་ཨ་ལུ་ད་ཨམ་སྲུ་རྐྱངམ་གཅིག་ལུ་ཡང་མེན་མས། ཕོ་མོ་ག་ར་ཨིན་ལོ། དེ་ལུ་ག་ར་ལུ་ཕན་ཐོགསཔ་ཅིག་ཅིག་ཤོས་འདི་ད་རེས་ཀྱི་གནས་ནང་ཅིག་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་འབྲུག་གི་ཉེས་འགེལ་གྱི་ཁྲིམས་དེབ་འདི་ཏེ་2004་ལས་བརྩམས་སྦེ་སྦེ་2004་ལས་བརྩམས་སྦེ་སྦེ་དེ་གི་ལེགས་བཅོས་འདི་ལེགས་ཤོམ་སྦེ་ཏེ་མི་སེར་ལུ་ཕན་ཐོགས་སྦེ་བུ་ཚ་ཨིན་རུང་བུམོ་ཨིན་རུང་ཕོ་ཨིན་རུང་མོ་ཨིན་རུང་ན་གཞོན་ཨིན་རུང་ཏེ་ག་ར་ལུ་ཕན་ཐོགསཔ་ཨ་ཙི་དུས་དང་བསྟུན་སྦེ་བཟོ་བཟོཝ་ཅིག་ཏེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཁ་ཐུག་ལས་དེ་ལས་ད་སྲིད་བྱུས་ལེགས་བཅོས་ནང་འབད་བ་ཅིན་ང་བཅས་ར་མི་ནག་ཚོང་དང་འབྲེལ་བའི་སྟབས་མ་བདེཝ་ག་དེ་སྦེ་ཐོན་ཡི། དེ་གི་སྲིད་བྱུས་ལེགས་བཅོས་བསྐྱར་ཞིབ་ལོ་གཅིག་གི་རིང་ལུ་ཚོགས་སྡེ་གི་ཁ་ཐུག་ལས་མ་བཏུབ་བཏུབ་སྦེ་འབད། དེ་ཡང་འབད་དགོ་མི་འདི་གཙོ་བོ་འདི་ར་དེ་ནང་ལུ་ཉམས་རྒུདཔ་འདི་མང་ཤོས་ཨམ་སྲུ་དང་ཨ་ལུ་ཐོན་ཡར་སོ་ཡི་ལགས། དེ་འབད་ནི་འདི་གིས་དེ་ལས་བརྟེན་ཏེ་གིས་སྦེ་ང་བཅས་ར་ཕྱི་རྒྱལ་ཁབ་ལས་ཨམ་སྲུ་ག་དེམ་ཅིག་མངའ་བདག་རིན་པོ་ཆེ་གི་སྐྱིད་སྡུག་གཟིགས་ཏེ་གིས་སྦེ་ཚུར་ཐོན་ཡི་ག་ཁྱེད་ར་ག་ར་མཁྱེན་ས་ཨིན་ཟེར་ཞུ་ནི། དེ་ལས་གཅིག་འདི་ང་བཅས་སེམས་ཁམས་དང་འབྲེལ་བའི་སྟབས་མ་བདེཝ། སེམས་ཁམས་དང་འབྲེལ་བའི་སྟབས་མ་བདེཝ་དང་རང་སྲོག་རང་གིས་བཅད་མི་འདི་དེ་ཡང་ཉམས་རྒུདཔ་འདི་གཙོ་བོ་རྒྱུ་བལྟ་བ་ཅིན་འདི་པ་ཅ་མ་པ་རང་སྲོག་རང་གིས་བཅད་མི་ངོ་མ་འདི་གྱངས་ཁ་འདི་ཕོ་སྐྱེས་མངམ་མས་ལགས། ཨིན་རུང་པ་ཅ་མི་དང་སེམས་ཁམས་ཀྱི་སྟབས་མ་བདེཝ་འདི་མང་སུ་ཨམ་སྲུ་ཚུ་ལུ། དེ་ཨམ་སྲུ་སེམས་ཆུང་ཀུ་སྦེ་ཨ་ཙི་ཙི་ཁོང་ཆ་ཁྱབ་ཏེ་རྒྱབ་སྐྱོར་དང་དེ་ཚུ་ལེགས་ཤོམ་འབད་མི་མེད་པ་ཅིན་སེམས་སྒྲིང་སྒྲིང་མེད་པ་ལས་བརྟེན་ཏེ་གིས་སྦེ་ཨམ་སྲུ་དང་ཨ་ལུ་ལུ་བྱུངམ་མས་ཟེར། དེ་ལུ་ཡང་ང་བཅས་ཀྱིས་ཏེ་ལོ་གཅིག་གི་རིང་ལུ་ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་འབདཝ་ད་ད་རེས་ག་ར་གིས་མཁྱེན་ལགས། ང་བཅས་ར་མི་དབང་རྒྱལ་བཙུན་མཆོག་གིས་སྐྱབས་འཛིན་འབད་སྦེ་པདྨ་ལྟེ་བ་བཙུགས་ཏེ་གིས་སྦེ་ད་རེས་རོགས་གནམ་མེད་ས་མེད་མི་སེར་ལུ་སེམས་ཁམས་ཆང་སྨྱོ་རྫས་ཀྱི་སྟབས་མ་བདེཝ་ལུ་ཞབས་ཏོག་ཨ་ནི་ཕུལཝ་ད་ཏེ་ནཱ་ལས་མར་མ་པ་རྡོག་རྡོག་རིལ་རིལ་སྦེ་ང་ར་རྐྱངམ་གཅིག་གིས་སྟོན་ཟེར་བ་ཅིན་འདི་སྟོན་ནི་མེད། ཨིན་རུང་མི་སྡེ་ནང་ལུ་དཀའ་ངལ་དང་སྟབས་མ་བདེཝ་ཡོད་མི་ཚུ་འདི་ང་བཅས་ཀྱིས་བར་ན་བཙུགས་ཏེ་གིས་སྦེ་དེ་ཚུ་གདོང་ཁར་བཙུགས་ཏེ་གིས་སྦེ་སྟོན་སྟོནམ་འདི་ཏེ་ནཱ་ལས་ཕར་གྱངས་ཁ་མ་ཆོདཔ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་གཙོ་བོ་ར་ཏེ་ལག་ཤེས་ཟེར་རུང་འདྲ་ཏེ་དང་གདོང་བཟང་སྟེ་གིས་སྦེ་བཅའ་མར་གཏོགས་མི་འདི་ཨིན་མས། གཉིས་པ་ཏེ་ང་བཅས་ར་ད་ལྟོ་ནཱ་ལས་ར་གསུངས་དོ་བཟུམ་སྦེ་ར་ཨམ་སྲུ་དང་འབྲེལ་བའི་གནས་སྟངས་ག་ཅི་བཟུམ་ཅིག་ར་ཏེ་དེ་ནང་འབད་དགོཔ་བཅའ་དགོཔ་ཡོད་དེ་འབད་ཟེར་བཅུག་རུང་ཏེ་ཡིད་གཉིས་ཐེ་ཚོམ་མེད་པར་རྩ་འགེངས་ཏེ་གིས་སྦེ་ཕྱག་ཞུ་མི་འདི་གྲུབ་འབྲས་སྦོམ་ཤོས་ཅིག་སྦེ་ཚོརཝ་ཨིན་མས་ལགས། ལགས། ད་ཚོགས་འདུ་གི་ནང་ལས་ཏེ་ང་བཅས་ར་ནོར་བུ་དབང་འཛོམས་ལུ་ཅིག་ད་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བཙག་འཐུ་ལས་གྲུབ་པའི་གི་འཐུས་མི་ཏེ་ཕོ་དང་མོ་སྦེ་འབདཝ་ད་ལུ་ཏེ་ཨམ་སྲུ་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཐོབ་སྐལ་ཟེར་ཀོ་ཊ་ཟེར་མི་ཅིག་ད་ཨ་ནི་གི་ལོ་རྒྱུས་ཅིག་ལོག་སྟེ་ར་ཏེ་དེ་སྒང་སྤྱི་ཚོགས་དང་པ་དེ་ལས་གཉིས་པའི་གི་ནམ་དུས་དེ་ལས་ལོག་ཅི་ར་ལོ་རྒྱུས་ཐོན་ཏེ་གིས་སྦེ་ཡོད་ལགས། སྐབས་ཅིག་ད་འདི་ང་བཅས་ར་ཐོབ་སྐལ་གྱི་སྐོར་ལས་ཏེ་གནམ་མེད་ས་མེད་ལོ་རྒྱུས་དེ་སྦེ་ཐོན་ས་ཏེ་མི་དགོ་པས། ཏེ་མ་དགོ་པས་འབདཝ་ད་ལུ་མི་རིགས་ཀྱི་ཁ་ཐུག་ལས་ཏེ་ད་ཡོདཔ་ཅིག་ཐོབ་སྐལ་འདི་མེད་དེ་འབད་ཟེར་བཅུག་རུང་ཨམ་སྲུ་ཚུ་གིས་བཙག་འཐུ་ནང་ལུ་དོ་འགྲན་སྦེ་དོ་འགྲན་ཅན་ཅིག་དང་དེ་བཟུམ་སྦེ་ར་འཐུས་མི་སྦེ་ཏེ་ཕོ་དང་གཅིག་ཁར་ལུ་དབྱེ་བ་མེད་པར་ཕྱག་ཞུ་ཚུགས་པའི་གི་གནས་སྟངས་ཅིག་གུ་ལྷོད་ལྷོདཔ་འདྲས་ཟེར་མནོ་བའི་གི་དོགས་པ་རེ་ཆགསཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་གི་གནས་སྟངས་ཅིག་ག་དེ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་ཟེར་བ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་འདི་ཐོབ་སྐལ་གྱི་སྐོར་ལས་འདི་ད་ལྟོ་ལས་མེན་ཟེར་ཞུ་ནི་ལགས། སྤྱི་ཚོགས་དང་པ་གི་སྒང་ལས་ར་རོགས་གཞུང་མིན་ཚོགས་པ་ཚུ་གིས་དེ་ལས་གནམ་མེད་ས་མེད་ང་བཅས་སྲིད་ཚོགས་ག་ར་ལུ་དང་དེ་ལས་སྲིད་བྱུས་བརྩམ་མི་ག་ར་ལུ་ཨེབ་ཨེབ་ས་ར་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་རུང་ར་འདི་དགོཔ་བཟུམ་ཅིག་ར་མཇལཝ་མས་ཟེར་ཞུ་ནི། དེ་འབདཝ་ད་ལུ་ལེགས་ཤོམ་སྦེ་བརྟག་ཞིབ་དཔྱད་སྦེ་བལྟཝ་ད་ལུ་རོགས་ཕྱིའི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རོགས་ཐོབ་སྐལ་འདི་འདུག་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འབད་བ་ཅིན་བཙག་འཐུ་ལས་ག་དེ་སྦེ་འབད་རུང་ར་བཙག་འཐུ་ལས་བཅའ་མར་གཏོགས་སྦེ་འོང་དགོཔ་འབད་ནི་འདི་གིས་ཏེ་ཐོབ་སྐལ་གྱི་སྐོར་ལས་ཨ་ནི་ཨ་ཙི་ཅིག་ང་ར་གི་བསམ་འཆར་ཨིན་ལགས། སྟབས་མ་ཨ་ནི་མི་བདེ་ནི་བཟུམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ད་སྲིད་ཚོགས་ཨིན་མས་ལགས། ད་སྲིད་དོན་ཚོགས་པ་ག་ར་གི་ནང་ལུ་ད་མི་གིས་ག་ཅི་བཙུགསཔ་སྨོ་ཟེར་བ་ཅིན་ད་གད་སྙིགས་ཀྱི་མི་ར་བཙུགསཔ་མས་ཟེར་ཞུ་ནི་ཨིན་ལགས། ད་ཨམ་སྲུ་འདི་གནམ་མེད་ས་མེད་ཁག་ཆེ་ཟེར་ད་ཕར་གྱི་མིང་གཏམ་ཅིག་གི་དོན་ལུ་ད་ཨམ་སྲུ་འདེམས་ངོ་སྦེ་བཙུགསཔ་ད་ཡང་ཨ་ཙི་ཅིག་སྟབས་མ་བདེཝ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་ང་ར་གི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི། ད་དེ་མེན་ཟེར་ང་བཅས་སྲིད་ཚོགས་ཚུ་གིས་ཡང་ག་དེམ་ཅིག་རྩ་འགེངས་ཚུགས་ཚུགསཔ་ཅིག་ཨམ་སྲུ་འདི་འདེམས་ངོ་འདི་ཨམ་སྲུ་བཏོན་ནི་གི་འདི་གནམ་མེད་ས་མེད་དཔའ་བཅམ་དོ་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་ར་གི་སྲིད་ཚོགས་ཨིན་ལགས། འབྲུག་ཕུན་སུམ་ཚོགས་པ་ནང་ལུ་ད་2023གྱི་དོན་ལས་ད་བཅའ་སྒྲིག་རྐྱབ་དོ་ཟེར་ཞུ་ནི་ལགས། དེ་ནང་ལུ་ཚོགས་ཆུང་ནང་ལུ་ད་འདེམས་ངོ་གདམ་འཐུ་འབད་ནི་གི་ཚོགས་ཆུང་ནང་ལུ་ང་ཡང་ཅིག་བཅའ་མར་གཏོགས་དོ་ཟེར་ཞུ་ནི་ལགས། དེ་ནང་ལུ་ག་དེམ་ཅིག་འབད་ཚུགས་ཚུགསཔ་ཅིག་འདེམས་ངོ་འདི་ཨམ་སྲུ་ར་ཨ་ནི་འཐོན་ནི་གི་བཙུགས་ནི་གི་གཙོ་བཏོན་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཨམ་སྲུ་ཚུ་གིས་མང་ཤོས་ཅིག་གིས་ར་གདོང་ཁར་འཐོན་འོང་མི་མིན་འདུག་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ང་བཅས་ར་ཡི་ད་ལྟོ་སྤྱི་ཚོགས་ནང་ལུ་བཅའ་མར་གཏོགས་ནི་གི་དོན་ལུ་ད་ཁྱད་ཚད་ཅིག་འདུག་པ་ལགས། ཨམ་སྲུ་འདི་འདེམས་ངོ་འདི་ཨིན་ཅི་མིན་ཅི་ར་སློབ་རིམ་ང་བཅས་15ཚང་མི་འདི་དགོ་ཟེར་ཕར་གྱི་ལགས། ཨ་ནི་བཟུམ་ཅིག་ཁྱད་ཚད་ཅིག་འདུག། ཁྱད་ཚད་ལས་བརྟེན་ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ཨམ་སྲུ་ག་མིན་འདུག་ཟེར་ཞུ་ནི་ལགས། ད་གནམ་མེད་ས་མེད་ཉམས་མྱོང་ཅན་སྦེ་གནམ་མེད་ས་མེད་ག་མིན་འདུག་ཟེར་ཞུ་ནི་ལགས། གཉིས་པ་དང་པའི་ཐད་ཁར་ལྷོདཔ་ད་ལུ། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ཡོད་རུང་ར་ཡོད་མི་འདི་ཚུ་གིས་གནམ་མེད་ས་མེད་རིགས་འཐོན་སྦེ་གདོང་ཁར་འཐོན་འོང་མི་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ད་ལྟོ་ནཱ་ག་ར་ཨམ་སྲུ་གི་ད་ཕོ་རྒྱས་ག་ཅི་ལོ་ནཱ་བཅའ་མར་གཏོགས་མི་ཨམ་སྲུ་འདི་ཡོདཔ་སྦེ་ར་མེན་ཡོདཔ་སྦེ་ཡང་མེན་མས་ལགས། ཨིན་ནི་འདི་ང་བཅས་ག་དེམ་ཅིག་འབད་ཚུགས་ཚུགསཔ་ཅིག་ཨམ་སྲུ་འདི་གདོང་ཁར་འཐོན་ནི་གི་ང་བཅས་ཕར་བཙག་འཐུ་གི་ནང་ལུ་འདེམས་ངོ་འདི་ཨམ་སྲུ་གདམ་འཐུ་འབད་ནི་གི་འདི་དཔའ་འདི་བཅམ་དོ་ཟེར་ཞུ་ནི་ལགས། སྲིད་ཚོགས་ག་ར་གིས། དེ་འབདཝ་ད་ལུ་ངོ་མ་ར་ག་ཅི་འབད་སྨོ་ག་ཅི་གུ་ལུ་རག་ལས་དགོཔ་སྨོ་ཟེར་བ་ཅིན་ང་བཅས་བཙག་འཐུ་འབདཝ་ད་ལུ་ད་སྲིད་ཚོགས་ལ་ལུ་གིས་འདི་ཨམ་སྲུ་ག་དེམ་ཅིག་ལྕོགས་གྲུབ་ཅན་ཡོད་རུང་ར་ད་སྲིད་ཚོགས་ལུ་མ་དགའ་བ་ཅིན་ད་ཨམ་སྲུ་ལུ་གནམ་མེད་ས་མེད་ཚོགས་རྒྱན་འདི་མི་བྱིན་མས་ཟེར་ཞུ་ནི་ལགས། དེ་འདི་ངོ་གཙོ་ར་རང་གི་ད་ཕར་ཚོགས་རྒྱན་བཙུགས་མི་ཚུ་གིས་ད་ང་བཅས་ཨམ་སྲུ་སྲིད་ཚོགས་ག་གི་ཧོངས་ལས་འདེམས་ངོ་འདི་ཨམ་སྲུ་འཐོན་ཏེ་འོང་སྟེ་ར་འབད་རུང་ད་ཚོགས་རྒྱན་བཙུགས་མི་ཚུ་གིས་ཨམ་སྲུ་ལུ་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་དོ་རུང་དཔེ་འབད་བ་ཅིན་དཔེ་ཅིག་ཞུ་བ་ཅིན་ལགས། ན་ཧིང་2018ཀྱི་ལོ་ལུ་ད་ཨམ་སྲུ་གནམ་མེད་ས་མེད་དོ་རི་རི་བཅའ་མར་གཏོགས་མི་ལེ་ཤ་ཅིག་ར་ཐོན་ཡི་ཟེར་ཞུ་ནི་ལགས། དེ་ནང་ལུ་ག་དེམ་ཅིག་ལྕོགས་གྲུབ་ཡོད་རུང་ར་ད་བཙག་འཐུ་འདི་གྲུབ་མ་ཚུགས་ཟེར་ཞུ་ནི་ལགས། བཙག་འཐུ་གྲུབ་མ་ཚུགས་མི་འདི་ངོ་མ་ར་ད་མི་གི་གདམ་འཐུ་འདི་ག་ཅི་ལུ་རྐྱབ་སྨོ་ཟེར་བ་ཅིན་ད་སྲིད་ཚོགས་ལུ་ར་རྐྱབ་དོ་བཟུམ་སྦེ་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། ལགས་ལགས་ལགས། ད་ད་རིས་ཀྱི་ནང་ལུ་ད་ནཱ་གཞུང་སྐྱོང་གི་ཁ་ཐུག་ལུ་ཅིག་ཏེ་ཤེས་ཡོན་ནང་ལུ་བཅའ་མར་གཏོགས་མི་འབད་དེ་འབད་ཟེར་བཅུག་རུང་ཁྱད་ཚད་དང་ལྡན་མི་འདི་ཚུ་བསལ་ཏེ་གི་སྦེ་འགྱོཝ་ད་ལུ་ཏེ་ད་ཡོདཔ་ཅིག་ཨམ་སྲུ་ཚུ་ཡང་གནམ་མེད་ས་མེད་མིན་འདུག་ཟེར། ཏེ་དེ་ལས་གཉིས་པ་བཅའ་མར་ལེ་ཤ་གཏོགས་ཏེ་འབད་ཟེར་བཅུག་རུང་དེ་ནང་ལས་ཏེ་ད་རྒྱབ་སྐྱོར་གནང་སྟེ་གི་སྦེ་ཡོད། ཏེ་ཡོད་དེ་འབད་ཟེར་བཅུག་རུང་ཏེ་དེ་དང་འབྲེལ་བའི་གི་གནས་སྟངས་ནང་ལུ་སྟབས་བདེ་ཏོག་ཏོ་གི་ནང་ལུ་ཏེ་མེད་པའི་གི་ལོ་རྒྱུས་ཅིག་སྦེ་འབདཝ་ད་དེ་ཚུ་གི་དཀའ་ངལ་འདི་ཏེ་སེལ་ར་སེལ་དགོ་པས་སྨོ་ལགས། དཀའ་ངལ་སེལ་སྦེ་འབདཝ་ད་ལུ་ད་ལྟོ་གི་གཙོ་བོ་འདི་ཏེ་ད་ཡོདཔ་ཅིག་གཞུང་གི་ཕྱག་ལུ་ར་སྦེ་འབདཝ་ད་ལུ་ནཱ་ལས་ཕར་གྱི་མཐའ་དོན་ཅིག་མནོ་བསམ་བཏང་སྦེ་ལམ་ཅིག་ག་ཅི་བཟུམ་ཅིག་རེ་བ་བསྐྱེདཔ་སྨོ་ལགས། ལགས་ལགས། ད་ང་བཅས་ཀྱི་ཁྲིམས་བརྩམ་མི་གི་ནམ་དུས་ནང་ལུ་ཏེ་ད་གཅིག་རྐྱངམ་གཅིག་གི་གནས་སྟངས་ལྟ་ནི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལུ་ཕན་ཐོགསཔ་ད་ལུ་དེ་གཅིག་ལས་བརྟེན་ཏེ་གི་སྦེ་དམངས་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར། མ་ཧེ་ནང་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར་བའི་གི་གནས་སྟངས་དེ་ང་བཅས་ཀྱི་སེམས་ཁར་བཞག་སྟེ་གི་སྦེ་དེ་ནང་ལུ་སྲིད་བྱུས་དང་ལམ་ལུགས་ག་ར་དེ་སྦེ་བཟོ་དགོ་པའི་གི་གནས་སྟངས་ལུ་གཞི་བཞག་སྟེ་གི་སྦེ་ཐོན་སོངམ་ད་ལུ་ཏེ་ད་ང་བཅས་ཨམ་སྲུ་འདི་ཨིན་ཅི་མིན་ཅི་ད་དེ་ནང་ལུ་ས་གོ་ནང་ལུ་ཚོགས་ཁང་ནང་ལུ་ཏེ་ལྷོད་ཚུགས་དགོ་པ་ཅིན་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ཀོ་ཊ་འདི་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་རུང་ད་ལྟོ་ནཱ་ང་ར་གི་མཉམ་རོགས་ཀྱིས་ཆུ་ཚོད་བ་ཡང་བཏང་སྦེ་གསུངས་གནང་དེས་ལགས། དེ་གི་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། དེ་གི་གནས་སྟངས་ལུ་ཏེ་དེ་ནང་ལུ་རོགས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱེད་མང་གི་རྒྱབ་སྐྱོར་ཡོད་མི་འདུག་མེད་མི་འདུག་ཟེར་ཞུ་ནི་སྦེ་ཨིན་ལགས། སྲིད་བྱུས་ཀྱི་ཁ་ཐུག་ལས་འདི་ཏེ་རོགས་འདྲ་མཉམ་སྦེ་ར་ཕོ་ཐོབ་ས་ལུ་མོ་གིས་ཐོབ་སྦེ་ཕོ་ལྷོད་ས་ལུ་མོ་གིས་ལྷོད་ཚུགས་པའི་གི་སྲིད་བྱུས་འདི་ཏེ་ད་ལྟོ་ཚུན་ཚོད་འབད་ས་ཅིག་རུང་ང་ར་གིས་འདི་ཏེ་ངལ་རངས་ཏོག་ཏོ་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་འབད་རུང་ཏེ་དེ་ལས་དྲག་སྦེ་འགྱོ་ནི་མ་གཏོགས་ཅིག་འདི་ད་ང་བཅས་ཨམ་སྲུ་ལུ་ དེའི་ནང་དོན་གཉིས་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་འགོ་དང་པ་ཏེ་དང་པ་དང་གཉིས་པ་ཟེར་བཞག་རུང་ཡང་བཏུབ་པས་ལགས། ཏེ་ང་བཅས་ར་བློན་པོ་སྨོ་ལགས། ད་ལྟོ་འབད་བ་ཅིན་དྲག་ཤོས་ཨིན་མས། དྲག་ཤོས་རྡོ་རྗེ་ཆོས་སྒྲོན་དང་དྲག་ཤོས་བདེ་ཆེན་དབང་མོ་གཉིས་ཆ་ར་ཏེ་ཨམ་སྲུ་བློན་པོ་དང་པ་གཉིས་པ་སྦེ་འབད། དེ་ཡང་དོ་རུང་ཏེ་དཔོན་གཉིས་ཀྱི་མི་བདག་གི་གནས་ལྔ་དང་རིན་པོ་ཆེ་ལས་ཏེ་ཚ་ཁ་ཚུད་དེ་གིས་ར་གནང་འབདཝ་ད་ལུ་ཏེ་ཨ་ཙི་ད་ཧེ་མ་འབད་བ་ཅིན་དཔེ་ལྟ་ས་མེད། ད་རེས་ཨ་ཙི་ཅིག་ང་བཅས་ར་འབད་རུང་དཔེ་ལྟ་ས་ཡོད། དེ་ནང་དོན་གཉིས་ལས་གཞུང་དྲུང་ཆེན་འདི་ཚུ་གི་ཐད་ཁར་འབད་རུང་ད་རེས་ཨམ་སྲུ་མང་སུ་ཅིག་རུང་ཏེ་ཚ་ཁ་ཚུད་པའི་གྲངས་སུ་སྦེ་ལུས་འབདཝ་ད་ལུ་ཨ་ཙི་གི་མི་སེར་གྱི་བློ་གཏད་ཡིད་ཆེས་ཅིག་དེ་བ་དྲག་སྦེ་ཅིག་འགྱོ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་ང་བཅས་ར་མི་སེར་གྱིས་འབད་རུང་དཔེར་ན་ད་མི་སེར་གྱིས་རུང་ང་བཅས་ལུ་རྒྱབ་སྐྱོར་ཡོད། བློ་གཏད་ཡིད་ཆེས་ཡོད་འདི་གིས་ར་ད་རེས་ང་བཅས་གསུམ་ནང་ཏེ་སྤྱི་ཚོགས་ཀྱི་འཐུས་མི་སྦེ་སྨོ་ལགས། མི་སེར་གྱི་ཏེ་ངོ་ཚབ་སྦེ་ནཱ་ཐོན་ཚུགས་མི་འདི་ཁོང་ར་གི་རྒྱབ་སྐྱོར་ལས་བརྟེན་ཏེ་ཨིན། ད་ལས་ཕར་འབད་རུང་ཏེ་གདོང་ཁར་ག་ར་གིས་ཕོ་མོ་འདྲ་མཉམ་དགོ། ཕོ་མོ་ཨམ་སྲུ་གདོང་ཁར་ཐོན་དགོ་སླབ་མས་ལགས། དེ་འབདཝ་ད་ཐོན་མི་མིན་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ཐོན་མི་འདི་ཚུ་ལུ་མི་སེར་གྱིས་ད་ལྟོ་བཟུམ་སྦེ་ར་ཏེ་ད་ལེགས་སྒྱུར་ལས་བརྟེན་ཏེ་གིས་སྦེ་ཨ་ཙི་ཅིག་བློ་གཏད་ཡིད་ཆེས་ད་ཅི་ང་ཞུ་དོ་མས། སྤྱིར་བཏང་འཛམ་གླིང་ནང་ར་ཨ་ཙི་ཅིག་ཨམ་སྲུ་གིས་ཏེ་འགོ་ཁྲིདཔ་འབད་བ་ཅིན་དེ་གིས་ཏེ་ང་བཅས་ར་མི་སྡེ་ལུ་ཨིན་རུང་རྒྱལ་ཁབ་ལུ་ཨིན་རུང་སྐྱེ་ས་སྐྱེ་བའི་གི་ལཱ་མེན་པར་རྒྱལ་ཁབ་ལུ་ག་ར་ག་ཅི་ར་འབད་རུང་གཅིག་མཐུན་གཅིག་མཚུངས་སྦེ་གཅིག་སྒྲིལ་སྦེ་བཟོ་ཚུགས་པའི་གི་དེ་རུ་དཔེ་དང་སྲོལ་ཧེ་མ་ཡང་འདུག། ད་ལྟོ་འབད་རུང་ཕྱག་ཞུ་མི་འདི་ཚུ་གིས་ལེགས་ཤོམ་སྦེ་ཏེ་ང་བཅས་ར་དཔེ་ལྟ་ས་ལེ་ཤ་འདུག། དེ་ལུ་གཞི་བཞག་སྟེ་གིས་སྦེ་གཞི་རྒྱུ་ལས་བརྟེན་ཏེ་གིས་སྦེ་ང་བཅས་ད་རེས་གདོང་ཁར་ཐོན་མི་ལེ་ཤ་མིན་ནུག། ཡོད་མི་ཚུ་ལུ་མི་སེར་གྱིས་ཏེ་ཐེབས་ར་ཏེ་རྒྱབ་སྐྱོར་གནང་འོང་མནོ་བའི་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། ཏེ་ང་བཅས་ར་གིས་འབད་རུང་བློ་ད་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་ར་ག་དེ་དྲག་དྲག་ཏེ་ག་ཅི་ལོ་ང་བཅས་བ་ཏེ་རུང་ཕོ་གཞན་ཟེར་སླབ་ནི་མེད། ཏེ་ཁོང་གོམ་ཏེ་གང་སྤོ་ང་བཅས་ར་གིས་སྤོ་གཉིས་སྤོ་གཉིས་སྤོ་སྟེ་གིས་ར་ཏེ་ག་དེ་དྲག་དྲག་ཐུགས་ཀྱི་དགོངས་བཞེད་དང་རྒྱལ་ཁབ་ཀྱི་ཏེ་གནས་སྟངས་རྒྱལ་ཁབ་ཀྱི་ཡུན་བརྟན་ལུ་མནོ་བསམ་བཏང་སྟེ་ཕྱག་ཞུ་ནི་གི་རེ་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་ཚོགས་སྡེ་གི་ཚོགས་འདུ་གི་ནང་ལས་འཐུས་མི་ནོར་བུ་དབང་འཛོམས་ལུ་འཕྲོ་མཐུད་དེ་ར་ད་ད་རེས་ཀྱི་གནས་སྟངས་ཅིག་ད་ལྟོ་ཡོདཔ་ཅིག་ལོ་ལྔ་ལང་མ་ལུ་ཅིག་འོང་མས་སྨོ་ལགས། ཕྱག་ཕྱི་ཞུ་སྟེ་གིས་སྦེ་དེ་ནང་ལུ་འབད་དགོཔ་བཅའ་དགོཔ་ཡོད་དེ་འབད་ཟེར་ཞུ་རུང་དེ་ནང་དོན་ཉིད་ལས་ད་ཞུ་དོ་བཟུམ་སྦེ་ར་ཏེ་ད་ལྡོག་ཕྱོགས་ཀྱི་ནང་ལུ་ཏེ་ཨིནམ་ཨིན་མེནམ་མེན་སྦེ་འབདཝ་ད་ལུ་ཏེ་ཡོདཔ་ཅིག་ཚོགས་ཁང་ནང་ལུ་ཡང་རྩ་འགེངས་ཏེ་ར་དེ་སྦེ་ཏེ་ཞུ་ས་མཐོངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་ཉམས་མྱོང་འདི་ལུ་གཞི་བཞག་སྟེ་གིས་སྦེ་མ་འོངས་པའི་གི་ནང་ལུ་ཏེ་སྲིད་དོན་ཚོགས་པའི་གི་ནང་ལུ་ཨམ་སྲུ་འགོ་ཁྲིདཔ་འདི་དེ་བ་མངམ་སྦེ་འོང་འགྱོ་ཅིག་འབད་བ་ཅིན་དེ་བ་མངམ་སྦེ་འོང་དགོཔ་འགྱོ་ཅིག་འབད་བ་ཅིན་ག་ཅི་ཁག་ཆེ་ཟེར་ཨ་ནི་བཟུམ་ཅིག་དགོ་ནི་ཨིན་པས་ཟེར་མི་གི་རེ་ཆེ་ཅིག་ག་ཅི་ཡོད་ལགས། ལགས་སོ་ལགས། ད་རེ་བ་རེ་ཆེ་ཟེར་རུང་ད་ཅི་ནཱ་ངེ་གི་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་འབད་བ་ཅིན་ད་སྲིད་བྱུས་འབད་རུང་ལམ་ལུགས་འབད་རུང་ད་གཅིག་མཚུངས་སྦེ་ར་འདུག་ཟེར་ཞུ་ནི་ལགས། རེ་བ་རེ་ཆེ་འདི་ག་ཅི་ཨིན་སྨོ་ཟེར་བ་ཅིན་ང་བཅས་ཨམ་སྲུ་ག་ར་གིས་ལགས་ད་དམངས་གཙོ་རིང་ལུགས་འདི་ཁག་ཆེ་ཟེར་ད་ཨམ་སྲུ་མངམ་ཕར་ད་སྲིད་བྱུས་བཟོ་ས་གི་ས་ཁོངས་ནང་ལུ་འདི་ཨ་ནི་འོང་ནི་གི་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ད་ཨམ་སྲུ་མངམ་ཡོད་པ་ཅིན་ད་ང་བཅས་རྒྱལ་ཁབ་ལུ་ད་ང་བཅས་ཨམ་སྲུ་བུ་ཚུ་ལུ་ར་ཕན་ཐོགས་ནི་མས་ཟེར་འདི་ག་ར་གིས་ཧ་གོ་དགོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཨམ་སྲུ་མངམ་གིས་ར་ད་ང་བཅས་གདོང་ཁར་འཐོན་ཏེ་ད་བཙག་འཐུ་གི་ནང་ལུ་བཅའ་མར་གཏོགས་ཏེ་ང་བཅས་རྒྱལ་ཁབ་ལུ་ཕྱག་ཕྱི་ཞུ་ནི་གི་ག་ར་ཨ་ནི་རེ་བ་འདི་བསྐྱེད་ནི་གི་འདི་ཁག་ཆེ་བས་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་མི་སེར་གྱི་ཐད་ཁར་ལྷོདཔ་ད་ལུ་ད་ད་ལྟོ་ཚུན་ཚོད་ད་ཏེ་ང་བཅས་བཅའ་མར་གཏོགས་མི་ད་ད་ཅི་གོང་ལུ་ནཱ་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ད་ལྟོ་ང་བཅས་གསུམ་ནཱ་ལྷོད་ཚུགས་མི་ཡང་མི་སེར་གྱི་རྒྱབ་སྐྱོར་གྱི་ནང་ལས་བརྟེན་ཏེ་ད་ལྟོ་ནཱ་གདོང་ཁར་ལྷོད་ཚུགས་ཅི་ཟེར་ཞུ་ནི་ལགས། ད་མ་འོངས་པ་གི་ཐད་ཁར་ལྷོདཔ་རུང་ར་ད་ང་བཅས་ཨམ་སྲུ་མངམ་གིས་བཅའ་མར་གཏོགས་ཏེ་ཨ་ནི་བཟུམ་ཅིག་གདོང་ཁར་འཐོན་ཏེ་འོངམ་འདྲཝ་ཅིག་འབད་བ་ཅིན་མི་སེར་གྱི་རྒྱབ་སྐྱོར་ནི་ནང་ལ་ནང་འོང་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་མང་ཤོས་ཅིག་ག་ཅི་འབད་སྨོ་ཟེར་བ་ཅིན་ད་ཨམ་སྲུ་འདི་ཁག་ཆེ་ཟེར་འདི་ག་ར་གིས་ཨ་ནི་གསུངམ་མས་ཟེར་ཞུ་ནི་ལགས། སླབ་མས་ཟེར། ང་བཅས་ཀྱིས་ཕར་ནཱ་ཝརཀ་ཤོབ་ནང་ལུ་བཅའ་མར་གཏོགས་ག་ཅི་ག་ཏེ་ནང་འགྱོ་སྟེ་ར་འབད་རུང་ཨམ་སྲུ་ཁག་ཆེ་བའི་སྐོར་ལས་འདི་གནམ་མེད་ས་མེད་ཨ་ནི་འདུག་ལགས། དེ་འབདཝ་ད་ལུ་ག་ཅི་འདུག་ཟེར་བ་ཅིན་ང་བཅས་མི་ལུ་ད་མི་སེར་ལུ་ཚོགས་རྒྱན་བཙུགས་མི་ཚུ་ལུ་ད་གོ་བ་བརྡ་སྤྲོད་འདི་གནམ་མེད་ས་མེད་མངམ་སྦེ་ར་གནང་དགོ་པའི་བྱེལཝ་མས་ཟེར་ཞུ་ནི་ལགས། ལགས་ལགས། ད་ང་བཅས་ཨམ་སྲུ་བཅའ་མར་གཏོགས་མི་ཚུ་གི་དོན་ལུ་འདི་སྐབས་སྐབས་གནམ་མེད་ས་མེད་ད་སྦྱོང་བརྡར་ཡང་བྱིན་ནི་འདུག་ལགས། ང་བཅས་གནམ་མེད་ས་མེད་ལགས། ལྕོགས་གྲུབ་ཀྱི་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་འདི་ཚུ་ཡང་བྱིན་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རང་གི་རྒྱུད་ལུ་ག་དེམ་ཅིག་ལྕོགས་གྲུབ་ཡོད་དེ་ར་འབད་རུང་ད་ཕར་ཚོགས་རྒྱན་བཙུགས་མི་ཚུ་གིས་ད་མ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཐོབ་ཚུགསཔ་ད་ལཱ་ཁག་འདུག་ཟེར་ཞུ་ནི། ད་ང་གིས་གོང་ལུ་ཞུ་དོ་བཟུམ་སྦེ་དཔེ་འབད་བ་ཅིན་2018ཀྱི་ལོ་ལུ་ད་འབྲུག་ཀུན་མཉམ་ཚོགས་པ་གི་ད་ཁྲི་འཛིན་འདི་ཨམ་སྲུ་ཅིག་ཨིན་ཟེར་ཞུ་ནི་ལགས། མོ་ལུ་ལགས། གནམ་མེད་ས་མེད་ལྕོགས་གྲུབ་ཡང་འདི་ལགས། ལགས། ཨིནམ་ད་ལུ་མི་སེར་གྱིས་ད་ཚོགས་རྒྱན་མ་གནང་མི་འདི་ ད་གོ་བ་བརྡ་སྤྲོད་རེ་ཨམ་སྲུ་ཨམ་ཅིག་ཁག་ཆེ་ཟེར་གོ་བ་བརྡ་སྤྲོད་རེ་མ་གནངམ་འདི་མ་ཁྱབ་ལས་བརྟེན་ཏེ། མ་ཁྱབ་ལས་བརྟེན་ཏེ་ཨིནམ་འདྲས་མེན་ན་ཟེར་ཞུ་ནི་ལགས། ལགས། གཞུང་མིན་ཚོགས་པ་ཚུ་གི་ཐད་ལས་འབད་རུང་ག་གིས་འབད་རུང་ར་ང་བཅས་བཅའ་མར་གཏོགས་མི་འདི་ཚུ་ལུ་འདི་སྦྱོང་བརྡར་གནང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཕར་མི་སེར་ལུ་ཨམ་སྲུ་ཨམ་ཅིག་ཁག་ཆེ་ཟེར་གོ་བ་བརྡ་སྤྲོད་འདི་ཕར་ལུ་མ་ལྷོད་ནི་འདི་གིས་ད་བཙག་འཐུ་གྲུབ་མ་ཚུགས་མི་འདི་ཡང་འདི་མེན་ན་ཟེར། ད་ག་ར་གིས་གོ་བ་བརྡ་སྤྲོད་འདི་ག་དེམ་ཅིག་ཨ་ནི་གནང་ཚུགསཔ་ཅིག་ཕར་མི་སེར་ལུ་ཨམ་སྲུ་ཁག་ཆེ་ཟེར་གོ་བ་བརྡ་སྤྲོད་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་རེ་བ་བསྐྱེད་བསྐྱེད་ས་ར་ཨ་ནི་འདི་ད་ལྟོ་ཚུན་ཚོད་འབད་བ་ཅིན་གནམ་མེད་ས་མེད་ཕར་ཚོགས་རྒྱན་བཙུགས་མི་ཚུ་གི་སེམས་ཁ་ལུ་འདི་དེ་བཟུམ་གྱི་གོ་བ་བརྡ་སྤྲོད་འདི་མ་ཐོབ་དོ་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་ལགས། ད་མཇུག་ཅིག་ད་ང་བཅས་ར་ནཱ་འཐུས་མི་ཡེ་ཤེས་ལུ་ཞུ་སྦེ་མཇུག་བསྡུ་དགོ་ནི་མས་ལགས། མཇུག་གི་འདི་ནང་ལུ་ད་ད་རེས་ཀྱི་ཚུན་ཚོད་ཀྱི་ནང་སྦེ་འབདཝ་ད་སྟབས་བདེ་ཏོག་ཏོ་འདི་ར་ཏེ་སྟབས་བདེ་ཏོག་ཏོ་ག་ཅི་གི་ཐད་ལས་འབད་ཟེར་ཞུ་རུང་སྟབས་བདེ་ཡོད་ཀྱི་ལོ་རྒྱུས་འདི་ར་བཤད་དོ་ཡོད་སྨོ་ལགས། ཏེ་མི་སྡེ་ནང་ལུ་ཨ་ནི་བཟུམ་མའི་གི་འཐུས་མི་སྦེ་ཕྱག་ཞུ་བའི་གི་ནམ་དུས་འདི་ལུ་དཀའ་ངལ་ག་ཅི་འདུག་སེལ་དགོཔ་ག་ཅི་འདུག་ཁག་ཆེ་ཏོག་ཏོ་ག་ཅི་ཚོརཝ་མས་ལགས། ལགས་ལགས། ད་སྔོན་མ་འབད་བ་ཅིན་ཏེ་རང་བཟུམ་ཅིག་འབད་བ་ཅིན་མར་ལས་སྒུག་སྡོད་མི་གི་མི་སེར་ཅིག་སྦེ་ཚར་གཅིག་སྡོད་ད། དེ་ལས་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ཏེ་ཡར་ལས་མར་མི་སེར་གྱི་སྟབས་མ་བདེཝ་སེལ་མི་གི་གནས་སྟངས་ཅིག་སྦེ་ཏེ་གཉིས་སྦེ་གཞི་བཞག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་མི་སེར་གྱི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་འཐུས་མི་འདི་གིས་ཏེ་ད་སྟབས་བདེ་ས་ཡང་ལྷོད་དགོཔ་མ་བདེ་ས་ཡང་ལྷོད་དགོ་པའི་གི་གནས་སྟངས་སྦེ་ཏེ་རེ་བ་འདི་དེ་སྦེ་ར་བསྐྱེད་དེ་འདུག་ཟེར་ཞུ་ནི་ཨིན་ལགས། མི་སེར་དམངས་ཀྱིས་དེ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་སྟབས་བདེ་བའི་གི་དུས་ཚོད་འབད་བ་ཅིན་ཏེ་ལོ་མཆོད་རེ་ལོ་གསར་ཉི་ལོག་རེ་བཟུམ་ཅིག་འབད་དེ་འབད་ཟེར་རུང་གཡུས་ཁ་ལུ་གཅིག་ཁར་སྦེ་ཏེ་ང་བཅས་ར་འཐུས་མི་འདི་ཚུ་དང་གཅིག་ཁར་འཛོམས་ཟ་ནི་གི་རེ་བ་ཅིག། སྟབས་མ་བདེ་བའི་གི་གནས་སྟངས་ལས་འབད་བ་ཅིན་ཏེ་ན་རྐྱེན་ཤི་རྐྱེན་ཏེ་མི་ཤི་རྐྱེན་ཤི་རེ་གི་འགྱོ་མི་གི་སྐབས་འདི་ལུ་ཡང་ཏེ་ད་མི་སེར་གྱི་འཐུས་མི་འདི་ཕི་ནང་ལུ་ལྷོད་དགོ་པའི་གི་གནས་སྟངས་བཟུམ་ཅིག་སྦེ་ང་བཅས་མི་སེར་གྱི་ཁ་ཐུག་ལས་གོ་བ་འདི་ཨ་ནི་སྦེ་ལེན་ཏེ་འདུག་ཟེར་ཞུ་ནི་སྦེ་ལགས། སྔོན་མ་ཡང་དེ་སྦེ་ཨིན་པས། ད་ལྟོ་ཡང་དེ་སྦེ་ཨིན་པས་ལགས། ད་ལྟོ་རང་འཐུས་མི་ཅིག་སྦེ་ཏེ་ད་ཕྱག་ཞུ་བའི་གི་ནམ་དུས་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་བ་འདི་སྒྲུབ་དགོཔ། ཏེ་ད་གཞུང་དོན་གྱི་ལཱ་འདི་སྒྲུབ་དགོཔ། དེ་ལས་ད་ནཱ་ང་བཅས་ར་གི་སྲིད་བྱུས་དང་ལམ་ལུགས་ཀྱི་ཏེ་ད་ཞིབ་འཚོལ་དང་བསྐྱར་ཞིབ་ཀྱི་ལཱ་རེ་འབད་དགོཔ་སྦེ་འབདཝ་ད་ལུ་ཏེ་ད་དུམ་གྲ་ཅིག་ང་བཅས་ཀྱིས་ཁྱབ་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། མི་སེར་གྱི་རེ་བ་འདི་ཏེ་མཐིལ་ཕྱིན་སྦེ་སྒྲུབ་ཚུགས་པ་འདི་གནམ་མེད་ས་མེད་ལཱ་ཁག་འདུག། ཨིན་དེ་འབད་ས་ཅིག་རུང་ཏེ་ད་སྔོན་མ་གི་འདི་ཚུ་གིས་དེ་སྦེ་ར་ཕྱག་ཞུ་ནུག། ད་ལྟོ་གི་འདི་ཚུ་གིས་ཏེ་ད་མ་ལྷག་མ་ཤེས་མ་ཆདཔ་སྦེ་ར་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། གནས་སྟངས་ཅིག་འདི་ད་ནཱ་ང་བཅས་ར་གི་མི་སེར་གྱི་གོ་བ་ལེན་ཤེསཔ་འདྲཝ་ཅིག་འབད་བ་ཅིན་འཐུས་མི་གིས་ང་བཅས་ར་མ་འོངས་པ་གི་དོན་ལུ་ད་སྒྲིང་སྒྲིང་བཟོ་ནི་ཨིན་ཟེར། ང་བཅས་ར་བཙག་འཐུ་ལས་གྲུབ་མི་གི་མི་འདི་ཚུ་ཏེ་ད་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་ནི་གི་དོན་ལུ་ཏེ་ད་ང་བཅས་ར་མནོ་བསམ་བཏང་ཐངས་ཅིག་ལེགས་བཅོས་འབད་དགོ་པས་ཟེརཝ་འདྲཝ་ཅིག་འབད་བ་ཅིན་ད་ང་རའི་གི་ཁ་ཐུག་ལས་འདི་ཐད་ཀར་དུ་ག་ཅི་མནོ་བསམ་བཏངམ་མས་ཟེར་བ་ཅིན་མི་སེར་གྱི་ཁ་ཐུག་ལས་ཏེ་གནམ་མེད་ས་མེད་འཐུས་མི་འདི་ལས་གཡུས་ཁ་ལུ་ད་ང་བཅས་ར་ཡར་རྒྱས་གོང་འཕེལ་གྱི་ལཱ་ལས་བ་ལྷག་པའི་གི་རེ་བ་འདི་ཏེ་ལེ་ཤ་ཅིག་སྦེ་བསྐྱེད་ཡར་སོངམ་ད་ལུ་ཏེ་འཐུས་མི་འདི་ཕར་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་ནི་གི་ནང་ལུ་གདོང་ལེན་ཆེ་དྲགས་ཅིག། ཏེ་ལོག་ཤུལ་མ་ལོ་ལྔ་གི་དོན་ལུ་ཕྱག་ཞུ། དེ་གི་བསྟུད་མ་ལུ་ཏེ་ལོ་དྲུག་བདུན་ནང་ལས་ཕར་སྦེ་ཏེ་ལོག་བཅའ་མར་གཏོགས་ནི་གི་དོན་ལུ་ལཱ་འབད་མི་གི་འཐུས་མི་འདི་མང་སུ་ཚར་ཅིག་སྦེ་མ་འོངས་པ་ནང་དེ་བཟུམ་སྦེ་འོང་ནི་གི་ཉེན་ཁ་ཅིག་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་མ་འོངས་པ་ནང་བཅའ་མར་གཏོགས་པར་བྱོན་མི་གི་འཐུས་མི་ཟེར་ཞུ་ནི་མེད། ད་ལྟོ་གི་འཐུས་མི་ཟེར་ཞུ་ནི་མེད། འབད་དགོཔ་དོན་དེ་འདི་འབད། ཁག་ཆེཝ་འདི་འབད། མི་སེར་གྱི་སྐྱིད་སྡུག་འདི་ཏེ་ཨིནམ་ཨིནམ་མེནམ་མེནམ་འདི་ཧ་གོ་སྟེ་གི་སྦེ་ཐད་ཀར་དུ་སྦེ་ཕྱག་ཞུ་སྟེ་གི་སྦེ་དེ་མེན་མི་གི་ཏེ་ད་སེམས་དུམ་གྲ་རེ་བསུ་ནི་ལོ་ཡོདཔ་མེདཔ་ག་ར་ཏེ་ང་བཅས་ཀྱིས་ད་ཕྱག་མ་ཞུ་ཟེར་བའི་གི་ལོ་རྒྱུས་སྦེ་མེན་པར་ཞིན་ན་ཏེ་དྭངས་གསལ་ཅིག་ཕྱི་གསལ་ནང་གསལ་ཅིག་རྐྱབ་སྟེ་གི་སྦེ་ཕྱག་ལཱ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དབུ་འཕང་འདི་དུམ་གྲ་ཅིག་ཏེ་ང་བཅས་ཀྱིས་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་ཅིག་སྦེ་མཇལ་ནི་གི་གོ་སྐབས་དེ་བཟུམ་སྦེ་ཏེ་འཐུས་མི་གདམ་ཁ་རྐྱབ་ད་ལུ་ཏེ་ད་ལྕོགས་གྲུབ་ཡོད་མི་འདི་ར་གདམ་ཁ་རྐྱབ་ནི་གི་འོས་འབབ་ཅིག་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཏེ་ད་རིས་ནཱ་ལུ་བྱོན་ཏེ་བྱོན་པ་མ་ཚད་ཏེ་ད་རིས་ཀྱི་གནས་སྟངས་འདི་ནང་ལུ་ཏེ་ག་ཅི་ར་མཛད་དེ་འབད་སོ་ཅི་རུང་ཡུན་བརྟན་ཏེ་སྦེ་ཏེ་ད་ཨམ་སྲུ་གདོང་ཁར་སྟོན་དགོ་ཟེར་གདོང་ཁར་སྟོན་མི་ཚུ་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་འབདཝ་ད་ལུ་ཧེང་སྐལ་ར་སེམས་ཤུགས་ཐོབ་སྟེ་གི་སྦེ་ཡོད། ཏེ་ནཱ་ལས་ཕར་ཡང་ཏེ་ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ཕོ་མོ་འདྲ་མཉམ་གྱི་ལྟ་བ་འདི་གཞི་བཟུང་སྟེ་གི་སྦེ་ད་རིས་ཀྱི་ལྕོགས་གྲུབ་ལུ་གཞི་བཞག། མ་འོངས་པའི་གི་ལཱ་ཤུལ་ལུ་གཞི་བཞག། ཧེ་མའི་གི་ལོ་རྒྱུས་ལུ་གཞི་བཞག་སྟེ་གི་སྦེ་རྒྱབ་སྐྱོར་འདི་ཚུ་གནང་རེ་འདོད་འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ལགས། ལགས་སོ། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་གཙོ་བོ་ཏེ་ད་རིས་ཀྱི་འདི་ང་བཅས་ད་འབད་དགོ་པས་བཅའ་དགོ་པས་གདོང་ཁར་སྟོན་དགོ་པས་ཟེར་སླབ་པ་ཧ་ལས་རྒྱུ་མིན་འདུག། སྟོན་ཞིནམ་ད་ལུ་དེ་ནང་ལུ་སྟབས་བདེ་རུ་ག་དེ་སྦེ་ཡོད་ག། ལཱ་ཤུལ་ག་དེ་སྦེ་སྟོན་དོ་ག། དེ་ནང་ལུ་རྩ་ཡོདཔ་འདྲཝ་ཅིག་འབད་བ་ཅིན་ཁེ་ཕན་ག་ཅི་ཡོད་ག། ཨ་ནི་ཤེས་དགོཔ་ལས་བརྟེན་ཏེ་གི་སྦེ་ད་ང་བཅས་གོ་བ་བརྡ་སྤྲོད་ལུ་གཞི་བཞག་སྟེ་གི་སྦེ་ཏེ་ཕུལཝ་ཨིན་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གི་སྦེ་མཇུག་མཐའ་མཇུག་ཏེ་ད་ང་བཅས་ར་ཨམ་སྲུ་ཚུ་ག་ཅི་ར་འབད་དེ་འབད་སོ་ཅི་རུང་འགོ་ཁྲིད་པའི་གི་ས་གོ་ནང་ལྷོད། འགོ་ཁྲིད་པའི་ས་གོ་ནང་ལྷོདཔ་ལས་བརྟེན་ཏེ་གི་སྦེ་སྐྱིད་སྡུག་འདི་ཚུ་ཡང་ག་ར་མཉམ་སྟེ་གི་སྦེ་ཨམ་སྲུ་ལས་བརྟེན་པའི་ཁེ་ཕན་འདི་རྒྱལ་ཁབ་གཞན་དང་ཕྱདཔ་ད་ལུ་འབྲུག་རྒྱལ་ཁབ་ནང་ལུ་ ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ར་ཏེ་འབྱུང་ཚུགས་པའི་གི་ཏེ་རེ་བ་ཅིག་བསྐྱེདཔ་ཨིན་མས། རེ་བ་འདི་འགྲུབ་ནི་གི་དོན་ལུ་ཏེ་མི་སེར་ཚུ་གི་ཁ་ཐུག་ལས་འདི་ནང་ལུ་ལས་འགན་འདི་ཚུ་ལེགས་ཤོམ་སྦེ་ཕྱེ་སྟེ་གི་སྦེ་ཏེ་འདི་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁག་ཆེ་བའི་གནད་དོན་ཅིག་སྦེ་ཚོརཝ་ཨིན་མས། བཀའ་དྲིན་ཆེ་ལགས། དབང་འདུས་རྫོང་ཁག་དགའ་སེལ་ཚོགས་སྒོམ་རྒེད་འོག་མ་ཚད་སྤོག་ཏོ་ཐུབ་བསྟན་ཆོས་གླིང་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་སྤྱི་ཟླ་12པའི་སྤྱི་ཚེས་29ལས་སྤྱི་ཟླ་དང་པའི་སྤྱི་ཚེས་1རང་ཟླ་11པའི་ཚེས་8ལས་10ཚུན་རྒེད་འོག་དང་ཆོས་སྡེ་གཉིས་མཉམ་རུབ་ཀྱི་ཐོག་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཚེས་8ལུ་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་རང་སོའི་གཟིམ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་སྣུམ་འཁོར་མེད་མི་ཚུ་གི་དོན་ལས་བ་འཇོ་ཁྲོམ་གྱི་མ་ཎི་དུང་འཁོར་རྩ་བ་ལས་བཱསི་ཀྱི་ཞབས་ཏོག་ཡང་ཕུལ་ནི་ཨིན་མས། ཁ་གསལ་གྱི་དོན་ལུ་17739797ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་11པའི་ཚེས་13ལས་17ཚུན་ཉིན་གྲངས་ལྔ་ཡི་རིང་ས་གནས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ཀཿཐོག་ཞེ་ཆེན་མཆོག་སྤྲུལ་སྟངས་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་འཇམ་དཔལ་ཞི་སྒྲུབ་ཆོས་སྐོར་གྱི་དབང་ལུང་ཁྲིད་གསུམ་དང་བར་དོ་འབྲུག་ཁྲིད་ཟབ་ལམ་འཕོ་བའི་བཀའ་ཁྲིད་གཞན་ཡང་དབང་ལུང་རྩ་ཆེན་མང་རབས་ཅིག་གནང་ནི་གི་ལས་རིམ་ཡོདཔ་ལས་དང་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་ཁར་བྱོན་མི་ཚུ་ལུ་བཞུགས་གནས་གཟིམ་ཁང་དང་གསོལ་ཚོགས་དེ་ལས་གསོལ་ཇ་ཚུ་ཡང་དྲང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤུས་ཚད་ཡོད་སང་གོང་ཚད་ཁེ་ཏོག་ཏོ། ཁག་ཆེ་སང་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནཱ་བུ་ཡང་བཞེས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་ཨེ་ཛེཌ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད། Kuzuzang Po la, you're watching BBS News with me, Kulawati Guragai. In the headlines. 720 megawatt Mangdechhu hydroelectric power project officially handed over to DGPC. A community contract group in Punakha accuses Gewog Tender Committee of unlawful cancellation of their contract. And Pangrinzampa College for Astrology predicts 2023 to be a good year for farming. The Mangdechhu Hydroelectric Power Project Authority has handed over the 720 megawatt Mangdechhu hydropower project to the Druk Green Power Corporation. The official handing over ceremony was held yesterday in Thimphu in the presence of Economic Affairs Minister Loknath Sharma and Ambassador of India to Bhutan, Sudhakar Dalela. A handing over document was signed between the managing directors of MHPA and DGPC. Prime Minister Dr. Lotay Tshering and India's Prime Minister Narendra Modi jointly inaugurated the Mangdechhu hydroelectric power project in August 2019. The commissioning of the project has increased Bhutan's electrical power generation capacity by 44% to over 2,300 megawatts. Since its commissioning, the project has produced more than 9.5 billion units of electricity and generated revenue of 36 billion ngultrum. As per the officials from the Ministry of Economic Affairs, most of the electricity generated by the plant will be used to meet the country's local energy demand, and the surplus power will be exported to India at a tariff rate of a little over 4 ngultrum per unit. The tariff will be increased by 10% every 5 years until the loan is repaid. They said that from the annual revenue, around 8.5 billion ngultrum will go to the government's coffer and around 5 billion ngultrum will be used to repay the loan for 17 years from the day of commissioning. The government took a loan of 47 billion ngultrum from India while constructing the project. The plant is expected to generate 3 billion units of electricity and revenue of 12 billion ngultrum annually. Besides, it will reduce greenhouse gas emissions by about 2.4 million tons every year. The Mangdechhu hydropower project also received Brunel Medal from the Institute of Civil Engineers based in London in 2020 in recognition of its excellence in civil engineering and the project's social and environmental credentials. For Changa Dawa, Tashi Yangden, BBS News. Since its establishment in 2019, Happiness Center, the aftercare home for alcohol and drug addicts in Phuentsholing, has helped over 1,000 individuals dealing with and overcoming various addictions. Despite the achievement, the center today is struggling to stay afloat. Experiencing financial challenges regularly, the center is facing the threat of closure and job cuts. This is the Happiness Center at Phuentsholing. For people suffering with drug and alcohol addictions, it is a home of new beginnings and second chances. Currently, there are about 24 members undergoing the healing process away from the distractions of life. One of them is 30-year-old Tashi Topgay from Samcholing village in Trongsa. He has been at the Happiness Center for the last few months, recovering from his alcohol addiction. Tashi is clean and sober today. Staying clean for the last one month, Tashi also serves as an active member to the center. Earlier, I was in a mess. I used to drink every day and I was addicted to it. Now that I have stopped drinking and spent a few months without drinking, I feel proud of myself. Like Tashi, the Happiness Center is also a home for 31-year-old Chado Namgay from Wangdue Phodrang. Thanks to the center and himself, Chado has remained sober for the last 5 years. In all these years, he has not returned home and has dedicated his time to the center to help people suffering from various addictions. སར་བིསི་བྱིན་ནི་གི་མནོ་བསམ་དེ་ག་བཟུམ་སྦེ་འོང་ཡི་ཟེར་བ་ཅིན་ཏེ་ད་ The reason why I have not gone back home and stayed here to serve as a counselor is to help prevent people from falling prey to addiction like myself. Whenever I see a person suffering from addiction, my heart aches. ག་ཅི་སྨོ་ཟེར་བ་ཅིན་ཏེ་ང་ར་ཡང་ཨ་ནི་བཟུམ་སྦེ་ལས་རྩ་བཙོག་འབད་འབད་ནི་དེ་གིས་ལགས། But both Tashi and Chadu Namgay could lose their home soon. Despite all the good work, the center is struggling for its sustainability. དཀའ་ངལ་འདི་འཇགས་སེ་ལགས། ང་བཅས་ལུ་ཕུཌིང་གི་དཀའ་ངལ་འོང་མས། ཊཱནསི་པོར་ཊེ་ཤཱན་གྱི་དཀའ་ངལ་འོང་མས། We are facing a lot of challenges concerning food, transportation, and the place. At times, we are overburdened with a lot of clients coming in for the service. In such times, we cannot feed everyone. We also have to provide clothes to a few clients. ཀབ་གོ་ལ་ཡང་བྱིན་དགོ་པས་ལགས་ང་བཅས་ཀྱིས། སོ་ཀབ་གོ་ལ་གི་གདོང་ཁར་ཐོག་ཁར་ཡང་ང་བཅས་ཀྱིས་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། Lately, the center has also been facing an acute shortage of accommodation for new members. ང་བཅས་ཀྱི་ནཱ་ལའིཀ་ཨེག་ཅུ་ལི་འབད་བ་ཅིན་ཀེ་པེ་སི་ཊི། The current center can accommodate about only 10 to 15 people in it, but today we have double the number of people staying here. If we don't keep them here, there is every chance that they might go to towns and drink or do drugs again. We also have a few elders who have no one to look after. ང་བཅས་ཀྱིས་ནཱ་ར་བཞག་སྦེ་ལགས་ཤིག་སྦེ་ང་བཅས་ཀྱིས་བཅོ་ཁ་རྐྱབ་དོ་ཟེར་ཞུ་ནི་ལགས། While the center manages to make a little income from the Recovery Corner Cafe set up by the Save the Children, Najin Lamten, and the Thromde office, the facility still has to seek support for rations to help feed its increasing members every month. Besides providing the aftercare service, the center also offers intervention and referral services. Likewise, the center provides shelter, food, and comfort to destitute people and senior citizens who have been abandoned. The center this year alone has provided its service to nearly 500 individuals. For Pasang Dorji in Phuentsholing, Kinzang Lhaden, BBS News. A community contract group in Lakhu Chiwog of Guma Gewog in Punakha has accused the Gewog Tender Committee of unlawfully cancelling their community contract. They said the contract was cancelled after the group refused to share a certain amount from their contract with the Gewog administration. The group was awarded the maintenance of Jiwoko irrigation channel on 27th February this year. However, to their surprise, it was cancelled the very next day. According to Namgay, who is one of the members of the community contract group, he was called to the Gewog office the next day to correct a few things on their contract documents after they were awarded the contract. However, he said it was at that moment that the Gewog administrative officer began asking for a share of 100,000 ngultrum from their contract amount to the office. The contract, worth more than 500,000 ngultrum, was for a duration of 3 months. འབུམ་གཅིག་ང་བཅས་གཞི་ལུ་ཏེ་དགོ་པས་ཏེ་ཏེ། The ADM officer asked me to give back 100,000 ngultrum. He said our work will not require all the amount as it will only be around 200,000 ngultrum. Following this, Gup began talking about election expenditure and started hinting at how one has to arrange money to meet the election expenditure. But when I declined to give them the 100,000 ngultrum, Tshogpa interrupted and said they might have to give the contract work to others. So they asked me to leave the office and threw back my file, and I came out from the office. ཐུབ་ཐུབ་ས་ར་ཏེ་སླབ་སྟེ་ད་རུང་ཁོའི་ཁ་ཐུག་ལས་ཏེ་སྤྲོད་མ་ཚུགས་ཏེ་ད་ང་བཅས་ལཱ་འདི་སོ་སོ་ནང་སྤྲོད་དགོ་འོང་ཏེ་ཟེར། However, the Gewog Tender Committee denied the allegation. ང་གབ་དང་ཁོ་སྦེ། It may have been different if the incident happened between me and the contractor or between the ADM officer and the contractor, but forgot about asking for money from the contractor. We have never even thought about it in our dreams. It is quite surprising to hear of such an allegation of demanding money from the community contractor by the tender committee. Thus, I would say that it has been intentionally manipulated, which I cannot accept it. ཆ་བཞག་ནི་ཟེར་ཞུ་ནི་ལགས། According to the Gewog administrative officer, the tender committee cancelled the contract because they found that the group had submitted the documents a month late during the cross-checking. By then, the contract was already awarded to them. The notice inviting tender was floated on 19th November last year, and the submission deadline was on 24th November. ང་གབ་ཅིག་དང་ རྒེད་འོག་བདག་སྐྱོང་། The cancellation of the contract was not done by the ADM officer and myself. There were some other members, including Tshogpa, a Gewog Agriculture Extension official, the ADM officer and I, during the contract cancellation. In presence of all, we called him back to the office by calling him over the phone and cancelled the community contract in presence of all after thoroughly explaining to him the reason for cancelling the contract. ཆ་མེད་བཏང་ད་པས་ཟེར་ཞུ་ནི་ཨིན་ལགས། The group accused the committee of not following due process and immediately awarding the contract to another group on 1st March. Three groups applied for the community contract work. ཏེ་ཏ་རིག་27་ཀྱི་ཚེ་ཕྱི་རུ་ང་ར་གིས་ཏེ། I have even paid an advance payment of 36,000 ngultrum to one of my workers on 27th February. We even have an agreement. Likewise, all of my cement has been destroyed. I have to bear a loss for around 45 bags of cement, including sand. ས་ཏེ་ང་ར་ད་ལྟོ་བིལ་འདི་ཚུ་ག་ར་ང་ར་དང་ཆགས་ཏེ་ཡོད་ཟེར་ཞུ་ནི་ལགས། Unsatisfied with the committee's reasons, the Lakhu Community Contract Group submitted their complaint to the Anti-Corruption Commission in April this year and is waiting for an investigation. For Changa Dorji in Punakha, Sonam Pem for BBS News. Orange growers in Zhemgang have a new reason to rejoice. The National Post Harvest Sub-Centre at Brumby has resumed its orange pulp production service. This means oranges which cannot be exported can be used to extract pulp, which is being bought by a fruit processing company. The service had been suspended for the past 4 years after the processing plant was damaged by a fire in 2018. Oranges that do not meet the export standards can be brought here at the food processing plant in Brumby. The oranges are washed, peeled and squeezed to extract the pulp, all by machine. And all this is provided for free by the center. It takes about half an hour to extract pulp from 1 ton of oranges. ཏེ་ང་བཅས་ཀྱི་པལཔ་པྲོ་ཌག་ཤཱན་གྱི་ཐད་ཁར་ད་འདི་ད་ང་བཅས་ཀྱི་གཙོ་བོ་ར་ང་བཅས་ཀྱི། Our pulp production is mainly for the rejected oranges and those which cannot be exported. People can bring their produce here and we process the orange pulp instantly. ཧར་ཝེསཊ་གུ་རུབ་འདི་ཚུ་གི་ནང་འབག་སྦེ་ཏེ་ང་བཅས་ཀྱིས་ཚ་ལུ་ཁུ་བ་སྦེ་ཡར་ལ་སྦེ་ལགས་ང་བཅས་ཀྱིས་པལཔ་ལུ་ལགས་ཨོ་རེནཇ་པལཔ་ཅིག་བཟོ་ནི་ཡོད་ལགས། Currently, a farmers group from Goling is availing themselves of this service. The group has so far collected about 5 tons of oranges from farmers of five gewogs. We collect the rejected oranges and then bring it here to process orange pulp with the help of the group members and the post-harvest sub-center officials. The group then sells the orange pulp to the Bhutan Agro Industries, a fruit and vegetable processing company. The group gets 30 ngultrum for a litre of pulp. The group plans to process about 15 more tons of oranges. Meanwhile, the people say they are able to earn some money from the fruits which they would have otherwise disposed. My oranges are not spoiled or damaged, but it was all rejected because it wasn't plucked properly. Even exporters in Gelephu didn't accept the fruits, so I brought them here. It is very beneficial. I came to know about it only this morning. If we take it to Gelephu, it is waste of time and resources. So I segregated the fruits and brought the smaller ones here. According to the center, the processing plant can process more than 5 tons of pulp in a day. The center also processes various other food items such as pickles, chips and juice. For Pema Samdrup in Zhemgang, Kelzang Choden, BBS News. In Trashigang, a 24-year-old graduate has become the first mushroom grower at Bikhar village in Samkhar Gewog. Although it has been a bumpy start without adequate skills, the business is now growing after she acquired some skills earlier this year. She plans to grow oyster mushrooms on large scale. Tshering Yangzom graduated from the College of Natural Resources in 2020. After studying sustainable development, she had returned home to start oyster mushroom cultivation. Initially, the production wasn't satisfactory due to lack of skill. But that changed after she attended a month-long mushroom production training organized by the Rural Development Training Center in Zhemgang earlier this year. Tshering's mother and grandmother help her to chop straws used as a substrate for growing oyster mushroom. The straw soaked in hot water is put inside plastic bags, and then they add mushroom spawn in layers inside the plastic bag. After completing the packaging, the plastic bags are placed into this vacant house used to raise mushroom. It requires frequent monitoring. Due to lack of skills, almost half of the mushroom got damaged last year. ན་ཧིང་གི་ལོ་ནང་འབད་བ་ཅིན་ང་སྦྱོང་བརྡར་ཡང་མ་ཐོབ། དེ་ལས་ང་ཤ་མུ་གི Last year, I started the works without any training, and also because it was my first time growing mushroom, I could not make much money. I managed to earn only about 13,000 ngultrum. And after the training this year, I'm expecting to earn more than 20,000 ngultrum. ག་དེ་མེད་རུང་སྟོང་ཕྲག་20ལྷགཔ་ཅིག་བཟོ་ཚུགསཔ་མནོ་བའི་རེ་བ་ཡོད་ལགས། During the month-long training, she also learned to make mushroom spawn. Tshering finds growing mushroom a doable job for women as it is not laborious. However, she is challenged with the lack of space to grow the fungus on a large scale. ད་ལྟོ་འདི་ངེའི་ཁྱིམ་ཤ་མུ་གི་ཁྱིམ་ཡང་ལེགས་ཤོམ་ཅིག་མེད་ལགས། Right now, I don't have a proper space to grow mushroom. I'm planning to make a proper space and expand my mushroom business in the coming year. ད་ཤུལ་མ་གི་འབད་བ་ཅིན་ཨ་ཙི་ཨེགསི་ཊེནཌ་འབད་འབད་སྦོམ་སྦེ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོད་ལགས། Tshering sells the mushroom within the village, and a kilogram of the fungus earns her 300 ngultrum. She invested around 10,000 ngultrum in purchasing plastic and straw to start the business in 2021. Khangma Mushroom Center in Kanglung provided mushroom spawn and is also going to help her financially in setting up a proper shelter for growing the fungus. Besides mushroom, Tshering cultivates vegetables as an alternative source of income to run the household. For Sonam Dargay in Trashigang, Tashi Yangden, BBS News. The new year has been predicted to be a good year for farming. According to the Pari Zampa College for Astrology, the Water Female Rabbit Year will receive plenty of rainfall across the country. But the college says there are risk of flash floods in high altitude areas. The new year has already started according to the Bhutanese calendar. Saturday was the first day of the Bhutanese New Year. As per the College for Astrology, there will be some global crisis this year. སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོག་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་ In general, crop production will be good this year. Likewise, the trees and flowers will also grow well. But the world, including our country, will face an economic crisis because of the world policy. གི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། He added that to prevent such problems, several prayers need to be conducted. སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ In general, we will face water-related problems, and to prevent this, we have to please our local deities and other deities. We have to pray to Zhabdrung Ngawang Namgyal and chant the Jigten Wangchuck prayer. Likewise, if people in different areas can pray on their own, it will minimize the risk. ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གི་སྦེ། While carrying out any endeavor, he said it will be lucky to start the work with someone born in the male snake year, whose age will be either 59, 35 or 11, and whose both parents are alive. And those born in the pig, sheep, bird and rabbit years need to be careful, as it is an unlucky year for them. Meanwhile, this year's inauspicious months fall on the third and ninth months of the Bhutanese calendar. For Karma Wangdi, Kelzang Choden, BBS News. A reminder of the headlines. 720 megawatt Mangdechhu hydroelectric power project officially handed over to DGPC. A community contract group in Punakha accuses Gewog Tender Committee of unlawful cancellation of the contract. And Pangri Zampa College for Astrology predicts 2023 to be a good year for farming. In weather forecast from the NCHM, the next 2 days are expected to be partly to mostly cloudy across the country. Gusty winds are likely over the northern and western parts of the country during the same period. Similarly, the weather on Saturday will be mostly cloudy, with light rain or snow likely over high altitude areas towards the evening or night hours. That is all we have from our news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. The Office of the Consumer Protection notifies that with the enactment of Tax Act of Bhutan 2022, sales tax and customs duty of close to 142 goods have been reduced, with the aim to ease inflationary pressure in the market. As a result, market prices of different types of cereals, pulses, cooking oil, milk powder, agricultural spare parts, and seeds are expected to correspondingly decrease. The Office of Consumer Protection requests all businesses to refrain from unjustifiably inflating the prices to ensure that general consumers derive this benefit. Consumers are informed to note this change and are encouraged to report to the OCP in the event of any unethical business practices. For further query or complaints, please contact the OCP at 1214 toll-free number or email to ocp@moea.gov.bt or visit the office during working hours. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The Department of Revenue and Customs notifies all the taxpayers that the tax filing dates for the income year 2022 is as follows. Personal income tax, PIT, from 1st January to 28th February 2023. Business income tax, BIT, from 1st January to 31st March 2023, and corporate income tax, CIT, from 1st January to 31st March 2023. All BIT and CIT payers maintaining books of accounts and PIT payers are encouraged to file the tax return online through RAMIS. To learn more about RAMIS, visit DRC's website, www.drc.gov.bt. Business entities not maintaining books of accounts must file the tax return through BIT Estimated Tax App, BETA. To download the app, search for Bhutan Tax BETA in the App Store or Google Play Store. The officials from the Regional Revenue and Customs Office shall not visit the business premises for tax collection. To avoid last-minute rush and system congestion, taxpayers are requested to file early and get your refund early. All the taxpayers are requested to update your registration details in RAMIS before filing the tax return. Remember to check the filing status after the return is filed. Successful filing will show a system filed message. Filing after the due date shall attract a late filing penalty of ngultrum 100 per day until 3 months after the filing deadline. Filing after 3 months from the due date shall attract a fine equivalent to three times the tax amount of ngultrum 30,000, whichever is higher. A penal interest of 24% per annum is applicable on the tax amount due from the end of filing due date until the date of payment. For further clarification on tax filing through RAMIS and BETA, call toll-free number 3998 or 3999 or the concerned RRCO where you are registered as a taxpayer. Mr. Zungtru, 83 years old, from Zomlingthang of Goserling under Tsirang Dzongkhag, has gone missing from Chungshina on 12th of December 2022 at around 10:30 a.m. During the time of missing, he was wearing navy blue pant and navy color jacket. Therefore, anyone coming across him may call 17648490, or you may contact the nearest police station. The Bhutan Telecom Limited invites e-bids from eligible firms for the supply of following items: BT power equipment, solar panel, ACDB, DCDB and AVR 2022, BT power equipment, rectifier, inverter and UPS 2022, BT power equipment, chemical earthing, LPS and TVSS 2022. Tender to be submitted on 30th January 2023 before 5 p.m. and it will be opened on 31st January 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please visit www.tender.bt or email at procurement@bt.bt. The Bhutan Lottery Limited invites bids from eligible Bhutanese firms for supply of promotional items, pens and IT equipment. Interested eligible bidders may download the tender documents from www.bll.bt. The duly filled tender documents should be submitted to BLL office within 12th of January 2023 before 10:30 a.m. and the documents will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Bhutan Development Bank Limited announces that with the financial year nearing to an end, all valued customers of the bank are reminded and requested to regularize the loan within 31st of December 2022. As always, the bank solicits our valued customers' support and cooperation in making the repayment on time to enable to successfully close the year end. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Telecom Limited announces vacancies for 12 engineers, five technicians, three technical officers, one sales representative, and three ESP. Therefore, the application along with relevant documents must reach HR section and admin section, Corporate Support Service Division, Bhutan Telecom, within 10th of January 2023 before 4 p.m. For details, please log on to www.bt.bt or call 02 343 434 or extension number 4003 during office hours. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02 322 600 during office hours. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711 5539 or 1712 3170 or email at sales@maungpa.com. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m., and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741 4206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02 322 600 during office hours, or you may log on to www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzang Pula, you're watching BBS News with me, Kulawati Guragai. In the headlines, 720 megawatt Mangdechhu hydroelectric power project officially handed over to DGPC. A community contract group in Punakha accuses Gewog Tender Committee of unlawful cancellation of their contract. And Pangrinzampa College for Astrology predicts 2023 to be a good year for farming. The Mangdechhu Hydroelectric Power Project Authority has handed over the 720 megawatt Mangdechhu hydropower project to the Druk Green Power Corporation. The official handing over ceremony was held yesterday in Thimphu in the presence of Economic Affairs Minister Loknath Sharma and Ambassador of India to Bhutan, Sudhakar Dalela. A handing over document was signed between the managing directors of MHPA and DGPC. Prime Minister Dr. Lotay Tshering and India's Prime Minister Narendra Modi jointly inaugurated the Mangdechhu hydroelectric power project in August 2019. The commissioning of the project has increased Bhutan's electrical power generation capacity by 44% to over 2,300 megawatts. Since its commissioning, the project has produced more than 9.5 billion units of electricity and generated revenue of 36 billion ngultrum. As per the officials from the Ministry of Economic Affairs, most of the electricity generated by the plant will be used to meet the country's local energy demand, and the surplus power will be exported to India at a tariff rate of a little over 4 ngultrum per unit. The tariff will be increased by 10% every 5 years until the loan is repaid. They said that from the annual revenue, around 8.5 billion ngultrum will go to the government's coffer and around 5 billion ngultrum will be used to repay the loan for 17 years from the day of commissioning. The government took a loan of 47 billion ngultrum from India while constructing the project. The plant is expected to generate 3 billion units of electricity and revenue of 12 billion ngultrum annually. Besides, it will reduce greenhouse gas emissions by about 2.4 million tons every year. The Mangdechhu hydropower project also received Brunel Medal from the Institute of Civil Engineers based in London in 2020 in recognition of its excellence in civil engineering and the project's social and environmental credentials. For Changa Dawa, Tashi Yangden, BBS News. Since its establishment in 2019, Happiness Center, the aftercare home for alcohol and drug addicts in Phuentsholing, has helped over 1,000 individuals dealing with and overcoming various addictions. Despite the achievement, the center today is struggling to stay afloat. Experiencing financial challenges regularly, the center is facing the threat of closure and job cuts. This is the Happiness Center at Phuentsholing. For people suffering with drug and alcohol addictions, it is a home of new beginnings and second chances. Currently, there are about 24 members undergoing the healing process away from the distractions of life. One of them is 30-year-old Tashi Topgay from Samcholing village in Trongsa. He has been at the Happiness Center for the last few months, recovering from his alcohol addiction. Tashi is clean and sober today. Staying clean for the last one month, Tashi also serves as an active member to the center. Earlier, I was in a mess. I used to drink every day and I was addicted to it. Now that I have stopped drinking and spent a few months without drinking, I feel proud of myself. Like Tashi, the Happiness Center is also a home for 31-year-old Chado Namgay from Wangdue Phodrang. Thanks to the center and himself, Chado has remained sober for the last 5 years. In all these years, he has not returned home and has dedicated his time to the center to help people suffering from various addictions. The reason why I have not gone back home and stayed here to serve as a counselor is to help prevent people from falling prey to addiction like myself. Whenever I see a person suffering from addiction, my heart aches. But both Tashi and Chadu Namgay could lose their home soon. Despite all the good work, the center is struggling for its sustainability. དཀའ་ངལ་འདི་ཛཀ་སེ་ལགས། ང་བཅས་ལུ་ཕུ་ཌིང་གི་དཀའ་ངལ་འོང་མས། ཊཱནསི་པོར་ཊེ་ཤཱན་གྱི་དཀའ་ངལ་འོང་མས། We are facing a lot of challenges concerning food, transportation, and the place. At times, we are overburdened with a lot of clients coming in for the service. In such times, we cannot feed everyone. We also have to provide clothes to a few clients. ཀབ་གོ་ལ་ཡང་བྱིན་དགོ་པས་ལགས་ང་བཅས་ཀྱིས། སོ་ཀབ་གོ་ལ་གི་གདོང་ཁར་ཐོག་ཁར་ང་བཅས་ཀྱིས་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། Lately, the center has also been facing an acute shortage of accommodation for new members. ང་བཅས་ཀྱི་ནཱ་ལའིཀ་ཨེཀ་ཅུ་ལི་འབད་བ་ཅིན་ཀེ་པེ་སི་ཊི། The current center can accommodate about only 10 to 15 people in it, but today we have double the number of people staying here. If we don't keep them here, there is every chance that they might go to towns and drink or do drugs again. We also have a few elders who have no one to look after. ང་བཅས་ཀྱིས་ནཱ་ར་བཞག་སྦེ་ལགས་ཤིག་སྦེ་ང་བཅས་ཀྱིས་བཅོ་ཁ་རྐྱབ་དོ་ཟེར་ཞུ་ནི་ལགས། While the center manages to make a little income from the Recovery Corner Cafe set up by the Save the Children, Najin Lamten, and the Thromde office, the facility still has to seek support for rations to help feed its increasing members every month. Besides providing the aftercare service, the center also offers intervention and referral services. Likewise, the center provides shelter, food, and comfort to destitute people and senior citizens who have been abandoned. The center this year alone has provided its service to nearly 500 individuals. For Pasang Dorji in Phuentsholing, Kinzang Lhadon, BBS News. A community contract group in Lakhu Chiwog of Kuma Gewog in Punakha has accused the Gewog Tender Committee of unlawfully cancelling their community contract. They said the contract was cancelled after the group refused to share a certain amount from their contract with the Gewog administration. The group was awarded the maintenance of Jiwoko irrigation channel on 27th February this year. However, to their surprise, it was cancelled the very next day. According to Namgay, who is one of the members of the community contract group, he was called to the Gewog office the next day to correct a few things on their contract documents after they were awarded the contract. However, he said it was at that moment that the Gewog administrative officer began asking for a share of 100,000 ngultrum from their contract amount to the office. The contract, worth more than 500,000 ngultrum, was for a duration of 3 months. འབུམ་གཅིག་ང་བཅས་གཞི་ལུ་ཏེ་དགོ་པས། ཏེ་The ADM officer asked me to give back 100,000 ngultrum. He said our work will not require all the amount as it will only be around 200,000 ngultrum. Following this, Gup began talking about election expenditure and started hinting at how one has to arrange money to meet the election expenditure. But when I declined to give them the 100,000 ngultrum, Tshogpa interrupted and said they might have to give the contract work to others. So they asked me to leave the office and threw back my file, and I came out from the office. ཐུབ་ཐུབ་ས་ར་ཏེ་སླབ་སྟེ་ད་རུང་ཁོའི་ཁ་ཐུག་ལས་ཏེ་སྤྲོད་མ་ཚུགས་ཏེ་ད་ང་བཅས་ལཱ་འདི་སོ་སོ་ནང་སྤྲོད་དགོ་འོང་སྟེ་ཟེར། However, the Gewog Tender Committee denied the allegation. ང་གབ་དང་ཁོ་སྦེ། It may have been different if the incident happened between me and the contractor or between the ADM officer and the contractor, but forgot about asking for money from the contractor. We have never even thought about it in our dreams. It is quite surprising to hear of such an allegation of demanding money from the community contractor by the tender committee. Thus, I would say that it has been intentionally manipulated, which I cannot accept it. ཆ་བཞག་ནི་ཟེར་ཞུ་ནི་ལགས། According to the Gewog administrative officer, the tender committee cancelled the contract because they found that the group had submitted the documents a month late during the cross-checking. By then, the contract was already awarded to them. The notice inviting tender was floated on 19th November last year, and the submission deadline was on 24th November. ང་གབ་ཅིག་དང་རྒེད་འོག་བདག་སྐྱོང་། The cancellation of the contract was not done by the ADM officer and myself. There were some other members, including Tshogpa, a Gewog Agriculture Extension official, the ADM officer, and I during the contract cancellation. In presence of all, we called him back to the office by calling him over the phone and cancelled the community contract in presence of all after thoroughly explaining to him the reason for cancelling the contract. ཆ་མེད་བཏང་ད་པས་ཟེར་ཞུ་ནི་ལགས། The group accused the committee of not following due process and immediately awarding the contract to another group on 1st March. Three groups applied for the community contract work. ཏེ་ཏ་རིག་27་ཀྱི་ཚེ་ཕྱི་རུ་ང་ར་གིས་ཏེ། I have even paid an advance payment of 36,000 ngultrum to one of my workers on 27th February. We even have an agreement. Likewise, all of my cement has been destroyed. I have to bear a loss for around 45 bags of cement, including sand. ས་དེ་ང་ར་ད་ལྟོ་བིལ་འདི་ཚུ་ག་ར་ང་ར་ད་ཆགས་ཏེ་ཡོད་ཟེར་ཞུ་ནི་ལགས། Unsatisfied with the committee's reasons, the Lakhu Community Contract Group submitted their complaint to the Anti-Corruption Commission in April this year and is waiting for an investigation. For Changa Dorji in Punakha, Sonam Pem for BBS News. Orange growers in Zhemgang have a new reason to rejoice. The National Post Harvest Sub-Centre at Brumby has resumed its orange pulp production service. This means oranges which cannot be exported can be used to extract pulp, which is being bought by a fruit processing company. The service had been suspended for the past 4 years after the processing plant was damaged by a fire in 2018. Oranges that do not meet the export standards can be brought here at the food processing plant in Brumby. The oranges are washed, peeled and squeezed to extract the pulp, all by machine. And all this is provided for free by the center. It takes about half an hour to extract pulp from 1 ton of oranges. ཏེ་ང་བཅས་ཀྱི་པལཔ་པྲོ་ཌག་ཤཱན་གྱི་ཐད་ཁར་འབདཝ་ད་ད་ང་བཅས་ཀྱི་གཙོ་བོ་ར་ང་བཅས་ཀྱི། Our pulp production is mainly for the rejected oranges and those which cannot be exported. People can bring their produce here and we process the orange pulp instantly. ཕཱརམརསི་གུ་རུབ་འདི་ཚུ་གིས་ནཱ་འབག་སྦེ་ཏེ་ང་བཅས་ཀྱིས་ཚ་ལུ་ཁུ་བ་སྦེ་ཡར་ལས་སྦེ་ལགས་ང་བཅས་ཀྱིས་པལཔ་ལུ་ལགས་ཨོ་རེནཇ་པལཔ་ཅིག་བཟོ་ནི་ཡོད་ལགས། Currently, a farmers group from Goling is availing themselves of this service. The group has so far collected about 5 tons of oranges from farmers of five gewogs. We collect the rejected oranges and then bring it here to process orange pulp with the help of the group members and the post-harvest sub-center officials. The group then sells the orange pulp to the Bhutan Agro Industries, a fruit and vegetable processing company. The group gets 30 ngultrum for a litre of pulp. The group plans to process about 15 more tons of oranges. Meanwhile, the people say they are able to earn some money from the fruits which they would have otherwise disposed. My oranges are not spoiled or damaged, but it was all rejected because it wasn't plucked properly. Even exporters in Gelephu didn't accept the fruits, so I brought them here. It is very beneficial. I came to know about it only this morning. If we take it to Gelephu, it is waste of time and resources. So I segregated the fruits and brought the smaller ones here. According to the center, the processing plant can process more than 5 tons of pulp in a day. The center also processes various other food items such as pickles, chips and juice. For Pema Samdrup in Zhemgang, Kelzang Choden, BBS News. In Trashigang, a 24-year-old graduate has become the first mushroom grower at Bikhar village in Samkhar Gewog. Although it has been a bumpy start without adequate skills, the business is now growing after she acquired some skills earlier this year. She plans to grow oyster mushrooms on large scale. Tshering Yangzom graduated from the College of Natural Resources in 2020. After studying sustainable development, she had returned home to start oyster mushroom cultivation. Initially, the production wasn't satisfactory due to lack of skill. But that changed after she attended a month-long mushroom production training organized by the Rural Development Training Center in Zhemgang earlier this year. Tshering's mother and grandmother help her to chop straws used as a substrate for growing oyster mushroom. The straw soaked in hot water is put inside plastic bags, and then they add mushroom spawn in layers inside the plastic bag. After completing the packaging, the plastic bags are placed into this vacant house used to raise mushroom. It requires frequent monitoring. Due to lack of skills, almost half of the mushroom got damaged last year. ན་ཧིང་གི་ལོ་ནང་འབད་བ་ཅིན་ང་སྦྱོང་བརྡར་ཡང་མ་ཐོབ། དེ་ལས་ང་ཤ་མོ་གི། Last year, I started the works without any training, and also because it was my first time growing mushroom, I could not make much money. I managed to earn only about 13,000 ngultrum. And after the training this year, I'm expecting to earn more than 20,000 ngultrum. ག་དེ་མེད་རུང་སྟོང་ཕྲག་20་ལྷགཔ་ཅིག་བཟོ་ཚུགས་མནོ་བའི་རེ་བ་ཡོད་ལགས། During the month-long training, she also learned to make mushroom spawn. Tshering finds growing mushroom a doable job for women as it is not laborious. However, she is challenged with the lack of space to grow the fungus on a large scale. ད་ལྟོ་འདི་ངེའི་ཁྱིམ་ཤ་མོ་གི་ཁྱིམ་ཡང་ལེགས་ཤོམ་ཅིག་མེད་ལགས། Right now, I don't have a proper space to grow mushroom. I'm planning to make a proper space and expand my mushroom business in the coming year. ད་ཤུལ་མ་གི་འབད་བ་ཅིན་ཨ་ཙི་ཨེགསི་ཊེནཌ་འབད་འབད་སྦོམ་སྦེ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོད་ལགས། Tshering sells the mushroom within the village, and a kilogram of the fungus earns her 300 ngultrum. She invested around 10,000 ngultrum in purchasing plastic and straw to start the business in 2021. Khangma Mushroom Center in Kanglung provided mushroom spawn and is also going to help her financially in setting up a proper shelter for growing the fungus. Besides mushroom, Tshering cultivates vegetables as an alternative source of income to run the household. For Sonam Dargay in Trashigang, Tashi Yangden, BBS News. The new year has been predicted to be a good year for farming. According to the Pari Zampa College for Astrology, the Water Female Rabbit Year will receive plenty of rainfall across the country. But the college says there are risk of flash floods in high altitude areas. The new year has already started according to the Bhutanese calendar. Saturday was the first day of the Bhutanese New Year. As per the College for Astrology, there will be some global crisis this year. སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོག་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་གནམ། In general, crop production will be good this year. Likewise, the trees and flowers will also grow well. But the world, including our country, will face an economic crisis because of the world policy. གི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། He added that to prevent such problems, several prayers need to be conducted. སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ། In general, we will face water-related problems, and to prevent this, we have to please our local deities and other deities. We have to pray to Zhabdrung Ngawang Namgyal and chant the Jigten Wangchuck prayer. Likewise, if people in different areas can pray on their own, it will minimize the risk. ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གི་སྦེ། While carrying out any endeavor, he said it will be lucky to start the work with someone born in the male snake year, whose age will be either 59, 35 or 11, and whose both parents are alive. And those born in the pig, sheep, bird and rabbit years need to be careful, as it is an unlucky year for them. Meanwhile, this year's inauspicious months fall on the third and ninth months of the Bhutanese calendar. For Karma Wangdi, Kelzang Choden, BBS News. A reminder of the headlines. 720 megawatt Mangdechhu hydroelectric power project officially handed over to DGPC. A community contract group in Punakha accuses Gewog Tender Committee of unlawful cancellation of the contract. And Pangri Zampa College for Astrology predicts 2023 to be a good year for farming. In weather forecast from the NCHM, the next 2 days are expected to be partly to mostly cloudy across the country. Gusty winds are likely over the northern and western parts of the country during the same period. Similarly, the weather on Saturday will be mostly cloudy, with light rain or snow likely over high altitude areas towards the evening or night hours. That is all we have from our news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. Bhutan Development Bank Limited announces that with the financial year nearing to an end, all valued customers of the bank are reminded and requested to regularize the loan within 31st of December 2022. As always, the bank solicits our valued customers' support and cooperation in making the repayment on time to enable to successfully close the year end. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Telecom Limited announces vacancies for 12 engineers, five technicians, three technical officers, one sales representative, and three ESP. Therefore, the application along with relevant documents must reach HR section and admin section, Corporate Support Service Division, Bhutan Telecom within 10th of January 2023 before 4 p.m. For details, please log on to www.bt.bt or call 02 343 434 or extension number 4003 during office hours. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02 322 600 during office hours. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711 5539 or 1712 3170 or email at sales@maungpa.com. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741 4206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02 32 2600 during office hours, or you may log on to www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, But be careful. Oh my God! The whole forest is on fire! I hope my husband and babies are safe. Chiche! No, no! You must fly right now! The fire will reach here anytime! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Chiche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Chiche. I will always protect you. Ah, Chiche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Chiche. Chiche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Office of the Consumer Protection notifies that with the enactment of Tax Act of Bhutan 2022, sales tax and customs duty of close to 142 goods have been reduced with the aim to ease inflationary pressure in the market. As a result, market prices of different types of cereals, pulses, cooking oil, milk powder, agricultural spare parts, and seeds are expected to correspondingly decrease. The Office of Consumer Protection requests all businesses to refrain from unjustifiably inflating the prices to ensure that general consumers derive this benefit. Consumers are informed to note this change and are encouraged to report to the OCP in the event of any unethical business practices. For further query or complaints, please contact the OCP at 1214 toll-free number or email to ocp@moea.gov.bt or visit the office during working hours. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད། རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད། སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད། དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད། དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The The Department of Revenue and Customs notifies all the taxpayers that the tax filing dates for the income year 2022 is as follows. Personal income tax, PIT, from 1st January to 28th February 2023. Business income tax, BIT, from 1st January to 31st March 2023, and corporate income tax, CIT, from 1st January to 31st March 2023. All BIT and CIT payers maintaining books of accounts and PIT payers are encouraged to file the tax return online through RAMIS. To learn more about RAMIS, visit DRC's website, www.drc.gov.bt. Business entities not maintaining books of accounts must file the tax return through BIT Estimated Tax App, BETA. To download the app, search for Bhutan Tax BETA in the App Store or Google Play Store. The officials from the Regional Revenue and Customs Office shall not visit the business premises for tax collection. To avoid last-minute rush and system congestion, taxpayers are requested to file early and get your refund early. All the taxpayers are requested to update your registration details in RAMIS before filing the tax return. Remember to check the filing status after the return is filed. Successful filing will show a system filed message. Filing after the due date shall attract a late filing penalty of ngultrum 100 per day until 3 months after the filing deadline. Filing after 3 months from the due date shall attract a fine equivalent to three times the tax amount of ngultrum 30,000, whichever is higher. A penal interest of 24% per annum is applicable on the tax amount due from the end of filing due date until the date of payment. For further clarification on tax filing through RAMIS and BETA, call toll-free number 3998 or 3999 or the concerned RRCO where you are registered as a taxpayer. Mr. Zungtru, 83 years old, from Zomlingthang of Goserling under Tsirang Dzongkhag, has gone missing from Chungshina on 12th of December 2022 at around 10:30 a.m. During the time of missing, he was wearing navy blue pant and navy color jacket. Therefore, anyone coming across him may call 17648490, or you may contact the nearest police station. The Bhutan Telecom Limited invites e-bids from eligible firms for the supply of following items: BT power equipment, solar panel, ACDB, DCDB and AVR 2022, BT power equipment, rectifier, inverter and UPS 2022, BT power equipment, chemical earthing, LPS and TVSS 2022. Tender to be submitted on 30th January 2023 before 5 p.m. and it will be opened on 31st January 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please visit www.tender.bt or email at procurement@bt.bt. The Bhutan Lottery Limited invites bids from eligible Bhutanese firms for supply of promotional items, pens and IT equipment. Interested eligible bidders may download the tender documents from www.bll.bt. The duly filled tender documents should be submitted to BLL office within 12th of January 2023 before 10:30 a.m. and the documents will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyem Tsey and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཏེ་སྐབས་སུ་རྫོང་ཁག་དང་དྲུང་པ་བཟུམ་སྦེ་ཏེ་བཙག་འཐུ་འབད་དེ་མེན་པར་ཏེ་གཞུང་གིས་བསྐོ་བཞག་གནང་དགོ་མི་དེ་ཡང་ཉམས་མྱོང་དང་འཁྲིལ་བ་ཅིན་གཞུང་གིས་འདེམས་བསྐོ་གནང་བའི་གི་འགོ་དཔོན་ཚུ་ལུ་མི་སེར་ཚུ་ལུ་ཕྱག་ཞུ་ནི་ནང་ལུ་ལྕོགས་གྲུབ་ཅན་དང་ཕན་ནུས་ཅན་ཡོད་པའི་གི་མངོན་གསལ་བྱུང་ཡི་ཟེར་མས། ཁྲིམས་སྤྱི་བློན་པོ་གིས་གསུངས་མི་ནང་ལུ་འབྲུག་ལུ་རྒཔོ་གི་ཡིག་ཚང་འདི་གཙུག་སྡེ་རྙིང་ཤོས་ཅིག་ཨིནམ་ལས་བརྟེན་ཏེ་སྲོལ་རྒྱུན་འདི་བདག་འཛིན་འཐབ་ཐོག་ལས་རྩ་བརྟན་བཟོ་དགོཔ་འདི་གལ་ཆེཝ་བཞིན་དུ་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་འགོ་བཙུགསཔ་ད་ ཏེ་ག་ཅི་ཁག་ཆེ་ནི་སྨོ་ཟེར་བ་ཅིན་རྒཔོ་གི་ལྕོགས་གྲུབ་འདི་མི་སེར་ཚུ་གི་གདམ་ཁ་རྐྱངམ་སྦེ་ལུ་རག་ལས་ནི་དང་རྒཔོ་འདི་མི་སེར་ཚུ་གིས་བཙག་འཐུ་འབད་དགོཔ་ཨིན་ཟེར་གསུངས་ཡི། རྩ་ཚན་ཁལ་གཅིག་བདུན་པ་སྲུང་སྐྱོབ་ཀྱི་སྐོར་ལས་ཏེ་རྒཔོ་ཅིག་གིས་རྩ་ཁྲིམས་ཆེན་མོ་གི་ཟིན་བྲིས་ནང་ལུ་སྲུང་སྐྱོབ་ལྷན་ཁག་སོ་སོ་ཅིག་ཡོད་མི་གི་སྐོར་ལས་གསལ་བཀོད་འབད་དེ་མེདཔ་ལས་ཏེ་འདི་གི་སྐོར་ལས་གསུང་གནང་དགོཔ་འདུག་ཟེར་ཞུ་ཡི། མི་དབང་རྗེ་བཙུན་མཆོག་གིས་གསུངས་མི་ནང་ལུ་རྒྱལ་གཞུང་གིས་ད་ལྟོ་ཡོད་མི་དམག་མི་གི་གྱངས་ཁ་མར་ཕབ་འབད་དེ་སྦེ་དཔའ་རྩལ་པའི་གི་ལམ་ལུགས་དང་ཆ་འདྲ་མི་ཞི་བའི་མི་སེར་དམག་སྡེ་ཅིག་ཏེ་འགོ་བཙུགས་ནི་ལུ་ཐབས་ཤེས་ཚུ་བཏོན་པའི་སྒང་